འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་ད་རིས་གཟའ་ཟླཝ་གི་ལས་རིམ་འདི་ཚུ་ཕུལ་ནི་འགོ་བཙུགསཔ་ད་གཅིག་ཁར་ལུ་ཏེ་ལས་རིམ་ཕུལ་མི་ཚུ་གི་ཁ་ཐུག་ལས་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་གེ། གནས་ཚུལ་དང་གནམ་བཟང་ངན་གཟའ་སྐར་འཕྲོད་སྦྱོར་འདི་ཚུ་གོ་རིམ་བཞིན་དུ་སྦེ་ཞུ། དང་པ་ར་གནས་ཚུལ་འདི་རྒྱང་བསྒྲགས་ཞུ་གེ། འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་རྒྱང་བསྒྲགས་ཞུ་གེ། རྒྱལ་ཡོངས་དགའ་སྐྱིད་དཔལ་འཛོམས་ལྷན་ཚོགས་འདི་ད་རེས་གཞུང་འབྲེལ་དུ་རམ་བཏང་སྟེ་ཡོདཔ་ད་དེ་རྒྱལ་གཞུང་ཞི་གཡོག་ལྷན་ཚོགས་ཀྱིས་ལས་སྡེ་བསྐྱར་བཟོ་འབད་མི་དང་འཁྲིལ་ཏེ་ཨིན་མས། ཏེ་ཧེ་མ་ལྷན་ཚོགས་དེ་ལུ་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་ཀ་ཆེན་བཞི་ལུ་གཞི་བཞག་སྟེ་རྒྱལ་ཁབ་གོང་འཕེལ་གྱི་འཆར་གཞི་ཚུ་བརྩམ་ནི་གི་འགན་ཁུར་ཕོག་སྟེ་ཡོདཔ་ཨིན། ཁ་ཙ་ཀྲོང་གསར་ལུ་Black Mountain Festival and Cycling Challenge གི་དུས་སྟོན་སྒོ་འབྱེད་གནང་ས་ལུ་བློན་ཆེན་གྱིས་གསུངས་མི་ནང་ལས་ཚན་དྲུག་ཡོད་མི་རྒྱལ་ཡོངས་དགའ་སྐྱིད་དཔལ་འཛོམས་ལྷན་ཚོགས་འདི་མེདཔ་སྦེ་བཟོ་བ་ཅིན་དྲག་ནི་མས་ཟེར་ཨིན་མས། འདི་སོ་སོ་ལུ་འགན་ཁུར་སྦོམ་སྦེ་བཀལ་ཏེ་འབད་བཅུག་དགོ་པས་ཟེར་འབད་ནི་འདི་གིས་ཏེ་ང་བཅས་རྒྱལ་ཡོངས་དགའ་སྐྱིད་དཔལ་འཛོམས་ལྷན་ཚོགས་འདི་མེདཔ་བཟོ་ཞིན་ན་ཁོང་གི་འགན་ཁུར་འདི་ང་བཅས་ཀྱིས་ཏེ་ལ་ལུ་ཅིག་ལྷན་རྒྱས་གཞུང་ཚོགས་ཀྱིས་འབད་མཛད། ལ་ལུ་ཅིག་མར་དངུལ་རྩིས་ལྷན་ཁག་གིས་འབད་མཛད། ལ་ལུ་ཅིག་གཙུག་སྡེ་རང་ས་སོ་སོ་གི་ཏེ་འཆར་གཞི་འགོ་དཔོན་ཚུ་གིས་འབད་མཛད་ནི་སྦེ། ཏེ་ལྷན་ཚོགས་འདི་གི་འཆར་གཞི་ལས་ཚན་དང་ཞིབ་འཚོལ་དང་དབྱེ་ཞིབ་ལས་ཚན་འདི་ལྷན་རྒྱས་གཞུང་ཚོགས་ཀྱི་འོག་ལུ་ཡོད་པའི་ལྷན་རྒྱས་ལས་དོན་ཡིག་ཚང་ཅིག་ཁར་བཏབ་ནུག། ལྷན་རྒྱས་གཞུང་ཚོགས་ནང་ལས་འགོ་དཔོན་ཚུ་གིས་སླབ་མི་ནང་ད་ལས་ཕར་རྒྱལ་ཡོངས་ཀྱི་འཆར་གཞི་དང་སྲིད་བྱུས་བརྩམ་ནི་གི་ལཱ་ཚུ་ཡིག་ཚང་འདི་གིས་འབད་འོང་ཟེར་བཤད་ཅི། དེ་ལས་གཞན་མི་ལས་ཚན་བཞི་པོ་འདི་དངུལ་རྩིས་ལྷན་ཁག་དང་གཅིག་ཁར་བཏབ་ཡོདཔ་ཨིན་མས། ཏེ་ལས་ཚན་ཚུ་ཡང་མཉམ་འབྲེལ་གོང་འཕེལ་ལས་ཚན་དང་ནང་འཁོད་གོང་འཕེལ་ལས་ཚན་དེ་ལས་འཆར་གཞི་ལྟ་རྟོག་ལས་ཚན་དང་གཞུང་གི་ལས་འབྲེལ་འཛིན་སྐྱོང་ལས་ཚན་ཚུ་ཨིན་མས། ད་ལས་ཕར་རྒྱལ་ཡོངས་དགའ་སྐྱིད་དཔལ་འཛོམས་དང་འབྲེལ་བའི་གནད་དོན་ཚུ་གི་ཐད་ཁར་ཞིབ་འཚོལ་རེ་འབད་དགོཔ་ཐོན་པ་ཅིན་དཔལ་སྒྲུབ་ཞིབ་འཇུག་དང་རྒྱལ་ཡོངས་དགའ་སྐྱིད་དཔལ་འཛོམས་ལྟེ་བ་གིས་འགོ་འདྲེན་འཐབ་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་ཀྲོང་གསར་ལས་པ་སངས་ཀྱི་གནས་ཚུལ་འདི་པདྨ་གསལ་སྒྲོན་ཚེ་རིང་གིས་བསྡུ་སྒྲིག་འབདཝ་ཨིན། གནམ་གཤིས་འགྱུར་བ་གི་རྒྱུ་རྐྱེན་གཙོ་བོ་ཅིག་ཕྱགས་སྙིགས་ཚུ་ལེགས་ཤོམ་སྦེ་འཛིན་སྐྱོང་མ་འཐབ་མི་འདི་ཨིནམ་སྦེ་བརྩི་དོ་ཡོདཔ་ད་གནད་དོན་འདི་གི་སྐོར་ལས་གོ་བ་བརྡ་སྤྲོད་འབད་ཐབས་ལུ་མཐའ་འཁོར་གནས་སྟངས་བདག་འཛིན་འཐབ་ནི་ལུ་བརྩོན་ཤུགས་བསྐྱེད་མི་དང་འཁྲབ་རྩེདཔ་ཅིག་ཨིན་མི་འཇམ་དབྱངས་རྒྱ་མཚོ་དབང་ཕྱུག་གིས་ལས་རིམ་ཅིག་འགོ་བཙུགས་ནུག། ཏེ་ཁོ་གིས་ཟླཝ་གཅིག་གི་རིང་རྐང་འཁོར་སའི་ཀལ་བཏང་ཞིནམ་ལས་རྫོང་ཁག་14ནང་གི་སློབ་གྲྭ་ཚུ་ནང་ལུ་ལྟ་སྐོར་འབད་ནི་ཨིནམ་ད་ལས་རིམ་འདི་ཁ་ཙ་པདྨ་དགའ་ཚལ་འབྲིང་རིམ་སློབ་གྲྭ་བར་མ་ནང་ལས་འགོ་བཙུགས་ནུག། ལས་རིམ་འགོ་འདྲེན་འཐབ་མི་འཇམ་དབྱངས་རྒྱ་མཚོ་དབང་ཕྱུག་འདི་པདྨ་དགའ་ཚལ་འབྲིང་རིམ་སློབ་གྲྭ་གོང་མའི་སློབ་ཕྲུག་བགྲེསཔ་ཅིག་ཨིན་མས། ཏེ་ཁ་ཙ་ལས་རིམ་འགོ་བཙུགསཔ་དང་འབྲེལ་ཏེ་སློབ་དཔོན་དང་སློབ་ཕྲུག་ཚུ་ཡང་གཅིག་ཁར་འཛོམས་ཞིནམ་ལས་ལས་རིམ་འདི་གྲུབ་འབྲས་ཅན་ཅིག་སྦེ་མཇུག་བསྡུ་ཚུགས་ནི་གི་དོན་ལུ་སྨོན་ལམ་ཚུ་བཏབ་ནུག། འཇམ་དབྱངས་ཀྱི་ལས་རིམ་འདི་ཡང་སློབ་གྲྭ་འདི་ནང་ལུ་བྱང་ཆུབ་ཤིང་ཅིག་བཙུགས་ཞིནམ་ལས་འགོ་བཙུགས་ཡོདཔ་ཨིན་མས། གནམ་གཤིས་གནས་སྟངས་འགྱུར་བ་གི་སྐོར་ལས་གཙོ་བོ་ར་ན་གཞོན་འདི་ཚུ་ལུ་ལགས་ཁོང་ལུ་གོ་བ་བརྡ་སྤྲོད་ཅིག་ཐོབ་ཚུགས་པ་ཅིན་ལེགས་ཤོམ་འོང་ནི་མས་ཟེར་ལགས། ཏེ་འདི་མ་ཚད་ན་གཞོན་དང་མི་ཡོངས་ག་ར་གིས་ཁོང་ར་ཁ་ཐུག་ལས་རང་བཞིན་གནས་སྟངས་ལུ་ཕན་མི་ལཱ་ཆུང་ཀུ་འབད་ཚུགསཔ་སྦེ་ཅིག་འགྱོ་འོང་མེན་ན་མནོ་སྟེ་རེ་བ་ཨ་ནི་བསྐྱེད་དེ་འབདཝ་ཨིན་ལགས། ལག་པ་ལུ་ཆུ་མི་ལི་ལི་ཊར་250འབད་མི་དམ་སྦྱིས་ཅིག་བཤེད་སྦེ་འཇམ་དབྱངས་ཀྱིས་སླབ་མི་ནང་དེ་གིས་གནམ་གཤིས་འགྱུར་བ་འདི་ག་ཅི་གིས་བྱུངམ་ཨིན་ན་དང་དེ་ལས་བརྟེན་པའི་གྲུབ་འབྲས་ཚུ་གི་སྐོར་ལས་དྲན་གསོ་འབདཝ་ཨིན་ཟེར་བཤད་ཅི། ཏེ་ཆུ་དེ་ཡང་ལུ་ན་ནང་གི་ཐོར་ཐོར་མི་མཚོ་ནང་ལས་འོག་འབག་འོང་ཡོདཔ་ཨིན་མས། ཕྱགས་སྙིགས་གནམ་མེད་ས་མེད་མངམ་སྦེ་བཀང་མི་འདི་འགྱིབ་འགྱིབ་སྦེ་མས་ལགས། ད་ཨ་ནི་འབད་ནི་གིས་གཡོག་བཀོལ་དགོ་མི་འདི་ཨ་ནི་ལགས། ཏེ་མཚོ་གི་ཆུ་ཨ་ནི་ནང་ན་སྡོད་དགོ་མི་འདི་དོ་རུང་གནམ་གཤིས་གནས་སྟངས་འགྱུར་བ་ལས་བརྟེན་ཟབ་ནི་མ་འདྲཝ་སྦེ་འགྱོ་ད་འབདཝ་ད་ང་བཅས་ཀྱི་ཁྱད་གཞུང་འདི་མཚོ་སྦོམ་འགྱོ། ཏེ་མཚོ་སྦེ་འགྱོ་སྦེ་འགྱོ་ཞིནམ་ལས་ང་བཅས་གནོདཔ་སྦོམ་སྦེ་བཀལ་ནི་ཉེན་ཁ་འདུག་པ་ལགས། གོ་བ་བརྡ་སྤྲོད་ཚུ་ལེགས་ཤོམ་སྦེ་འབད་ཚུགས་ནི་གི་དོན་ལུ་འཇམ་དབྱངས་དང་ཁོ་གི་སྡེ་ཚན་དེ་གིས་གློག་ཤུགས་ཀྱི་གླ་འཁོར་ཅིག་ལག་ལེན་འཐབ་ཨིན་མས། ཏེ་ལས་རིམ་འདི་ད་རེས་ཀྱི་ཟླ་མཇུག་ལུ་ཐིམ་ཕུག་ལུ་སྦེ་མཇུག་བསྡུ་ནི་གི་རྩིས་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་པདྨ་དགའ་ཚལ་ལས་འཕྲིན་ལས་རྡོ་རྗེ་གི་སྙན་ཞུ་འདི་ཡེ་ཤེས་རྡོ་རྗེ་གིས་བསྡུ་ལེན་འབདཝ་ཨིན། ཁ་ཙ་ཕྱི་རུ་ཨིན་ཌོ་ནེ་ཤི་ཡ་ལུ་རྐང་རྩེད་འགྲན་བསྡུར་ཅིག་འགོ་འདྲེན་འཐབ་ས་ལུ་སྟབས་མ་བདེཝ་ཅིག་ཐོན་མི་ལུ་བརྟེན་རྐང་རྩེད་ལུ་དགའ་མི་ཉུང་ཤོས་ར་མི་174་དེ་ཅིག་ལུ་ཤི་རྐྱེན་བྱུང་ནུག། སྟབས་མ་བདེཝ་དེ་ཨ་རི་མ་ཨེཕ་སི་སྡེ་ཚན་དང་པར་སི་བ་ཡ་སུ་ར་བ་ཡ་སྡེ་ཚན་ལུ་རྒྱབ་སྐྱོར་འབད་མི་ཚུ་གི་བར་ན་འུབ་ཅིག་ལངས་པའི་ཤུལ་མ་ཁྲིམས་སྲུང་འགག་སྡེ་གིས་ཊི་ཡར་གེསི་ཟེར་དུག་རླངས་བཏང་བའི་ཤུལ་ལུ་ཐོན་ཏེ་ཡོདཔ་ཨིན་མས། ཨིསི་ཇ་བ་གི་རྫོང་སྡེ་ནང་ལུ་འགོ་འདྲེན་འཐབ་མི་ཨིན་ཌོ་ནེ་ཤི་ཡ་ལུ་རྐང་རྩེད་ཀྱི་ལིག་མཐོ་ཤོས་ཅིག་ཨིན་མི་ནང་ལུ་ཨ་རི་མ་ཨེཕ་སི་སྡེ་ཚན་འདི་པར་སི་བ་ཡ་སུ་ར་བ་ཡ་སྡེ་ཚན་ལས་ཕམ་པའི་གི་ཤུལ་མི་180་དེ་ཅིག་ལུ་རྨ་སྐྱོན་བྱུང་ནུག། རྒྱལ་ཁབ་ཀྱི་སྲུང་སྐྱོབ་གཙོ་འཛིན་བློན་པོ་དང་འཁྲིལ་བ་ཅིན་རྐང་རྩེད་ཐང་དེ་ནང་ལུ་མི་38000་དེ་ཅིག་ལས་བརྒལ་མི་ཤོང་དོ་ཡོདཔ་ཨིན་རུང་མི་42000་དེ་ཅིག་བཙུགས་ནུག་ཟེར་ཨིན་མས། ཏེ་ཨིན་ཌོ་ནེ་ཤི་ཡ་གི་སྲིད་འཛིན་གྱིས་ད་ལས་ཕར་ཞིབ་དཔྱད་འབད་མ་ཚརཝ་ཚུན་ཚོད་རྒྱལ་ཁབ་ནང་ལུ་ལིག་མཐོ་ཤོས་ཀྱི་འགྲན་བསྡུར་ཚུ་འགོ་འདྲེན་འཐབ་ནི་ལས་བཀག་ཆ་འབད་དགོཔ་སྦེ་སླབ་སྟེ་འདུག། གློག་བརྙན་ཚུ་ནང་ཐ་ཅིག་གིས་བྱི་སི་འཕུ་བའི་གི་ཤུལ་མ་མི་ཚུ་རྐང་རྩེད་ཐང་ནང་ལུ་ལེ་ཤ་སྦེ་སྤུངས་ས་མཐོངམ་ཨིན་མས། ཏེ་ཨིསི་ཇ་བ་རྫོང་སྡེ་གི་ཁྲིམས་སྲུང་གཙོ་འཛིན་གྱིས་སླབ་མི་ནང་ཁྲིམས་སྲུང་འགག་པ་ཚུ་གིས་དུག་རླུང་བཏང་བའི་གི་ཤུལ་མ་མི་ཚུ་གི་ནང་འཁོད་སྟབས་མ་བདེཝ་ཐོན་མི་དང་བསྟུན་འགོ་དཔོན་ཚུ་ལུ་ཡང་གནོདཔ་བཀལ་ནི་འགོ་བཙུགས་ནུག་ཟེར་བཤད་ཅི། མི་ཚུ་ཤི་མི་གི་གྲངས་སུ་ཁྲིམས་སྲུང་འགོ་དཔོན་གཉིས་ཡང་ཡོདཔ་ཨིན་མས། ཏེ་ཕི་ཕ་ལས་སྡེ་དང་འཁྲིལ་བ་ཅིན་རྐང་རྩེད་ཀྱི་འགྲན་བསྡུར་ཚུ་ནང་ལུ་འགོ་དཔོན་དང་ཁྲིམས་སྲུང་འགག་པ་ཚུ་གིས་མི་ཚུ་ལེ་ཤ་སྦེ་སྤུངས་ནི་ལས་བཀག་ནི་གི་དོན་ལུ་དུག་རླུང་ཚུ་ལག་ལེན་འཐབ་ནི་མི་འོང་ཟེར་བཤད་ཅི། ཏེ་དེ་དང་གཅིག་ཁར་ཨིན་ཌོ་ནེ་ཤི་ཡ་གི་རྐང་རྩེད་ཚོགས་པ་གིས་བཀོད་མི་ནང་གནད་དོན་འདི་གི་ཐད་ཁར་ཁོང་གི་ཁ་ཐུག་ལས་ཞིབ་དཔྱད་འབད་ནི་འགོ་བཙུགས་ཅི་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་དངོས་གྲུབ་རྡོ་རྗེ་གིས་སྙན་ཞུ་འབདཝ་ཨིན། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་རྒྱལ་ཁབ་ཀྱི་ས་གནས་ཁག་ཚུ་ནང་ལུ་ས་སྨུག་སྤུབས་ཏེ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། གནངས་ཚེ་རྒྱལ་ཁབ་ཀྱི་ནུབ་དང་ལྷོ་ནུབ་དེ་ལས་དབུས་ཕྱོགས་དང་བྱང་ཕྱོགས་ཀྱི་ས་གནས་ལ་ལུ་ཅིག་ནང་ལུ་ས་སྨུག་སྤུབས་ཏེ་ཆརཔ་རན་ཏོག་ཏོ་རེ་རྐྱབ་ནི་བཟུམ་ཅིག་ཡོད་པའི་ཁར་གཞན་མི་ས་གནས་ཚུ་ནང་ལུ་ཆརཔ་དུམ་གྲ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། གཞེས་ཚེ་རྒྱལ་ཁབ་ཀྱི་ས་གནས་ཁག་ཚུ་ནང་ལུ་ས་སྨུག་སྤུབས་ཏེ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། དེ་བཟུམ་སྦེ་རྒྱལ་ཁབ་ཀྱི་དབུས་ཕྱོགས་དང་ལྷོ་ཕྱོགས་ཁ་ཐུག་གི་ས་གནས་ཚུ་ནང་ལུ་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་ནུག། ད་འཕྲོ་མཐུད་དེ་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་འདི་ཞུ་བ་ཅིན་ནངས་པ་རང་ཟླ་བརྒྱད་པའི་ཚེས་8་གཟའ་མིག་དམར་ལུ་གཟའ་སྐར་འཕྲོད་སྦྱོར་ངནམ་ལས་དུས་རྒྱུན་གསོལ་མཆོད་ཕུལ་ནི་ཚུ་ཙམ་ཅིག་མ་གཏོགས་རྟེན་གསུམ་གསརཔ་བཞེངས་ནི་དང་རབ་གནས་འབད་ནི་ཕྱྭ་འགུགས་རྐྱབ་ནི་དང་གོ་གནས་གསརཔ་བསྐོ་ནི་གཉེན་རྐྱབ་ནི་དང་རྟེན་འབྲེལ་བརྩི་ནི་ཁྱིམ་གསར་པའི་ནང་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་དང་ས་ཐག་རིང་སར་འགྲོ་འགྲུལ་འབད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ལྷོ་ནུབ་དང་ཉིན་མ་ཆུ་ཚོད་12་དང་སྐར་མ་25་ལས་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ལྷོ་ནུབ་ཁ་ཐུག་ལུ་ཕོགཔ་ཨིན་པས་ཟེར་ཞུ་ནི། དེ་ལས་གནངས་ཚེ་རང་ཟླ་བརྒྱད་པའི་ཚེས་9་གཟའ་ལྷགཔ་ལུ་ཏེ་གཟའ་སྐར་འཕྲོད་སྦྱོར་བཟང་རུང་ཞག་དུས་ངན་པ་ཕོགཔ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་མ་གཏོགས་གོ་གནས་གསརཔ་བསྐོ་ནི་དང་རྟེན་འབྲེལ་བརྩི་ནི་ཡིག་ཚང་རྩིས་སྤྲོད་ལེན་འབད་ནི་ཚོང་ལཱ་གསརཔ་འགོ་བཙུགས་ནི་དང་ཤན་པའི་ལཱ་འབད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་ལྷོ་དང་དྲོ་པ་ཆུ་ཚོད་10་དང་སྐར་མ་1་ལས་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་ལུ་ཕོགཔ་ཨིན་པས་ཟེར་ཞུ་ནི། ད་ལྟོ་གནས་ཚུལ་དང་གནམ་བཟང་ངན་གཟའ་སྐར་འཕྲོད་སྦྱོར་འདི་ཚུ་དེ་ཅིག་སྦེ་ཕུལ་ཚར་ཡི། ད་རེས་ལས་རིམ་འདི་ཚུ་འཕྲོ་མཐུད་དེ་གཟིགས་གནང་ཟེར་ཞུ་ནི། བཀའ་དྲིན་ཆེ། སྤུ་ན་ཁ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་རང་ལུགས་གནམ་ལོ་ཆུ་ཕོ་སྟག་ལོ་སྤྱི་ཟླ་10པའི་སྤྱི་ཚེས་3་ལས་5་ཚུན་མི་དབང་ཡབ་མེས་སྲས་གསུམ་དང་སྐྱབས་རྗེ་རིན་པོ་ཆེའི་གཙོས་སྐུ་འཁོར་རྣམས་སྐུ་ཚེ་ཞབས་པད་བརྟན་ཐབས་དང་ནད་ཡམས་ཞི་ནི་ལུ་སྤུངས་ཐང་གཞུང་གྲྭ་ཚང་དང་རྫོང་ཁག་གི་འགོ་འདྲེན་ཐོག་སློབ་མ་ཆེན་དང་སློབ་ཚན་དབུ་བཞུགས་དབྱར་བཞུགས་དམངས་ཀྱིས་རང་ཟླ་བརྒྱད་པའི་ཚེས་8་ལས་10་ཚུན་ཉིན་གྲངས་གསུམ་གྱི་རིང་ལུ་ཚེས་བཅུ་གནང་སྟེ་རང་ཟླ་བརྒྱད་པའི་ཚེས་11་ལུ་སློབ་མ་ཆེན་དང་སློབ་ཚན་དབུ་བཞུགས་དབྱར་བཞུགས་དམངས་དང་བཤད་གྲྭ་སློབ་གྲྭ་ཞལ་གྲངས་400་ལྷག་ཙམ་གྱིས་ཞབས་དྲུང་དག་སྣང་གི་ཚོགས་འཁོར་གནང་སྟེ་ཉིན་མ་མི་སེར་ཚུ་ལུ་ཚེ་དབང་གནང་ནི་ཨིནམ་ལས་དད་ཅན་གྱི་མི་སེར་ག་ར་བྱོན་གནང་ཟེར་ཞུ་བ་ཕུལཝ་ཨིན་མས། བ་ནོར་གསོ་སྐྱོང་སྐྱེ་ལྡན་ཉེན་སྲུང་དང་ལྡནམ་སྦེ་བཞག་ཚུགས་པ་ཅིན་དེ་རང་ལུ་འོང་འབབ་འབོར་ཆེ་ཏོག་ཏོ་སྦེ་བཟོ་ཚུགས་པའི་ཉེན་བཅོལ་གྱི་ཐབས་ལམ་བཟུམ་ཅིག་ཨིན། དེ་འབདཝ་ལས་རང་གི་ཚོང་འབྲེལ་ཡར་དྲག་གི་དོན་ལུ་བ་ནོར་གསོ་སྐྱོང་ཁང་ནང་ག་ནི་བ་ཁག་ཆེ་བའི་སྐྱེ་ལྡན་ཉེན་སྲུང་གི་ཐབས་ལམ་ཚུ་ཚུལ་མཐུན་ལག་ལེན་འཐབ་དགོཔ་ཁག་ཆེ་དྲགས་ཨིན། གསོ་སྐྱོང་ཁང་གི་སྒོ་ཁར་འཛུལ་སྒོ་ཅིག་བཟོ་དགོཔ་དང་དེ་ཡང་མི་དང་སྤྱང་འཁྱམས་སྡོད་མི་སེམས་ཅན་དེ་ལས་སྣུམ་འཁོར་ཚུ་ནང་ན་འཛུལ་ནི་ལས་ཚད་འཛིན་འབད་ནི་དང་ནང་ན་འཛུལ་ནི་གི་དོན་ལུ་འཛུལ་སྒོ་ཡང་ག་དེ་ཉུང་ཉུང་སྦེ་བཞག་དགོཔ་ཨིན། གསོ་སྐྱོང་ཁང་གི་འཛུལ་སྒོའི་སྦོ་ལོགས་ཁར་དེ་ནང་འོང་མི་མི་ཚུ་གིས་གསོ་སྐྱོང་ཁང་གི་སྐྱེ་ལྡན་ཉེན་སྲུང་གི་ལམ་ལུགས་གུ་གནས་དགོ་པའི་ བརྡ་བྱང་ཅིག་བསྒྲག་དགོ། གསོ་སྐྱོང་ཁང་གི་ཟུར་ཁར་ནོར་ཁྱིམ་སོ་སོ་ཅིག་དགོཔ་ད་དེ་ཡང་ནོར་ན་མི་དང་གསརཔ་ལྷོད་མི་དེ་ལས་གཞན་ཁར་ལུ་བཏང་ནི་ཨིན་མི་ཚུ་སོ་སོ་སྦེ་ཕྱེ་ནི་གི་དོན་ལུ་ཨིན། བ་གསོ་སྐྱོང་ཁང་གི་འཛུལ་སྒོའི་རྩ་བར་ཆུ་འཁྱུ་ནིའི་ས་གོ་ཅིག་དང་ཆུ་དུང་ཅིག་དེ་ལས་སྣ་ལེབ་དབུར་ཆས་ཚུ་དགོཔ་ད་དེ་ཡང་གསོ་སྐྱོང་ཁང་ནང་འོང་མི་མི་ཚུ་གི་ལགཔ་དང་ལྷམ་ཆས་དེ་ལས་ཕྱི་ཁ་ལས་ནང་ན་འབག་འོང་མི་གི་ཅ་ཆས་ཚུ་ནང་ན་མ་བཙུགས་པའི་ཧེ་མ་ཆུ་འཁྱུ་ནི་གི་དོན་ལུ་ཨིན། གསོ་སྐྱོང་ཁང་དང་ཁང་མིག་དེ་ལས་ནོར་འཁྱམ་ས་ལུ་བཙོག་ཆུ་འཁྱིལ་མ་སྡོད་པར་ཤ་ར་ཆེམ་ཐོན་འགྱོ་སའི་ཡུར་བ་ལེགས་ཤོམ་སྦེ་བཏོན་དགོ། གསོ་སྐྱོང་ཁང་ལས་ཐག་རིང་ས་ཅིག་ཁར་ས་གོ་ཅིག་ངོས་འཛིན་འབད་དེ་ནོར་ཤི་ཤུག་ཚུ་དོང་གཏིང་རིངམོ་སྦེ་བརྐོ་སྟེ་གཞན་སེམས་ཅན་གྱིས་སློང་མ་ཚུགསཔ་སྦེ་ཨེབ་བཞག་ས་ཅིག་དགོ། གསོ་སྐྱོང་ཁང་གི་ས་གོ་ལས་ཐག་རིང་ས་ཅིག་ཁར་ནོར་གྱི་ཕྱགས་དང་ཐོན་སྐྱེད་ཚུ་བཞག་སའི་མཛོད་ཁང་ཅིག་སོ་སོ་སྦེ་ར་དགོཔ་ད་ཨ་ནི་མཛོད་ཁང་འདི་ཧིང་སངས་ས་དང་སྐམ་ཀྲོག་ཀྲོ་དེ་ལས་བྱི་ཙི་འབུཔ་དང་སྦྲངམ་ཚུ་མ་འཁོག་པར་བཞག་དགོ། གསོ་སྐྱོང་ཁང་ནང་འོང་མི་མི་དང་ལཱ་འབད་མི་གི་གྱངས་ཁ་འདི་གྲངས་མ་རག་པར་ཚད་དང་ལྡནམ་སྦེ་བཞག་དགོ། སྣུམ་འཁོར་གཞན་ཚུ་གསོ་སྐྱོང་ཁང་ལས་ཐག་རིང་ས་ཅིག་ཁར་བཞག་དགོཔ་ད་ཐོན་སྐྱེད་སྐྱེལ་ལེན་འབད་མི་སྣུམ་འཁོར་ཚུ་མཛོད་ཁང་གི་རྩ་བར་ནོར་གྱི་ཁྱིམ་ལས་ཐག་རིང་ས་སྦེ་བཞག་དགོ། གསོ་སྐྱོང་ཁང་ནང་ལཱ་འབད་མི་ཚུ་ག་དེ་དྲག་དྲག་གཞན་གྱི་གསོ་སྐྱོང་ཁང་དང་ནོར་སེམས་ཅན་ཚུ་དང་འབྲེལ་བ་འཐབ་ནི་ལས་འཛེམ་དགོཔ་མ་ཚད་ཁོང་ར་ཡང་གསོ་སྐྱོང་ཁང་ནང་མ་འཛུལ་བའི་ཧེ་མ་གསོ་སྐྱོང་ཁང་གི་གོ་ལ་དང་ལྷམ་ཆས་ཧིང་སངས་ས་ཚུ་གྱོན་དགོ། ང་བཅས་རའི་ཐབ་ཚང་ནང་ལས་ཀྱི་བཞེས་སྒོ་ལྷག་འཕྲོ་ཚུ་ལས་བརྟེན་ཏེ་ཡང་སྒོ་ནོར་སེམས་ཅན་ཚུ་ལུ་ནད་གཞི་ཚུ་སྤེལཝ་ཨིན། དེ་འབདཝ་ལས་ག་དེམ་ཅིག་སྦེ་བཞེས་སྒོ་ལྷག་འཕྲོ་ཚུ་ནོར་ལུ་བྱིན་ནི་ཨིན་པ་ཅིན་མ་བྱིན་མི་ཧེ་མ་དུས་ཡུན་སྐར་མ་20་དེ་ཅིག་གི་རིང་ལུ་བཙོ་ཞིནམ་ད་བྱིན་དགོ། གསོ་སྐྱོང་ཁང་ནང་ཡོད་པའི་བ་ནོར་ཚུ་སྤྱང་འཁྱམ་སྡོད་མི་སེམས་ཅན་དང་རི་དྭགས་སེམས་ཅན་ཚུ་དང་འབྲེལ་བ་འཐབ་མ་ཚུགས་པའི་ཐབས་ཤེས་ཚུ་སྟོན་དགོ། སེམས་ཅན་ཆེཝ་ཅནམ་དང་དཔེར་ན་བྱི་ཙི་ལ་སོགས་པ་ཚུ་ནོར་གྱི་བཞེས་སྒོ་བཞག་སའི་མཛོད་ཁང་ནང་མ་འཛུལ་ནི་ལས་བཀག་ཐབས་འབད་དགོ། རང་གི་བ་ནོར་སེམས་ཅན་ཚུ་ཉིནམ་རེ་ཆད་ར་ནད་གཞི་ཡོད་མེད་ཀྱི་བརྟག་དཔྱད་ཚུ་འབད་དགོཔ་ད་ག་དེམ་ཅིག་སྦེ་ནད་གཞི་གི་རྟགས་མཚན་རེ་སྟོན་པ་ཅིན་ཉེ་འདབས་ཀྱི་སྒོ་ནོར་བྱ་སྐྱེལ་ཡིག་ཚང་ནང་འབད་རུང་འབྲུག་སོ་ནམ་དང་བཟའ་ཆས་ཁྲིམས་དོན་དབང་འཛིན་ནང་འབད་རུང་སྙན་ཞུ་འབད་དགོཔ་ཨིན། གསོ་སྐྱོང་ཁང་གིས་བ་ནོར་ན་ཚ་ཁོག་ཡོད་མི་དང་ཤི་ཡོད་མི་དེ་ལས་བ་ནོར་གྱི་དོན་ལུ་བཞེས་སྒོ་དང་ཅ་ཆས་ཚུ་ག་ཏེ་ལས་ཉོ་དོ་ཡོདཔ་ཨིན་ན་གི་ཐོ་བཀོད་ཚུ་ལེགས་ཤོམ་སྦེ་བཞག་དགོ། གསོ་སྐྱོང་ཁང་གིས་བ་ནོར་སེམས་ཅན་ཚུ་ལུ་སྨན་བཅོས་ནམ་འབད་ཡོདཔ་ཨིན་ན་དང་སྨན་ཁབ་ནམ་བཙུགས་ཡོདཔ་ཨིན་ན་གི་ཐོ་བཀོད་ཚུ་ཡང་བཞག་དགོ། བ་ནོར་གསོ་སྐྱོང་གི་ལཱ་ཚུ་ཚུལ་དང་མཐུནམ་སྦེ་འབད་བ་ཅིན་གསོ་སྐྱོང་ཁང་སྐྱེ་ལྡན་ཉེན་སྲུང་དང་ལྡནམ་སྦེ་བཞག་ནི་འདི་ལཱ་ཁག་དྲགས་ཅིག་ག་ནི་ཡང་མེདཔ་ཨིན། དེ་འབདཝ་ལས་ཁྱོད་རའི་གསོ་སྐྱོང་ཁང་འདི་བཙན་ཏོག་ཏོ་སྦེ་བཞག་སྟེ་ཁྱོད་རའི་མ་འོངས་བཙན་ཏོག་ཏོ་སྦེ་བཟོ་གནང་། བདུན་ཕྲག་གནས་ཚུལ་བསྐྱར་ཞུའི་ལས་རིམ་ཕུལ་ནི་འགོ་བཙུགསཔ་དང་གཅིག་ཁར་ད་རེས་ཀྱི་ལས་རིམ་གོ་རིམ་སྒྲིག་སྟེ་རྒྱང་བསྒྲགས་ཞུ་མི་ཚེ་རིང་བཟངམོ་ང་དང་སྤ་རོ་དབང་གསལ་སྤེལ་ཁང་ནང་ལས་བརྡ་ཁ་བསྒྱུར་མི་སློབ་དཔོན་བདེ་ཆེན་ང་བཅས་གཉིས་ཀྱི་ཧོངས་ལས་སྐུ་གཟུགས་བཟང་པོ་དང་བྱོན་པ་ལེགས་སོ། དང་པ་ར་བདུན་ཕྲག་གི་གནས་ཚུལ་གཙོ་དོན་ནང་ལུ། མི་དབང་རྒྱལ་པོའི་སྲས་འཇིགས་རྒྱལ་ཨོ་རྒྱན་དབང་ཕྱུག་མཆོག་གིས་གཟའ་ཕུརཔ་གི་ཚེ་ཐིམ་ཕུག་སེམས་རྟོགས་ཁ་ལུ་སྦེ་ཊེ་རེནསི་བྷུ་ཊཱན་ཊེ་རེལ་ཟེར་འབྲུག་རྒྱུན་འགྲུལ་མི་ལམ་འདི་གཞུང་འབྲེལ་དུ་སྒོ་འབྱེད་མཛད་གནང་ཡི། མི་དབང་རྒྱལ་པོའི་སྲསམོ་བསོད་ནམས་བདེ་ཆེན་དབང་ཕྱུག་མཆོག་གིས་མི་དབང་མངའ་བདག་རིན་པོ་ཆེའི་སྐུ་ཚབ་སྦེ་གཟའ་ལྷགཔ་གི་ཚེ་ཇ་པཱན་ལུ་སྦེ་བློན་ཆེན་བགྲེསཔ་ཤིན་ཛོ་ཨ་བེ་གཤགས་མི་གི་སྤུར་སྦྱང་ནང་གྲལ་བཞུགས་གནང་ནུག། ཏེ་རྒྱལ་གཞུང་དངུལ་ལས་དབང་འཛིན་གྱིས་དང་ཞག་ཁམས་ཅིག་ཁར་འབྲུག་གི་དངུལ་ཁང་གི་རིམ་ལུགས་གཡོག་བཀོལ་མ་བཏུབ་མི་ལུ་ཉེས་བྱ་དངུལ་ཀྲམ་ས་ཡ་དྲུག་ལྷགཔ་ཅིག་བཀལ་ནུག། འབྲུག་ཨོ་ལིམ་པིག་ཚོགས་པའི་གཙོ་འཛིན་མི་དབང་རྒྱལ་པོའི་སྲས་འཇིགས་རྒྱལ་ཨོ་རྒྱན་དབང་ཕྱུག་མཆོག་གིས་གཟའ་ཕུརཔ་གི་ཚེ་ཐིམ་ཕུག་སེམས་རྟོགས་ཁ་ལུ་སྦེ་ཊེ་རེནསི་བྷུ་ཊཱན་ཊེ་རེལ་ཟེར་འབྲུག་རྒྱུན་འགྲུལ་མི་ལམ་འདི་གཞུང་འབྲེལ་དུ་སྒོ་འབྱེད་མཛད་གནང་ཡི། ཏེ་ཧཱ་ལས་བཀྲ་ཤིས་སྒང་ཚུན་ཚོད་ཀི་ལོ་མི་ཊར་403འབད་མི་མི་ལམ་འདི་རྫོང་ཁག་དགུ་དང་རྒེད་འོག་27། དེ་ལས་རྒྱལ་ཡོངས་གླིང་ག་གཉིས་བརྒྱུད་དེ་འགྱོཝ་ཨིན་མས། མི་ལམ་སྒོ་འབྱེད་གནང་ས་ལུ་བློན་ཆེན་དང་རྒྱལ་ཡོངས་ཚོགས་འདུའི་ཚོགས་དཔོན་རྒྱལ་ཡོངས་ཚོགས་སྡེའི་ཁྲི་འཛིན་དང་ལྷན་རྒྱས་གཞུང་ཚོགས་ཀྱི་བློན་པོ་ཚུ་དེ་ལས་གཞུང་གི་དཔོན་ཁག་ཚུ་གིས་གྲལ་ཁར་གཏོགས་གནང་ནུག། མི་ལམ་སྒོ་འབྱེད་གནང་བའི་ཤུལ་ལུ་བློན་ཆེན་གྱིས་དབུ་ཁྲིད་མཛད་དེ་འགོ་དཔོན་ཚུ་གིས་སེམས་རྟོགས་ཁ་རྫོང་ནང་ལས་འགོ་བཙུགས་ཏེ་འབྲུག་རྒྱུན་འགྲུལ་མི་ལམ་བདའ་སྟེ་སྤུ་ན་ཁ་ཚུན་ཚོད་ཀི་ལོ་མི་ཊར་35བྱོན་ཡོདཔ་ཨིན། འབྲུག་རྒྱུན་འགྲུལ་མི་ལམ་ལོག་སྟེ་བསལ་ནི་དེ་ཡང་མི་དབང་མངའ་བདག་རིན་པོ་ཆེ་གི་ཐུགས་བཞེད་ཨིནམ་ད་དེ་ཡང་ཧེ་མ་གཞུང་ལམ་ཟེར་སླབ་མི་དང་ཕུ་གི་ལམ་ཚུ་ལོག་སྟེ་བསལ་ཞིནམ་ལས་རྒྱ་སྐྱེད་བཏང་ནི་གི་དོན་ལུ་ཨིན་མས། རྫོང་གཅིག་ནང་ལས་སྦེ་གཅིག་ནང་ལུ་ཏེ་ང་བཅས་ར་གི་ཁ་འཐེན་རེ་ ལ་ལུ་ཅིག་ཁ་འཐེན་སྦེ་ཨིན་པས། ལ་ལུ་ཅིག་ཡིག་ཐོག་གི་ཐོག་ལས་སྦེ་ཁ་འཐེན་འདི་ཚུ་ག་ར་ཏེ་ཨ་ནི་ལམ་ནང་ལས་སྦེ་འགྱོ་སྟེ་ཏེ་ཨ་ནི་སྦེ་མཛད་ནུག་ཟེར་ཞུ་དོ་ལགས། ཏེ་ང་བཅས་ར་དཔོན་འདི་ཚུ་གིས་ཏེ་ཁ་འཐེན་རེ་བཏང་སྟེ་འབད་མི་འདི་ཚུ་ག་ར་ཨ་ནི་ཏེ་ཨ་ནི་ལམ་ནང་ལས་སྦེ་ར་བརྒྱུད་དེ་ཏེ་ལག་ལེན་འཐབ་ནུག་ཟེར་ཞུ་དོ་ལགས། རྨི་ལམ་ལོག་སྟེ་སད་ནི་ནང་ལུ་བྷུ་ཊཱན་ཀེ་ན་ཌ་གཞི་ཚོགས་དང་གཞི་ཚོགས་འགོ་བཙུགས་མི་སེམ་བི་ལིཊ་གིས་འབྲུག་ལྟ་བཤལ་ཚོགས་སྡེ་དང་གཅིག་ཁར་མཉམ་འབྲེལ་འབད་དེ་རྒྱབ་སྐྱོར་འབད་ནུག། We wanted to restore a cultural asset. ང་བཅས་ཀྱི་ཁ་ཐུག་ལས་འབྲུག་ལུ་ལམ་སྲོལ་དང་འབྲེལ་བའི་ཉམས་གསོ་གི་ལཱ་ཚུ་འབད་ཞིནམ་ལས་ན་གཞོན་ཚུ་གིས་ཧ་གོ་སྦེ་བཟོ་ནི་གི་རེ་བ་བསྐྱེད་ཅི། ད་རུང་ས་ག་ག་གི་སྐུ་ཚུ་ནང་དཔལ་འབྱོར་གོང་འཕེལ་བཏང་ནི་དང་རྒྱལ་སྤྱི་གི་ལྟ་བཤལཔ་ཚུ་འོང་བཅུག་ནི་ལུ་དམིགས་གཏད་བསྐྱེདཔ་ཨིན། ད་རུང་བདེ་སྲུངཔ་དང་སི་ཀའུཊསི་དེ་ལས་ལྟ་བཤལ་ལས་སྡེ་ནང་ལུ་ལཱ་འབད་མི་གཡུས་ཚན་ཁག་དང་གཞུང་གི་ཡིག་ཚང་དེ་བཟུམ་སྦེ་ལས་འཛིན་ཁག་ལས་འཐུས་མི་ཚུ་བརྩིས་ཏེ་མི་900ལྷགཔ་ཅིག་གིས་གྲོགས་རམ་འབད་ཡོདཔ་ཨིན་མས། འབྲུག་རྒྱུན་འགྲུལ་རྨི་ལམ་སྒོ་འབྱེད་དང་འབྲེལ་ཏེ་ད་རེས་ན་གཞོན་སི་ཀའུཊསི་ཁལ་གཅིག་བཞི་གིས་ཧཱ་ལས་བཀྲ་ཤིས་སྒང་ཚུན་ཚོད་ལམ་འདི་བདའ་སྟེ་འགྱོ་བའི་བསྒང་ཡོདཔ་ད་ཁོང་ཆ་ཁྱབ་ཀྱིས་བཀྲ་ཤིས་སྒང་ལྷོད་ལྷོད་བསྡོམས་ཀྱིས་ཉིནམ་35གི་རྩིས་འགོར་ནི་ཨིན་མས། ང་བཅས་ར་གི་ལམ་འདི་ལེགས་ཤོམ་སྦེ་སེལ་བཞགཔ་འདྲཝ་ཅིག་འབད་བ་ཅིན་ཏེ་ང་བཅས་ར་མི་སྡེ་ནང་ལས་ཀྱི་མི་ཚུ་ཡང་ཏེ་ཕར་ཚུར་འགྱོཝ་ད་ལུ་རྒྱུན་འགྲུལ་འབད་བ་ཅིན་དེ་ཡང་སྟབས་བདེ་ཏོག་ཏོ་འོང་ནི་མས་ལགས། ཅིག་མ་འོངས་པ་གི་ན་གཞོན་འདི་ཚུ་གིས་ཏེ་ང་བཅས་ར་གི་ཏེ་ལམ་སྲོལ་གྱི་ཏེ་དེམ་ཅིག་ཨིན་པས། ཏེ་ཨ་ནི་འབདཝ་ད་ལུ་ཁོང་ན་གཞོན་ཚུ་ལུ་ཡང་ཏེ་ཕན་ཐབས་གནམ་མེད་ས་མེད་འོང་ནི་མས་ཟེར་ཞུ་དོ་ལགས། འབྲུག་རྒྱུན་འགྲུལ་རྨི་ལམ་སྒོ་འབྱེད་འབད་མི་དེ་གིས་དང་ཕུ་གི་སྲོལ་ཉམས་སྲུང་འབད་ནི་གིས་མ་དོ་བར་ལྟ་བཤལ་གྱི་ལས་སྡེ་ལུ་ཡང་ཕན་ཐོགས་བྱུང་ཚུགས་པའི་རེ་བ་བསྐྱེདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀརྨ་དབང་འདུས་ཀྱི་སྙན་ཞུ་འདི་རྡོ་རྗེ་གིས་བསྡུ་ལེན་འབདཝ་ཨིན། མི་དབང་རྒྱལ་པོའི་སྲསམོ་བསོད་ནམས་བདེ་ཆེན་དབང་ཕྱུག་མཆོག་གིས་མི་དབང་མངའ་བདག་རིན་པོ་ཆེའི་སྐུ་ཚབ་སྦེ་གཟའ་ལྷགཔ་གི་ཚེ་ཇ་པཱན་གྱི་རྒྱལ་ས་ཊོ་ཀིའོ་ལུ་སྦེ་བློན་ཆེན་བགྲེསཔ་ཤིན་ཛོ་ཨ་བེ་གཤགས་མི་གི་པུར་སྦྱང་ནང་གྲལ་བཞུགས་གནང་ནུག། པུར་སྦྱང་ནང་ལུ་མི་དབང་རྒྱལ་པོའི་སྲསམོ་མཆོག་གིས་རྗེས་དྲན་གྱི་ཞབས་ཏོག་ནང་གྲལ་བཞུགས་གནང་སྟེ་ཐུགས་སྨོན་དང་མྱ་ངན་གྱི་གུས་བཏུད་ཕུལ་གནང་བའི་ཁར་ཇ་པཱན་གྱི་ལུགས་སྲོལ་དང་འཁྲིལ་བློན་ཆེན་བགྲེསཔ་གཤགས་མི་གི་རྗེས་དྲན་མཆོད་བཤམ་ནང་མེ་ཏོག་དཀརཔོ་ཅིག་ཡང་ཕུལ་གནང་ནུག། མི་དབང་རྒྱལ་པོའི་སྲསམོ་མཆོག་གིས་ཇ་པཱན་གྱི་བློན་ཆེན་ཧྥུ་མིའོ་ཀི་ཤི་དཱ་དང་བློན་ཆེན་བགྲེསཔ་གཤགས་མི་གི་ཨམ་ཨ་ཀི་ཡ་ཨ་བེ་དང་གཅིག་ཁར་ཡང་ཕྱད་གནང་ཞིནམ་ལས་མི་དབང་མངའ་བདག་རིན་པོ་ཆེ་དང་འབྲུག་གཞུང་དེ་ལས་འབྲུག་མི་ཚུ་གི་ཧོངས་ལས་བློན་ཆེན་བགྲེསཔ་ཤིན་ཛོ་ཨ་བེ་གཤགས་མི་ལུ་ཐུགས་གསོ་ཡོད་ལུགས་ཚུ་གསུངས་གནང་ནུག། བློན་ཆེན་བགྲེསཔ་གི་པུར་སྦྱང་འདི་ཡང་ཊོ་ཀིའོ་གི་ས་གནས་ནི་པོན་བུ་དུ་ཀཱན་ཟེར་ས་ལུ་འགོ་འདྲེན་འཐབ་ཡོདཔ་ད་དེ་ཁར་ཇ་པཱན་གྱི་མི་དབང་སྐུ་འཁོར་དང་ཇ་པཱན་གཞུང་དང་མི་སེར་ཚུ་གི་འཐུས་མི་ཚུ་དེ་ལས་འཛམ་གླིང་གི་རྒྱལ་ཁབ་ཚུ་ནང་ལས་ངོ་ཚབ་ཚུ་དང་བློན་ཆེན་བགྲེསཔ་གཤགས་མི་ཁོ་རའི་བཟའ་ཚང་ཚུ་གིས་གྲལ་ཁར་གཏོགས་ཡོདཔ་ཨིན་མས། ཧེ་མའི་ཟླཝ་གི་སྤྱི་ཚེས་23ལུ་རྒྱལ་ཁབ་ཀྱི་ས་མཚམས་ཚུ་ལོག་སྟེ་ར་སྒོ་ཕྱེ་མི་དང་འབྲེལ་ལྟ་བཤལཔ་90ལྷགཔ་ཅིག་སྤ་རོ་གནམ་གྲུ་ཐང་བརྒྱུད་དེ་འོང་ཡོདཔ་ཨིན་མས། དེའི་ནང་ལས་ལྟ་བཤལཔ་30དེ་ཅིག་བཅའ་གཞི་འབད་དེ་ཡོད་མི་ཡུན་བརྟན་གོང་འཕེལ་གྱི་འཐུས་ཡུ་ཨེསི་ཌོ་ལར་200རེ་སྤྲོད་དེ་འོང་མི་ཚུ་ཨིནམ་ད་གཞན་མི་ཚུ་ཧེ་མའི་འཐུས་ཡུ་ཨེསི་ཌོ་ལར་65སྦེ་འོང་མི་ཚུ་ཨིན་མས། ད་རེས་སྤ་རོ་གནམ་གྲུ་ཐང་ནང་ལུ་གནམ་གྲུ་དང་པ་འདི་ཆགས་པའི་ཤུལ་འབྲུག་ལྟ་བཤལ་ཚོགས་སྡེ་གི་ཧོངས་ལས་འགྲུལ་པ་ཚུ་ལུ་བསུ་བ་མ་ཏོག་ཏོ་སྦེ་འབད་ཡོདཔ་ཨིན། Welcome to Bhutan. Welcome to Bhutan. ཚོགས་སྡེ་གིས་མགྱོནམ་ཚུ་ལུ་ཆོམ་ཚུ་ཡང་བྱིན་པའི་ཁར་བསུ་ཇ་དང་བཤམས་འདྲེན་ཚུ་ཡང་བྱིན་ཡོདཔ་ཨིན། ད་རེས་སྤ་རོ་ལུ་གནམ་གྲུ་བཞི་ཆགས་ཡོདཔ་ད་དེ་ཚུ་ནང་འོང་མི་འགྲུལ་པ་ག་ར་ལུ་བསུ་བ་མ་ཏོག་ཏོ་སྦེ་འབད་ཡོདཔ་ཨིན། ད་ལས་ཕར་རྒྱལ་ཁབ་ནང་འོང་མི་ཚུ་གིས་ཧེ་མ་ནད་ཡམས་ཀྱི་གནས་སྟངས་ནང་ལག་ལེན་འཐབ་སྟེ་ཡོད་པའི་བྱ་སྒོའི་རིམ་པ་དམ་དམ་ཚུ་ལག་ལེན་འཐབ་མི་དགོ་ནི་ཨིན་མས། ད་རེས་འོང་མི་ལྟ་བཤལཔ་ཚུ་གི་གྲས་ལས་30དེ་ཅིག་བཅའ་གཞི་འབད་དེ་ཡོད་པའི་ཡུན་བརྟན་གོང་འཕེལ་གྱི་འཐུས་སྤྲོད་དེ་ཨིན་མས། ང་བཅས་ནད་ཡམས་ལས་བརྟེན་ཏེ་འབད་རུང་ཧེ་མ་གཞན་ནང་འོང་ནི་འབད་རུང་ལེ་ཤ་ཨ་ནི་ལས་རིམ་བརྩམས་སྡོད་ནུག་པ་ལགས། ཏེ་ནད་ཡམས་འདི་ཐོན་རྒྱབ་ཤུལ་ལས་སྦེ་ང་བཅས་2021ལས་ང་བཅས་ཀྱི་ལྟ་བཤལ་པ་འདི་ཚུ་སྒོ་བསྡམ་ད་པས་སྨོ། ཏེ་ཨ་ནི་འདི་ཚུ་ང་བཅས་ཀྱིས་ད་ཅི་རུང་གཞུང་གིས་ར་བཀའ་གནང་ཞིནམ་ལས་སྦེ་ད་རུང་ཧེ་མ་ལས་ར་ནཱ་འོང་ནི་སྦེ་བཅའ་སྒྲིག་རྐྱབ་ཚར། ནཱ་ལུ་རུང་ཏི་རུ་འདི་ཚུ་ཡང་ནཱ་སྤྲོད་ཚར་འབད་མི་འདི་ཚུ་ཨ་ནི་འདི་ཚུ་ང་བཅས་ལོག་སྟེ་གི་རུང་ཧེ་མ་གི་གོང་ཚད་གུ་སྦེ་ར་འབད་ད་ཟེར་གཞུང་ལས་བཀའ་ཡོད་ནི་འདི་གིས་ཨ་ནི་འབདཝ་ད་བསྡོམས་ཀྱིས་ཡོད་པ་ཅིན་ང་བཅས་ཀྱི་14000དང་ཅིག་ཨ་ནི་ཡོད་ལགས། ཨིན་རུང་ལྟ་བཤལཔ་འདི་ཚུ་གིས་སང་ཕོད་ཀྱི་ལོ་མཇུག་མ་བསྡུ་ལས་འབྲུག་ལུ་འོང་དགོ་ནི་ཨིན་མས། ཕྱི་གླིངཔ་ལ་ལུ་ཅིག་གིས་ང་བཅས་འབྲུག་རྒྱང་བསྒྲགས་ལུ་བཤད་མི་ནང་འབྲུག་ལུ་འོང་ནི་གི་རེ་བ་བསྐྱེད་དེ་ར་སྡོད་ཡོདཔ་ལས་འཐུས་བཅའ་གཞི་འབད་མི་འདི་གིས་ཁོང་ཆ་ཁྱབ་བཀག་མ་ཚུགས་ཟེར་ཨིན་མས། So I actually feel okay with it, but I feel like འཐུས་འདི་གི་ཐད་ཁར་བཏུབ་པས་ཟེར་མནོཝ་མས། ང་ར་གི་ཐད་ལུ་འཐུས་འདི་བཏབ་ཚུགསཔ་ལས་སྐལ་བ་བཟང་ནུག་ཟེར་མནོཝ་མས། For me, it doesn't. I was okay with it. So. But it does seem like འཐུས་འདི་གིས་འབྲུག་ལུ་འོང་མི་ཚུ་ཚད་གཅིག་སྦེ་བཞག་ཚུགས་ནི་བཟུམ་མཐོངམ་མས། འདི་འབྲུག་ལུ་སེམས་ཤོར་ནི་གི་ཁྱད་ཆོས་ཅིག་ཨིན་མས། དེ་སྦེ་འབད་མི་དེ་གིས་མི་ཚུ་ཨེབ་ཐག་རྐྱབ་སྟེ་མི་འོང་ནི་ཨིནམ་ལས་བཏུབ་པས་ཟེར་མནོཝ་མས། We wanted to visit Bhutan, I think. ང་བཅས་འབྲུག་ལུ་འོང་ནི་སྦེ་ར་འདོད་ཡི། ལོ་ལྔ་གི་ཧེ་མ་ལས་འཆར་གཞི་ཚུ་བརྩམས་ཅི། དེ་འབདཝ་ད་ནད་ཡམས་འདི་གིས་སྦེ་ཕར་འཕུལ་རྐྱབ་དགོཔ་ཐོན་ཡི། ཏེ་ད་ལྟོ་ཚུན་ཚོད་ནཱ་གི་ལྟ་བཤལ་ལས་སྡེ་ཅིག་དང་གཅིག་ཁར་འབྲེལ་བ་འཐབ་སྟེ་ར་སྡོད་ཡི། Until now, we were in touch in one of the agency here. ལྟ་བཤལ་སྲིད་བྱུས་གསརཔ་དེ་གིས་ལྟ་བཤལ་ལས་སྡེ་འདི་ག་དེ་སྦེ་སོང་ག་ད་ལྟོ་སླབ་མི་ཤེས་ནི་ཨིན་རུང་བསྐྱར་ཞིབ་འབད་དེ་ཡོད་པའི་ཡུན་བརྟན་གོང་འཕེལ་གྱི་འཐུས་དེ་གིས་འབྲུག་ལུ་འོང་དགོ་མནོ་མི་ཚུ་བཀག་མི་ཚུགས་ནི་མས་ཟེར་མི་འདི་ཧ་གོ་ཚུགས་པས། རྒྱང་བསྒྲགས་གནས་ཚུལ་གྱི་དོན་ལུ་སྤ་རོ་ལས་རྣམ་རྒྱལ་དབང་ཕྱུག་གི་གནས་ཚུལ་འདི་ཀུན་ལེགས་སྒྲོལམ་གིས་སྙན་ཞུ་འབདཝ་ཨིན། འབྲུག་ལུ་འོང་མི་ལྟ་བཤལཔ་ཚུ་ཁོང་རའི་སྣུམ་འཁོར་བདའ་འོང་པ་ཅིན་སྣུམ་འཁོར་རེ་གིས་ཞག་རེ་ལུ་འཐུས་དངུལ་ཀྲམ་སྟོང་ཕྲག་ཕྱེད་དང་ལྔ་དེ་རེ་སྤྲོད་དགོ་ནི་ཨིན་མས། ཏེ་དེ་གི་གྲངས་སུ་སྣུམ་འཁོར་འཁོར་ལོ་རྙིངམ་ཚུ་ཡང་ཚུདཔ་ཨིན་མས། དེ་ཡང་སྤྱི་ཟླ་དགུ་པའི་སྤྱི་ཚེས་23ལས་ལག་ལེན་འཐབ་ནི་འགོ་བཙུགས་ཡོད་མི་ལྟ་བཤལ་གྱི་ལམ་ལུགས་དང་སྒྲིག་གཞི་2022ཅན་མ་དང་འཁྲིལ་ཏེ་ཨིན་མས། འབྲུག་ལུ་ཁོང་རའི་སྣུམ་འཁོར་བདའ་སྟེ་འོང་མི་ལྟ་བཤལཔ་ཚུ་གིས་ཡུན་བརྟན་གོང་འཕེལ་གྱི་འཐུས་ཀྱིས་མ་དོ་བར་སྣུམ་འཁོར་གྱི་འཐུས་སྦེ་དངུལ་ཀྲམ་སྟོང་ཕྲག་ཕྱེད་དང་ལྔ་རེ་ཐེབས་བཏབ་དགོ་ནི་ཨིན་མས། ཏེ་འཐུས་བསྡུ་ནི་དང་འབྲེལ་བའི་ལཱ་ཚུ་ལམ་འགྲུལ་ཉེན་སྲུང་དང་སྐྱེལ་འདྲེན་དབང་འཛིན་གྱིས་འབད་ནི་ཨིན་མས། ནད་ཡམས་མ་ཐོན་པའི་ཧེ་མ་རྒྱ་གར་དང་བལ་པོ་དེ་ལས་བང་ལ་དེཤ་ལས་ལྟ་བཤལཔ་ལ་ལུ་ཅིག་གིས་ཁོང་རའི་སྣུམ་འཁོར་ཚུ་བདའ་འོང་དོ་ཡོདཔ་ཨིན། དེ་གིས་མ་ཚད་ཡུ་རོབ་དང་ཨ་མེ་རི་ཀ་ལས་ཡང་ལྟ་བཤལཔ་ཚུ་གིས་ཁོང་རའི་སྣུམ་འཁོར་བདའ་སྟེ་འོང་དོ་ཡོདཔ་ཨིན་རུང་དེ་ཚུ་གྱངས་ཁ་ཆོདཔ་ཅིག་ར་ཨིན་མས། ཏེ་སྣུམ་འཁོར་དེ་ཚུ་གུ་ལུ་ལམ་འགྲུལ་ཉེན་སྲུང་དང་སྐྱེལ་འདྲེན་དབང་འཛིན་གྱི་སྒྲིག་གཞི་དང་འཁྲིལ་ཉིནམ་རེ་ལུ་འཐུས་དངུལ་ཀྲམ་100རེ་བཀལ་ནུག། ཏེ་4500འདི་ཡང་རྩ་བ་ར་ང་བཅས་ར་གི་འདི་དང་གཅིག་ཁར་སྦེ་གཞན་རུཊ་པར་མིཊ་ཕི་ལུ་ཟེར་མི་ག་ནི་སྤྲོད་མི་དགོ་ལགས། འདི་གཅིག་ཁར་སྦེ་བསྡོམས་ཏེ་ཨིན་ཟེར་ཞུ་ནི་ལགས། ང་བཅས་ཀྱི་ཧེ་མ་འབད་བ་ཅིན་འདི་རུ་ལྟ་བཤལ་གྱི་ཁ་ཐུག་ལས་འདི་ནང་ལུ་ཁྲིམས་ཀྱི་ rules and regulations འདི་ཚུད་དེ་མིན་འདུག་པ་ལགས། དེ་སྦེ་མེད་རུང་ར་ང་བཅས་འདི་ནང་ལུ་ལཱ་འབད་དགོཔ་ལེ་ཤ་ཐོན་ཅི་ལགས། ད་ཨ་ནི་འབདཝ་ད་ད་རེས་ཀྱི་ rules and regulations ནང་འདི་ཚུད་དགོ་མི་འདི་ངོ་མ་འདི་ར་ད་ང་བཅས་ལག་ལེན་འདི་ལགས་ང་བཅས་ལག་ལེན་འཐབ་དགོ་པའི་ལྟ་བཤལ་པ་འབདཝ་ད་ལུ་ལེ་ཤ་ལས་ཨ་ནི་ཚུད་དེ་ཡོད་ལགས། འབྲུག་ལུ་ཁོང་རའི་སྣུམ་འཁོར་བདའ་སྟེ་འོང་མི་ལྟ་བཤལཔ་ཚུ་གིས་ལམ་འགྲུལ་ཉེན་སྲུང་དང་སྐྱེལ་འདྲེན་དབང་འཛིན་གྱིས་ཆ་འཇོག་འབད་དེ་ཡོད་མི་འགྲུལ་པ་འབག་ཆོག་པའི་གི་ཚད་གཞི་དང་སྣུམ་འཁོར་གྱི་གནས་སྟངས་ཚུ་བརྩིས་ཏེ་འབྲེལ་བ་ཡོད་པའི་ལམ་ལུགས་ཚུ་ལུ་གནས་དགོ་ནི་ཨིན་མས། ཏེ་འཐུས་ཚུ་བཏབ་ཚར་ཏེ་འབད་རུང་ག་དེམ་ཅིག་སྦེ་སྣུམ་འཁོར་ཚུ་ཁྱད་ཚད་དང་ལྡནམ་སྦེ་མེད་པ་ཅིན་རྒྱལ་ཁབ་ནང་ལུ་འཛུལ་མི་བཅུག་ནི་ཨིན་མས། ཨིན་རུང་ས་མཚམས་བཟོ་སྟེ་ཡོད་མི་ལས་བརྒལ་ཏེ་མ་འགྱོ་བ་ཅིན་འཐུས་འདི་བཏབ་མི་དགོ་ནི་ཨིན་མས། ག་རི་འདི་ཡང་ཁོང་ར་གི་ལྟ་བཤལ་པ་གི་ག་རི་ཁོང་ར་བདའ་འོང་སྦེ་ཏེ་མར་ང་བཅས་ར་གི་མར་ས་མཚམས་ཀྱི་ང་བཅས་ར་གི་འབྲུག་པའི་གི་ས་གོ་ནང་ལུ་ཏེ་ཡར་དང་མར་བཤལ། ཏེ་ནང་ན་གི་ང་བཅས་ཀྱི་ཡར་ནང་ན་ལུ་འཛུལ་ས་གི་འཛུལ་སྒོ་ནང་ལས་ཕར་མ་འགྱོ་བ་ཅིན་ designated entry point ནང་ལུ་ཕར་འཛུལ་མ་འགྱོ་བ་ཅིན་འདི་འཐུས་མི་ཕོག་ཞུ་ནི་ལགས། ཏེ་འདི་མ་ཚད་དུ་རུང་ག་དེམ་ཅིག་སྦེ་ཁོང་ར་གིས་མར་ས་གོ་ནང་དཔེ་འབད་བ་ཅིན་ཕུན་ཚོགས་གླིང་བཟུམ་ཅིག་མས། ཁོང་ར་ག་རི་བདའ་འོང་། ག་རི་འདི་མར་ཕུན་ཚོགས་གླིང་བཞག། ཏེ་དེ་ལས་ཁོང་ར་འདི་གི་ནངས་པ་ལས་ཐིམ་ཕུག་འབད་རུང་སྤ་རོ་འགྱོ་ནི་ཟེར་སླབ་ད་ལུ་ཏེ་ང་བཅས་ར་འབྲུག་པའི་གི་ག་རི་ནང་འཛུལ་འགྱོ་རུང་འདྲ་ཡང་ཅིན་ཁོང་ར་ཊུར་ཨོ་པ་རེ་ཊར་གྱི་ག་རི་གིས་སྦེ་འཛུལ་འགྱོ་རུང་ཁོང་ར་ག་རི་འདི་མར་བཞག་ད་པ་ཅིན་འདི་ཡང་ཁོང་ར་ཉིནམ་ག་དེམ་ཅིག་བཞག་རུང་ར་ཏེ་ག་རི་མར་པརཀ་རྐྱབ་རྐྱབ་ཀྱི་འདི་ཡང་འཐུས་མི་ཕོག་ཟེར་ཞུ་ནི་ལགས། འབྲུག་ལྟ་བཤལ་ཚོགས་སྡེ་དང་འཁྲིལ་བ་ཅིན་ཁོང་རའི་སྣུམ་འཁོར་བདའ་སྟེ་འོང་མི་ལྟ་བཤལཔ་ཚུ་ལུ་དེ་སྦེ་འཐུས་བཀལ་དགོ་མི་འདི་ཡང་སྣུམ་འཁོར་གྱི་བཙོག་རླུང་ལས་བརྟེན་རྒྱལ་ཁབ་ཀྱི་མཐའ་འཁོར་གུ་ལུ་གནོད་པ་མ་ཕོགཔ་འབད་ནི་དང་སྣུམ་འཁོར་མ་ཤོང་པའི་དཀའ་ངལ་སེལ་ཐབས་ལུ་ཨིན་ཟེར་བཤད་ཅི། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་གཏན་སྒྲོལ་དཀར་གྱི་སྙན་ཞུ་འདི་རྡོ་རྗེ་གིས་བསྡུ་ལེན་འབདཝ་ཨིན། ཕུན་ཚོགས་གླིང་ལུ་མི་ཚུ་རྐང་སྟོང་སྦེ་འགྱོ་སའི་ས་གོ་ནང་གྱལ་གནང་སྟེ་སྦེ་སྒུག་དགོཔ་ཐོན་མི་ལུ་བལྟ་སྟེ་བུང་སྐམ་སྟེ་ཡོདཔ་ཨིན་མས། ཏེ་ས་གོ་དེ་ནང་ལས་ཉིནམ་ཨ་རྟག་ར་མི་ཚུ་ཕར་ཚུར་འགྱོ་མི་ཡར་སེང་འགྱོ་དོ་ཡོདཔ་ལས་ཞབས་ཏོག་ཚུ་དུས་ཚོད་ཁར་བྱིན་ནི་ནང་ཐོ་ཕོག་སྟེ་ཡོདཔ་ཨིན་མས། ད་རེས་མི་ཚུ་ཕུན་ཚོགས་གླིང་ལུ་འོང་ནི་དང་ཇའི་སྒང་ལུ་འགྱོ་བའི་སྐབས་ཉུང་ཤོས་ར་དུས་ཡུན་སྐར་མ་30དེ་རེ་འགོར་དོ་ཡོདཔ་ཨིན་མས། སྤྱིར་བཏང་མི་སེར་ག་ར་ཨིན་དེ་ས་ཅིག་འབད་རུང་ད་རེས་ནངས་པ་ཇའི་སྒང་ལུ་འགྱོ་ནི་གི་སེམས་ཡོད་པ་ཅིན་མནོ་བསམ་ཐེབས་ཅིག་ར་བཏང་དགོ་ནི་མས། དེ་ཡང་ག་ཅི་སྦེ་ཟེར་བ་ཅིན་དུས་ཡུན་ཆུ་ཚོད་ལས་བཅད་དེ་གི་སྦེ་ཚད་པའི་ནང་ལུ་གྱལ་རནམ་དེ་བཟུམ་བཙགས་ཏེ་གི་སྦེ་འགྱོ་དགོཔ་ཐོན་ནི་ཨིན་མས། ཏེ་ནཱ་ལུ་ཡོད་པའི་མི་སེར་ཚུ་དང་གཅིག་ཁར་ཁ་སླབ་ལྟ་བའི་སྐབས་ལུ་ཁོང་མང་ཤོས་ཅིག་གིས་ར་སླབ་མི་ནང་ལམ་ལུགས་གསརཔ་དེ་ལས་བརྟེན་ཏེ་གི་སྦེ་དུས་ཡུན་རནམ་འགོར་དོ་ཡོདཔ་ལས་སེམས་མ་དགའ་བར་ཡོད་ཟེར་ཨིན་མས། ཧེ་མ་བཟུམ་སྦེ་མེན་པར་ད་རེས་ས་མཚམས་ཁྲོམ་ཇའི་སྒང་ལུ་འགྱོ་སྟེ་ལོག་འོང་པའི་སྐབས་ཉིནམ་ཕྱེད་དེ་ཅིག་འགོརཝ་ཨིན་མས། ཨ་ཟེར་ཟེར་སྦེ་ད་ང་གྷན་ཊ་ཕྱེད་དང་གཉིས་བཞག་ཟེར་ལགས། སྟབས་བདེ་ཏོག་ཏོ་འདི་ད་ཧེ་མ་གི་འདྲ་བས་ཟེར་ལགས། ད་ནཱ་སྦེ་ལམ་ལུགས་གསརཔ་འདི་གནམ་མེད་ལཱ་ཁག་འདུག་ཟེར་ལགས། ཉིནམ་ཕྱེད་ར་ང་ཚུ་སྒུག་སྡོད་དགོ་ལགས། ཆབ་ཆབ་དང་གྱལ་ནང་སྡོད་དགོ་པས། ཨ་སྟབས་མ་བདེ་ཐོན་མས་ཟེར། ད་ནཱ་ཕར་གྱི་ཨ་ནི་ལམ་ལུགས་གསརཔ་འདི་བཟུམ་ཅིག་འབད་བ་ཅིན་ང་བཅས་ནཱ་ད་གྱལ་ནང་འདི་གྷན་ཊ་གཅིག་ཡང་ཉུང་ཤོས་ར་གྷན་ཊ་ཕྱེད་དེ་ཅིག་སྡོདཔ་ད་འོ་བརྒྱལ་ནང་ན་འཛུལ་ནི་མི་བཏུབ་ལགས། ཏེ་དོ་རུང་ང་བཅས་བཟུམ་སྦེ་མི་ཨ་ཙི་གཞོནམ་སྦེ་སྟབས་བདེ་ཏོག་ཏོ་ཡོད། ཨ་ནི་བཟུམ་སྦེ་མི་ཚུ་ལུ་འདི་ཨ་ཙི་བཏུབ་པས་ལགས། དོ་རུང་ཨ་ནི་རོགས་ལ་ལུ་ཨམ་སྲུ་ཨ་ལུ་སྐྱེ་ནི་འབད་མི་ཨ་ནི་རྒས་ཤོས་འདི་ཚུ་ཨ་ནི་ཚུ་འབདཝ་ད་འདི་གནམ་མེད་ས་མེད་དཀའ་ངལ་བྱུང་དོ་བཟུམ་སྦེ་མཐོངམ་མས་ལགས་ང་གིས། ཁྱད་པར་ཨ་ནི་གོ་མ་ད་ནི། ཧེ་མ་འབད་བ་ཅིན་ང་བཅས་ཀྱིས་ངོ་སྤྲོད་ལག་ཁྱེར་ཚུ་སྟོན་མ་དགོ་པར་ཕར་ཚུར་འཇམ་ཏོང་ཏོ་སྦེ་འགྱོ་ཚུགས། ཨིན་རུང་ད་རེས་ལམ་ལུགས་ཚུ་བསྒྱུར་བཅོས་འབད་ནུག། ང་གིས་ཇའི་གཱོང་ལུ་ལོ་གསུམ་མ་ལངམ་ཅིག་གི་རྒྱབ་ལས་ད་རེས་འགོ་དང་པ་འགྱོ་ནི་ཨིན། ཏེ་དུས་ཡུན་རིངམོ་སྦེ་མི་འགོར་དོ་འོང་ཟེར་མནོཝ་མས། ཁ་ཙ་འགྱོ་ཡི་ལགས། ཁ་ཙ་ཚར་གཅིག་འགྱོ་སྦེ་ཕར་ནང་ལུ་འགྱོ་སྦེ་ང་ཨ་ནི་པར་བཏབ་བཏབ་འགྱོ་སྦེ་ལགས། ཨ་ནི་སྟོནམ་ད་འདི་མི་བཏུབ། ཏེ་ཨིན་ཅི་མིན་ཅི་ཨའི་ཌི་ཀཱཌ་དགོ་སླབ་སྦེ་ལོག་ད་རེས་ཁྱིམ་ནང་འགྱོ་སྦེ་ལོག་འབག་འོང་ཡི་ལགས། ཏེ་ལའིན་ནང་སྡོད་སྦེ་ཧ་ལམ་ཅིག་སྒུག་དགོཔ་ཐོན་ཡི་ལགས། གྷན་ཊ་གསུམ་དེ་ཅིག་ཨ་ནི་འགྱོ། ཕྱི་མི་ནང་ཅིག་གི་ཡིག་ཚང་དང་གཅིག་ཁར་ཧེ་མ་ལས་ར་ཡོངས་འབྲེལ་ནང་ལས་སྦེ་ཐོ་བཀོད་འབད་དེ་ཡོད་རུང་མི་ཁུངས་ངོ་སྤྲོད་ལག་ཁྱེར་དེ་ངོ་མ་སྦེ་ར་སྟོན་དགོ་དོ་ཡོདཔ་ཨིན་མས། ཏེ་འགོ་དཔོན་ཚུ་གིས་གཞན་མི་ཡིག་ཆ་གི་རིགས་ཚུ་ངོས་ལེན་མི་འབད་དོ་ཡོདཔ་ཨིན་མས། ཨིན་རུང་ཇའི་གཱོང་ལུ་འགྱོ་ནི་གི་དོན་ལས་སྒེག་སྲུང་ཁར་སྡོད་མི་རྒྱ་གར་གྱི་འགོ་དཔོན་ཚུ་གི་ལམ་ཡིག་དང་ཚོགས་རྒྱན་བཙུགས་ཆོག་པའི་ལག་ཁྱེར་དེ་ལས་གཞན་མི་ཡིག་ཆ་གི་རིགས་ཚུ་ངོས་ལེན་འབདཝ་ཨིན་མས། ཏེ་འབྲུག་མི་ཚུ་མི་ཁུངས་ངོ་སྤྲོད་ལག་ཁྱེར་བྱང་མི་དང་བསྐྱར་གསོ་མ་འབད་བར་ཡོད་པ་ཅིན་ས་མཚམས་ཁྲོམ་ཇའི་གཱོང་ལུ་འགྱོ་ནི་གི་དོན་ལས་ཨ་ཙི་སྒུག་དགོཔ་ཐོན་ནི་ཨིན་མས། དེ་ཡང་ད་རེས་འབྲུག་པའི་འགོ་དཔོན་དང་རྒྱ་གར་གྱི་འགོ་དཔོན་ཚུ་གིས་གནས་ཡུན་རྫོགས་ཡོད་པའི་ཡིག་ཆ་ཚུ་ངོས་ལེན་མི་འབད་དོ་ཡོདཔ་ཨིན་མས། ཏེ་གནས་ཚུལ་འབྱུང་ཁུངས་ཚུ་དང་འཁྲིལཝ་ད་ཁ་ཙ་འབྲུག་མི་དག་པ་ཅིག་གནས་ཡུན་རྫོགས་པའི་ངོ་སྤྲོད་ལག་ཁྱེར་ཚུ་འབག་སྟེ་ཡོདཔ་སྦེ་མཐོང་བའི་ཤུལ་མ་ས་མཚམས་ཁྲོམ་ཁར་འགྱོ་མ་བཅུག་པར་འདུག། རྐང་སྟོང་སྦེ་འགྱོ་སའི་ས་གོ་ནང་སྒུག་སྡོད་མི་དག་པ་ཅིག་དང་གཅིག་ཁར་ཁ་སླབ་བལྟ་བའི་སྐབས་ཁོང་ཆ་ཁྱབ་ཀྱིས་སླབ་མི་ནང་ཕྱི་མི་ནང་ཅིག་ཡིག་ཚང་གིས་ཐོན་འགྱོ་སའི་ས་གོ་ཐོནམ་བཟོ་སྟེ་འགོ་དཔོན་མང་སུ་ཅིག་བཙུགས་དགོཔ་འདུག་ཟེར་བཤད་ཅི། ད་རེས་གནམ་དགུན་གྱི་དུས་ཚོད་རན་དོ་ཡོདཔ་ལས་ཕུན་ཚོགས་གླིང་ལུ་མི་འོང་མི་གི་གྱངས་ཁ་དེ་ཡར་སེང་འགྱོ་བའི་རེ་བ་འདུག། འབྲུག་རྒྱང་བསྒྲགས་ལས་འཛིན་གྱིས་གནད་དོན་དེ་གི་ཐད་ཁར་ཕྱི་མི་ནང་ཅིག་གི་འགོ་དཔོན་ཚུ་དང་གཅིག་ཁར་འབྲེལ་བ་འཐབ་སྟེ་ཡོདཔ་ཨིན་རུང་ལན་གསལ་ཅིག་ཐོབ་མ་ཚུགས། ཏེ་གཟའ་སྤེནམ་གི་ཚེ་སྒེག་སྲུང་ལོག་སྒོ་ཕྱེ་མི་ལས་ཚུར་ཉིན་ལྟར་བཞིན་དུ་ར་རྐང་སྟོང་སྦེ་འགྱོ་སའི་ས་གོ་ནང་ལས་ཉུང་ཤོས་ར་མི་15,000ལས་16,000གི་བར་ན་ཕར་ཚུར་འགྱོ་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་ཕུན་ཚོགས་གླིང་ལས་པ་སངས་རྡོ་རྗེ་གིས་སྙན་ཞུ་འབདཝ་ཨིན། འབྲུག་གི་དངུལ་ཁང་གིས་ཁོང་གི་དངུལ་ཁང་གི་རིམ་ལུགས་གཡོག་བཀོལ་མ་བཏུབ་མི་ལུ་རྒྱལ་གཞུང་དངུལ་ལས་དབང་འཛིན་གྱིས་ཉེས་བྱ་བཀལ་མི་དེ་ལུ་ངོས་ལེན་ཡོདཔ་ཨིན་མས། དེ་ཡང་ད་རེས་ཀྱི་ཟླཝ་འགོ་བཙུགས་ཁམས་ཅིག་ཁར་འབྲུག་གི་དངུལ་ཁང་གིས་ཁོང་གི་རིམ་ལུགས་དེ་ཉིནམ་གསུམ་དེ་ཅིག་གི་རིང་གཡོག་བཀོལ་མ་བཏུབ་མི་དེ་ལུ་རྒྱལ་གཞུང་དངུལ་ལས་དབང་འཛིན་གྱིས་ཉེས་བྱ་དངུལ་ཀྲམ་ས་ཡ་དྲུག་ལྷགཔ་ཅིག་བཀལ་ནུག། ཨིན་རུང་འབྲུག་གི་དངུལ་ཁང་གིས་དེ་སྦེ་ལམ་ལུགས་གཡོག་བཀོལ་མ་བཏུབ་པའི་སྐོར་ལས་བདེན་ཁུངས་བཀལ་ཏེ་ཡོདཔ་ལས་ད་ལྟོ་དབང་འཛིན་གྱི་ལན་གསལ་ལུ་སྒུག་དོ་ཡོདཔ་ཨིན་མས། སྤྱི་ཟླ་འདི་གི་སྤྱི་ཚེས་6ལུ་འབྲུག་གི་དངུལ་ཁང་གིས་མི་མང་ལུ་ཡོངས་འབྲེལ་དང་ཡོངས་འབྲེལ་མེད་པའི་ཞབས་ཏོག་བྱིན་ནི་ལས་འཐུས་ཤོར་ཏེ་ཡོདཔ་ད་དཀའ་ངལ་འདི་དེ་གི་ནངས་པ་འདི་ཅོག་ར་འཐདཔ་སྦེ་ཐོན་ཡོདཔ་ཨིན། དེ་གིས་སྦེ་རྒྱལ་གཞུང་དངུལ་ལས་དབང་འཛིན་གྱིས་དངུལ་ཁང་དེ་ལུ་ཉེས་བྱ་བཀལ་ཡོད་པའི་གསལ་བསྒྲགས་ཅིག་བཏང་ནུག། ཏེ་གསལ་བསྒྲགས་དང་འཁྲིལཝ་ད་དངུལ་ཁང་དེ་ལུ་ཉེས་བྱ་དེ་ཡང་རིམ་ལུགས་དུས་ཚོད་ཁར་ལོག་ཅི་འབད་མ་ཚུགས་མི་དང་ལོག་སྟེ་ར་སྟབས་མ་བདེཝ་དེ་ཐོན་མི་དེ་བཟུམ་སྦེ་དངུལ་འབྲེལ་དང་འབྲེལ་བའི་སྟབས་མ་བདེཝ་ཐོན་མི་ལུ་བཀལ་ཡོདཔ་ཨིན་མས། ཨིན་རུང་དངུལ་ཁང་གི་ཁ་ཐུག་ལས་ཁོང་གི་དངུལ་ཁང་དེ་ནང་རྩིས་ཁྲ་ཡོད་མི་ཚུ་ལུ་བཟོད་གསོལ་ཕུལ་མི་དང་གཅིག་ཁར་ཁོང་གི་རིམ་ལུགས་ནང་ལུ་འཐུས་ཤོར་ཡོད་པའི་ངོས་ལེན་ཡོད་ཟེར་ཨིན་མས། I would like to take this opportunity to ང་བཅས་ཀྱི་ཁ་ཐུག་ལས་སྤྱི་ཚེས་6དང་7ལུ་སྟབས་མ་བདེཝ་ཐོན་ཏེ་ཡོད་མི་དེ་ཚོང་མགྲོན་པ་ག་ར་ལུ་བཟོད་གསོལ་ཕུལ་ནི་ཨིན། ཏེ་ད་ལྟོ་ཉེས་བྱ་གི་ཐད་ཁར་ལུ་ག་ནི་སླབ་ནི་མེད་རུང་དངུལ་ཁང་ལྟེ་བ་གི་ཉེས་བྱ་དེ་ཉེས་བྱ་གི་སྒྲིག་གཞི་དང་ལམ་ལུགས་དང་འཁྲིལ་ཏེ་བཀལ་ཡི། ཏེ་རིམ་ལུགས་གཡོག་བཀོལ་མ་བཏུབ་པར་སྟབས་མ་བདེཝ་ཐོན་མི་ལུ་བལྟ་བ་ཅིན་ང་བཅས་ལུ་ཉེས་བྱ་དེ་ཕོག་ཟེར་མནོཝ་མས། We are liable to be penalized. འབྲུག་གི་དངུལ་ཁང་གིས་ཉིནམ་14གི་ནང་འཁོད་ལུ་རྒྱལ་གཞུང་དངུལ་ལས་དབང་འཛིན་ནང་ལུ་སྙན་ཞུ་ཕུལ་དགོ་པའི་སླབ་མི་དང་འཁྲིལ་དངུལ་ཁང་གི་ཁ་ཐུག་ལས་སྙན་ཞུ་ཡང་ཕུལ་ནུག། Our request was, because this was one of ང་བཅས་ཀྱིས་ཞུ་བ་ཕུལ་དགོ་མི་འདི་དེ་བཟུམ་གྱི་སྟབས་མ་བདེཝ་བྱུང་མི་འདི་ཚར་གཅིག་ཨིནམ་ད་དེ་ཡང་རིམ་ལུགས་ནང་ལས་འབདཝ་ལས་ང་བཅས་ཀྱིས་ཐབས་ལམ་ཚུ་ག་དེ་སྦེ་བཏོན་རུང་སྟབས་མ་བདེཝ་འདི་ནམ་ཐོན་འོང་ག་སླབ་མི་ཤེས་པས། དེ་དང་འཁྲིལ་ཏེ་ང་བཅས་ཀྱིས་དངུལ་ཁང་ལྟེ་བ་ལུ་སྙན་ཞུ་ཕུལ་ཡི། ཨིན་རུང་དངུལ་ཁང་ལྟེ་བ་གིས་ངོས་ལེན་ག་དེ་སྦེ་འོང་ག་སླབ་མི་ཤེས་པས། ད་རུང་ཁོང་གིས་ང་བཅས་ལུ་ཉེས་བྱ་བཀལ་མི་མ་དངུལ་དེ་ཡང་སྒྲིག་གཞི་ཚུ་དང་འཁྲིལ་ཏེ་བཀལ་བཀལཝ་ཨིནམ་ལས་བསྒྱུར་བཅོས་ཅིག་མི་འོང་ཟེར་མནོཝ་མས། Because they have done this based on their policy. ཏེ་དངུལ་ཁང་ལྟེ་བ་གི་ཉེས་བྱ་དེ་སྤྱི་ལོ་2022གི་ཉེས་བྱ་སྒྲིག་གཞི་དང་འཁྲིལ་བཀལ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་བསམ་གཏན་སྒྲོལ་དཀར་གྱིས་སྙན་ཞུ་འབདཝ་ཨིན། སྤ་རོ་དབང་སེལ་སྤེལ་ཁང་ནང་རྒྱལ་སྤྱིའི་རྣ་བའི་དབང་པོ་ལུ་ཐོ་ཕོག་མི་གི་བདུན་ཕྲག་བརྩི་སྲུང་ཞུ་ས་ལུ་རྣ་བའི་དབང་པོ་ལུ་ཐོ་ཕོག་མི་སློབ་ཕྲུག་གི་ཕམ་དང་བདག་འཛིན་འཐབ་མི་ཚུ་གིས་མི་ཚུ་ལུ་ལག་བརྡ་གི་ཁ་སྐད་ལྷག་དགོ་པའི་ཞུ་བ་འབད་ནུག། དོ་རུང་ཁོང་གིས་སླབ་མིའི་ནང་རྣ་བའི་དབང་པོ་ལུ་ཐོ་ཕོག་མི་ཚུ་ལུ་ལག་བརྡ་གི་ཁ་སྐད་འདི་ཕར་ཚུར་བརྡ་སྤྲོད་ནི་གིས་མ་དོ་བར་མི་སྡེ་གི་ཁ་ཐུག་ལས་ཡང་རྒྱབ་སྐྱོར་འབད་དགོ་ཟེར་ཨིན་མས། ཧེ་མའི་བདུན་ཕྲག་ནང་ལས་རིམ་འདི་འགོ་འདྲེན་འཐབ་པའི་སྐབས་དབང་སེལ་སྤེལ་ཁང་ནང་རྣ་བའི་དབང་པོ་ལུ་ཐོ་ཕོག་མི་སློབ་ཕྲུག་ཚུ་གི་ཕམ་དང་བདག་འཛིན་འཐབ་མི་100ལྷགཔ་ཅིག་གིས་གྲལ་ཁར་གཏོགས་ནུག། དེ་ཚུའི་གྲས་ལས་གཅིག་སྤ་རོ་ལས་སྐྱེས་ལོ་23ལང་མི་ཚེ་རིང་ཨིན་མས། ཏེ་ཚེ་རིང་མོ་ར་སྐྱེས་ལོ་11ལང་མི་མོ་རའི་ཚའོ་འདི་བདག་འཛིན་འཐབ་ནིའི་དོན་ལུ་སློབ་གྲྭའི་ཉེ་འདབས་ལུ་ཁྱིམ་ཅིག་ཁང་གླ་ཁར་ལེན་ཏེ་སྡོད་དོ་ཡོདཔ་ཨིན་མས། ཁོང་གི་ལཱ་འདི་མཇུག་ཨ་ནི་སྦེ་བསྟནམ་ད་ཏེ་ང་བཅས་དགོད་བྲ་མས་པ། ཨ་ལུ་རྒྱལ་བཟུམ་ལེ་ཤ་སྦེ་གནས་འདུག། ཏེ་ཨ་ནི་དགོད་བྲ་ནི་གི་མེན་མས་པ་ཏེ་ལགས། ཏེ་ང་བཅས་ཀྱིས་ནི་གནམ་མེད་ས་མེད་ཤེས་དགོཔ་ཁག་ཆེ་ལགས། ང་བཅས་ཀྱིས་ཨ་ནི་ཁོང་གིས་སྟོན་མི་ལག་བརྡ་འདི་ང་བཅས་ཀྱིས་ལྷག་པ་ཅིན་ཁོང་ལུ་ང་བཅས་ཀྱིས་ཁོང་གིས་ག་དགོཔ་ཨིན་ན་ང་བཅས་ལུ་ག་ཟ་དགོཔ་ཨིན་ན་ག་འབད་དགོཔ་ཨིན་ན་ཁོང་གིས་སླབ་མི་འདི་ང་བཅས་ཀྱིས་ཧ་གོ་ཡི་སྨོ། ང་བཅས་ཀྱིས་སླབ་མི་འདི་ཁོང་གིས་ཤེས་པས། ཏེ་ཨ་ནི་འབདཝ་ད་ཨ་ཙི་ཙི་བར་ན་དཀའ་ངལ་མི་ཐོན་མས། ཧེ་མ་ང་བཅས་ཆུང་ཀུ་ཅིག་སྦེ་སྡོད་པའི་སྐབས་ལུ་ད་གླིང་གུ་དར་འཕེལ་ཅིག་འདུག་ལགས། ད་གླིང་གུ་འདི་ལ་ལུ་ནོར་འཚོ་བར་གཏང་། ལ་ལུ་ཅིག་ཏེ་རོགས་ཀྱི་ལཱ་ས་གཏང་། ག་ཨིན་ཟེར་བ་ཅིན་མེད་པར་བཞག་ནུག་ལགས། ད་ད་རེས་ནངས་པ་ལྟ་ཚུལ་ད་ང་བཅས་གནམ་མེད་ས་མེད་ཧ་ལས་ཆེ་ལགས། ད་ང་ར་ཅིག་སྐྱེས་ལོ་གི་ཅིག་68དེ་ཅིག་ཨིན་ལགས། ང་བཅས་གཟིམ་གྱི་ཁ་སྐད་ཟེར་ས་ག་མི་ཚུད། ཁོང་གིས་ལགཔ་གིས་ཨ་ནི་སྦེ་སྟོན། རྣམ་འགྱུར་ལུས་ཀྱི་རྣམ་འགྱུར་མིག་ཏོ་གི་ལྟ་སྟངས་ཨ་ནི་སྦེ་ས་གནམ་མེད་ས་མེད་ཉན་རུང་མས་ལགས། ཁ་སླབ་ནི་ཡོད་པ་ཅིན་འདི་རྣ་བ་གིས་གོ་ཡི་སྨོ་ལགས། མིག་གིས་མཐོང་མི་དེ་ལས་ཁོང་ཁ་སླབ་ནི་མེད་པའི་སྒང་ལས་ག་ར་ལགཔ་གི་ཐོག་ལས་སྦེ་འབད་དགོ་ནི་འདི་གིས་ལགས། ལག་འདི་འདི་ནང་ཁག་ཆེ་ཟེར་ཞུ་ནི་འདི་ཨིན་ལགས། ཏེ་ག་ཅི་ར་འབད་རུང་ཁོང་གིས་ལགཔ་གི་ཐོག་ལས་སྦེ་འབདཝ་སྨོ་ལགས། ཏེ་ང་བཅས་ཁྱིམ་ནང་སྡོད་པ་ཅིན་ཏེ་གཡུས་ཁར་འབད་བ་ཅིན་ད་ཨིང་སྐད་ནང་ལུ་འབད་བ་ཅིན་local sign language སླབ་ནི། ཏེ་ཨ་ནི་ལག་ལེན་འཐབ་དགོཔ་ད་ཏེ་ནཱ་སློབ་གྲྭ་ནང་སོ་སོ་སྦེ་འབདཝ་ད་ཁོང་གིས་དེ་བཟུམ་སྦེ་འགྱོཝ་སྨོ་ལགས། ཨ་ནི་འབད་ནི་འདི་ཏེ་ལག་འདི་ཏེ་ལྷག་པར་འབད་བ་ཅིན་ང་བཅས་ཨ་ལུ་དང་གཅིག་ཁར་འབྲེལ་བ་འཐབ་སྟེ་གནམ་མེད་ས་མེད་ཕན་ཐོགས་པས་ཟེར་ཞུ་ནི། ལག་བརྡའི་ཁ་སྐད་འདི་རྣམ་ཅོ་མ་གོ་མི་ཚུ་གིས་ཤེས་ཡོན་ལྷབ་ནི་གིས་མ་དོ་བར་མི་སྡེ་དང་གཅིག་ཁར་འབྲེལ་བ་འཐབ་ནི་གི་རིག་རྩལ་ཅིག་ཨིན་མས། གཞན་མི་མི་ཚུ་གིས་ཡང་ལག་བརྡའི་ཁ་སྐད་འདི་ལྷབ་ཚུགས་པ་ཅིན་དེ་གིས་རྣ་བའི་དབང་པོ་ལུ་ཐོ་ཕོག་མི་རྩིས་ཏེ་གཞན་མི་ཚུ་མི་སྡེ་གཅིག་སྦེ་བཟོ་ཚུགས། དཔེར་ན་རྫོང་ཁ་མ་ཤེས་མི་ཅིག་ལུ་རྫོང་ཁ་ནང་ལུ་འབྲེལ་བ་འཐབ་ད་དེ་གིས་གོ་བརྡ་སྤྲོད་ནི་ནང་ལུ་སྟབས་མ་བདེཝ་ཐོན་འོང་། ཏེ་ད་རེས་མི་སྡེ་ནང་ལུ་དེ་བཟུམ་གྱི་དཀའ་ངལ་འདི་རྣ་བའི་དབང་པོ་ལུ་ཐོ་ཕོག་མི་ཚུ་ལུ་བྱུང་སྟེ་ཡོདཔ་ད་དེ་ཡང་ཁོང་གི་ཁ་སྐད་འདི་ལག་བརྡ་འབད་ནི་དེ་གིས་ཨིན། Their language is sign language. ལས་རིམ་དེ་བཟུམ་བརྩི་སྲུང་ཞུ་མི་ནང་ལུ་ང་བཅས་དབང་སེལ་སྤེལ་ཁང་ནང་ལུ་ཏེ་ད་རྒྱུན་ཨ་ལུ་ཕམ་འདི་ཚུ་ག་ར་ནཱ་འཛོམས་ཏེ་ང་བཅས་ཁ་སླབ་མ་ཤེས་མི་ཚུ་གི་རིག་རྩལ་དེ་ལས་ཁོང་གི་ལག་བརྡ་གི་ཐོག་ལས་ལས་རིམ་མ་འདྲཝ་མ་འདྲཝ་སྟོན་གནང་དོ་ད་ལུ་ཏེ་ང་བཅས་ཁ་སླབ་ཤེས་མི་འདི་ཚུ་གིས་ག་དེམ་ཅིག་སྐྱོ་རུ་འདུག་ག་ང་བཅས་ཕམ་འདི་ཚུ་གིས་ཧ་གོ་ཚུགས་པས་ལགས། ཅིག་ཨ་ནི་ཏེ་ད་ཨ་ནི་འབད་དགོ་ད་ལུ་ད་རིས་ང་རང་ཚུ་སེམས་དགའ་ཡི་ཟེར་ཞུ་ནི་ལགས། རྣ་བའི་དབང་པོ་ལུ་ཐོ་ཕོག་མི་ཨ་ལུའི་ཕམ་དང་བདག་འཛིན་འཐབ་མི་ཚུ་ལུ་རིག་རྩལ་འདི་བྱིན་ནིའི་དོན་ལུ་དབང་སེལ་སྤེལ་ཁང་གིས་ཁོང་ཆ་ཁྱབ་ཀྱི་དོན་ལུ་དུས་ཅི་ལས་ལག་བརྡའི་དམིགས་བསལ་གྱི་སློབ་སྦྱོང་ལས་རིམ་ཅིག་འགོ་བཙུགས་ནུག། ཏེ་སྤེལ་ཁང་དང་འཁྲིལཝ་ད་གཟའ་སྤེནམ་ཨ་རྟག་ར་ཨ་ལུའི་ཕམ་15དེ་ཅིག་གིས་ལག་བརྡའི་ཤེས་ཡོན་འདི་ལྷབ་པར་འོང་མས་ཟེར་བཤད་ཅི། སྤ་རོ་ལས་རྣམ་རྒྱལ་དབང་ཕྱུག་གི་གནས་ཚུལ་འདི་ཀུན་བཟང་ཡེ་ཤེས་ཀྱིས་སྙན་ཞུ་ཕུལཝ་ཨིན། རྒྱལ་ཁབ་ནང་འཁོད་ལུ་མི་ཚུ་གིས་མགྱོགས་པ་ར་འཚོ་བའི་གནས་སྟངས་ཡར་དྲག་གཏང་ནི་གི་དོན་ལུ་ཨོ་ལ་ཚེ་གི་ལཱ་ཚུ་འབད་ཚུགས་ནི་ཨིན་མས། དེ་ཡང་སོ་ནམ་ལྷན་ཁག་གིས་ཐིམ་ཕུག་གསར་སྦིས་ཐང་ལུ་ཡོད་པའི་ཨོ་ལ་ཚེ་གི་ཚན་རིག་བརྟག་དཔྱད་ཁང་ནང་ལས་ཨོ་ལ་ཚེ་གི་སོན་ཚུ་བཀྲམ་ནི་འགོ་བཙུགས་ནི་ཨིན་མས། ཏེ་བརྟག་དཔྱད་ཁང་དེ་ཡང་ཧེ་མའི་ཟླཝ་གི་སྤྱི་ཚེས་24ལུ་སྒོ་འབྱེད་འབད་ནུག། བརྟག་དཔྱད་ཁང་གསརཔ་འདི་གིས་ཨོ་ལ་ཚེ་གཅིག་ནང་ལས་སོན་སྟོང་ཕྲག་ལས་བཅད་དེ་བཏོན་ཚུགས་ནི་ཨིནམ་ལས་ཚལ་མ་ནང་ལས་ཕར་ཨོ་ལ་ཚེ་འཚོལ་མི་དགོ་ནི་ཨིན་མས། ཏེ་སོ་ནམ་ལྷན་ཁག་གིས་གནས་ཚུལ་གསར་བཏོན་ཅིག་བཏང་མི་དང་འཁྲིལཝ་ད་སོན་ཚུ་ཨོ་ལ་ཚེ་གི་ལཱ་འབད་ནི་ནང་ལུ་དང་འདོད་ཡོད་མི་ཚུ་ལུ་བྱིན་འོང་ཟེར་ཨིན་མས། དེ་བཟུམ་སྦེ་སོན་རིགས་ཚུ་ཤེས་ཡོན་དང་གོ་བ་བརྡ་སྤྲོད་ཀྱི་དོན་ལས་རྒྱལ་གཞུང་སྐྱེད་ཚལ་ལྡུམ་ར་ནང་ཡང་གསལ་སྟོན་འབད་དེ་བཞག་ནི་ཨིན་མས། ཏེ་སོ་ནམ་ལྷན་ཁག་གིས་བཀོད་མི་ནང་ལུ་མི་ཚུ་གིས་ཨོ་ལ་ཚེ་གི་རིགས་ཚུ་ལེ་ཤ་སྦེ་འཐུ་མི་དེ་གིས་རབས་ཆད་ནི་གི་ཉེན་ཁ་འདུག་ཟེར་བཤད་ཅི། དེ་དང་གཅིག་ཁར་རྒྱལ་ཡོངས་ཤ་མུ་ལྟེ་བའི་ནང་ཡང་ད་རེས་ཤ་མུ་གི་ཚན་རིག་བརྟག་དཔྱད་ཁང་ཅིག་སྒོ་འབྱེད་འབད་དེ་ཡོདཔ་ཨིན། ཏེ་བརྟག་དཔྱད་ཁང་དེ་གིས་ཤ་མུ་གི་སོན་བཏོན་ཏེ་བཀྲམ་ནི་གིས་མ་དོ་བར་ལུ་ཤ་མུ་གི་ཞིབ་འཚོལ་ཡང་འབད་ནི་ཨིན་མས། ཏེ་བརྟག་དཔྱད་ཁང་གཉིས་ཆ་ར་ཡུ་རོབ་གཅིག་བསྡོམས་ཚོགས་པ་གིས་རྒྱབ་སྐྱོར་འབད་དེ་གཞི་བཙུགས་འབད་ཡོདཔ་ད་ཚོགས་པ་དེ་གིས་སྤྱི་ལོ་1984ལས་ར་འབྲུག་ལུ་རང་བཞིན་སླར་འབྱུང་ཐོན་སྐྱེད་ཀྱི་ལས་སྡེ་ལུ་རྒྱབ་སྐྱོར་འབད་དེ་ཡོདཔ་ཨིན། སོ་ནམ་ལྷན་ཁག་དང་འཁྲིལཝ་ད་ཚོགས་པའི་རྒྱབ་སྐྱོར་ལས་བརྟེན་ཏེ་འདས་པའི་ལོ་40ལྷགཔ་ཅིག་ནང་ལུ་བཟའ་འཐུང་གི་ལམ་ལུགས་སྒྲིང་སྒྲིང་བཟོ་ནི་གི་དོན་ལུ་ཆུ་བཀྲམ་སྤེལ་ལས་འགོ་བཙུགས་ཏེ་ད་རེས་མ་དངུལ་གྱི་རྒྱབ་སྐྱོར་ལས་རིམ་ཚུན་ཚོད་ལུ་གོང་འཕེལ་འགྱོ་སྟེ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་རྒྱལམོ་གིས་སྙན་ཞུ་ཕུལཝ་ཨིན། རྒྱལ་ཁབ་ནང་ཐབ་ཤིང་ལས་འགོ་བཙུགས་ཏེ་མེ་རླུང་འཇའ་ཟེར་དང་གློག་མེ་གི་ཐབ་ལག་ལེན་འཐབ་ནི་ཚུ་བརྩིས་ཏེ་ནུས་ཤུགས་སྤྱོད་ཐངས་ཀྱི་ཐད་ཁར་འགྱུར་བ་སྦོམ་སྦེ་ར་སོང་སྟེ་ཡོདཔ་ཨིན། ད་རེས་གྲོང་གསེབ་ཀྱི་ས་གོ་ཚུ་ལ་ལུ་ཅིག་ནང་ཐབ་ཤིང་ལག་ལེན་འཐབ་སྟེ་ར་ཡོད་རུང་མང་ཤོས་ཅིག་གིས་ར་གློག་མེ་གི་ཐབ་ཚུ་ལག་ལེན་འཐབ་ནི་འགོ་བཙུགས་ཏེ་འདུག། ཏེ་མི་མང་ཤོས་ཅིག་གིས་ར་གློག་མེ་གི་ཐབ་ལག་ལེན་འཐབ་མི་དེ་གིས་རྒྱལ་ཁབ་ཀྱི་གཙང་སྦྲ་དང་ལྡན་པའི་ནུས་ཤུགས་ཡར་དྲག་གཏང་ནི་གི་བརྩོན་ཤུགས་བསྐྱེད་མི་ལུ་ཕན་ཐོགས་བྱུང་དོ་ཡོདཔ་ཨིན་མས། གློག་མེ་ཐབ་ལག་ལེན་འཐབ་མི་ཚུ་གི་གྲས་ལས་གཅིག་སྐྱེས་ལོ་73ལང་མི་དཀོན་མཆོག་སྒྲོལམ་ཨིནམ་ད་ད་རེས་མོ་ར་ཐིམ་ཕུག་ལུ་སྡོདཔ་ཨིན་མས། ཏེ་ཧཱ་ལས་ཨིན་མི་དཀོན་མཆོག་གིས་གློག་མེ་ཐབ་དེ་ཡང་ན་ཧིང་ལས་ལག་ལེན་འཐབ་ནི་འགོ་བཙུགས་ནུག། མོ་གིས་སླབ་མི་ནང་གློག་མེ་ཐབ་ལག་ལེན་འཐབ་ནི་དེ་སྟབས་བདེ་ཏོག་ཏོ་ཡོད་པའི་ཁར་མོ་རའི་འཕྲོད་བསྟེན་ལུ་ཡང་ཉེན་སྲུང་ལྡནམ་སྦེ་འདུག་ཟེར་བཤད་ཅི། ད་རུང་མོ་གིས་བཤད་མི་ནང་ཧེ་མ་མོ་རའི་བུ་གིས་ཟླ་རིམ་བཞིན་དུ་གོང་ཚད་མཐོ་སུ་སྦེ་སྤྲོད་དེ་མེ་རླུང་འཇའ་ཟེར་ཚུ་གསོག་ནི་ཡོད་ཟེར་ཨིན་མས། ཏེ་གེ་སི་འདི་ཏེ་ང་བཅས་གནམ་མེད་ས་མེད་ལག་ལེན་འཐབ་དགོཔ་མིན་ནུག་ལགས། རླུང་ཅིག་ཚར་གཅིག་ལུ་ཨ་ཁ་ཅིག་ཏེ་ཅིག་ཉིནམ་དོ་ལོ་གཅིག་ཐུབ་པས་ལགས། ནཱ་འབད་མི་ལྟོ་འབད་ག་ཡི་འབད་མི་ང་འབད་ཞིནམ་ལས་ཏེ་ང་ལས་འདི་ལག་ལེན་འཐབ་བཏུབ་མས་ལགས། གློག་མེ་འདི་ར་གེ་སི་འབད་བ་ཅིན་ང་བཅས་མེ་ཏེ་མ་ཤེས་རེ་མེ་ཏེ་ཅ་གོ་ཏེ་ག་འབད་རུང་འདི་ནི་གནམ་མེད་ས་མེད་ཉེན་ཁ་འདུག་ལགས། ཏེ་རོགས་གེ་སི་བཏང་བ་ནེམ་འབད་རོགས་ཤི་ཉེན་ཁ་འདུག། ཏེ་ཨ་ནི་འབད་བ་ཅིན་ཏེ་རོགས་ཡང་མེན་ཏེ་ཅིག་ཨ་ནི་གི་སྟབས་བདེ་ལགས་ཡོད་ཐབས་ཏེ་ར། རྒྱལ་ཁབ་ནང་གློག་མེ་ཐབ་བཀྲམ་སྤེལ་བ་གཙོ་བོ་ཅིག་ཨིན་མི་འབྲུག་གཱར་ཌེན་ཧོམ་ཨེ་པ་ལའི་ཨེན་སེས་ཟེར་མི་ལས་སྡེ་གིས་གློག་མེ་ཐབ་བཀྲམ་ནི་གི་གནས་སྐབས་འདི་སྤྱི་ལོ་2018ལུ་འགོ་བཙུགས་ནུག། ཏེ་ལས་སྡེ་འདི་གིས་ལོ་ལྔ་གི་ནང་འཁོད་རྒྱལ་ཁབ་ནང་ལུ་གློག་མེ་ཐབ་30000ལྷགཔ་ཅིག་བཀྲམ་ནུག། འགོ་ཐོག་ལུ་གློག་མེ་ཐབ་ཀྱི་སྐོར་ལས་གོ་བརྡ་མེད་མི་ལུ་བརྟེན་ལས་སྡེ་འདི་གིས་ལོ་རེ་ནང་གློག་མེ་ཐབ་3000དེ་རེ་ལས་བརྒལ་བཙོང་མ་ཚུགས་པར་འདུག། ཨིན་རུང་ད་རེས་ལོ་རེ་ནང་གློག་མེ་ཐབ་8000དེ་རེ་བཙོང་ཚུགས་དོ་ཡོདཔ་ཨིན་མས། སེལ་འདི་ཧེ་མ་དང་ཕྱདཔ་ད་ད་ལྟོ་ཨ་ཙི་མངམ་འགྱོ་དོ་བཟུམ་ཚོརཝ་མས། ག་ཅི་སླབ་པ་ཅིན་གཅིག་འདི་མི་གིས་ག་ར་གིས་ཧ་གོ་ཡི་སྨོ། ཏེ་གཅིག་འདི་ཨ་ནི་གི་ཨེཌ་ཝན་ཊེཇ་འདི་ཚུ་ག་ར་གིས་ཤེས་པས། ང་བཅས་ཀྱི་LPG གེསི་སབ་སི་ཊིཊ་འབདཝ་མས། དེ་ལས་པ་ལཱས་ཀོསཊ་སེ་ཝིང་ཡང་འདུག། ཝན་ཊའིམ་ཨིན་བེསཊ་མེནཊ་རྐྱངམ་ཅིག་ཨིན་པས། ཨི་ལེཀ་ཊི་སི་ཊི་ཀོན་ཛམ་ཤཱན་གནམ་མེད་ས་མེད་ལེསི་ཡོད་ང་བཅས་འོད་ཀྱི་ཐབ་ནང་། ཏེ་ཨ་ནི་གི་བེ་ནི་ཕིཊསི་འདི་ཚུ་ཧ་གོ་ནི་འདི་གིས་མི་འདི་ཚུ་གིས་མངམ་ད་ཡུསི་འབདཝ་མས་ཟེར་མནོཝ་མས་ལགས། ནུས་ཤུགས་སླར་འབྱུང་ལས་ཁུངས་ཀྱིས་བཀོད་མི་ནང་ཐབ་ཤིང་དང་མེ་རླུང་འཇའ་ཟེར་བཟུམ་སྦེ་གློག་མེ་ཐབ་འདི་གིས་ནག་རླུང་ཀར་བོན་འདི་མི་འཐོན་ཟེར་ཨིན་མས། དེ་མ་ཚད་གློག་མེ་ཐབ་འདི་ཡུན་བརྟན་གྱི་དོན་ལུ་ཡང་གདམ་ཁ་ལེགས་ཤོམ་ཅིག་ཨིན་ཟེར་བཤད་ཅི། The LPG is a fossil fuel. While it can be considered as a cleaner option compared to མེ་རླུང་འཇའ་ཟེར་ལས་ནག་རླུང་ཀར་བོན་ཐོན་དོ་ཡོདཔ་མ་ཚད་བཀྲམ་སྤེལ་ཡང་ཚད་གཞི་ལས་བརྒལ་འབད་ནི་མེད། ཏེ་ང་བཅས་ཀྱིས་མེ་རླུང་འཇའ་ཟེར་འདི་ལག་ལེན་འཐབ་སྟེ་ར་སྡོད་པ་ཅིན་ནམ་ཅིག་གི་ཚེ་འཇའ་ཟེར་ཚུ་མ་ཐོབ་སྦེ་འགྱོ་འོང་། དེ་འབདཝ་ལས་གློག་མེ་ཐབ་ལག་ལེན་འཐབ་ནི་འདི་གདམ་ཁ་དྲག་ཤོས་ཅིག་སྦེ་མཐོངམ་མས། Switching to electric cook stove is a better option. ཏེ་ལས་ཁུངས་འདི་གིས་རྒྱལ་ཁབ་ནང་འཁོད་ལུ་མེ་རླུང་དང་ས་སྣུམ་ཚུ་ལུ་བརྟེན་ནི་ལས་མར་ཕབ་འབད་དགོ་པའི་སྐོར་ལས་གོ་བ་བརྡ་སྤྲོད་ཀྱི་ལས་རིམ་ལེ་ཤ་ཅིག་ར་འགོ་འདྲེན་འཐབ་དོ་ཡོདཔ་ཨིན་མས། འབྲུག་གི་ཚོང་འབྲེལ་གནད་དོན་2021ཅན་མ་དང་འཁྲིལཝ་ད་ན་ཧིང་འབྲུག་རྒྱལ་ཁབ་ཀྱིས་དངུལ་ཀྲམ་ས་ཡ་450ལྷགཔ་ཅིག་གནས་པའི་མེ་རླུང་འཇའ་ཟེར་ཚུ་ནང་འདྲེན་འབད་དེ་ཡོདཔ་ཨིནམ་ད་དེ་ཡང་མང་ཤོས་ཅིག་ར་རྒྱ་གར་ལས་སྦེ་ལེན་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སྐལ་བཟང་ཆོས་སྒྲོན་གྱིས་སྙན་ཞུ་ཕུལཝ་ཨིན། ད་རེས་ཀྱི་བདུན་ཕྲག་གནས་ཚུལ་བསྐྱར་ཞུའི་ལས་རིམ་འདི་དེ་ཅིག་སྦེ་ཕུལ་ཚརཝ་ཨིན། ཤུལ་མའི་བདུན་ཕྲག་ནང་ལས་རིམ་འདི་ལོག་སྟེ་ར་ཕུལཝ་ད་གཅིག་ཁར་སྐུ་གཟུགས་བཟང་པོ་སྦེ་མཇལ་གེ། བཀའ་དྲིན་ཆེ། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཨེན་ཀོ་ཌར་དང་ཌི་ཀོ་ཌར་སེཊསི་བཀྲམ་སྤེལ་གྱི་རིན་བསྡུར་ནང་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་17གྱི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་མཁོ་སྒྲུབ་སྡེ་ཚན་ནང་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་23226ཀླད་ཀོར་ཀླད་ཀོར་དང་གློག་འཕྲིན་ཁ་བྱང་ procurementbbs.bt@gmail.comགི་ཐོག་ལུ་འབྲེལ་བ་འཐབ་ནི་དང་ཡང་ན་ཡོངས་འབྲེལ་འཆར་སྒོ་ www.bbs.bt ནང་གཟིགས་གནང་ཟེར་ཞུ་ནི། སྐུ་གཟུགས་བཟང་པོ་ལེགས་པའི་སྐུ་ལས། ལེགས་ཤོམ་སྦེ་ར་ཡོད་ག། ལེགས་ཤོམ་སྦེ་ར་ཡོད་པས། ཏེ་ཁྱོད་ཕུན་ཚོགས་གླིང་ལུ་ཉོ་ཚོང་རྐྱབ་པར་ཨིན་ན། མེན་པས། ང་རའི་བཟའ་ཚང་ཚུ་འཁྱིད་དེ་ཤི་ལི་གུ་རི་ལུ་ངལ་གསོ་འགྱོ་དོ། ང་ལོག་འོངམ་ད་རོགས་ཅིག་རིགས་ལེགས་ཤོམ་ཅིག་ཉོ་འབག་འོང་ནི་སྦེ་ཨིན། དེ་ཚུ་འབྲུག་སོ་ནམ་དང་བཟའ་བཅའི་ཁྲིམས་དོན་དབང་འཛིན་གྱིས་མཚམས་འཛིན་འབད་བའི་ཟེར་གོ་ཡི། ཁྱོད་ཀྱིས་ཨ་ཙི་ཤེས་ན་མས། འབྲུག་གི་སྒོ་ནོར་བཅའ་ཡིག་དང་སྒྲིག་གཞི་2017ཅན་མ་དང་འཁྲིལཝ་ད་རོ་ཁྱི་དང་གཞན་སེམས་ཅན་གྱི་རིགས་ག་ཅི་ར་འབད་རུང་ནང་འདྲེན་མ་འབད་བའི་ཧེ་མ་འབྲུག་སོ་ནམ་དང་བཟའ་བཅའི་ཁྲིམས་དོན་དབང་འཛིན་ལས་ནང་འདྲེན་འབད་ཆོག་པའི་ཆོག་ཐམ་གྱི་གནང་བ་ལེན་དགོ། ཝའི། དེ་འབད་བ་ཅིན་རོ་ཁྱི་ནང་འདྲེན་འབད་ནི་གི་ཆོག་ཐམ་གྱི་གནང་བ་ཕུན་ཚོགས་གླིང་གི་སོ་ནམ་དང་བཟའ་བཅའི་ཁྲིམས་དོན་དབང་འཛིན་གྱི་ཡིག་ཚང་ནང་ལས་ཐོབ་ཚུགས་ག་སྨོ། བབ་ར་ཡིག་ཚང་ཕུན་ཚོགས་གླིང་རྐྱངམ་ཅིག་མེན་པར་རྫོང་ཁག་ཁལ་གཅིག་ནང་ཡོད་པའི་གི་བབ་ར་ཡིག་ཚང་ག་ཏེ་ལས་ཐོབ་ཚུགས། པའོ། དེ་སྦེ་ར་ཨིན་པ་ཅིན་གནམ་མེད་ས་མེད་སྟབས་བདེ་ཏོག་ཏོ་ཨིན་མས། དེ་འབདཝ་ད་ལུ་ཡིག་ཆ་ག་ཅི་ར་དགོ་ག་སྨོ་ཁོ་རེ། ཁྱོད་ར་བབ་ར་ཡིག་ཚང་ནང་འགྱོ་སྦེ་རོ་ཁྱི་ནང་འདྲེན་འབད་ནི་གི་ཞུ་ཚིག་གི་ཤོག་གུ་ནང་རོ་ཁྱི་གི་སྐོར་ལས་བཀོད་དགོ། དེ་འབདཝ་ད་རོ་ཁྱི་ནང་འདྲེན་འབདཝ་ད་རོ་ཁྱི་དང་གཅིག་ཁར་ཡིག་ཆ་དགོཔ་འདི། དང་པ་རོ་ཁྱི་འདི་འབྲུག་རྒྱལ་ཁབ་ནང་ལུ་མེད་པའི་ནད་གཞི་དང་སེམས་ཅན་ལས་མི་ལུ་སྦོ་ཉེན་ཅན་གྱི་ནད་གཞི་མེད་ཟེར་འཕྲོད་བསྟེན་ལག་ཁྱེར་ངེས་པར་དུ་སྟོན་དགོཔ་ཨིན། གཉིས་པ་རོ་ཁྱི་གི་ནད་རེ་བིསི། ཀེ་ནའིན་ཌིས་ཊེམ་པར། ཨིན་ཕུ་ཨེན་ཛ། ལེབ་ཊོ་སི་པི་ར། པར་བོ་བཱའི་རཱསི་དང་གཞན་མི་ནད་གཞི་ཚུ་ལས་མ་ཐོབ་ནི་སྨན་ཁབ་བཙུགས་ཅི་ཟེར་བའི་ལག་ཁྱེར་སྟོན་དགོཔ་ཨིན། གསུམ་པ་རོ་ཁྱི་ངོས་འཛིན་ངོ་རྟགས་དང་ངོས་འཛིན་འབད་འབད་བའི་ཡིག་ཆ་ཚུ་ཡང་དགོཔ་ཨིན། རོ་ཁྱི་ནང་འདྲེན་འབད་ནི་གི་ཆོག་ཐམ་གྱི་གནང་བ་དགོ་པའི་གི་རྒྱུ་མཚན་ག་ཅི་ཨིན་ན་སྨོ། སེམས་ཅན་ཚུ་ཁྲིམས་འགལ་སྦེ་ནང་འདྲེན་འབད་དེ་འབྲུག་རྒྱལ་ཁབ་ནང་རོ་ཁྱི་ལས་བརྟེན་མཆེན་ནད། བྱ་ལས་བརྟེན་བྱ་ནད་དང་ར་ལས་བརྟེན་པི་པི་ཨར་འདྲཝ་གཞན་ནད་གཞི་ལེ་ཤ་ར་འབག་འོང་སྟེ་ཡོདཔ་ལས་དེ་ཚུ་འབྱུང་མ་བཅུག་ནིའི་དོན་ལུ་ཨིན། དེ་སྦེ་ར་ཨིན་པ་ཅིན་ང་བཅས་འབྲུག་མི་ཚུ་གིས་འབད་ར་འབད་ཚུགས་པས། ང་གིས་ལེགས་ཤོམ་སྦེ་ར་ཧ་གོ་ཡི། བཀའ་དྲིན་ཆེ་བ། བཀྲ་ཤིས་ཨི་ལེག་ཊོ་ནིགསི་སེམ་སུང་བྷུ་ཊཱན་གྱི་ཐིམ་ཕུག་སྒྲོམ་ཆེན་དང་ཚེས་བཅུ་ཟླ་གསར་དེ་ལས་རྒྱལ་འཛིན་ཁབ་ཏུ་བཞེས་པའི་དུས་ཆེན་བརྩི་སྲུང་ཞུ་ཐབས་ལུ་སེམ་སུང་འགྲུལ་འཕྲིན་དང་ཊེབ་ལེཊ་ཚུ་བཀྲ་ཤིས་བརྒྱུད་འཕྲིན་གྱི་འབྲེལ་སྟེགས་ཡང་ན་རྒྱལ་ཁབ་ནང་འཁོད་ཀྱི་ངོས་འཛིན་ཅན་གྱི་ཚོང་ཁང་ཚུ་ནང་ལས་གོང་ཚད་མར་ཕབ་ཀྱི་ཐོག་ལས་ཞབས་ཏོག་ཚུ་ཐོབ་ཚུགས་ཟེར་ཨིན་མས། དེ་མ་ཚད་ལོ་ངོ་གཅིག་གི་རིང་འགན་ལེན་ཡུན་སྲིང་འབད་དེ་ཟླཝ་དྲུག་གི་རིང་ཟླ་རིམ་བཞིན་དུ་རྩིས་ཤོག་དང་འབྲེལ་སྒྲ་ཡང་བྱིན་ནི་ཟེར་ཨིནམ་ལས་སྤྱི་ཟླ་10པའི་སྤྱི་ཚེས་15ཚུན་ཞབས་ཏོག་ཚུ་ལེན་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཐད་ཀར་ཨང་7700 ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཇ་ལང་ད་ཡོད་འབྲུག་འབྲུག་ད་ལོ་ཏི་ཇ་ཁྱི། ཨ་ཅོ། ད་རིས་ནངས་པ་འདི་ཐུན་ཆད་ད་ནི་འགོ་བཙུགས་ད་ནུག་སྟེ། ད་རེས་སྐབས་ཅིག་ལཱ་དང་བྱ་བ་ག་ཅི་ར་བརྩམ་རུང་རྩ་ལས་འགྱོ་མ་བཏུབ། ཡིག་ཚང་ག་ཏེ་འགྱོ་ད་རུང་ལ་ལུ་ཅིག་གིས་ཤོར་ར་ཟེར་སླབ་ཞིནམ་ད་ཡར་ལྷོདཔ་ད་འབད་ཚུན་དགོ་པས་མིན་ནུག། ལ་ལུ་ཅིག་ཁ་འདོན་གྱི་ཨེབ་བཞག་བཞགཔ་བཟུམ་སྦེ་བློ་ལན་ཅིག་སླབ་ཚུགས་པ་ལུ་གནམ་མེད་ས་མེད་ཟུག་འདུག། ལ་ལུ་ཅིག་གིས་ཏི་རུ་སྐྱི་འབག་སྦེ་སྦེ་སྐྱི་མ་མ་སྤྲོདཔ་བཟུམ་སྦེ་ཚོགས་བདག་གིས་འབད་ར་མི་ཚུགས་པས་ཏེ། རླུང་རྟ་དང་བར་ཆད་སེལ་ནི་གི་དོན་ལུ་རླུང་རྟ་དང་རྡོ་རྩི་རུབ་ཅིག་བསགས་པའི་བསྒང་ར་ཨིན་ཏེ། མ་པ་ཏེ་ད་རིས་ནངས་པ་ར་གཞུང་གི་ཁ་ཐུག་ལས་ཨ་ནི་བཟུམ་མའི་སྟབས་མ་བདེཝ་ཚུ་གི་སྐོར་ལས་བསམ་ཤེས་ཚུ་བསྡུ་ལེན་འབད་དེ་མེན་ན་ཏེ། ཝའི་ཨིན་ན། ཏན་ཏན་ཨིན་པས། གཞུང་གིས་ཞབས་ཏོག་ལེན་སའི་ས་གོ་དང་ཞབས་ཏོག་བྱིན་མི་ཚུ་གི་སྐོར་ལས་སྟབས་བདེ་སྡུག་གི་བསམ་འཆར་ཚུ་ལེན་དོ་ཡོདཔ་ཨིན། དེ་ཡང་བརྒྱུད་འཕྲིན་ཨང་ཚུ་ནང་བརྒྱུད་འཕྲིན་བཏང་ཞིནམ་ལས་དྲི་བ་དྲིས་ལན་འབད་དོ། ཨེསི་ཨེམ་ཨེསི་གི་ཐོག་ལུ་ཡི་གུ་ཚུ་བཏང་ཞིནམ་ལས་ལན་ཡང་ཨེསི་ཨེམ་ཨེསི་གི་ཐོག་ལུ་ལེན་དོ་ཡོདཔ་ཨིན། ཞི་གཡོག་ལྷན་ཚོགས་ཀྱི་ཝེབ་སའིཊ་ནང་ལུ་འགྱོ་ཞིནམ་ལས་ཞབས་ཏོག་ཚུ་གདམ་ཁ་རྐྱབ་སྟེ་རང་གི་ངོ་སྤྲོད་ལག་ཁྱེར་ཨང་དང་རང་གི་སྐྱེས་ཚེས་ཚུ་བཙུགས་ཞིནམ་ལས་བསམ་འཆར་ཚུ་བཀོད་ནི་གི་གོ་སྐབས་ཡོད། རང་སོའི་ཞབས་ཏོག་ཚུ་སྟབས་བདེ་ཏོག་ཏོ་སྦེ་ལེན་ནི་གི་དོན་ལུ་གཡང་ཟ་དང་ཐེ་ཚོམ་མེད་པར་མཉམ་འབྲེལ་མཛད་གནང་། ནངས་པ་གི་གནས་སྟངས་འདི་ད་རིས་ལས་གྲབས་བཟོ་གེ། འཇིག་རྟེན་དབང་ཕྱུག་ཐུགས་རྗེའི་རླབས་ཕྲེང་གཡུལ་རྒྱལ་གྱུར་ཅིག། མཛེས་འདབ་སྟོང་རྒྱས་པ་ལ། ཕན་བདེའི་དྲི་བསུང་ཅི་ཡང་སྤྲོ་བའི་ངག་དབང་རྣམ་རྒྱལ་ཞབས་ལ་གསོལ་བ་འདེབས། མཁྱེན་པས་མ་རིག་མུན་པའི་ཚོགས་འཇོམས་ཤིང་། བརྩེ་བས་གཞན་དོན་གཡེལ་བ་མི་འདོར་བ། ནུས་པའི་བདུད་དཔུང་འཇོམས་མཛད་མཐའ་ཡས་ལྷ། ངག་དབང་རྣམ་རྒྱལ་ཞབས་ལ་གསོལ་བ་འདེབས། ཁམས་གསུམ་སེམས་ཅན་འཁོར་བ་ལས་སྒྲོལ་ཕྱིར། འཆི་མེད་རྡོ་རྗེའི་སྐུ་མཆོག་རབ་བརྙེས་ནས། ཕྲིན་ལས་རྣམ་བཞིས་འགྲོ་བའི་དོན་མཛད་པའི། ཇི་སྲིད་འཚོ་ཞིང་གཞེས་པར་གྱུར་ཅིག་གུ། ཨོཾ་ཨ་གུ་རུ་ཨོ་རྒྱན་བཛྲ་བི་ཛ་ཡ། ཨཱརྱ་ཛྙཱ་ན་སིདྡྷི་ཧཱུྃ། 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 དབང་འདུས་ཕོ་བྲང་རྫོང་ཁག་འདི་འབྲུག་ནུབ་ཕྱོགས་རྫོང་ཁག་ཚུ་གི་གྲས་ལས་རྫོང་ཁག་སྦོམ་ཤོས་ཅིག་ཨིན་ཟེར་ཞུ་ནི། ཏེ་རྫོང་ཁག་འདི་ནང་ལུ་རྒེད་འོག་15་ཡོདཔ་ད་རྒེད་འོག་ག་ར་གི་ནང་ལུ་སྣུམ་འཁོར་ལམ་ཚུ་ལྷོད་དེ་ཡོདཔ་ཨིན་ཟེར་ཞུ་ནི། ཏེ་སྤུ་ན་གཙང་ཆུ་གློག་མེ་ལས་འགུལ་དང་པ་དང་གཉིས་པ་གི་བཟོ་སྐྲུན་གྱི་ལཱ་འདི་ཡང་ཡུདཔ་ཅིག་མཇུག་བསྡུ་ནི་གུ་ལྷོད་དེ་ཡོདཔ་ཨིན། མ་གཞི་བཟོ་སྐྲུན་གྱི་ལཱ་འདི་དུས་ཚོད་ཕྱིས་སོང་སྟེ་ར་འབད་ས་ཅི་རུང་མ་འོངས་པའི་ནང་ལུ་འབྲུག་རྒྱལ་ཁབ་ཀྱི་དོན་ལས་དངུལ་གྱི་འོང་འབབ་སྦོམ་སྦེ་ར་བཟོ་ཚུགས་ནི་ཨིན་པས། ཏེ་དེ་བཟུམ་སྦེ་ར་དབང་འདུས་ཕོ་བྲང་རྫོང་གསར་བཞེངས་ཀྱི་ལཱ་འདི་ཡང་ད་རེས་འུབ་བརྗོད་འཐབ་པའི་བསྒང་ར་ཡོདཔ་ལས་འཕྲལ་ར་སྔོན་མ་བ་ལྷག་པའི་མཛེས་ཆ་དང་ལྡན་ཏོག་ཏོ་ཅིག་ལུ་འགྱུར་ནི་ཨིན་པས། དཔལ་འབྱོར་གོང་འཕེལ་སྦོམ་སྦེ་ར་འགྱོ་བཞིན་དུ་དེ་ནང་ལས་ཕར་ཡོད་པའི་མི་སྡེའི་འཚོ་བའི་གནས་སྟངས་འདི་ཚུ་ཡང་འདས་པའི་ལོ་ངོ་ཚུ་དང་ཕྱདཔ་ད་ཡར་རྒྱས་སྦོམ་སྦེ་ར་སོང་སྟེ་ཡོདཔ་ཨིན། ཏེ་དབང་འདུས་ཕོ་བྲང་རྫོང་ཁག་འདི་ཁྱད་ཆོས་ཐུན་མོང་མ་ཡིན་པའི་ཆོས་དང་ལམ་སྲོལ་གྱིས་ཕྱུག་པའི་གི་རྫོང་ཁག་ཅིག་ཨིན་པའི་ཁར་སྔོན་བྱོན་རྒྱལ་བ་གོངམ་ཚུ་གིས་བྱིན་གྱིས་བརླབས་གནང་སྟེ་ཡོད་པའི་གནས་ལེ་ཤ་ཡོད་པའི་རྫོང་ཁག་ཅིག་ཡང་ཨིན་ཟེར་ཞུ་ནི། དེ་འབདཝ་ལས་དབང་འདུས་ཕོ་བྲང་དང་སྤུ་ན་ཁ་མགར་ས་རྫོང་ཁག་ཚུ་ནང་ལས་སྤྱན་སྔ་རྡོ་རྗེ་ང་གིས་བསྡུ་ལེན་འབད་དེ་ཡོད་པའི་དུས་མཐུན་གནས་ཚུལ་སྙན་ཞུ་ཚུ་འབྲུག་རྒྱང་བསྒྲགས་ནང་གཟིགས་གནང་། འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་རྒྱང་བསྒྲགས་ཞུ་གེ། དང་པ་ར་གནས་ཚུལ་གཙོ་དོན། མི་དབང་མངའ་བདག་རིན་པོ་ཆེ་གིས་རྒྱལ་སྤྱིའི་གསང་སྔགས་རྡོ་རྗེ་ཐེག་པའི་གྲོས་འཛོམས་ཐེངས་བཞི་པའི་ནང་གྲལ་ཁར་གཏོགས་མི་ཚུ་ལུ་མཇལ་འཕྲད་གནང་ཡི། རྒྱལ་ཡོངས་དགའ་སྐྱིད་དཔལ་འཛོམས་ལྷན་ཚོགས་འདི་ད་རིས་ལས་གཞུང་འབྲེལ་དུ་རམ་འདེགས་ཡོདཔ་ཨིན། འཇམ་དབྱངས་རྒྱ་མཚོ་དབང་ཕྱུག་གིས་གནམ་གཤིས་འགྱུར་བ་གི་སྐོར་ལས་གོ་བ་སྤེལ་ནི་གི་དོན་ལུ་ཟླཝ་གཅིག་གི་རིང་རྐང་འཁོར་སའི་ཀལ་བཏང་སྟེ་རྫོང་ཁག་14ནང་གི་སློབ་གྲྭ་ཚུ་ནང་འགྱོ་ནི་ཨིན་མས། ད་གནས་ཚུལ་ཁ་གསལ། མི་དབང་མངའ་བདག་རིན་པོ་ཆེ་གིས་ད་རིས་གཞིས་ཆགས་ཁག་ལུ་སྦེ་རྒྱལ་སྤྱིའི་གསང་སྔགས་རྡོ་རྗེ་ཐེག་པའི་གྲོས་འཛོམས་ཐེངས་བཞི་པའི་ནང་གྲལ་ཁར་གཏོགས་མི་ཚུ་ལུ་མཇལ་འཕྲད་གནང་ཡི། རྒྱལ་ཁབ་40མ་ལངམ་ཅིག་ལས་འཐུས་མི་ཚུ་ཡོད་མི་གྲོས་འཛོམས་དེ་ཏེ་དཔལ་འབྲུག་ཞིབ་འཇུག་དང་རྒྱལ་ཡོངས་དགའ་སྐྱིད་དཔལ་འཛོམས་ལྟེ་བ་དང་གཞུང་གྲྭ་ཚང་གིས་འགོ་འདྲེན་འཐབ་ཨིན་མས། གྲོས་འཛོམས་དེ་གཟའ་སྤེནམ་གི་ཚེ་བློན་ཆེན་གྱིས་སྒོ་འབྱེད་གནང་ཡོདཔ་ད་གཟའ་ལྷགཔ་གི་ཚེ་མཇུག་བསྡུ་ནི་གི་ལས་རིམ་འདུག། རྒྱལ་ཁབ་ནང་ཁ་ཙ་ནུབ་ཕྱེད་ལས་ས་སྣུམ་ཌི་ཟེལ་ལི་ཊར་རེ་ལུ་དངུལ་ཀྲམ་10གྱིས་མར་ཕབ་སོང་ནུག། ཏེ་ད་རེས་ཐིམ་ཕུག་ལུ་ཌི་ཟེལ་ལི་ཊར་རེ་ལུ་དངུལ་ཀྲམ་90ལྷགཔ་ཅིག་གནསཔ་ཨིན་མས། དེ་དང་གཅིག་ཁར་ས་སྣུམ་པེ་ཊོལ་གྱི་གོང་ཚད་དེ་དངུལ་ཀྲམ་3ལྷགཔ་ཅིག་གིས་ཡར་སེང་སོང་སྟེ་འདུག། དེ་འབདཝ་ལས་ཐིམ་ཕུག་ལུ་ཧེ་མ་པེ་ཊོལ་ལི་ཊར་རེ་ལུ་དངུལ་ཀྲམ་79དེ་ཅིག་འབད་ས་ལས་ད་རེས་དངུལ་ཀྲམ་82དེ་ཅིག་གནས་དོ་ཡོདཔ་ཨིན་མས། རྒྱལ་ཡོངས་དགའ་སྐྱིད་དཔལ་འཛོམས་ལྷན་ཚོགས་དེ་ད་རིས་ལས་གཞུང་འབྲེལ་དུ་རམ་བཏང་སྟེ་ཡོདཔ་ད་དེ་ཡང་རྒྱལ་གཞུང་ཞི་གཡོག་ལྷན་ཚོགས་ཀྱིས་ལས་སྡེ་བསྐྱར་བཟོ་འབད་མི་དང་འཁྲིལ་ཏེ་ཨིན་མས། ཏེ་ཧེ་མ་ལྷན་ཚོགས་དེ་ལུ་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་ཀ་ཆེན་བཞི་ལུ་གཞི་བཞག་སྟེ་རྒྱལ་ཁབ་གོང་འཕེལ་གྱི་འཆར་གཞི་ཚུ་བརྩམ་ནི་གི་འགན་ཁུར་ཕོག་སྟེ་ཡོདཔ་ཨིན་མས། ཁ་ཙ་ཀྲོང་གསར་ལུ་Black Mountain Festival and Cycling Challenge གི་དུས་སྟོན་སྒོ་འབྱེད་གནང་ས་ལུ་བློན་ཆེན་གྱིས་གསུངས་མི་ནང་ལས་ཚན་དྲུག་ཡོད་མི་རྒྱལ་ཡོངས་དགའ་སྐྱིད་དཔལ་འཛོམས་ལྷན་ཚོགས་དེ་མེདཔ་སྦེ་བཟོ་བ་ཅིན་དྲག་ནི་མས་ཟེར་ཨིན་མས། འདི་སོ་སོ་ལུ་འགན་ཁུར་སྦོམ་སྦེ་བཀལ་ཏེ་འབད་བཅུག་དགོ་པས་ཟེར་འབད་ནི་འདི་གིས་ཏེ་ང་བཅས་རྒྱལ་ཡོངས་དགའ་སྐྱིད་དཔལ་འཛོམས་ལྷན་ཚོགས་འདི་མེདཔ་བཟོ་ཞིན་ན་ཁོང་གི་འགན་ཁུར་འདི་ང་བཅས་ཀྱིས་ཏེ་ལ་ལུ་ཅིག་ལྷན་རྒྱས་གཞུང་ཚོགས་ཀྱིས་སྦེ་མཛད། ལ་ལུ་ཅིག་མར་དངུལ་རྩིས་ལྷན་ཁག་གིས་སྦེ་མཛད། ལ་ལུ་ཅིག་གཙུག་སྡེ་རང་ས་སོ་སོ་གི་ཏེ་འཆར་གཞི་འགོ་དཔོན་ཚུ་གིས་སྦེ་མཛད་ནི་སྦེ། ཏེ་ལྷན་ཚོགས་དེ་གི་འཆར་གཞི་ལས་ཚན་དང་ཞིབ་འཚོལ་དང་དབྱེ་ཞིབ་ལས་ཚན་དེ་ལྷན་རྒྱས་གཞུང་ཚོགས་ཀྱི་འོག་ལུ་ཡོད་པའི་ལྷན་རྒྱས་ལས་དོན་ཡིག་ཚང་ཅིག་ཁར་བཏབ་ནུག། ལྷན་རྒྱས་གཞུང་ཚོགས་ནང་ལས་འགོ་དཔོན་ཚུ་གིས་སླབ་མི་ནང་ད་ལས་ཕར་རྒྱལ་ཡོངས་ཀྱི་འཆར་གཞི་དང་སྲིད་བྱུས་བརྩམ་ནི་གི་ལཱ་ཚུ་ཡིག་ཚང་དེ་གིས་འབད་འོང་ཟེར་བཤད་ཅི། དེ་ལས་གཞན་མི་ལས་ཚན་བཞི་པོ་དེ་དངུལ་རྩིས་ལྷན་ཁག་དང་གཅིག་ཁར་བཏབ་ཡོདཔ་ཨིན་མས། ཏེ་ལས་ཚན་ཚུ་ཡང་མཉམ་འབྲེལ་གོང་འཕེལ་ལས་ཚན་དང་ནང་འཁོད་གོང་འཕེལ་ལས་ཚན་དེ་ལས་འཆར་གཞི་ལྟ་རྟོག་ལས་ཚན་དང་གཞུང་གི་ལས་འབྲེལ་འཛིན་སྐྱོང་ལས་ཚན་ཚུ་ཨིན་མས། ད་ལས་ཕར་རྒྱལ་ཡོངས་དགའ་སྐྱིད་དཔལ་འཛོམས་དང་འབྲེལ་བའི་གནད་དོན་ཚུ་གི་ཐད་ཁར་ཞིབ་འཚོལ་རེ་འབད་དགོཔ་ཐོན་པ་ཅིན་དཔལ་འབྲུག་ཞིབ་འཇུག་དང་རྒྱལ་ཡོངས་དགའ་སྐྱིད་དཔལ་འཛོམས་ལྟེ་བ་གིས་འགོ་འདྲེན་འཐབ་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་ཀྲོང་གསར་ལས་པ་སངས་ཀྱི་གནས་ཚུལ་འདི་པདྨ་གསལ་སྒྲོན་ཚེ་རིང་གིས་བསྡུ་སྒྲིག་འབདཝ་ཨིན། སྤྱི་ཟླ་དགུ་པའི་སྤྱི་ཚེས་13ལས་ད་ལྟོ་ཚུན་ཚོད་ཕུན་ཚོགས་གླིང་ལུ་མཚན་ནད་ཌེང་གི་ཐོབ་མི་21ཐོན་ནུག། ནད་གཞི་འདི་ཧེང་སྐལ་མཆེད་ནི་ལས་བཀག་ནི་གི་དོན་ལུ་ཕུན་ཚོགས་གླིང་ཁྲོམ་སྡེ་གིས་གཟའ་སྤེནམ་གི་ཚེ་ལས་བདུན་ཕྲག་ཨ་རྟག་ར་གོ་བརྡའི་ལས་རིམ་ཅིག་འགོ་འདྲེན་འཐབ་ནི་འགོ་བཙུགས་ཏེ་ཡོདཔ་ཨིན་མས། Two, three days. ཚད་ནད་ཌེང་གི་འདི་ཡང་དང་པ་ར་སྤྱི་ཟླ་དགུ་པའི་སྤྱི་ཚེས་13གི་ཚེ་ཡོངས་གྲགས་ལུ་བདེ་སྐྱིད་ལའིན་ཟེར་སླབ་ས་བཟོ་སྐྲུན་གྱི་ས་གོ་ཅིག་ནང་ལཱ་འབད་མི་ལོ་28ལང་མི་ཕྱིའི་ལས་མི་ཅིག་ལུ་ཐོབ་ཡོདཔ་སྦེ་བརྟག་དཔྱད་འབད་ནུག། ད་ཌེང་གི་དར་ཁྱབ་འདི་ག་ཏེ་ལས་བྱུང་ཡི་སླབ་པ་ཅིན་ང་བཅས་ལོ་མར་ཀེཊ་དང་དེ་ལས་བདེ་སྐྱིད་ལའིན་ནང་ལས་ཡར་སོང་ནུག་པ་ལགས། དང་པམ་ཌི་ཊེཀཊ་འབད་མི་འདི་དེ་ནི་ང་བཅས་ཀྱི་ཕྱི་ཁ་ལས་འོང་མི་གི་ལེ་བར་ནང་ལས་ཌི་ཊེཀཊ་འབད་ནུག་པ་ལགས། དེ་ལས་ནང་ན་རེ་ཡོད་པ། ད་རིས་ཚུན་ཚོད་ནང་འབདཝ་ད་21དེ་ཅིག་ཨིན་ཕེཀཊེཌ་ཡར་སོང་ནུག་པ་ལགས། ཨ་ནི་འབདཝ་ད་དོ་རུང་སྤེལ་ནི་གི་གོ་སྐབས་གནམ་མེད་ས་མེད་འདུག་ལགས། ཨ་ནཱ་ལས་འདི་ཌི་ཊེལ་ར་ང་བཅས་ཀྱིས་དེ་ནི་ཨ་ནི་གོ་ཨོར་ཌི་ནེཊ་འབད་ད་པ་ཅིན་བཀག་ཐབས་འབད་ཚུགས་ནི་མས་པ། ཕུན་ཚོགས་གླིང་ཁྲོམ་སྡེ་གིས་ཕུན་ཚོགས་གླིང་སྨན་ཁང་དང་གཅིག་ཁར་མཉམ་འབྲེལ་འབད་དེ་ཌེང་གི་ནད་གཞི་གི་སྐོར་ལས་ཁྱིམ་སྒོ་བཤལ་ཏེ་གོ་བརྡ་སྤེལ་ནི་འགོ་བཙུགས་ནུག། ཏེ་ལས་རིམ་གསརཔ་དེ་ནང་མི་ཚུ་ལུ་གོ་བ་བརྡ་སྤྲོད་འབད་མི་གིས་མ་དོ་བར་བདེ་སྲུངཔ་ཚུ་གིས་ཟན་དུམ་སྤེལ་སའི་ཧོད་ཇ་ཟི་དང་ཁེག་སྒྲོམ་དེ་ལས་མེ་ཏོག་རྫམ་བཞག་ས་ལ་སོགས་པ་ཚུ་ག་ར་ཞིབ་དཔྱད་འབད་དོ་ཡོདཔ་ཨིན་མས། ང་བཅས་སྨན་ཁང་དང་དེ་ལས་ང་བཅས་ཁྲོམ་སྡེ་གིས་རྐྱངམ་ཅིག་འབདཝ་ད་ལུ་འདི་བཀག་ཐབས་འབད་མི་ཚུགས་ནི་མས་པ་ལགས། ཨ་ནི་འབདཝ་ད་མི་སེར་གྱི་རྒྱབ་སྐྱོར་འདི་དགོ་ནི་མས། རང་སོ་སོ་སོ་གི་ཐག་གུ་དང་རང་སོ་སོ་ཁྱིམ་གྱི་ནང་ན་ལྷོད་ཡོད་མི་འདི་ཚུ་འདི་འབད་བ་ཅིན་ག་ཅི་འབད་དགོཔ་ཨིན་ན་འདི་ག་ར་གིས་ལེགས་ཤོམ་སྦེ་ར་མཁྱེན་པ་ལགས། ཨ་ནི་གི་རྒྱབ་སྐྱོར་འབད་ཞིནམ་ལས་ལྟ་རྟོག་འདི་འབད་འབད་བ་ཅིན་འདི་ང་བཅས་ད་ལྟོ་ནད་གཞི་ཌེང་གུ་འདི་སྦེ་བཀག་ཚུགས་ནི་མས་པ་ལགས། འདི་མེན་པ་ཅིན་ན་ཧིང་བཟུམ་སྦེ་རྗེས་ཧིང་བཟུམ་སྦེ་ར་གནམ་མེད་ས་མེད་དར་ཁྱབ་འགྱོ་བའི་སྒང་ལས་འདི་མ་པ་ལས་ར་སྨན་ཁང་ནང་ར་མི་སོང་ནི་མས་ལགས། སྨན་ཁང་དང་འཁྲིལ་བ་ཅིན་ཁོང་གི་ཁ་ཐུག་ལས་གསོ་བའི་ལཱ་འབད་མི་ཚུ་ལུ་ཚད་ནད་འཛིན་སྐྱོང་འཐབ་ནི་དང་ནདཔ་ཚུ་གི་ཉལ་ཁྲི་གུ་སེང་རས་བརྐྱང་ནི་དེ་ལས་སྨན་ཁང་ནང་ལས་བཀྲམ་མི་ཟན་དུམ་གྱི་སྨན་ལག་ལེན་འཐབ་ཐངས་ཀྱི་སྦྱོང་བརྡར་ཚུ་བྱིན་ཏེ་ཡོད་ཟེར་ཨིན་མས། ད་ལྟོ་ཚུན་ཚོད་ནད་གཞི་ཐོབ་ཡོད་མི་ནདཔ་ཚུ་གི་གནས་སྟངས་སྒྲིང་སྒྲིང་སྦེ་ར་ཡོདཔ་ཨིན་མས། ཚད་ནད་ཌེང་གི་གི་ནད་རྟགས་ཚུ་ཡང་གྲོད་པ་རྐྱབ་ནི་དང་མགུ་ཏོ་ཤུགས་སྦེ་ན་ནི་དེ་ལས་མིག་ཏོ་དང་ཚ་ཏག་ཚི་ཏོ་ན་ནི་སྤ་རོ་ཐོན་ནི་ཚུ་ཨིན་མས། ཏེ་ནད་རྟགས་ཚུ་ཡང་ཟན་དུམ་གྱི་སོ་བཏབ་སྟེ་ཉིནམ་13དང་14དེ་ཅིག་གི་རྒྱབ་ལས་སྟོན་དོ་ཡོདཔ་ཨིན་མས། ཧེ་མའི་ལོ་ཕྱེད་དང་གསུམ་ནང་ཕུན་ཚོགས་གླིང་ཁྲོམ་སྡེ་ནང་ཚད་ནད་ཌེང་གི་ཐོབ་མི་ཕུད་རྡོག་གཅིག་ཡང་མ་ཐོནམ་ཨིན་རུང་ཧེ་མ་འབད་བ་ཅིན་ཚད་ནད་ཐོབ་མི་ལེ་ཤ་ཐོན་པའི་ལོ་རྒྱུས་འདུག། ཏེ་སྤྱི་ལོ་2019ལུ་ཕུན་ཚོགས་གླིང་ལུ་ཌེང་གི་ཐོབ་མི་4000ལྷགཔ་ཅིག་ཐོན་ཏེ་མི་བརྒྱད་ལུ་ཤི་རྐྱེན་བྱུང་ནུག། ཏེ་གཅིག་འདི་ཨ་ནི་ཤེས་ན་མ་ཤེས་ཤེས་ཀྱི་རྒྱབ་ཁར་ཨ་ནི་ཆུ་ཟ་ནི་ཅིག་འདུག། སྡེ་ཚན་འདི་གིས་པདྨ་གླིང་དང་དུར་ས་དེ་ལས་ཕུན་ཚོགས་གླིང་རྩེད་རིགས་ཚོགས་པ་དང་ཁྲོམ་སྦུག་གི་ས་གོ་དེ་ལས་ཁྲོམ་འོག་མའི་ས་གནས་ཚུ་ནང་ཁྱིམ་གུང་པ་1500དེ་ཅིག་ལུ་བརྡ་སྤྲོད་འབད་ཡོདཔ་ཨིན་མས། དེ་བཟུམ་མའི་ལས་རིམ་ཅིག་ཤུལ་མའི་བདུན་ཕྲག་ནང་ཡང་འགོ་འདྲེན་འཐབ་ནི་སྦེ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་ཕུན་ཚོགས་གླིང་ལས་པ་སངས་རྡོ་རྗེ་གི་གནས་ཚུལ་འདི་ཀུན་ལེགས་སྒྲོལམ་གིས་སྙན་ཞུ་འབདཝ་ཨིན། གཞལམ་སྒང་ལུ་ཤ་ཁ་བཙུགས་སྡོད་མི་ཚུ་གིས་སླབ་མིའི་ནང་འབྲུག་སྒོ་ནོར་གོང་འཕེལ་ལས་འཛིན་གྱིས་ཤ་གི་ཚོང་འབྲེལ་ཚུ་ཕྲང་ཕྲང་ས་ར་ཐིམ་ཕུག་ལས་འཐབ་ནི་འགོ་བཙུགས་མི་དེ་གིས་ཁོང་རའི་ཚོང་ལཱ་ལུ་ཐོ་ཕོག་སྟེ་ཡོདཔ་ཨིན་མས། ད་རེས་ལས་འཛིན་དེ་གིས་ཤ་ཚུ་ཡང་རྫོང་ཁག་དེ་ནང་གི་སྨན་ཁང་དང་སློབ་གྲྭ་ཁག་ཚུ་ནང་བཀྲམ་དོ་ཡོདཔ་ཨིན་མས། ཨ་ནི་གཞལམ་སྒང་གི་ཤ་ཁང་ཚུ་གིས་ཉིནམ་གཅིག་ནང་ཤ་ཀེ་ཇི་དག་པ་ཅིག་བཙོང་ཚུགས་པ་ལུ་ཡང་ལཱ་ཁག་བཏང་སྟེ་ཡོདཔ་ད་ད་རེས་རྫོང་ཁག་དེ་ནང་ཤ་ཁང་དྲུག་ཡོདཔ་ཨིན་མས། ཏེ་ཁོང་ལ་ལུ་ཅིག་གིས་སླབ་མིའི་ནང་འབྲུག་སྒོ་ནོར་གོང་འཕེལ་ལས་འཛིན་གྱིས་ཤ་ཚོང་འབྲེལ་འཐབ་ཐངས་ཀྱི་ཐབས་ལམ་ལུ་བལྟ་སྟེ་སེམས་དང་མ་ལྡན་ཟེར་བཤད་ཅི། དེ་ཡང་ཁོང་ཆ་ཁྱབ་ཀྱིས་བཤད་མིའི་ནང་གཞལམ་སྒང་ལུ་ཡོད་པའི་ཁོང་རའི་ཚོང་ཁང་དེ་སྒོ་བསྡམས་བཞག་སྟེ་ཡོད་རུང་ཤ་ཚུ་ཐིམ་ཕུག་ལས་བཀྲམ་མས་ཟེར་ཨིན་མས། ནཱ་གཞན་མི་བཟུམ་རུང་ནཱ་ཁྲོམ་འབོཝ་རུང་ཡང་ཐིམ་ཕུག་དེ་ནཱ་བཟུམ་འབད་ཞིནམ་ན་ཁོང་གིས་ཨའུཊ་ལེཊ་མ་ཕྱེ་བས་ལགས། ཨའུཊ་ལེཊ་མ་ཕྱེ་པ་ལས་ནཱ་ཁོང་གིས་ནཱ་སྐུ་ནང་མ་ཤ་སཔ་ལའི་མ་ཕྱེ་བས་ཞུ་ནི་ལགས། ཧེ་མ་ང་བཅས་ནཱ་ཁྲོམ་མེད་མར་ཀེཊ་མེད་ས་ནི་མེད་དེ་ཡང་ནཱ་ཁོང་གིས་ནཱ་ཀེཔ་ཅར་འབད་དེ་ཨ་ཙི་ནཱ་ཐོ་ཕོག་སྟེ་དེ་ཞུ་ནི། ང་བཅས་སྔོན་མ་འབད་བ་ཅིན་འདི་སི་ཀུལ་ནང་ལས་ཕར་འབད་རུང་ཡང་ང་བཅས་ར་གིས་སཔ་ལའི་འབད། ཏེ་ད་ལྟོ་འབད་བ་ཅིན་འདི་ནཱ་གཞུང་གིས་ཨ་ནི་སྦེ་བཙུགས་འབདཝ་ད་ལུ་ང་བཅས་ལུ་སྟབས་མ་བདེཝ་ཐོན་མས་ལགས། དེ་ལས་དེ་མ་ཚད་ང་བཅས་ནཱ་གཞལམ་སྒང་ནང་མི་རློབས་འབད་རུང་ཡང་ཨ་ཙི་ཉུངམ་འབད་ནི་དེ་གིས་ཏེ་ང་བཅས་ཀྱིས་གནམ་མེད་ས་མེད་སེལ་ཡང་འབད་མི་ཚུགས་ལགས། དེ་ལས་དེ་འབད་ནི་དེ་གིས་ང་བཅས་ལུ་གནམ་མེད་ས་མེད་ཨ་ཙི་སྟབས་མ་བདེཝ་རེ་ཐོན་མས་ལགས། हामीलाई एफेक्ट निकै ཧེ་མ་འབད་བ་ཅིན་སློབ་གྲྭ་ཚུ་ནང་ལུ་སྒོ་ནོར་གྱི་མཐུན་རྐྱེན་ཚུ་ང་བཅས་ཀྱིས་བཀྲམ་ནི་ཡོད། ཨིན་རུང་ད་རེས་འབྲུག་སྒོ་ནོར་གོང་འཕེལ་ལས་འཛིན་གྱིས་བཀྲམ་ནི་འགོ་བཙུགས་པའི་གི་ཤུལ་ང་བཅས་ཀྱི་ཚོང་ལཱ་ལུ་ཐོ་སྦོམ་སྦེ་ར་ཕོག་ཅི། ཏེ་ང་བཅས་ཀྱི་ཚོང་ལཱ་འདི་བརྒྱ་ཆ་80དེ་ཅིག་གིས་ར་མར་ཕབ་ཅི། 70-80% नै छ। འདི་ལུ་ཐིམ་ཕུག་ལུ་ཡོད་པའི་འབྲུག་སྒོ་ནོར་གོང་འཕེལ་ལས་འཛིན་གྱི་ཡིག་ཚང་གིས་བཀོད་མི་ནང་ཁོང་གི་ཁ་ཐུག་ལས་སློབ་གྲྭ་ཁག་ཚུ་ནང་ཤ་ཚུ་བརྩིས་ཏེ་སྒོ་ནོར་གྱི་མཐུན་རྐྱེན་ཚུ་བཀྲམ་མི་དེ་ཡང་སྤྱི་ལོ་2019ལུ་ལྷན་རྒྱས་གཞུང་ཚོགས་ཀྱིས་བཏོན་མི་གྲོས་ཆོད་དང་འཁྲིལ་ཏེ་ཨིན་ཟེར་བཤད་ཅི། ཏེ་ལས་འཛིན་དེ་ཡང་སློབ་གྲྭའི་བཞེས་སྒོ་དང་བཟོ་བཅོས་ཀྱི་ལས་རིམ་དང་སྨན་ཁང་ཚུ་གི་བཞེས་སྒོ་ལས་རིམ་ནང་འབྲེལ་ཡོད་ལས་སྡེ་ཅིག་ཨིན་མས། དེ་འབདཝ་ལས་ལས་འཛིན་དེ་ལུ་ཞིང་ལཱ་འབད་མི་གི་སྡེ་ཚན་དང་མཉམ་ལས་ཚོགས་པ་ཚུ་གིས་སློབ་གྲྭ་ཚུ་ནང་སྒོ་ནོར་གྱི་ཐོན་སྐྱེད་ཚུ་བཀྲམ་ནི་ནང་དང་འདོད་མེད་མི་དང་ཡང་ཅིན་བཀྲམ་ཚུགས་པའི་གནས་སྟངས་མེད་ས་ལུ་ཐོན་སྐྱེད་ཚུ་བཀྲམ་ནི་གི་འགན་ཁུར་ཡོདཔ་ཨིན་མས། ཏེ་འབྲུག་སྒོ་ནོར་གོང་འཕེལ་ལས་འཛིན་གྱིས་ཟླཝ་རེ་ནང་གཞལམ་སྒང་གི་སློབ་གྲྭ་13ནང་ལུ་ཤ་ཀེ་ཇི་750ལྷགཔ་ཅིག་དང་སྒོ་ནོར་ཤོག་སྒྲོམ་30ལྷགཔ་ཅིག་བཀྲམ་དོ་ཡོདཔ་ཨིན་མས། ད་རུང་ལས་འཛིན་དེ་གི་འགོ་དཔོན་ཅིག་གིས་སླབ་མི་ནང་སློབ་གྲྭ་ཚུ་ནང་བཀྲམ་མི་སྒོ་ནོར་གྱི་ཐོན་སྐྱེད་ཚུ་ཡང་ནང་འཁོད་ལས་ཐོན་མི་འབད་བའི་ཁར་གོང་ཚད་ཡར་མར་འགྱོ་མི་ལུ་མ་བལྟ་བར་ལོ་བསྡུ་གཅིག་གི་རིང་བཀྲམ་དགོ་པའི་ཚད་གཞི་ཚུ་བཟོ་སྟེ་ཡོད་ཟེར་བཤད་ཅི། ཏེ་ལས་འཛིན་དེ་གིས་སློབ་གྲྭ་ཚུ་ནང་སྒོ་ནོར་གྱི་ཐོན་སྐྱེད་ཚུ་ཡང་སྤྱི་ལོ་2021ལས་བཀྲམ་ནི་འགོ་བཙུགས་ནུག། རྒྱང་བསྒྲགས་གནས་ཚུལ་གྱི་དོན་ལས་གཞལམ་སྒང་ལས་པདྨ་བསམ་གྲུབ་ཀྱི་གནས་ཚུལ་དེ་པདྨ་གསལ་སྒྲོན་ཚེ་རིང་གིས་བསྡུ་སྒྲིག་འབདཝ་ཨིན། བཀྲ་ཤིས་སྒང་ལུ་ཨི་ཀོ་ཊེལ་ཟེར་མི་རྐང་ལམ་དེ་མི་མང་གི་དོན་ལུ་སྒོ་ཕྱེ་སྟེ་ཡོདཔ་ཨིན་མས། ཏེ་ཁྲོམ་དེ་ནང་གུ་རམ་དང་ཁྲག་ཤུགས་དེ་ལས་ཉམས་ཚད་ལས་བརྒལ་བཏང་ནི་བཟུམ་གྱི་འབུ་ནད་མེད་པའི་ནད་གཞི་ཐོབ་མི་དེ་ཡར་སེང་འགྱོ་དོ་ཡོདཔ་ལས་སྨན་ཁང་གིས་བཀོད་མི་ནང་རྐང་ལམ་དེ་ལས་བརྟེན་ཏེ་མི་ཚུ་ལུ་ལུས་སྦྱོང་དང་འབྲེལ་བའི་ལས་རིམ་ཚུ་ནང་ལུ་གྲལ་ཁར་གཏོགས་ཏེ་བཞག་ཚུགས་པའི་རེ་བ་བསྐྱེདཔ་ཨིན་མས། བཀྲ་ཤིས་སྒང་ཁྲོམ་གྱི་ཉེ་འདབས་ལུ་ངལ་སངས་དང་སྤྲོ་སྟོན་གྱི་ས་གོ་དེ་ཤིང་ཏ་ལ་སྐལ་བཟང་ཨི་ཀོ་ཊེལ་ཟེར་མི་རྐང་ལམ་ལས་བརྒལ་མེདཔ་ཨིན་མས། དེ་འབདཝ་ལས་རྐང་ལམ་དེ་ཁ་ཙ་སྒོ་འབྱེད་འབད་མི་དེ་གིས་ཁྲོམ་དེ་ནང་གི་མི་སྟོང་ཕྲག་གསུམ་དང་བསམ་མཁར་བཟུམ་གྱི་ཉེ་འདབས་ཀྱི་རྒེད་འོག་གི་མི་ཚུ་སེམས་དགའ་སྟེ་འདུག། ད་ཧེ་མ་འབད་བ་ཅིན་ང་བཅས་བཀྲ་ཤིས་སྒང་རྫོང་ཁག་དེ་ས་གོ་རྡོག་རྡོག་ཅིག་འབད་ནི་དེ་གིས་ད་ཕར་ཚུར་བཤལ་འགྱོ་སའི་གི་ས་གོ་ཅིག་མེད་ནི་དེ་གིས་ཏེ་ཨ་ཙི་སྟབས་མ་བདེཝ་སྦོམ་འདུག་ཟེར་ཞུ་ནི་ལགས། སོ་ད་ལྟོ་འབདཝ་ད་ཨི་ཀོ་ཊེལ་དེ་གིས་ང་བཅས་ཏེ་བྱིསཔ་དེ་ཚུ་དང་ཁྲོམ་ཁར་སྡོད་མི་གི་ང་བཅས་མི་དེ་ཚུ་གིས་སོ་དྲོ་པ་དང་ཕྱི་རུ་ཏེ་ཁོང་ར་ཏེ་ཇོ་གིང་རེ་འགྱོ་ནི་ད་ཨ་ནི་བཟུམ་སྟབས་བདེཝ་སྦོམ་གཏོང་ནི་མས་ཟེར་ཞུ་ནི་ལགས། ཏེ་མ་པ་གནམ་མེད་ས་མེད་ཕན་ཐོགས་སྦོམ་ཅིག་ར་འདུག་ཟེར་མནོཝ་མས་ལགས། ད་ལྟོ་མངམ་ར་ནཱ་ལས་ཕར་ལམ་འགྱོ་ནི་འདུག་ལགས། ཏེ་ང་བཅས་ད་རིས་གཞོན་ཡོདཔ་ཚུ་གིས་དཔེ་བཟུམ་སྦེ་ད་རིས་ང་བཅས་ག་ར་གིས་ནཱ་ཨི་ཀོ་ཊེལ་ནང་ཝོཀ་འབད་འབད་ནཱ་འོང་སྦེ་ཏེ་ང་བཅས་ག་ར་སེམས་ཁམས་སྨོ་ལགས་རི་ཕྲེཤ་འབད་ནི་དེ་གི་དོན་ལུ་ཏེ་སེམས་དགའ་ཡི་ཟེར་ཞུ་ནི་ལགས། ཀི་ལོ་མི་ཊར་ཕྱེད་དང་བཞི་མ་ལམ་ཅིག་འབད་མི་རྐང་ལམ་འདི་བཀྲ་ཤིས་སྒང་ཁྲོམ་གྱི་ལྟག་ལུ་ཡོད་པའི་ནགས་ཚལ་འདི་བརྒྱུད་དེ་བསམ་མཁར་གཡུས་ཚན་གྱི་ཁྲོམ་ཁ་ཚུན་ཚོད་བསལ་ཏེ་འདུག། ཏེ་རྐང་ལམ་འདི་གིས་བཀྲ་ཤིས་སྒང་ཁྲོམ་དང་བསམ་མཁར་གཡུས་ཚན་གྱི་བར་ན་སོ་ནམ་ཞིང་ལམ་བདའ་སྟེ་འགྲོ་འགྲུལ་འབད་མི་དང་ཕྱདཔ་ད་དུས་ཡུན་ཆུ་ཚོད་ཕྱེད་དང་གཅིག་གིས་མར་ཕབ་འགྱོ་ནི་ཨིན་མས། མང་པོ་རང་ནི་འཆམ་འཆམ་ག་ནི་ཨ་ཡི། རྐང་ལམ་འདི་གིས་བསམ་མཁར་གྱི་མི་ཚུ་བཀྲ་ཤིས་སྒང་ཁྲོམ་ཁར་འགྱོ་ནི་ལུ་ཕན་ཐོགས་བྱུང་། ཞིང་ལམ་ལས་རྒྱུན་འགྲུལ་འཐབ་པའི་སྐབས་གླ་ཆ་སྤྲོད་དགོཔ་ལས་ད་ལས་ཕར་དུས་ཚོད་སྤྲོད་དགོཔ་མི་ཐོན། ག་རི་ག་ཐུ་བི་ནི། ནི་ལ་བསམ་མཁར་གཡུས་ག་ནི་བཀྲ་ཤིས་སྒང་རྫོང་ང་བཅས་ཀྱི་དངུལ་ཐོག་ཚུ་རྐང་ལམ་དེ་ཁ་ལས་སྦེ་བཀྲ་ཤིས་སྒང་ཁྲོམ་ཁ་ལུ་སྐྱེལ་ཚུགས་ནི་ཨིན་མས། སེ་བ་གི་ཐམས་ཅད་ཀྱིས་ར་མོམ་སེ་བ་ཏེ་ཕི་ནི་མོམ་སེ་བ་ཏེ་བཙོང་ནི། ཏེ་རྐང་ལམ་འདི་ཧིང་སངས་ས་སྦེ་བཞག་ནི་གི་དོན་ལུ་ལམ་བདའ་སྟེ་ས་གནས་ཁག་ཚུ་ནང་ཕྱགས་སྙིགས་བཀོ་སའི་གི་ཧོད་ཚུ་བཞག་སྟེ་ཡོདཔ་མ་ཚད་མི་ཚུ་ངལ་འཚོ་སྡོད་སའི་གི་ས་གོ་ཚུ་ཡང་བཟོ་སྟེ་ཡོདཔ་ཨིན་མས། བཀྲ་ཤིས་སྒང་གི་ཞི་གཡོགཔ་100ལྷགཔ་ཅིག་གིས་རྐང་སྟོང་སྦེ་འགྱོ་ནི་གི་ལས་རིམ་ནང་གྲལ་ཁར་གཏོགས་ཏེ་ཡོདཔ་ད་དེ་སྒང་རྫོང་ཁག་སྨན་ཁང་གིས་གསོ་བའི་བརྟག་དཔྱད་ཀྱི་ལས་རིམ་ཚུ་ཡང་འགོ་འདྲེན་འཐབ་ནུག། ཏེ་རྐང་ལམ་འདི་སོ་ནམ་ལྷན་ཁག་གི་འོག་ལུ་ཡོད་པའི་ནགས་ཚལ་གླིང་ག་ཞབས་ཏོག་ལས་ཁུངས་ཀྱིས་འགྲོ་སོང་དངུལ་ཀྲམ་ས་ཡ་གཉིས་མ་ལམ་ཅིག་བཏང་སྟེ་བསལ་ནུག། ད་ལས་ཕར་རྐང་ལམ་འདི་བསམ་མཁར་གཡུས་ཚན་གྱི་མི་སྡེ་སྡེ་ཚན་གྱིས་འཛིན་སྐྱོང་འཐབ་ནི་མས། རྒྱང་བསྒྲགས་གནས་ཚུལ་གྱི་དོན་ལས་བཀྲ་ཤིས་སྒང་ལས་བསོད་ནམས་དར་རྒྱས་ཀྱི་གནས་ཚུལ་འདི་ཀརྨ་གིས་བསྡུ་ལེན་འབདཝ་ཨིན། གནམ་གཤིས་འགྱུར་བ་གི་རྒྱུ་རྐྱེན་གཙོ་བོ་ཅིག་ཕྱགས་སྙིགས་ཚུ་ལེགས་ཤོམ་སྦེ་འཛིན་སྐྱོང་མ་འཐབ་མི་འདི་ཨིནམ་སྦེ་བརྩི་དོ་ཡོདཔ་ད་གནད་དོན་འདི་གི་སྐོར་ལས་གོ་བ་བརྡ་སྤྲོད་འབད་ནི་གི་དོན་ལུ་མཐའ་འཁོར་གནས་སྟངས་བདག་འཛིན་འཐབ་ནི་ལུ་བརྩོན་ཤུགས་བསྐྱེད་མི་དང་འཁྲབ་རྩེདཔ་འཇམ་དབྱངས་རྒྱ་མཚོ་དབང་ཕྱུག་གིས་ལས་རིམ་ཅིག་འགོ་བཙུགས་ནུག། ཏེ་ཁོ་གིས་ཟླཝ་གཅིག་གི་རིང་རྐང་འཁོར་སའི་ཀལ་བཏང་ཞིནམ་ལས་རྫོང་ཁག་14ནང་གི་སློབ་གྲྭ་ཚུ་ནང་ལུ་ལྟ་སྐོར་འབད་ནི་ཨིནམ་ད་ལས་རིམ་འདི་ཁ་ཙ་པདྨ་དགའ་ཚལ་འབྲིང་རིམ་སློབ་གྲྭ་བར་མ་ནང་ལས་སྦེ་འགོ་བཙུགས་ནུག། ལས་རིམ་འགོ་འདྲེན་འཐབ་མི་འཇམ་དབྱངས་རྒྱ་མཚོ་དབང་ཕྱུག་འདི་པདྨ་དགའ་ཚལ་འབྲིང་རིམ་སློབ་གྲྭ་གོང་མའི་སློབ་ཕྲུག་བགྲེསཔ་ཅིག་ཨིན་མས། ཏེ་ཁ་ཙ་ལས་རིམ་འགོ་བཙུགསཔ་དང་འབྲེལ་ཏེ་སློབ་དཔོན་དང་སློབ་ཕྲུག་ཚུ་ཡང་གཅིག་ཁར་འཛོམས་ཞིནམ་ལས་ལས་རིམ་འདི་གྲུབ་འབྲས་ཅན་ཅིག་སྦེ་མཇུག་བསྡུ་ཚུགས་ནི་གི་དོན་ལུ་སྨོན་ལམ་ཚུ་བཏབ་ནུག། འཇམ་དབྱངས་ཀྱི་ལས་རིམ་འདི་ཡང་སློབ་གྲྭ་འདི་ནང་ལུ་བྱང་ཆུབ་ཤིང་ཅིག་བཙུགས་ཞིནམ་ལས་འགོ་བཙུགས་ཡོདཔ་ཨིན་མས། གནམ་གཤིས་གནས་སྟངས་འགྱུར་བ་གི་སྐོར་ལས་གཙོ་བོ་ར་ན་གཞོན་འདི་ཚུ་ལུ་ལགས། ཁོང་ལུ་གོ་བ་བརྡ་སྤྲོད་ཅིག་ཐོབ་ཚུགས་པ་ཅིན་ལེགས་ཤོམ་འོང་ནི་མས་ཟེར་ལགས། ཏེ་འདི་མ་ཚད་ན་གཞོན་དང་མི་ཡོངས་ག་ར་གིས་ཁོང་ར་ཁ་ཐུག་ལས་རང་བཞིན་གནས་སྟངས་ལུ་ཕན་མི་ལཱ་ཆུང་ཀུ་འབད་ཚུགསཔ་སྦེ་ཅིག་འགྱོཝ་མེན་ན་མནོ་སྟེ་རེ་བ་ཨ་ནི་བསྐྱེད་དེ་འབདཝ་ཨིན་ལགས། ལག་པ་ལུ་ཆུ་མི་ལི་ལི་ཊར་250འབད་མི་དམ་སྦྱིས་ཅིག་བཤེད་སྦེ་འཇམ་དབྱངས་ཀྱིས་སླབ་མི་ནང་དེ་གིས་གནམ་གཤིས་འགྱུར་བ་དེ་ག་ཅི་གིས་བྱུངམ་ཨིན་ན་དང་ དེ་ལས་བརྟེན་པའི་གྲུབ་འབྲས་ཚུ་གི་སྐོར་ལས་དྲན་གསོ་འབདཝ་ཨིན་ཟེར་བཤད་ཅི། ཏེ་ཆུ་དེ་ཡང་ལུ་ན་ན་གི་ཐོར་ཐོར་མི་མཚོ་ནང་ལས་འོག་འབག་འོང་ཡོདཔ་ཨིན་མས། ཕྱགས་སྙིགས་གནམ་མེད་ས་མེད་མངམ་སྦེ་བཀང་མི་འདི་འགྱིབ་འགྱིབ་སྦེ་མས་ལགས། ད་ཨ་ནི་འབད་ནི་གིས་གཡོག་བཀོལ་དགོ་མི་འདི་ཨ་ནི་ལགས། ཏེ་མཚོ་གི་ཆུ་ཨ་ནི་ནང་ན་སྡོད་དགོ་མི་འདི་དོ་རུང་གནམ་གཤིས་གནས་སྟངས་འགྱུར་བ་ལས་བརྟེན་འཛམ་གླིང་མ་འདྲཝ་སྦེ་འགྱོ་ད་འབདཝ་ད་ང་བཅས་ཀྱི་ཁྱེགས་བཞུ་སྟེ་མཚོ་སྦོམ་འགྱོ། ཏེ་མཚོ་སྦེ་འགྱོ་ཞིནམ་ལས་ང་བཅས་གནོདཔ་སྦོམ་སྦེ་བཀལ་ནི་ཉེན་ཁ་འདུག་པ་ལགས། གོ་བ་བརྡ་སྤྲོད་ཚུ་ལེགས་ཤོམ་སྦེ་འབད་ཚུགས་ནི་གི་དོན་ལུ་འཇམ་དབྱངས་དང་ཁོ་གི་སྡེ་ཚན་དེ་གིས་གློག་ཤུགས་ཀྱི་གླ་འཁོར་ཅིག་ལག་ལེན་འཐབ་ཨིན་མས། ཏེ་ལས་རིམ་འདི་ད་རེས་ཀྱི་ཟླ་མཇུག་ལུ་ཐིམ་ཕུག་ལུ་སྦེ་མཇུག་བསྡུ་ནི་གི་རྩིས་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་པདྨ་དགའ་ཚལ་ལས་འཕྲིན་ལས་རྡོ་རྗེ་གི་སྙན་ཞུ་འདི་ཡེ་ཤེས་རྡོ་རྗེ་གིས་བསྡུ་ལེན་འབདཝ་ཨིན། ཁ་ཙ་ཕྱི་རུ་ཨིན་ཌོ་ནེ་ཤི་ཡ་ལུ་རྐང་རྩེད་འགྲན་བསྡུར་ཅིག་འགོ་འདྲེན་འཐབ་ས་ལུ་སྟབས་མ་བདེཝ་ཐོན་མི་ལུ་བརྟེན་རྐང་རྩེད་ལུ་དགའ་མི་ཉུང་ཤོས་ར་མི་174དེ་ཅིག་ལུ་ཤི་རྐྱེན་བྱུང་ནུག། སྟབས་མ་བདེཝ་དེ་ཨ་རེ་མ་ཨེཕ་སི་སྡེ་ཚན་དང་པར་སི་བ་ཡ་སུ་ར་བ་ཡ་སྡེ་ཚན་ལུ་རྒྱབ་སྐྱོར་འབད་མི་ཚུ་གི་བར་ན་འུབ་བརྗེ་ལངས་པའི་ཤུལ་མ་ཁྲིམས་སྲུང་འགག་སྡེ་གིས་ཊི་ཡར་གེསི་ཟེར་དུག་རླངས་བཏང་པའི་ཤུལ་ལུ་ཐོན་ཏེ་ཡོདཔ་ཨིན་མས། ཨིསི་ཇ་བ་གི་རྫོང་སྡེ་ནང་ལུ་འགོ་འདྲེན་འཐབ་མི་ཨིན་ཌོ་ནེ་ཤི་ཡ་ལུ་རྐང་རྩེད་ཀྱི་ལིག་མཐོ་ཤོས་ཅིག་ཨིན་མི་ནང་ལུ་ཨ་རི་མ་ཨེཕ་སི་སྡེ་ཚན་འདི་པར་སི་བ་ཡ་སུ་ར་བ་ཡ་སྡེ་ཚན་ལས་ཕམ་པའི་གི་ཤུལ་མི་180དེ་ཅིག་ལུ་རྨ་སྐྱོན་བྱུང་ནུག། རྒྱལ་ཁབ་ཀྱི་སྲུང་སྐྱོབ་གཙོ་འཛིན་བློན་པོ་དང་འཁྲིལ་བ་ཅིན་རྐང་རྩེད་ཐང་དེ་ནང་ལུ་མི་38,000དེ་ཅིག་ལས་བརྒལ་མི་ཤོང་དོ་ཡོདཔ་ཨིན་རུང་མི་42,000དེ་ཅིག་བཙུགས་ནུག་ཟེར་ཨིན་མས། ཏེ་ཨིན་ཌོ་ནེ་ཤི་ཡ་གི་སྲིད་འཛིན་གྱིས་ད་ལས་ཕར་ཞིབ་དཔྱད་འབད་མ་ཚརཝ་ཚུན་ཚོད་རྒྱལ་ཁབ་ནང་ལུ་ལིག་མཐོ་ཤོས་ཀྱི་འགྲན་བསྡུར་ཚུ་འགོ་འདྲེན་འཐབ་ནི་ལས་བཀག་ཆ་འབད་དགོཔ་སྦེ་སླབ་སྟེ་འདུག། གློག་བརྙན་ཚུ་ནང་མཐའ་དཔྱད་ཀྱི་བྱི་སི་འཕུ་བའི་གི་ཤུལ་མ་མི་ཚུ་རྐང་རྩེད་ཐང་ནང་ལུ་ལེ་ཤ་སྦེ་སྤུངས་ས་མཐོངམ་ཨིན་མས། ཏེ་ཨིསི་ཇ་བ་རྫོང་སྡེ་གི་ཁྲིམས་སྲུང་གཙོ་འཛིན་གྱིས་སླབ་མི་ནང་ཁྲིམས་སྲུང་འགག་པ་ཚུ་གིས་དུག་རླུང་བཏང་མི་གི་ཤུལ་མ་མི་ཚུ་གི་ནང་འཁོད་སྟབས་མ་བདེཝ་ཐོན་མི་དང་བསྟུན་འགོ་དཔོན་ཚུ་ལུ་ཡང་གནོདཔ་བཀལ་ནི་འགོ་བཙུགས་ནུག་ཟེར་བཤད་ཅི། མི་ཚུ་ཤི་མི་གི་གྲངས་སུ་ཁྲིམས་སྲུང་འགོ་དཔོན་གཉིས་ཡང་ཡོདཔ་ཨིན་མས། ཏེ་ཕི་ཕ་ལས་སྡེ་དང་འཁྲིལ་བ་ཅིན་རྐང་རྩེད་ཀྱི་འགྲན་བསྡུར་ཚུ་ནང་ལུ་འགོ་དཔོན་དང་ཁྲིམས་སྲུང་འགག་པ་ཚུ་གིས་མི་ཚུ་ལེ་ཤ་སྦེ་སྤུངས་ནི་ལས་བཀག་ནི་གི་དོན་ལུ་དུག་རླུང་ཚུ་ལག་ལེན་འཐབ་ནི་མི་འོང་ཟེར་བཤད་ཅི། ཏེ་དེ་དང་གཅིག་ཁར་ཨིན་ཌོ་ནེ་ཤི་ཡ་གི་རྐང་རྩེད་ཚོགས་པ་གིས་བཀོད་མི་ནང་གནད་དོན་འདི་གི་ཐད་ཁར་ཁོང་གི་ཁ་ཐུག་ལས་ཞིབ་དཔྱད་འབད་ནི་འགོ་བཙུགས་ཅི་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་དངོས་གྲུབ་རྡོ་རྗེ་གིས་སྙན་ཞུ་འབདཝ་ཨིན། གནས་ཚུལ་གཙོ་དོན་འདི་ཚུ་ལོག་སྟེ་ར་ཚར་ཅིག་ཞུ་གེ། མི་དབང་མངའ་བདག་རིན་པོ་ཆེ་གིས་རྒྱལ་སྤྱིའི་གསང་སྔགས་རྡོ་རྗེ་ཐེག་པའི་གྲོས་འཛོམས་ཐེངས་བཞི་པའི་ནང་གྲལ་ཁར་གཏོགས་མི་ཚུ་ལུ་མཇལ་འཕྲད་གནང་ཡི། རྒྱལ་ཡོངས་དགའ་སྐྱིད་དཔལ་འཛོམས་ལྷན་ཚོགས་འདི་ད་རིས་ལས་གཞུང་འབྲེལ་དུ་རམ་བཏང་སྟེ་ཡོདཔ་ཨིན། འཇམ་དབྱངས་རྒྱ་མཚོ་དབང་ཕྱུག་གིས་གནམ་གཤིས་འགྱུར་བ་གི་སྐོར་ལས་གོ་བ་འབད་ནི་གི་དོན་ལུ་ཟླཝ་གཅིག་གི་རིང་རྐང་འཁོར་སའི་ཀལ་བཏང་སྟེ་རྫོང་ཁག་14ནང་གི་སློབ་གྲྭ་ཚུ་ནང་འགྱོ་ནི་ཨིན་མས། གནས་ཚུལ་དེ་ཅིག་སྦེ་ཞུ་ཚར་ཡི། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་རྒྱལ་ཁབ་ཀྱི་ས་གནས་ཁག་ཚུ་ནང་ལུ་ས་སྨུག་སྤུབས་ཏེ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། གནངས་ཚེ་རྒྱལ་ཁབ་ཀྱི་ལྷོ་ནུབ་དང་དེ་ལས་དབུས་ཕྱོགས་བྱང་ཁ་ཐུག་གི་ས་གནས་ལ་ལུ་ཅིག་ནང་ལུ་ས་སྨུག་སྤུབས་ཏེ་ཆརཔ་རན་ཏོག་ཏོ་རེ་རྐྱབ་ནི་བཟུམ་ཅིག་ཡོད་པའི་ཁར་གཞན་མི་ས་གནས་ཚུ་ནང་ལུ་ཆརཔ་དུམ་གྲ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། གཞི་རྩའི་རྒྱལ་ཁབ་ཀྱི་ས་གནས་ཁག་ཚུ་ནང་ལུ་ས་སྨུག་སྤུབས་ཏེ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། དེ་བཟུམ་སྦེ་རྒྱལ་ཁབ་ཀྱི་དབུས་ཕྱོགས་དང་ལྷོ་ཁ་ཐུག་གི་ས་གནས་ཚུ་ནང་ལུ་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་ནུག། ད་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་འདི་ཞུ་བ་ཅིན་ནངས་པ་རང་ཟླ་8པའི་ཚེས་8གཟའ་མིག་དམར་ལུ་གཟའ་སྐར་འཕྲོད་སྦྱོར་ངནམ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་རྟེན་གསུམ་གསརཔ་བཞེངས་ནི་དང་རབ་གནས་འབད་ནི་ཕྱྭ་འགུགས་རྐྱབ་ནི་དང་གོ་གནས་གསརཔ་བསྐོ་ནི་གཉེན་རྐྱབ་ནི་དང་རྟེན་འབྲེལ་བརྩི་ནི་ཁྱིམ་གསར་པའི་ནང་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་དང་ས་ཐག་རིང་སར་འགྲོ་འགྲུལ་འབད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ལྷོ་ནུབ་དང་ཉིན་མ་ཆུ་ཚོད་12དང་སྐར་མ་25ལས་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་8པའི་ཚེས་9གཟའ་ལྷགཔ་ལུ་གཟའ་སྐར་འཕྲོད་སྦྱོར་བཟང་རུང་ཞག་དུས་ངན་པ་ཕོགཔ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་གཞན་གོ་གནས་གསརཔ་བསྐོ་ནི་དང་རྟེན་འབྲེལ་བརྩི་ནི་ཡིག་ཚང་རྩིས་སྤྲོད་ལེན་འབད་ནི་ཚོང་ལཱ་གསརཔ་འགོ་བཙུགས་ནི་ཤིན་པའི་ལཱ་འབད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་དང་དྲོ་པ་ཆུ་ཚོད་10དང་སྐར་མ་1ལས་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་ལུ་ཕོགཔ་ཨིན་པས་ཟེར་ཞུ་ནི། ཆུ་ཚོད་7གྱི་གནས་ཚུལ་དང་གནམ་བཟང་ངན་གཟའ་སྐར་འཕྲོད་སྦྱོར་འདི་ཚུ་དེ་ཅིག་སྦེ་ཞུ་ཚར་ཡི། ལས་རིམ་འདི་ཚུ་འཕྲོ་མཐུད་དེ་གཟིགས་ཚུགས་ཟེར་ཞུ་ནི། བཀའ་དྲིན་ཆེ། སྤུ་ན་ཁ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་རང་ལུགས་གནམ་ལོ་ཆུ་ཕོ་སྟག་ལོ་སྤྱི་ཟླ་10པའི་སྤྱི་ཚེས་3ལས་5 ཚུན་མི་དབང་ཡབ་མེས་སྲས་གསུམ་དང་སྐྱབས་རྗེ་རིན་པོ་ཆེའི་གཙོས་སྐུ་འཁོར་རྣམས་སྐུ་ཚེ་ཞབས་པད་བརྟན་ཐབས་དང་ནད་ཡམས་ཞི་ནི་ལུ་སྤུངས་ཐང་གཞུང་གྲྭ་ཚང་དང་རྫོང་ཁག་གི་འགོ་འདྲེན་ཐོག་སློབ་མ་ཆེན་དང་སློབ་རྩེ་དབུ་བཞུགས་དབྱར་བཞུགས་དམངས་ཀྱིས་རང་ཟླ་8པའི་ཚེས་8ལས་10 ཚུན་ཉིན་གྲངས་གསུམ་གྱི་རིང་ལུ་ཚེས་བཅུ་གནང་སྟེ་རང་ཟླ་8པའི་ཚེས་11 ལུ་སློབ་མ་ཆེན་དང་སློབ་རྩེ་དབུ་བཞུགས་དབྱར་བཞུགས་དམངས་དང་བཤད་གྲྭ་སློབ་གྲྭ་ཞལ་གྲངས་400 ལྷག་ཙམ་གྱིས་ཞབས་དྲུང་དག་སྣང་གི་ཚོགས་འཁོར་གནང་སྟེ་ཉིནམ་མི་སེར་ཚུ་ལུ་ཚེ་དབང་གནང་ནི་ཨིནམ་ལས་དད་ཅན་གྱི་མི་སེར་ག་ར་བྱོན་གནང་ཟེར་ཞུ་བ་ཕུལཝ་ཨིན་མས། བ་ནོར་གསོ་སྐྱོང་སྐྱེ་ལྡན་ཉེན་སྲུང་དང་ལྡནམ་སྦེ་བཞག་ཚུགས་པ་ཅིན་དེ་རང་ལུ་འོང་འབབ་འབོར་ཆེ་ཏོག་ཏོ་སྦེ་བཟོ་ཚུགས་པའི་ཉེན་བཅོལ་གྱི་ཐབས་ལམ་བཟུམ་ཅིག་ཨིན། དེ་འབདཝ་ལས་རང་གི་ཚོང་འབྲེལ་ཡར་དྲག་གི་དོན་ལུ་བ་ནོར་གསོ་སྐྱོང་ཁང་ནང་ག་ནི་བ་ཁག་ཆེ་བའི་སྐྱེ་ལྡན་ཉེན་སྲུང་གི་ཐབས་ལམ་ཚུ་ཚུལ་མཐུན་ལག་ལེན་འཐབ་དགོཔ་ཁག་ཆེ་དྲགས་ཨིན། གསོ་སྐྱོང་ཁང་གི་སྒོ་ཁར་འཛུལ་སྒོ་ཅིག་བཟོ་དགོཔ་ད་དེ་ཡང་མི་དང་སྤྱང་འཁྱམས་སྡོད་མི་སེམས་ཅན་དེ་ལས་སྣུམ་འཁོར་ཚུ་ནང་ན་འཛུལ་ནི་ལས་ཚད་འཛིན་འབད་ནི་དང་ནང་ན་འཛུལ་ནི་གི་དོན་ལུ་འཛུལ་སྒོ་ཡང་ག་དེ་ཉུང་ཉུང་སྦེ་བཞག་དགོཔ་ཨིན། གསོ་སྐྱོང་ཁང་གི་འཛུལ་སྒོའི་སྦོ་ལོགས་ཁར་དེ་ནང་འོང་མི་མི་ཚུ་གིས་གསོ་སྐྱོང་ཁང་གི་སྐྱེ་ལྡན་ཉེན་སྲུང་གི་ལམ་ལུགས་གུ་གནས་དགོ་པའི་བརྡ་བྱང་ཅིག་བསྒྲག་དགོ། གསོ་སྐྱོང་ཁང་གི་ཟུར་ཁར་ནོར་ཁྱིམ་སོ་སོ་ཅིག་དགོཔ་ད་དེ་ཡང་ནོར་ན་མི་དང་གསརཔ་ལྷོད་མི་དེ་ལས་གཞན་ཁར་ལུ་བཏང་ནི་ཨིན་མི་ཚུ་སོ་སོ་སྦེ་ཕྱེ་ནི་གི་དོན་ལུ་ཨིན། བ་གསོ་སྐྱོང་ཁང་གི་འཛུལ་སྒོའི་རྩ་བར་ཆུ་འཁྱུ་ནིའི་ས་སྒོ་ཅིག་དང་ཆུ་དུང་ཅིག་དེ་ལས་སྣང་ལེབ་དབུ་ཆེ་ཚུ་དགོཔ་ད་དེ་ཡང་གསོ་སྐྱོང་ཁང་ནང་འོང་མི་མི་ཚུ་གི་ལགཔ་དང་ལྷམ་ཆས་དེ་ལས་ཕྱི་ཁ་ལས་ནང་ན་འབག་འོང་མི་གི་ཅ་ཆས་ཚུ་ནང་ན་མ་ཚུད་པའི་ཧེ་མ་ཆུ་འཁྱུ་ནི་གི་དོན་ལུ་ཨིན། གསོ་སྐྱོང་ཁང་དང་ཁང་མིག་དེ་ལས་ནོར་འཁྱམས་ས་ལུ་བཙོག་ཆུ་འཁྱིལ་མ་སྡོད་པར་ཤ་ར་ཆེམ་ཐོན་འགྱོ་སའི་གཡུར་བ་ལེགས་ཤོམ་སྦེ་བཏོན་དགོ། གསོ་སྐྱོང་ཁང་ལས་ཐག་རིང་ས་ཅིག་ཁར་ས་གོ་ཅིག་ངོས་འཛིན་འབད་དེ་ནོར་ཤི་ཤུག་ཚུ་དོང་གཏིང་རིངམོ་སྦེ་བརྐོ་སྟེ་གཞན་སེམས་ཅན་གྱིས་སློང་མ་ཚུགསཔ་སྦེ་ཨེབ་བཞག་ས་ཅིག་དགོ། གསོ་སྐྱོང་ཁང་གི་ས་གོ་ལས་ཐག་རིང་ས་ཅིག་ཁར་ནོར་གྱི་ཕྱགས་དང་ཐོན་སྐྱེད་ཚུ་བཞག་སའི་མཛོད་ཁང་ཅིག་སོ་སོ་སྦེ་ར་དགོཔ་ད་ཨ་ནི་མཛོད་ཁང་འདི་ཧིང་སངས་ས་དང་སྐམ་ཀྲོ་ཀྲོ་དེ་ལས་བྱི་ཙི་འབུཔ་དང་སྦྲང་ཚུ་མ་འཁོག་པར་བཞག་དགོ། གསོ་སྐྱོང་ཁང་ནང་འོང་མི་མི་དང་ལཱ་འབད་མི་གི་གྱངས་ཁ་འདི་གྲངས་མ་ར་བ་ཚད་དང་ལྡནམ་སྦེ་བཞག་དགོ། སྣུམ་འཁོར་གཞན་ཚུ་གསོ་སྐྱོང་ཁང་ལས་ཐག་རིང་ས་ཅིག་ཁར་བཞག་དགོཔ་ད་ཐོན་སྐྱེད་སྐྱེལ་ལེན་འབད་མི་སྣུམ་འཁོར་ཚུ་མཛོད་ཁང་གི་རྩ་བར་ནོར་གྱི་ཁྱིམ་ལས་ཐག་རིང་ས་སྦེ་བཞག་དགོ། གསོ་སྐྱོང་ཁང་ནང་ལཱ་འབད་མི་ཚུ་ག་དེ་དྲག་དྲག་གཞན་གྱི་གསོ་སྐྱོང་ཁང་དང་ནོར་སེམས་ཅན་ཚུ་དང་འབྲེལ་བ་འཐབ་ནི་ལས་འཛེམ་དགོཔ་མ་ཚད་ཁོང་ར་ཡང་གསོ་སྐྱོང་ཁང་ནང་མ་འཛུལ་བའི་ཧེ་མ་གསོ་སྐྱོང་ཁང་གི་གོ་ལ་དང་ལྷམ་ཆས་ཧིང་སངས་ས་ཚུ་གྱོན་དགོ། ང་བཅས་རའི་ཐབ་ཚང་ནང་ལས་ཀྱི་བཞེས་སྒོ་ལྷག་འཕྲོ་ཚུ་ལས་བརྟེན་ཏེ་ཡང་སྒོ་ནོར་སེམས་ཅན་ཚུ་ལུ་ནད་གཞི་ཚུ་སྤེལཝ་ཨིན། དེ་འབདཝ་ལས་ག་དེམ་ཅིག་སྦེ་བཞེས་སྒོ་ལྷག་འཕྲོ་ཚུ་ནོར་ལུ་བྱིན་ནི་ཨིན་པ་ཅིན་མ་བྱིན་མི་ཧེ་མ་དུས་ཡུན་སྐར་མ་20 དེ་ཅིག་གི་རིང་ལུ་བཙོ་ཞིནམ་ད་བྱིན་དགོ། གསོ་སྐྱོང་ཁང་ནང་ཡོད་པའི་བ་ནོར་ཚུ་སྤྱང་འཁྱམས་སྡོད་མི་སེམས་ཅན་དང་རི་དྭགས་སེམས་ཅན་ཚུ་དང་འབྲེལ་བ་འཐབ་མ་ཚུགས་པའི་ཐབས་ཤེས་ཚུ་སྟོན་དགོ། སེམས་ཅན་ཆེཝ་ཅནམ་དང་དཔེར་ན་བྱི་ཙི་ལ་སོགས་པ་ཚུ་ནོར་གྱི་བཞེས་སྒོ་བཞག་སའི་མཛོད་ཁང་ནང་མ་འཛུལ་ནི་ལས་བཀག་ཐབས་འབད་དགོ། རང་གི་བ་ནོར་སེམས་ཅན་ཚུ་ཉིནམ་རེ་ཆད་ར་ནད་གཞི་ཡོད་མེད་ཀྱི་བརྟག་དཔྱད་ཚུ་འབད་དགོཔ་ད་ག་དེམ་ཅིག་སྦེ་ནད་གཞི་གི་རྟགས་མཚན་རེ་སྟོན་པ་ཅིན་ཉེ་འདབས་ཀྱི་སྒོ་ནོར་བྱ་སྐྱེལ་ཡིག་ཚང་ནང་འབད་རུང་འབྲུག་སོ་ནམ་དང་བཟའ་ཆས་ཁྲིམས་དོན་དབང་འཛིན་ནང་འབད་རུང་སྙན་ཞུ་འབད་དགོཔ་ཨིན། གསོ་སྐྱོང་ཁང་གི་བ་ནོར་ན་ཚ་ཁོག་ཡོད་མི་དང་ཤི་ཡོད་མི་དེ་ལས་བ་ནོར་གྱི་དོན་ལུ་བཞེས་སྒོ་དང་ཅ་ཆས་ཚུ་ག་ཏེ་ལས་ཉོ་དོ་ཡོདཔ་ཨིན་ན་གི་ཐོ་བཀོད་ཚུ་ལེགས་ཤོམ་སྦེ་བཞག་དགོ། གསོ་སྐྱོང་ཁང་གི་བ་ནོར་སེམས་ཅན་ཚུ་ལུ་སྨན་བཅོས་ནམ་འབད་ཡོདཔ་ཨིན་ན་དང་སྨན་ཁབ་ནམ་བཙུགས་ཡོདཔ་ཨིན་ན་གི་ཐོ་བཀོད་ཚུ་ཡང་བཞག་དགོ། བ་ནོར་གསོ་སྐྱོང་གི་ལཱ་ཚུ་ཚུལ་དང་མཐུནམ་སྦེ་འབད་བ་ཅིན་གསོ་སྐྱོང་ཁང་སྐྱེ་ལྡན་ཉེན་སྲུང་དང་ལྡནམ་སྦེ་བཞག་ནི་འདི་ལཱ་ཁག་དྲགས་ཅིག་ག་ནི་ཡང་མེདཔ་ཨིན། དེ་འབདཝ་ལས་ཁྱོད་རའི་གསོ་སྐྱོང་ཁང་འདི་བཙན་ཏོག་ཏོ་སྦེ་བཞག་སྟེ་ཁྱོད་རའི་མ་འོངས་བཙན་ཏོག་ཏོ་སྦེ་བཟོ་གནང་། ཏེ་མི་མངམ་ག་ལུ་ཕན་ཐོགས་ག་དེ་ལས་ཌི་ཊེལ་ལས་ར་འབད་དགོཔ་ག་ཏེ་ག་ཉེན་ཁ་ག་ཏེ་སྦེ་ཨ་ནི་འདི་ཚུ་ག་ར་ང་བཅས་ཀྱིས་ད་ལྟོ་དབྱེ་ཞིབ་འབད་ཞིནམ་ལས་རྐྱངམ་ཅིག་བཅུག་དོ་ཅིག་ཞུ་ནི་སྦེ་ལགས། དེ་འབདཝ་ད་འདི་ཅིག་འབད་མ་ཚུགས་མི་དོ་རུང་ང་བཅས་བཀོ་བཞག་བཞགཔ་འདི་མེན་པར་ནམ་ར་འབད་རུང་ང་བཅས་མ་དངུལ་ཐོབ་ཅིན་དེ་ལས་གོང་འཕེལ་འདི་བཏང་ནི་ཨིན་ཟེར་ཞུ་ནི་སྦེ་ལགས། ཨ་ནི་འབདཝ་ད་ལུ་ང་བཅས་ཀྱིས་ད་ལྟོ་ཚུན་ཚོད་བཀག་བཞག་མི་འདི་ཚུ་འདི་འབད་བ་ཅིན་ལཱ་འདི་ཚུ་འདི་ཆ་ཅིག་ནང་ཡོད་མི་འདི་ཚུ་འབད་དེ་ར་ཡོད། གསརཔ་འབད་མི་འདི་ཚུ་ར་ང་བཅས་མ་དངུལ་དང་བསྟུན་ཏེ་གིས་སྦེ་མ་དངུལ་གྱི་ལམ་དོ་བཟུམ་སྦེ་འབད་བ་ཅིན་ང་བཅས་འབད་དེ་ར་བཞག་དོ་ཅིག་ཞུ་ནི་སྦེ་ལགས། ལགས་བཀའ་དྲིན་ཆེ། ལགས་ནཱ་གོང་འཕེལ་ཚད་འཛིན་གྱི་གཙོ་འཛིན་ལུ་ཨ་ནི་ཞུ་གེ་ལགས། ད་ནཱ་ཁྲོམ་དཔོན་གྱིས་གསུངས་དོ་བཟུམ་ཨིན་པས། ད་མ་པ་ལས་ད་ད་ལས་ཕར་གྱི་མནོ་བསམ་བཏང་དགོཔ་འདི་གནམ་མེད་ས་མེད་ཁག་ཆེ། ད་ད་ལྟོ་ཚུན་ཚོད་ཀྱི་རིང་ལུ་སྟབས་བདེཝ་མ་བདེཝ་ཐོན་མི་འདི་ག་ར་གིས་མཁྱེན་ས་དང་གཟིགས་ས་ཨིན། ད་ད་ལས་ཕར་ང་བཅས་ར་ཕུན་ཚོགས་གླིང་གི་མི་སེར་རྐྱངམ་ཅིག་མེན་པར་འབྲུག་རྒྱལ་ཁབ་མི་སེར་ག་ར་ད་གཞུང་གི་ངོ་ཚབ་བཟུམ་ཅིག་ནཱ་ཨིན་པས། ད་གཞུང་གི་ཁ་ཐུག་ལས་ཀྱི་ད་འདི་ནང་ལུ་འཆར་གཞི་དང་འདི་ཚུ་ལས་སྣ་འདི་ཚུ་ཅིག་ག་དེ་སྦེ་ར་བཀྲམ་སྟེ་ཡོད་ག་ཨ་ནི་སྤྱིར་བཏང་ཅིག་དང་པ་ར་ཨ་ནི་ཅིག་གསུང་གནང་ཟེར་ཞུ་ནི་ཨིན་ལགས། ལགས་སོ་ལགས། ད་ལྟོ་ནཱ་དྲག་ཤོས་ཀྱིས་གསུང་མི་འདི་ཁག་ཁ་སྦེ་ཞུ་བ་ཅིན་ལགས། མ་པ་འདི་གཞུང་གི་ཧོངས་ལས་འདི་འཆར་གཞི་འདི་ལེ་ཤ་བརྩམས་ཏེ་ར་འདུག་ལགས། དྲག་ཤོས་གསུང་དོ་བཟུམ་སྦེ་ང་བཅས་ར་ལས་སྣ་དང་ལས་ཨ་ནི་མ་འདྲཝ་ལེ་ཤ་ཅིག་ར་བརྩམས་ཏེ་ཡོད་ལགས། ཏེ་སྟབས་མ་བདེ་འདི་ར་ཅིག་འདི་ཏེ་ད་ཅི་ནཱ་དྲག་ཤོས་གསུང་དོ་བཟུམ་སྦེ་མ་དངུལ་ལགས། ཏེ་གཉིས་པ་འདི་ང་བཅས་ར་ནཱ་ཕུན་ཚོགས་གླིང་གི་ས་ཆ་འདི་ཏེ་ས་འདི་དེ་ཅིག་བརྟན་ཏོག་ཏོ་མིན་ནུག་ལགས། ང་བཅས་ར་སྤ་རོ་དང་ཧཱ་ཐིམ་ཕུག་བཟུམ་ཅིག་ལགས། ཨ་ནི་འབད་ནི་འདི་ང་བཅས་ས་གོ་འདི་ལེགས་ཤོམ་སྦེ་ར་བརྟག་དཔྱད་འབད་དགོཔ་འདི་ཁག་ཆེ་ཟེར་ཞུ་ནི་ཨིན་ལགས། འཆར་གཞི་འདི་མ་བརྩམ་པའི་ཧེ་མ་ལགས། འདི་མེན་པ་ཅིན་ལྟ་མ་འཆར་གཞི་བརྩམས་ཚརཝ་ད་ལཱ་འདི་འབད་ཚརཝ་ད་འདི་ནང་སྟབས་མ་བདེཝ་ཐོན་ནི་གི་ཉེན་ཁ་འདུག་པ་ལགས། ཨ་ནི་འབད་ནི་འདི་ང་བཅས་ནཱ་ད་ང་བཅས་ལེབ་ཟེར་སླབ་མས་ལགས། ལེབ་ལེ་ཤ་ཡོད་ས་ག་ར་མ་བཏུབ་བཏུབ་སྦེ་ང་བཅས་ཀྱིས་བལྟ་སྟེ་སྦེ་ལགས། ས་ཆ་གི་བརྟན་ཏོག་ཏོ་ག་དེ་སྦེ་ཡོདཔ་ཨིན་ན་འདི་ནང་ལུ་ག་ང་བཅས་ར་འདི་ནང་ལུ་ཡར་རྒྱས་ག་བཟུམ་འབད་བ་ཅིན་བཏུབ་པས་ན་ག་བཟུམ་དྲག་པས་ག་ཨ་ནི་འདི་ག་ར་ང་བཅས་ར་དེ་སྦེ་འབད་དོ་ཟེར་ཞུ་ནི་སྦེ་ཨིན་ལགས། ལགས་ལགས། བཀའ་དྲིན་ཆེ་ལགས། ད་དེ་བཟུམ་སྦེ་ར་ང་བཅས་ར་འཆར་གཞི་གོང་འཕེལ་ལུ་ཅིག་ཞུ་ད་གེ་ལགས། ད་ང་བཅས་འཆར་གཞི་གི་ཁ་ཐུག་ལས་ད་ད་རེས་ཕུན་ཚོགས་གླིང་བཟུམ་ཅིག་འབད་བ་ཅིན་ད་འཆར་གཞི་ཅིག་ག་དེ་སྦེ་ར་འོང་དོ་ག་མ་འོངས་འཆར་གཞི་ཅིག་ད་འདི་ཚུ་གི་དོན་ལུ་ད་འོས་འབབ་འདི་ཚུ་ཅིག་ག་དེ་སྦེ་གཟིགས་དོ་ག་ཟེར་ལགས། ལགས་སོ་ལགས། ང་བཅས་ཨ་ནི་ད་འཆར་གཞི་གི་ཁ་ཐུག་ལས་འབད་བ་ཅིན་ལགས། ད་ད་ཅི་ནཱ་དྲག་ཤོས་དང་ནཱ་གིས་ཞུ་དོ་བཟུམ་སྦེ་ར་ད་ང་བཅས་ཀྱི་འཆར་གཞི་འདི་ག་ར་སྔོན་མ་ལས་བརྩམས་ཚར་སོང་བཟུམ་སྦེ་ར་ཨིན་ཟེར་ཞུ་ནི་ལགས། ད་ང་བཅས་ཀྱི་འཆར་གཞི་ཨམ་འདི་འབད་བ་ཅིན་ད་གནམ་ལོ་2013ནང་ལས་ད་གནམ་ལོ་2028ཚུན་ཚོད་ཀྱི་འཆར་གཞི་ཨམ་ཡོད་ཟེར་ཞུ་ནི་ལགས། ད་འདི་ད་ལྟ་སྟངས་འདི་གིས་ང་བཅས་ཀྱི་ད་ས་གནས་ས་ཁོངས་འཆར་གཞི་ཡོདཔ་ཅིག་11དེ་ཅིག་ཡོད་ལགས། ད་ཨ་ནི་འདི་གིས་ཡང་ད་ང་བཅས་ཧ་ལམ་ས་ཁྲ་འདི་ཚུ་ག་ར་བཟོ་ཚར་ཡི་ཟེར་ཞུ་ནི་ལགས། དེ་འབདཝ་ད་ལུ་ད་ང་བཅས་ཀྱི་སྟབས་མ་བདེཝ་ཅིག་འདི་ད་ང་བཅས་ཀྱི་ད་ས་ཁྲ་བཟོ་བའི་གི་ནམ་འདི་ལུ་ད་འདི་གི་འདི་དང་བསྟུན་བསྟུན་གྱི་ད་ཅི་ནཱ་གིས་ཞུ་དོ་བཟུམ་སྦེ་ང་བཅས་ཀྱི་ཨ་ནི་ད་ས་གི་གི་དབྱིབས་དང་དེ་ལས་འདི་གི་བཀྲ་ཤིས་འདི་ཚུ་ཧིང་སངས་ས་མེད་འབདཝ་ད་ལུ་ད་སྟབས་མ་བདེཝ་ད་ལེ་ཤ་ར་ཐོན་ཏེ་ཡོད། ད་འདི་དང་བསྟུན་བསྟུན་གྱི་ང་བཅས་ཀྱི་ད་ང་བཅས་ཀྱི་དུས་ཀྱི་འགྱུར་བ་དང་དེ་ལས་ནཱ་གི་གོང་འཕེལ་ད་ཨ་ནི་ཚུ་གི་ད་འཁྲིལ་སྦེ་སྦེ་ང་བཅས་ཀྱི་ད་འཆར་གཞི་འདི་ཨ་ཙི་རེ་བསྒྱུར་བཅོས་འབད་དགོཔ་དང་དེ་ལས་ཡང་བསྐྱར་ཞིབ་ཅིག་ང་བཅས་ཀྱིས་འབད་དགོཔ་གི་དེ་རུང་འཆར་གཞི་ཨམ་འདི་ནང་ར་ད་ལོ་ལྔ་གི་བསྟུན་ཞུ་ད་ད་ང་བཅས་ཀྱིས་འབད་ཆོག་འབད་དགོཔ་སྦེ་ཨ་ནི་སྦེ་བཀོད་དེ་ཡོད། ད་ཨ་ནི་དང་འཁྲིལ་སྦེ་སྦེ་ང་བཅས་ཀྱིས་ད་ཨ་ནི་འཆར་གཞི་ཨམ་འདི་ད་བསྐྱར་ཞིབ་འབད་ནི་སྦེ་ལགས། ད་འདི་དང་བསྟུན་བསྟུན་སྦེ་ང་བཅས་ས་ཁོངས་འཆར་གཞི་འདི་ཚུ་ཡང་ང་བཅས་བསྐྱར་ཞིབ་འབད་དགོ་ལགས། ད་འདི་དང་གཅིག་ཁར་ལུ་ད་ང་བཅས་སྔོན་མ་གི་ཅིག་ག་ཅི་ང་བཅས་ཀྱིས་ལུས་སོ་འདུག་ཟེར་བ་ཅིན་ལགས། ད་ང་བཅས་ཀྱིས་ད་ས་ཁོངས་ད་ས་གནས་ས་ཁོངས་ཀྱི་འཆར་གཞི་འདི་བཟོ་བའི་གི་ནམ་འདི་ནང་ལུ་ལགས། ད་ང་བཅས་ཀྱིས་ད་འདི་ནང་ལུ་ད་ལམ་འབད་བ་ཅིན་ད་ལམ་མ་ནང་ལས་ཐོན། ད་རང་ས་གི་ས་འབད་བ་ཅིན་ད་ས་ཨམ་ཅིག་ནང་ལས་ཨིན་ཟེར་སླབ་སྦེ་བཞག་བཞགཔ་མ་གཏོགས་ད་འདི་ནང་ལུ་ད་ང་བཅས་ཀྱིས་ལམ་བཟོ་བའི་གི་ནམ་འདི་ནང་ལུ་ད་ལམ་འདི་ད་ག་ཏེ་ཚུན་ཚོད་བཀལ་དགོ་ག། ད་ཡང་མར་བཞག་དགོ་ག། ཡང་ཡར་ཐོག་ཁར་བཀལ་དགོ་ག། ཨ་ནི་འདི་ཚུ་ཧིང་སངས་ས་ང་བཅས་ཀྱིས་བཟོ་མ་ཚུགས་པས་ཞུ་ནི་ལགས། ད་ཨ་ནི་ད་ད་ལས་ཕར་འབདན་ད་ང་བཅས་ཀྱིས་ད་ན་ཧིང་གཞེས་ཧིང་ལས་ར་འགོ་བཙུགས་ཡི་ལགས། ད་ཨ་ནི་འདི་ད་ང་བཅས་ཀྱིས་ཧིང་སངས་ས་སྦེ་ལགས། ད་ཨ་ནི་རུ་ཨིན་ཇི་ནི་ཡ་རིང་གི་ཁ་ཐུག་ལས་ལགས། ད་ཨ་ནི་གི་ནང་ལུ་ང་བཅས་ཀྱིས་ད་ལམ་འབད་བ་ཅིན་ག་ཏེ་ལས་འོང་དགོ་ག། ད་ཆུ་དང་ད་གཞན་མི་ཡུར་བ་འདི་ཚུ་ག་ཏེ་ལས་འོང་དགོ་ག། ཨ་ནི་ཧིང་སངས་ས་ཅིག་སྦེ་སྦེ་ང་བཅས་ཀྱིས་ས་ཁྲ་འདི་ཚུ་ཁ་གསལ་སྦེ་བཟོ་ད་པ་ཅིན་ཏེ་ད་ང་བཅས་ཀྱིས་ད་ལཱ་འབད་བའི་གི་ནམ་འདི་ནང་ལུ་ད་སྟབས་མ་བདེཝ་ཨ་ཙི་ཙི་ཧིང་སངས་ས་འགྱོ་ནི་མས་ཟེར་སྦེ་སྦེ་སྦེ་ད་ཨ་ནི་འདི་ཚུ་ཡང་ང་བཅས་ག་ར་ད་འཆར་གཞི་ནང་ལུ་བཙུགས། དེ་ལས་ང་བཅས་ཀྱིས་བཟོ་སྟེ་ད་ས་གནས་ས་ཁོངས་འཆར་གཞི་ནང་འབད་བ་ཅིན་ང་བཅས་ཀྱིས་11ཡོད་ས་ནང་ལས་བཞི་དེ་ཅིག་ང་བཅས་ཀྱིས་བཟོ་ཟེར་ཞུ་ནི་ལགས། ད་ད་ལས་འབད་བ་ཅིན་ད་ཨ་ནི་འདི་ང་བཅས་ཀྱིས་ད་ལཱ་འབད་ཆོག་ཆོག་སྦེ་ད་ད་ཅི་ཞུ་དོ་བཟུམ་སྦེ་ང་བཅས་མ་དངུལ་འདི་ར་ཐོབ་འབད་བ་ཅིན་ལགས། ད་ཨ་ནི་འདི་ད་ང་བཅས་ཀྱིས་ད་ལཱ་ཨ་ཙི་ཙི་ད་སྔོན་མ་བ་ཕྱདཔ་ད་ལུ་ང་བཅས་ཨ་ཙི་ཙི་ཧིང་སངས་ས་སྦེ་འགྱོ་འོང་ཟེར་བའི་རེ་བ་ཡོད་ཟེར་ཞུ་ནི་ལགས། ལགས་བཀའ་དྲིན་ཆེ། ལགས་ཁྲོམ་དཔོན་ལུ་ཞུ་གེ་ལགས། ད་ད་ལྟོ་ང་བཅས་ ད་ལྟོ་གསུང་དོ་བཟུམ་སྦེ་ར་ཕར་ང་བཅས་ཀྱིས་ཕར་ཊེམ་པོ་ར་རི་ཤེལ་ཊར་ཟེར་མས་པ་ལགས། ད་ཨ་ནི་འདི་ད་རུང་གནས་སྟངས་ཀྱི་དོན་ལས་ད་ལྟོ་གནས་སྐབས་ཀྱི་དོན་ལས་རྐྱངམ་ཅིག་འབད་ནི་འདི་གིས་ད་ཨ་ནི་གི་དོན་ལས་ར་འདི་ད་ང་བཅས་ཁྲོམ་སྡེ་གིས་ད་རོགས་NHDC ལུ་འབད་སྦེ་ད་ས་གོ་ང་བཅས་ཁྲོམ་སྡེ་ནང་ན་ལུ་ད་གཞུང་ས་ག་དེ་ཅིག་ཡོདཔ་ད་ང་བཅས་ཀྱིས་ཁོང་ལུ་སྤྲོད། ད་ཁོང་གིས་ད་ལོ་གཅིག་དང་གཉིས་ཀྱི་བར་ན་ར་ཁྱིམ་འདི་ཚུ་ག་ར་རྐྱབ་ཚུགས་ནི་གི་ད་ཁོང་གི་ལས་འགུལ་ར་སྦོམ་སྦེ་ར་འོང་དོ་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་འདི་དང་བསྟུན་བསྟུན་གྱི་ང་བཅས་ཀྱིས་ད་ཅི་འདི་ད་ང་བཅས་ཀྱིས་ད་ཅི་ཞུ་དོ་བཟུམ་སྦེ་ད་ཨ་ནི་ང་བཅས་ཀྱི་ས་སྟོང་མི་ཡོད་ས་ནང་ལས་ཕར་ལགས། ད་ལྟོ་ང་བཅས་ཀྱི་ཡོངས་བསྡོམས་ཀྱི་ད་ང་བཅས་ད་ཅི་ས་གནས་ས་ཁོངས་འཆར་གཞི་11ཡོད་ས་ནང་ལས་ལགས། ད་ཨ་ནི་གི་ཡོངས་བསྡོམས་ས་གཞི་འདི་ང་བཅས་ཀྱི་ཡོདཔ་ཅིག་སྟོང་ཕྲག་གསུམ་དེ་ཅིག་གི་ཨེ་ཀར་སྟོང་ཕྲག་གསུམ་ཅིག་དེ་ཅིག་གི་ས་གོ་འདུག་ལགས། ད་འདི་ནང་ལས་སྟོང་ཕྲག་གཅིག་དེ་ཅིག་འདི་ང་བཅས་ཀྱི་ས་སྤྱོད་བཏུབ་ཀྱི་ས་གོ་སྦེ་ཐོན་སོ་ནུག་ལགས། ད་ཨ་ནི་ནང་ལུ་ད་རུང་ང་བཅས་ཀྱི་ས་ཨེ་ཀར་400དེ་ཅིག་འདི་ད་ལྟོ་སྟོངམ་སྦེ་ར་འདུག་ལགས། ད་ཁྱིམ་རྐྱབ་མ་ཚུགས། དེ་ལས་ཨ་ནི་འདི་ད་འདི་འདི་ད་དོན་དག་འདི་ད་ཅི་ཞུ་དོ་བཟུམ་སྦེ་ཡང་ང་བཅས་ཀྱིས་ད་མཐུན་རྐྱེན་སྤྲོད་མ་ཚུགས་པར་ད་ཡང་ང་བཅས་ཀྱིས་ད་ཁོང་མི་གིས་རོགས་མ་པ་ལས་འབད་མ་ཚུགས་པར་ཡོད་འདུག་ག་ཡང་མ་ཤེས་ལགས། བཊ་ད་ང་བཅས་ཀྱིས་ནཱ་འབད་ཚུགསཔ་གི་ས་གོ་འདུག་ཟེར་ཞུ་ནི་ལགས། ད་གཙོ་བོ་ར་ད་ང་བཅས་ཀྱིས་ད་ད་ལས་ཕར་ད་ང་བཅས་ཀྱིས་ག་དེ་དྲག་དྲག་ད་ཁོང་ལུ་རྒྱབ་སྐྱོར་ཕུལ་དགོཔ་འདི་ཚུ་ཕུལ། དེ་ལས་ང་བཅས་ཀྱིས་ད་ཁྱད་ཆོས་འདི་ཚུ་ལེན་དགོཔ་འབད་རུང་ལེན་འབད་འབད་བ་ཅིན་ལགས། ད་གཅིག་འདི་ང་བཅས་ནཱ་ཁྲོམ་སྡེ་ནང་འཁོད་ནང་འབད་བ་ཅིན་ང་བཅས་མི་སྟོབས་ཀྱི་ད་མི་སྟོབས་ཡོད་རུང་ཡང་ཁྲིག་ཁྲི་མ་ལང་ལགས། ད་ཁྲིག་ཁྲི་མི་སྟོབས་ཡོད་མི་འདི་ནང་ལུ་ཁྱད་ཆོས་མ་ཚང་། སོ་ཨ་ནི་གི་སྟབས་མ་བདེཝ་འདི་ཚུ་ཡང་ཨ་ཙི་རེ་གིས་འབད་འབདཝ་ད་ལུ་ང་བཅས་ཀྱིས་ཕར་ལུ་ད་རྒྱབ་སྐྱོར་དང་ང་བཅས་མཐུན་རྐྱེན་འདི་ཚུ་ཕུལ་ནི་གི་དོན་ལས་ཨ་ཙི་ཙི་སྟབས་མ་བདེཝ་ད་ཨ་ནི་གིས་ཡང་ཐོནམ་མས་ཟེར། ད་ཨ་ནི་འབདཝ་ད་ལུ་ད་ལས་ཕར་འབད་བ་ཅིན་ང་བཅས་ཚུ་ག་ར་ཨ་ནི་དབྱེ་ཞིབ་དང་ཚུ་ག་ར་འབད་ནི་འདི་གིས་ད་ཨ་ནི་དང་འཁྲིལ་སྦེ་འབད་ལེགས་ཤོམ་འབྱུང་ཟེར་བའི་རེ་བ་ར་ཡོད་ཟེར་ཞུ་ནི་ལགས། ནཱ་ཁྲོམ་དཔོན་ཁ་ཐུག་ལས་ཁ་སྐོང་གསུང་ནི་ཡོད་པ་ཅིན་ལགས། ལགས་ལགས། འཕྲོ་མཐུད་སྦེ་ཞུ་བ་ཅིན་ལགས། ད་ལྟོ་ཁྱིམ་གྱི་དཀའ་ངལ་འདི་ག་ར་མཁྱེན་ས་མེད་པ་ལགས། ཧེ་མ་ལས་ར་ཁྱིམ་གྱི་དཀའ་ངལ་འདི་གནམ་མེད་ས་མེད་ལགས། ནཱ་ནད་ཡམས་ཀོ་བིཌ་ཐོན་པའི་སྒང་ལས་འདི་ང་བཅས་ཀྱི་ནད་བདག་གི་ནང་སྡོད་མི་འདི་ཚུ་ག་ར་དོ་རུང་ནང་ན་ཚུད་དགོཔ་ཐོན་པ་ལགས། ཨ་ནཱ་ལས་འདི་འབད་བ་ཅིན་འདི་ཕན་ཚུན་ནང་ཁྱིམ་གྱི་དཀའ་ངལ་འདི་གནམ་མེད་ས་མེད་ཐུག་མི་ཚུགས་སྦེ་ར་ཐོན་ཏེ་ཡར་སོ་ནུག་པ་ལགས། ཨ་ནི་འབདཝ་ད་ལུ་ནཱ་ས་གནས་གཞུང་གི་ཁ་ཐུག་ལས་ང་བཅས་ག་དེམ་ཅིག་དཔའ་བཅམ་འབད་དེ་ར་འབད་རུང་འཆར་གཞི་བརྩམས་ཏེ་ར་འབད་རུང་ང་བཅས་ཀྱི་ཨེ་ཕོར་ཌེ་བཱལ་འདི་མེད་པར་ཨེ་ཝེ་ལེ་བཱལ་འདི་འགྱོ་ཚུགས་པ་ལགས། ཨེ་ཕོར་ཌེ་བཱལ་གྱི་ཐད་ཁར་ལྷོདཔ་ད་འདི་འབད་བ་ཅིན་གཞུང་གི་རྒྱབ་སྐྱོར་ནཱ་ར་གནང་དགོ། འདི་མེན་པ་ཅིན་སྲིད་བྱུས་ར་ཅན་རྐྱབ་དགོཔ་བྱུང་མི་འདུག་པ་ལགས། ད་ལྟོ་གི་ནང་འབད་བ་ཅིན་ང་བཅས་ཕུན་ཚོགས་གླིང་ནང་འདི་ཧེ་མ་ལས་ར་ས་གོ་འདི་ད་ལྟོ་འདི་ཡོད་པ་ལགས། དེ་འབདཝ་ད་མ་འོངས་པ་ནང་དོ་རུང་ཏེ་ང་བཅས་ཀྱི་སྲིད་བྱུས་དང་འཁྲིལ་ཏེ་འབད་བ་ཅིན་ཏེ at the height story, six story ནང་ལས་ཡར་ད་འདི་མིན་འདུག་པ། ཏེ་ག་དེ་འབད་རུང་སྨོ་ལགས། ཨ་ནི་བཟུམ་སྦེ་འབདཝ་ད་ལུ་ནཱ་མ་འོངས་པ་ནང་མི་རློབས་འདི་གནམ་མེད་ས་མེད་ཡར་སེང་འགྱོ་བ་ཅིན་ཏེ་སིགསི་སི་ཊོ་རི་རྐྱངམ་ཅིག་རྐྱབ་ད་པ་ཅིན་མི་སེར་ག་ཏེ་འགྱོ་ནི་སྨོ། ཏེ་དོ་རུང་ཏེ་ནད་བདག་གི་ཁྲོམ་འདི་ཚུ་ནང་ལས་ཕར་འགྱོ་དགོཔ་འདི་ཐོན་ཡང་ཐོན་ནི་མས་པ་ལགས། འདི་མེན་པ་ཅིན་བྱེ་མའི་ལྗོངས་ཁང་ནང་འགྱོ་དགོ་པས། བྱེ་མའི་ལྗོངས་ཁང་ནང་འགྱོ་སྟེ་ར་འབད་རུང་གོ་སྐབས་ཡོད་ཀྱི་གོ་སྐབས་ཆུང་གི་གོ་སྐབས་འདི་འོང་དགོ་པ་ལགས། ཏེ་ཕར་རྐྱངམ་ཅིག་འགྱོ་ད་འདི་མི་བཏུབ་པས་ལགས། ཨ་ནི་འབདཝ་ད་ལུ་དཀའ་ངལ་འདི་ག་ར་མི་སེར་གྱིས་ད་ར་ཡོད་ར་ཡོད། མི་སེར་གྱིས་ཤེས་ར་ཤེས། ཨ་ནི་འབདཝ་ད་ང་བཅས་ཀྱིས་ད་ལྟོ་སེལ་མ་ཚུགས་མི་འདི་ཐད་ཀར་དུ་ང་བཅས་ཀྱིས་ད་ལྟོ་ལེབ་འདི་ཚུ་ཌེ་བེ་ལོབ་འབད་མ་ཚུགས། དེ་ལས་ཕྱི་ཁ་ལས་འོང་མི་འདི་ཚུ་གིས་མ་པ་ལས་ར་ཁོང་ར་གི་ས་གོ་ནང་ལས་ཕར་ཁོང་ར་གི་ལྗོངས་ཁང་ནང་ལས་ཕར་ཁོང་ར་གི་གཡུས་ཁ་ནང་ལས་ཕར་འབད་གོ་སྐབས་ལེན་མ་ཚུགས། ཏེ་གོ་སྐབས་ལེན་ནི་གི་དོན་ལས་ཁྲོམ་སྡེ་འདི་ཚུ་ནང་ལས་ཕར་འཐོན། ཏེ་ཁྲོམ་སྡེ་ལུ་ད་ལྟོ་མ་པ་ལས་ར་གོང་འཕེལ་བཏང་གེ་ཟེར་ཏེ་མ་དངུལ་འདི་མེད། ཏེ་ཨ་ནི་ནང་ལས་འབདཝ་ད་ལུ་ལཱ་འབད་མི་འདི་ཚུ་དགོ་པས་པ་ལགས། མ་དངུལ་གྱིས་རྐྱངམ་ཅིག་འགྱོ་མི་བཏུབ་ལགས། ང་བཅས་ཁྱད་ཆོས་འདི་ཚུ་དགོ་པས་ལགས། ཕུན་ཚོགས་གླིང་ཁྲོམ་སྡེ་ནང་འབད་བ་ཅིན་ཏེ་ནཱ་11ལོ་ཀལ་ཨེ་རི་ཡ་པི་ལེན་འདུག་པ་ལགས། དེ་འབདཝ་ད་ལུ་ང་བཅས་ནཱ་ལཱ་འབད་འགོ་དཔོན་འདི་94དེ་ཅིག་རྐྱངམ་ཅིག་འདུག་པ་ལགས། ཏེ་ཀོན་ཊེཀཊ་29འབདཝ་ད་ཏེ་128དེ་ཅིག་རྐྱངམ་ཅིག་འདུག་པ་ལགས། ཨ་ནེམ་ཅིག་གིས་ཏེ་རང་རང་སོ་སོ་གིས་ག་ར་ལཱ་འབདཝ་ད་ཏེ་མ་པ་ལས་མི་ལང་མས་པ་ལགས། དེ་འབདཝ་ད་ཁྱད་ཆོས་གནམ་མེད་ས་མེད་འདི་མ་པ་ལས་ད་རེས་སྐབས་དོ་རུང་ད་ལྟོ་གི་འགྱུར་གནས་སྟངས་དང་འཁྲིལ་ཏེ་འབད་བ་ཅིན་མངམ་འདི་ར་ཨོསི་ཊྲེ་ལི་ཡ་འགྱོ་མི་ཙང་ཙ་འབད་བའི་སྒང་ལས་ཏེ་ཧེང་སྐལ་གནམ་མེད་ས་མེད་དཀའ་ངལ་ཨ་ནཱ་ལས་ཐོནམ་མས་པ་ལགས། ཏེ་ལཱ་འདི་ག་དེ་འབད་དགོཔ་ཨིན་ན་ཏེ་མི་སེར་གྱི་རེ་བ་དང་རེ་འདོད་འབད་དེ་ད་ལྟོ་གི་ད་ལྟོ་སྦེ་ར་རྐྱབ་དགོ་པས། ཨ་ནི་འབདཝ་ད་ཏེ་ང་བཅས་ལུ་མ་པ་ལས་གདོང་ལེན་བཞེས་དགོཔ་འདི་གནམ་མེད་ས་མེད་ཡོད་ཟེར་ཞུ་ནི་སྦེ་ལགས། ཨ་ནི་འབདཝ་ད་ང་བཅས་ཀྱིས་འདི་འབད་བ་ཅིན་ཁྲོམ་སྡེ་གི་འཆར་གཞི་དང་བསྟུན་ཏེ་གིས་འབད་བ་ཅིན་ཁྲོམ་སྡེ་འདི་འབད་བ་ཅིན་ཁྱིམ་འདི་ཁྲོམ་སྡེ་གིས་རྐྱབ་པའི་གནང་བ་ར་མེད། ང་བཅས་ལུ་འགན་ཁུར་ར་མི་ཕོག་པ་ལགས། ད་འཆར་གཞི་རྐྱབ་ནི་ས་གོ་ནང་མཐུན་རྐྱེན་འདི་ཚུ་ཕར་ཀྲིག་ཀྲི་བཀལ་མི་འདི་ཁྲོམ་སྡེ་ལུ་ཕོག་པས་ལགས། ད་ཁྱིམ་འདི་འབད་བ་ཅིན་ཡང་ཅིན་སྒེར་སྡེ་གིས་རྐྱབ་དགོ་པས། ཡང་ཅིན་གཞུང་ལྟེ་བ་གི་མ་དངུལ་གྱི་ཐོག་ལས་འབད་བ་ཅིན་འདི་ཏེ་NHDCL གིས་རྐྱབ་དགོ་པས་ལགས། ཨ་ནི་ནི་རྐྱངམ་ཅིག་མེན། ཨ་ནི་འབདཝ་ད་ལུ་ང་བཅས་ཀྱི་ཁ་ཐུག་ལས་འདི་འབད་བ་ཅིན་ཁྱིམ་གྱི་དཀའ་ངལ་སེལ་མི་འདི་ང་བཅས་ཀྱིས་མཐུན་རྐྱེན་འདི་ཚུ་བརྗེ་བཅུག་འབད་ནི། དེ་ལས་སྒེར་སྡེ་གི་ས་འདི་ཚུ་ནང་ལས་ཕར་ཀྲིག་ཀྲི་འགྱོ་ཞིནམ་ལས་སྒེར་སྡེ་ཁྱིམ་རྐྱབ་དགོ་ལགས། ཨ་ནི་འབདཝ་ད་ལུ་འདི་འབད་བ་ཅིན་འདི་ཨེ་ཝེ་ལེ་བཱལ་འདི་འགྱོ་ཚུགས་ལགས། དེ་འབདཝ་ད་ཨེ་ཕོར་ཌེ་བཱལ་འདི་འབད་བ་ཅིན་འདི་ང་བཅས་ས་གནས་གཞུང་གིས་འདི་འབད་མི་ཚུགས་འོང་ཟེར་ཞུ་ནི་སྦེ་ལགས། ཨ་ནི་འབདཝ་ད་ང་བཅས་ཀྱི་ཁ་ཐུག་ལས་ར་འབད་དེ་འབད་ས་ཅིག་རུང་ད་ལྟོ་མི་སེར་ལུ་ཁྱིམ་མ་ཐོབ་མི་དཀའ་ངལ་ཡོད་མི་འདི་ལུ་ག་ཅི་འབད་དོ་སྨོ་ཟེར་བ་ཅིན་གཅིག་འདི་མཐུན་རྐྱེན་བཅུག་ནི་གི་དོན་ལས་གནམ་མེད་ས་མེད་ང་བཅས་ཀྱིས་ ད་ཨ་ནི་འབདཝ་ད་ལུ་ཏེ་ང་བཅས་མ་པ་ལོ་རྒྱུས་མང་ཤོས་ར་མ་དངུལ་དང་འབྲེལ་བའི་ད་དཀའ་ངལ་སྟབས་མ་བདེཝ། ད་འདི་མ་དངུལ་གྱི་ལོ་རྒྱུས་འདི་ང་བཅས་ར་ཁྲོམ་སྡེ་རྐྱངམ་ཅིག་མེན་པས། དེ་ལས་ས་གནས་གཞུང་རྐྱངམ་ཅིག་མེན་པས། གཞུང་ལྟེ་བ་འབད་རུང་ཏེ་ད་རེས་ང་བཅས་ནད་ཡམས་དང་འདི་ཚུ་ལས་བརྟེན་ཏེ་གིས་སྦེ་ད་མ་དངུལ་འདི་ཚུ་མེད་པའི་གི་ཏེ་ལོ་རྒྱུས་འདི་ཚུ་ང་བཅས་ར་ད་ལས་རིམ་འདི་ཚུ་ག་ཅི་ནང་འབད་རུང་ཏེ་གཞུང་གི་ཁ་ཐུག་ལས་འབད་རུང་འདི་ཚུ་ཤེསཔ་ཤེས་ས་ར་མས། ཨིན་དེ་འབད་རུང་ད་ད་ལས་ཕར་ཨ་ཙི་ཙི་ད་འགྱུར་བཅོས་དང་ལེགས་བཅོས་འགྱོ་འོང་མནོ་བའི་གི་རེ་བ་དང་གཅིག་ཁར་ལུ་ད་ལྟོ་གི་ལས་རིམ་གཟིགས་གནང་མི་ལུ་བཀའ་དྲིན་ཆེ་ཞུ་གེ། ད་རུང་ལོག་སྟེ་ལས་རིམ་ད་ལྟ་ཨ་ཙི་ཁར་ལོག་འཕྲོ་མཐུད་ཕུལ་གེ་ཞུ་ནི་ལགས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཨེན་ཀོ་ཌར་དང་ཌི་ཀོ་ཌར་སེཊསི་བཀྲམ་སྤེལ་གྱི་རིན་བསྡུར་ནང་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་17གྱི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་མཁོ་སྒྲུབ་སྡེ་ཚན་ནང་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2232600དང་གློག་འཕྲིན་ཁ་བྱང་ procurementbbs.bt@gmail.com གི་ཐོག་ལུ་འབྲེལ་བ་འཐབ་ནི་དང་ཡང་ན་ཡོངས་འབྲེལ་འཆར་སྒོ་www.bbs.bt ནང་གཟིགས་གནང་ཟེར་ཞུ་ནི། སྐུ་གཟུགས་བཟང་པོ་ལེགས་པའི་སྐུ་ལས། ལེགས་ཤོམ་སྦེ་ར་ཡོད་ག། ལེགས་ཤོམ་སྦེ་ར་ཡོད་པས། ཏེ་ཁྱོད་ཕུན་ཚོགས་གླིང་ལུ་ཉོ་ཚོང་རྐྱབ་པར་ཨིན་ན། མེན་པས། ང་རའི་བཟའ་ཚང་ཚུ་འཁྱིད་དེ་ཤི་ལི་གུ་རི་ལུ་ངལ་གསོ་འགྱོ་དོ། ང་ལོག་འོངམ་ད་རོགས་ཅིག་རིགས་ལེགས་ཤོམ་ཅིག་ཉོ་འབག་འོང་ནི་སྦེ་ཨིན། དེ་ཚུ་འབྲུག་སོ་ནམ་དང་བཟའ་བཅའི་ཁྲིམས་དོན་དབང་འཛིན་གྱིས་མཚམས་འཛིན་འབད་འབད་ས་གོ་ཡི། ཁྱོད་ཀྱིས་ཨ་ཙི་ཤེས་ན་མས། འབྲུག་གི་སྒོ་ནོར་བཅའ་ཡིག་དང་སྒྲིག་གཞི་2017ཅན་མ་དང་འཁྲིལཝ་ད་རོ་ཁྱི་དང་གཞན་སེམས་ཅན་གྱི་རིགས་ག་ཅི་ར་འབད་རུང་ནང་འདྲེན་མ་འབད་བའི་ཧེ་མ་འབྲུག་སོ་ནམ་དང་བཟའ་བཅའི་ཁྲིམས་དོན་དབང་འཛིན་ལས་ནང་འདྲེན་འབད་ཆོག་པའི་ཆོག་ཐམ་གྱི་གནང་བ་ལེན་དགོ། ཝའི། དེ་འབད་བ་ཅིན་རོ་ཁྱི་ནང་འདྲེན་འབད་ནི་གི་ཆོག་ཐམ་གྱི་གནང་བ་ཕུན་ཚོགས་གླིང་གི་སོ་ནམ་དང་བཟའ་བཅའི་ཁྲིམས་དོན་དབང་འཛིན་གྱི་ཡིག་ཚང་ནང་ལས་ཐོབ་ཚུགས་ག་སྨོ། འབབ་ར་ཡིག་ཚང་ཕུན་ཚོགས་གླིང་རྐྱངམ་ཅིག་མེན་པར་རྫོང་ཁག་ཁལ་གཅིག་ནང་ཡོད་པའི་གི་འབབ་ར་ཡིག་ཚང་ག་ཏེ་ལས་ཐོབ་ཚུགས། པའོ། དེ་སྦེ་ར་ཨིན་པ་ཅིན་གནམ་མེད་ས་མེད་སྟབས་བདེ་ཏོག་ཏོ་ཨིན་མས། དེ་འབདཝ་ད་ལུ་ཡིག་ཆ་ག་ཅི་ར་དགོ་ག་སྨོ་ཁོ་རེ། ཁྱོད་ར་འབབ་ར་ཡིག་ཚང་ནང་འགྱོ་སྦེ་རོ་ཁྱི་ནང་འདྲེན་འབད་ནི་གི་ཞུ་ཚིག་གི་ཤོག་གུ་ནང་རོ་ཁྱི་གི་སྐོར་ལས་བཀོད་དགོ། དེ་འབདཝ་ད་རོ་ཁྱི་ནང་འདྲེན་འབདཝ་ད་རོ་ཁྱི་དང་གཅིག་ཁར་ཡིག་ཆ་དགོཔ་འདི། དང་པ་རོ་ཁྱི་འདི་འབྲུག་རྒྱལ་ཁབ་ནང་ལུ་མེད་པའི་ནད་གཞི་དང་སེམས་ཅན་ལས་མི་ལུ་སྦོ་ཉེན་ཅན་གྱི་ནད་གཞི་མེད་ཟེར་འཕྲོད་བསྟེན་ལག་ཁྱེར་ངེས་པར་དུ་སྟོན་དགོཔ་ཨིན། གཉིས་པ་རོ་ཁྱི་གི་ནད་རེ་བིསི། ཀེ་ནའིན་ཌིས་ཊེམ་པར། ཨིན་ཕུ་ལུ་ཨེན་ཛ། ལེབ་ཊོ་སི་པི་ར། པར་བོ་བཱའི་རཱསི་དང་གཞན་མི་ནད་གཞི་ཚུ་ལས་མ་ཐོབ་ནི་སྨན་ཁབ་བཙུགས་ཅི་ཟེར་བའི་ལག་ཁྱེར་སྟོན་དགོཔ་ཨིན། གསུམ་པ་རོ་ཁྱི་ངོས་འཛིན་ངོ་རྟགས་དང་ངོས་འཛིན་འབད་འབད་བའི་ཡིག་ཆ་ཚུ་ཡང་དགོཔ་ཨིན། རོ་ཁྱི་ནང་འདྲེན་འབད་ནི་གི་ཆོག་ཐམ་གྱི་གནང་བ་དགོ་པའི་གི་རྒྱུ་མཚན་ག་ཅི་ཨིན་ན་སྨོ། སེམས་ཅན་ཚུ་ཁྲིམས་འགལ་སྦེ་ནང་འདྲེན་འབད་དེ་འབྲུག་རྒྱལ་ཁབ་ནང་རོ་ཁྱི་ལས་བརྟེན་མཆེན་ནད། བྱ་ལས་བརྟེན་བྱ་ནད་དང་ར་ལས་བརྟེན་པི་པི་ཨར་འདྲཝ་གཞན་ནད་གཞི་ལེ་ཤ་ར་འབག་འོང་སྟེ་ཡོདཔ་ལས་དེ་ཚུ་འབྱུང་མ་བཅུག་ནིའི་དོན་ལུ་ཨིན། དེ་སྦེ་ར་ཨིན་པ་ཅིན་ང་བཅས་འབྲུག་མི་ཚུ་གིས་འབད་ར་འབད་ཚུགས་པས། ང་གིས་ལེགས་ཤོམ་སྦེ་ར་ཧ་གོ་ཡི། བཀའ་དྲིན་ཆེ་བས། བཀྲ་ཤིས་ཨི་ལེག་ཊོ་ནིཀསི་སེམ་སུང་བྷུ་ཊཱན་གྱི་ཐིམ་ཕུག་སྒྲོམ་ཆེན་དང་ཚེས་བཅུ་ཟླ་གསར་དེ་ལས་རྒྱལ་འཛིན་ཁབ་ཏོ་བཞེས་པའི་དུས་ཆེན་བརྩི་སྲུང་ཞུ་ཐབས་ལུ་སེམ་སུང་འགྲུལ་འཕྲིན་དང་ཊེབ་ལེཊ་ཚུ་བཀྲ་ཤིས་བརྒྱུད་འཕྲིན་གྱི་འབྲེལ་སྟེགས་ཡང་ན་རྒྱལ་ཁབ་ནང་འཁོད་ཀྱི་ངོས་འཛིན་ཅན་གྱི་ཚོང་ཁང་ཚུ་ནང་ལས་གོང་ཚད་མར་ཕབ་ཀྱི་ཐོག་ལས་ཞབས་ཏོག་ཚུ་ཐོབ་ཚུགས་ཟེར་མས། དེ་མ་ཚད་ལོ་ངོ་གཅིག་གི་རིང་འགན་ལེན་ཡུན་སྲིང་འབད་དེ་ཟླཝ་དྲུག་གི་རིང་ཟླ་རིམ་བཞིན་དུ་རྩིས་ཤོག་དང་འབྲེལ་སྒྲ་ཡང་བྱིན་ནི་ཟེར་ཨིནམ་ལས་སྤྱི་ཟླ་10པའི་སྤྱི་ཚེས་15ཚུན་ཞབས་ཏོག་ཚུ་ལེན་གནང་ཟེར་མས། ཁ་གསལ་གྱི་དོན་ལུ་ཐད་ཀར་ཨང་7700 ནང་ལུ་འབྲེལ་བ་འཐབ་གནང་ཟེར་མས། ཇ་ལང་ད་ཡོད་འབྲུག་འགྲུལ་ད་ལོ་ཏི་ཇ་ཁྱི་ཨ་ཅོ། ད་རིས་ནངས་པ་འདི་ཐུན་ཆད་བཏང་ནི་འགོ་བཙུགས་ད་ནུག་སྟེ། ད་རེས་སྐབས་ཅིག་ལཱ་དང་བྱ་བ་ག་ཅི་ར་བརྩམ་རུང་རྩ་ལས་འགྱོ་མ་བཏུབ། ཡིག་ཚང་ག་ཏེ་འགྱོ་ད་རུང་ལ་ལུ་ཅིག་གིས་ཤོག་ར་ཟེར་སླབ་ཞིནམ་ད་ཡར་ལྷོདཔ་ད་འབད་ཚུན་གོ་བ་མིན་ནུག། ལ་ལུ་ཅིག་ཁ་འདོན་གྱི་ཨེབ་བཞག་བཞགཔ་བཟུམ་སྦེ་བློ་ལན་ཅིག་སླབ་ཚུགས་པ་ལུ་གནམ་མེད་ས་མེད་ཟུག་འདུག། ལ་ལུ་ཅིག་གིས་ཏི་རུ་སྐྱིད་པ་སྦེ་སྦེ་སྐྱིད་མ་མ་སྤྲོདཔ་བཟུམ་སྦེ་ཚོགས་བདག་གིས་འབད་ར་མི་ཚུགས་པས་ཏེ། རླུང་རྟ་དར་བར་ཆད་སེལ་ནི་གི་དོན་ལུ་རླུང་རྟ་དར་ རྡོ་རྩི་རུབ་ཅིག་གསརཔ་སྦེ་གང་ར་ཨིན་ཏེ། མ་པ་ཏེ་ད་རིས་ནངས་པ་ར་གཞུང་གི་ཁ་ཐུག་ལས་ཨ་ནི་བཟུམ་མའི་སྟབས་མ་བདེཝ་ཚུ་གི་སྐོར་ལས་བསམ་ཤེས་ཚུ་བསྡུ་ལེན་འབད་དེ་མེན་ན་ཏེ། ཝའི་ཨིན་ན། ཏན་ཏན་ཨིན་པས། གཞུང་གིས་ཞབས་ཏོག་ལེན་སའི་ས་གོ་དང་ཞབས་ཏོག་བྱིན་མི་ཚུ་གི་སྐོར་ལས་སྟབས་བདེ་སྡུག་གི་བསམ་འཆར་ཚུ་ལེན་དོ་ཡོདཔ་ཨིན། དེ་ཡང་བརྒྱུད་འཕྲིན་ཨང་ཚུ་ནང་བརྒྱུད་འཕྲིན་བཏང་ཞིནམ་ལས་དྲི་བ་དྲིས་ལན་འབད་དོ། ཨེསི་ཨེམ་ཨེསི་གི་ཐོག་ལུ་ཡི་གུ་ཚུ་བཏང་ཞིནམ་ལས་ལན་ཡང་ཨེསི་ཨེམ་ཨེསི་གི་ཐོག་ལུ་ལེན་དོ་ཡོདཔ་ཨིན། ཞི་གཡོག་ལྷན་ཚོགས་ཀྱི་ཝེབ་སའིཊ་ནང་ལུ་འགྱོ་ཞིནམ་ལས་ཞབས་ཏོག་ཚུ་གདམ་ཁ་རྐྱབ་སྟེ་རང་གི་ངོ་སྤྲོད་ལག་ཁྱེར་ཨང་དང་རང་གི་སྐྱེས་ཚེས་ཚུ་བཙུགས་ཞིནམ་ལས་བསམ་འཆར་ཚུ་བཀོད་ནི་གི་གོ་སྐབས་ཡོད། རང་སོའི་ཞབས་ཏོག་ཚུ་སྟབས་བདེ་ཏོག་ཏོ་སྦེ་ལེན་ནི་གི་དོན་ལུ་གཡང་ཟ་དང་ཐེ་ཚོམ་མེད་པར་མཉམ་འབྲེལ་མཛད་གནང་། ནངས་པ་གི་གནས་སྟངས་འདི་ད་རིས་ལས་དྲགཔ་བཟོ་གེ། འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་རྒྱང་བསྒྲགས་ཞུ་གེ། དང་པ་ར་གནས་ཚུལ་གཙོ་དོན། མི་དབང་མངའ་བདག་རིན་པོ་ཆེ་གིས་རྒྱལ་སྤྱིའི་གསང་སྔགས་རྡོ་རྗེ་ཐེག་པའི་གྲོས་འཛོམས་ཐེངས་བཞི་པའི་ནང་གྲལ་ཁར་གཏོགས་མི་ཚུ་ལུ་མཇལ་འཕྲད་གནང་ཡི། རྒྱལ་ཡོངས་དགའ་སྐྱིད་དཔལ་འཛོམས་ལྷན་ཚོགས་འདི་ད་རིས་ལས་གཞུང་འབྲེལ་དུ་ལྷམ་བཏང་སྟེ་ཡོདཔ་ཨིན། འཇམ་དབྱངས་རྒྱ་མཚོ་དབང་ཕྱུག་གིས་གནམ་གཤིས་འགྱུར་བ་གི་སྐོར་ལས་གོ་བ་སྤེལ་ནི་གི་དོན་ལུ་ཟླཝ་གཅིག་གི་རིང་རྐང་འཁོར་སའི་ཀལ་བཏང་སྟེ་རྫོང་ཁག་14ནང་གི་སློབ་གྲྭ་ཚུ་ནང་འགྱོ་ནི་ཨིན་མས། ད་གནས་ཚུལ་ཁ་གསལ། མི་དབང་མངའ་བདག་རིན་པོ་ཆེ་གིས་ད་རིས་ཞིང་ཆེན་ཁ་ལུ་སྦེ་རྒྱལ་སྤྱིའི་གསང་སྔགས་རྡོ་རྗེ་ཐེག་པའི་གྲོས་འཛོམས་ཐེངས་བཞི་པའི་ནང་གྲལ་ཁར་གཏོགས་མི་ཚུ་ལུ་མཇལ་འཕྲད་གནང་ཡི། རྒྱལ་ཁབ་40མ་ལངམ་ཅིག་ལས་འཐུས་མི་ཚུ་ཡོད་མི་གྲོས་འཛོམས་དེ་དཔལ་འབྲུག་ཞིབ་འཇུག་དང་རྒྱལ་ཡོངས་དགའ་སྐྱིད་དཔལ་འཛོམས་ལྷན་ཚོགས་དགོངསམ་མ་ཁྲེལ། རྒྱལ་ཡོངས་དགའ་སྐྱིད་དཔལ་འཛོམས་ལྟེ་བ་དང་གཞུང་གྲྭ་ཚང་གིས་འགོ་འདྲེན་འཐབ་ཨིན་མས། གྲོས་འཛོམས་དེ་གཟའ་སྤེནམ་གི་ཚེ་བློན་ཆེན་གྱིས་སྒོ་འབྱེད་གནང་ཡོདཔ་ད་གཟའ་ལྷགཔ་གི་ཚེ་མཇུག་བསྡུ་ནི་གི་ལས་རིམ་འདུག། རྒྱལ་ཁབ་ནང་ཁ་ཙ་ནུབ་ཕྱེད་ལས་ས་སྣུམ་ཌི་ཟེལ་ལི་ཊར་རེ་ལུ་དངུལ་ཀྲམ་10གྱིས་མར་བབས་སོང་ནུག། ཐིམ་ཕུག་ལུ་ཌི་ཟེལ་ལི་ཊར་རེ་ལུ་དངུལ་ཀྲམ་90ལྷགཔ་ཅིག་གནསཔ་ཨིན་མས། དེ་དང་གཅིག་ཁར་ས་སྣུམ་པེ་ཊོལ་གྱི་གོང་ཚད་དེ་དངུལ་ཀྲམ་3ལྷགཔ་ཅིག་གིས་ཡར་སེང་སོང་སྟེ་འདུག། དེ་འབདཝ་ལས་ཐིམ་ཕུག་ལུ་ཧེ་མ་པེ་ཊོལ་ལི་ཊར་རེ་ལུ་དངུལ་ཀྲམ་79དེ་ཅིག་འབད་ས་ལས་ད་རེས་དངུལ་ཀྲམ་82དེ་ཅིག་གནས་དོ་ཡོདཔ་ཨིན་མས། རྒྱལ་ཡོངས་དགའ་སྐྱིད་དཔལ་འཛོམས་ལྷན་ཚོགས་དེ་ད་རིས་ལས་གཞུང་འབྲེལ་དུ་ལྷམ་བཏང་སྟེ་ཡོདཔ་ད་དེ་རྒྱལ་གཞུང་ཞི་གཡོག་ལྷན་ཚོགས་ཀྱིས་ལས་སྡེ་བསྐྱར་བཟོ་འབད་མི་དང་འཁྲིལ་ཏེ་ཨིན་མས། དེ་ཧེ་མ་ལྷན་ཚོགས་དེ་ལུ་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་ཀ་ཆེན་བཞི་ལུ་གཞི་བཞག་སྟེ་རྒྱལ་ཁབ་གོང་འཕེལ་གྱི་འཆར་གཞི་ཚུ་བརྩམ་ནི་གི་འགན་ཁུར་ཕོག་སྟེ་ཡོདཔ་ཨིན་མས། ཁ་ཙ་ཀྲོང་གསར་ལུ་Black Mountain Festival and Cycling Challenge གི་དུས་སྟོན་སྒོ་འབྱེད་གནང་ས་ལུ་བློན་ཆེན་གྱིས་གསུངས་མི་ནང་ལས་ཚན་དྲུག་ཡོད་མི་རྒྱལ་ཡོངས་དགའ་སྐྱིད་དཔལ་འཛོམས་ལྷན་ཚོགས་དེ་མེདཔ་སྦེ་བཟོ་བ་ཅིན་དྲག་ནི་མས་ཟེར་ཨིན་མས། འདི་སོ་སོ་ལུ་འགན་ཁུར་སྦོམ་སྦེ་བཀལ་ཏེ་འབད་བཅུག་དགོ་པས་ཟེར་འབད་ནི་འདི་གིས་ཏེ་ང་བཅས་རྒྱལ་ཡོངས་དགའ་སྐྱིད་དཔལ་འཛོམས་ལྷན་ཚོགས་འདི་མེདཔ་བཟོ་ཞིན་ན་ཁོང་གི་འགན་ཁུར་འདི་ང་བཅས་ཀྱིས་ཏེ་ལ་ལུ་ཅིག་ལྷན་རྒྱས་གཞུང་ཚོགས་ཀྱིས་སྦེ་མཛད། ལ་ལུ་ཅིག་མར་དངུལ་རྩིས་ལྷན་ཁག་གིས་སྦེ་མཛད། ལ་ལུ་ཅིག་བཙུགས་ཏེ་རང་ས་སོ་སོ་གི་ཏེ་འཆར་གཞི་འགོ་དཔོན་ཚུ་གིས་སྦེ་མཛད་ནི་སྦེ། ཏེ་ལྷན་ཚོགས་དེ་གི་འཆར་གཞི་ལས་ཚན་དང་ཞིབ་འཚོལ་དང་དབྱེ་ཞིབ་ལས་ཚན་དེ་ལྷན་རྒྱས་གཞུང་ཚོགས་ཀྱི་འོག་ལུ་ཡོད་པའི་ལྷན་རྒྱས་ལས་དོན་ཡིག་ཚང་ཅིག་ཁར་བཏབ་ནུག། ལྷན་རྒྱས་གཞུང་ཚོགས་ནང་ལས་འགོ་དཔོན་ཚུ་གིས་སླབ་མི་ནང་ད་ལས་ཕར་རྒྱལ་ཡོངས་ཀྱི་འཆར་གཞི་དང་སྲིད་བྱུས་བརྩམ་ནི་གི་ལཱ་ཚུ་ཡིག་ཚང་དེ་གིས་འབད་འོང་ཟེར་བཤད་ཅི། དེ་ལས་གཞན་མི་ལས་ཚན་བཞི་པོ་དེ་དངུལ་རྩིས་ལྷན་ཁག་དང་གཅིག་ཁར་བཏབ་ཡོདཔ་ཨིན་མས། ཏེ་ལས་ཚན་ཚུ་ཡང་མཉམ་འབྲེལ་གོང་འཕེལ་ལས་ཚན་དང་ནང་འཁོད་གོང་འཕེལ་ལས་ཚན་དེ་ལས་འཆར་གཞི་ལྟ་རྟོག་ལས་ཚན་དང་གཞུང་གི་ལས་འབྲེལ་འཛིན་སྐྱོང་ལས་ཚན་ཚུ་ཨིན་མས། ད་ལས་ཕར་རྒྱལ་ཡོངས་དགའ་སྐྱིད་དཔལ་འཛོམས་དང་འབྲེལ་བའི་གནད་དོན་ཚུ་གི་ཐད་ཁར་ཞིབ་འཚོལ་རེ་འབད་དགོཔ་ཐོན་པ་ཅིན་དཔལ་འབྲུག་ཞིབ་འཇུག་དང་རྒྱལ་ཡོངས་དགའ་སྐྱིད་དཔལ་འཛོམས་ལྟེ་བ་གིས་འགོ་འདྲེན་འཐབ་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་ཀྲོང་གསར་ལས་པ་སངས་ཀྱི་གནས་ཚུལ་འདི་པདྨ་གསལ་སྒྲོན་ཚེ་རིང་གིས་བསྡུ་སྒྲིག་འབདཝ་ཨིན། སྤྱི་ཟླ་དགུ་པའི་སྤྱི་ཚེས་13ལས་ད་ལྟོ་ཚུན་ཚོད་ཕུན་ཚོགས་གླིང་ལུ་མཚན་ནད་ཌེང་གི་ཐོབ་མི་21ཐོན་ནུག། ནད་གཞི་དེ་ཧེང་སྐལ་འཕེལ་ནི་ལས་བཀག་ནི་གི་དོན་ལུ་ཕུན་ཚོགས་གླིང་ཁྲོམ་སྡེ་གིས་གཟའ་སྤེནམ་ལས་བདུན་ཕྲག་ཨ་རྟག་ར་གོ་བརྡའི་ལས་རིམ་ཅིག་འགོ་འདྲེན་འཐབ་ནི་འགོ་བཙུགས་ནུག། མཚན་ནད་ཌེང་གི་དེ་ཡང་དང་པ་ར་སྤྱི་ཟླ་དགུ་པའི་སྤྱི་ཚེས་13གི་ཚེ་ཡོངས་གྲགས་ལུ་བདེ་སྐྱིད་ལའིན་ཟེར་སླབ་ས་བཟོ་སྐྲུན་གྱི་ས་གོ་ཅིག་ནང་ལཱ་འབད་མི་ལོ་28ལང་མི་ཕྱིའི་ལས་མི་ཅིག་ལུ་ཐོབ་ཡོདཔ་སྦེ་བརྟག་དཔྱད་འབད་ནུག། ད་ ལྟོ་ཌེང་གི་དར་ཁྱབ་འདི་ག་ཏེ་ལས་འགྱོ་ཡི་སླབ་པ་ཅིན་ང་བཅས་ལོ་ཝར་མར་ཀེཊ་དང་དེ་ལས་འདི་གི་ལའིན་ནང་ལས་ཡར་སོང་ནུག་པ་ལགས། དང་པམ་ཌི་ཊེཀཊ་འབད་མི་འདི་ནཱ་ང་བཅས་ཀྱི་ཕྱི་ཁ་ལས་འོང་མི་གི་ལེ་བར་ནང་ལས་ཌི་ཊེཀཊ་འབད་ནུག་པ་ལགས། དེ་ལས་ནཱ་ནཱ་རེ་ཡོད་པ། ད་རིས་ཚུན་ཚོད་ནང་འབདཝ་ད་21དེ་ཅིག་ཨིན་ཕེཀཊེཌ་ཡར་སོང་ནུག་པ་ལགས། ཨ་ནི་འབདཝ་ད་དོ་རུང་སྤེལ་ནི་གི་གོ་སྐབས་གནམ་མེད་ས་མེད་འདུག་ལགས། ཨ་ནཱ་ལས་ཏེ་ཌི་ཊེལ་ར་ང་བཅས་ཀྱིས་ཏེ་ཨ་ནི་གོ་བ་བརྡ་སྤྲོད་འབད་ད་པ་ཅིན་བཀག་ཐབས་འབད་ཚུགས་ནི་མས་པ། ཕུན་ཚོགས་གླིང་ཁྲོམ་སྡེ་གིས་ཕུན་ཚོགས་གླིང་སྨན་ཁང་དང་གཅིག་ཁར་མཉམ་འབྲེལ་འབད་དེ་ཌེང་གི་ནད་གཞི་གི་སྐོར་ལས་ཁྱིམ་སྒོ་བཤལ་ཏེ་གོ་བརྡ་སྤེལ་ནི་འགོ་བཙུགས་ནུག། ཏེ་ལས་རིམ་གསརཔ་དེ་ནང་མི་ཚུ་ལུ་གོ་བ་བརྡ་སྤྲོད་འབད་མི་གིས་མ་དོ་བར་བདེ་སྲུངཔ་ཚུ་གིས་ཟན་དུམ་སྤེལ་སའི་ཧོད་ཇ་ཟི་དང་ཁེག་སྒྲོམ་དེ་ལས་མེ་ཏོག་རྫམ་བཞག་ས་ལ་སོགས་པ་ཚུ་ག་ར་ཞིབ་དཔྱད་འབད་དོ་ཡོདཔ་ཨིན་མས། ང་བཅས་སྨན་ཁང་དང་དེ་ལས་ང་བཅས་ཁྲོམ་སྡེ་གིས་རྐྱངམ་ཅིག་འབདཝ་ད་ལུ་འདི་བཀག་ཐབས་འབད་མི་ཚུགས་ནི་མས་པ་ལགས། ཨ་ནི་འབདཝ་ད་མི་སེར་གྱི་རྒྱབ་སྐྱོར་འདི་དགོ་ནི་མས། རང་སོ་སོ་སོ་གི་ཐག་ཁུ་དང་རང་སོ་སོ་ཁྱིམ་གྱི་ནང་ན་ལྷོད་ཡོད་མི་འདི་ཚུ་འདི་འབད་བ་ཅིན་ག་ཅི་འབད་དགོཔ་ཨིན་ན་འདི་ག་ར་གིས་ལེགས་ཤོམ་སྦེ་ར་མཁྱེན་པ་ལགས། ཨ་ནི་གི་རྒྱབ་སྐྱོར་འབད་ཞིནམ་ལས་ལྟ་རྟོག་འདི་འབད་འབད་བ་ཅིན་ང་བཅས་ད་ལྟོ་ནད་གཞི་འདྲེན་དགོ་འདི་སྦེ་བཀག་ཚུགས་ནི་མས་པ་ལགས། འདི་མེན་པ་ཅིན་ན་ཧིང་བཟུམ་སྦེ་རྗེས་ཧིང་བཟུམ་སྦེ་ར་གནམ་མེད་ས་མེད་དར་ཁྱབ་འགྱོ་བའི་སྒང་ལས་འདི་མ་པ་ལས་ར་སྨན་ཁང་ནང་ར་མི་སོང་ནི་མས་ལགས། སྨན་ཁང་དང་འཁྲིལ་བ་ཅིན་ཁོང་གི་ཁ་ཐུག་ལས་གསོ་བའི་ལཱ་འབད་མི་ཚུ་ལུ་ཚད་ནད་འཛིན་སྐྱོང་འཐབ་ནི་དང་ནདཔ་ཚུ་གི་ཉལ་ཁྲི་གུ་སེལ་རེ་བཅའ་ནི་དེ་ལས་སྨན་ཁང་ནང་ལས་བཀྲམ་མི་ཟན་དུམ་གྱི་སྨན་ལག་ལེན་འཐབ་ཐངས་ཀྱི་སྦྱོང་བརྡར་ཚུ་བྱིན་ཏེ་ཡོད་ཟེར་ཨིན་མས། ད་ལྟོ་ཚུན་ཚོད་ནད་གཞི་ཐོབ་ཡོད་མི་ནདཔ་ཚུ་གི་གནས་སྟངས་སྒྲིང་སྒྲིང་སྦེ་ར་ཡོདཔ་ཨིན་མས། ཚད་ནད་ཌེང་གི་གི་ནད་རྟགས་ཚུ་ཡང་གྲོད་པ་རྐྱབ་ནི་དང་མགུ་ཏོ་ཤུགས་སྦེ་ན་ནི་དེ་ལས་མིག་ཏོ་དང་ཚ་ཏག་ཚིགས་ཏོ་ན་ནི་སྤ་རོ་ཐོན་ནི་ཚུ་ཨིན་མས། ཏེ་ནད་རྟགས་ཚུ་ཡང་ཟན་དུམ་གྱིས་སོ་བཏབ་སྟེ་ཉིནམ་13དང་14དེ་ཅིག་གི་རྒྱབ་ལས་སྟོན་དོ་ཡོདཔ་ཨིན་མས། ཧེ་མའི་ལོ་ཕྱེད་དང་གསུམ་ནང་ཕུན་ཚོགས་གླིང་ཁྲོམ་སྡེ་ནང་ཚད་ནད་ཌེང་གི་ཐོབ་མི་ཕུད་རྡོག་གཅིག་ཡང་མ་ཐོནམ་ཨིན་རུང་ཧེ་མ་འབད་བ་ཅིན་ཚད་ནད་ཐོབ་མི་ལེ་ཤ་ཐོན་པའི་ལོ་རྒྱུས་འདུག། ཏེ་སྤྱི་ལོ་2019ལུ་ཕུན་ཚོགས་གླིང་ལུ་ཌེང་གི་ཐོབ་མི་4000ལྷགཔ་ཅིག་ཐོན་ཏེ་མི་བརྒྱད་ལུ་ཤི་རྐྱེན་བྱུང་ནུག། ཏེ་གཅིག་འདི་ཨ་ནི་ཤེས་ན་མ་ཤེས་ཏེ་ཅབ་ཀ་ཨ་ནི་ཆུ་ཟ་ནི་ཅིག་འདུག། སྡེ་ཚན་འདི་གིས་པདྨ་གླིང་དང་དུར་ས་དེ་ལས་ཕུན་ཚོགས་གླིང་རྩེད་རིགས་ཚོགས་པ་དང་ཁྲོམ་སྦུག་གི་ས་གོ་དེ་ལས་ཁྲོམ་འོག་མའི་ས་གནས་ཚུ་ནང་ཁྱིམ་གུང་པ་1500དེ་ཅིག་ལུ་བརྡ་སྤྲོད་འབད་ཡོདཔ་ཨིན་མས། དེ་བཟུམ་མའི་ལས་རིམ་ཅིག་ཤུལ་མའི་བདུན་ཕྲག་ནང་ཡང་འགོ་འདྲེན་འཐབ་ནི་སྦེ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་ཕུན་ཚོགས་གླིང་ལས་པ་སངས་རྡོ་རྗེ་གི་གནས་ཚུལ་འདི་ཀུན་ལེགས་སྒྲོལམ་གིས་སྙན་ཞུ་འབདཝ་ཨིན། གཞལམ་སྒང་ལུ་ཤ་ཁ་བཙུགས་སྡོད་མི་ཚུ་གིས་སླབ་མིའི་ནང་འབྲུག་སྒོ་ནོར་གོང་འཕེལ་ལས་འཛིན་གྱིས་ཤ་གི་ཚོང་འབྲེལ་ཚུ་ཕྲང་ཕྲང་ས་ར་ཐིམ་ཕུག་ལས་འཐབ་ནི་འགོ་བཙུགས་མི་དེ་གིས་ཁོང་རའི་ཚོང་ལཱ་ལུ་ཐོ་ཕོག་སྟེ་ཡོདཔ་ཨིན་མས། ད་རེས་ལས་འཛིན་དེ་གིས་ཤ་ཚུ་ཡང་རྫོང་ཁག་དེ་ནང་གི་སྨན་ཁང་དང་སློབ་གྲྭ་ཁག་ཚུ་ནང་བཀྲམ་དོ་ཡོདཔ་ཨིན་མས། ཨ་ནི་གཞལམ་སྒང་གི་ཤ་ཁང་ཚུ་གིས་ཉིནམ་གཅིག་ནང་ཤ་ཀེ་ཇི་དག་པ་ཅིག་བཙོང་ཚུགས་པ་ལུ་ཡང་ལཱ་ཁག་བཏང་སྟེ་ཡོདཔ་ད་ད་རེས་རྫོང་ཁག་དེ་ནང་ཤ་ཁང་དྲུག་ཡོདཔ་ཨིན་མས། ཏེ་ཁོང་ལ་ལུ་ཅིག་གིས་སླབ་མིའི་ནང་འབྲུག་སྒོ་ནོར་གོང་འཕེལ་ལས་འཛིན་གྱིས་ཤ་ཚོང་འབྲེལ་འཐབ་ཐངས་ཀྱི་ཐབས་ལམ་ལུ་བལྟ་སྟེ་སེམས་དང་མ་ལྡན་ཟེར་བཤད་ཅི། དེ་ཡང་ཁོང་ཆ་ཁྱབ་ཀྱིས་བཤད་མིའི་ནང་གཞལམ་སྒང་ལུ་ཡོད་པའི་ཁོང་རའི་ཚོང་ཁང་དེ་སྒོ་བསྡམས་བཞག་སྟེ་ཡོད་རུང་ཤ་ཚུ་ཐིམ་ཕུག་ལས་བཀྲམ་མས་ཟེར་ཨིན་མས། ནཱ་གཞན་མི་བཟུམ་རུང་ནཱ་ཁྲོམ་འབོཝ་རུང་ཡང་ཐིམ་ཕུག་དེ་ནཱ་བཟུམ་སྦེ་ཞིནམ་ལས་ཁོང་གིས་ཨའུཊ་ལེཊ་མ་ཕྱེ་བས་ལགས། ཨའུཊ་ལེཊ་མ་ཕྱེ་པ་ལས་ནཱ་ཁོང་གིས་ནཱ་སྐུ་ནཱ་མ་ཤ་སཔ་ལའི་མ་ཕྱེ་བས་ཞུ་ནི་ལགས། ཧེ་མ་ང་བཅས་ནཱ་ཁྲོམ་མེད་མར་ཀེཊ་མེད་ས་ནི་མེད་དེ་ཡང་ནཱ་ཁོང་གིས་ནཱ་ཀེཔ་ཅར་འབད་དེ་ཨ་ཙི་ནཱ་ཐོ་ཕོག་སྟེ་དེ་ཞུ་ནི། ང་བཅས་སྔོན་མ་འབད་བ་ཅིན་འདི་སི་ཀུལ་ནང་ལས་ཕར་འབད་རུང་ཡང་ང་བཅས་ར་གིས་སཔ་ལའི་འབད། ཏེ་ད་ལྟོ་འབད་བ་ཅིན་འདི་ནཱ་གཞུང་གིས་ཨ་ནི་སྦེ་བཙུགས་འབདཝ་ད་ལུ་ང་བཅས་ལུ་སྟབས་མ་བདེཝ་ཐོན་མས་ལགས། དེ་ལས་དེ་མ་ཚད་ང་བཅས་ནཱ་གཞལམ་སྒང་ནང་མི་རློབས་འབད་རུང་ཡང་ཨ་ཙི་ཉུངམ་འབད་ནི་དེ་གིས་ཏེ་ང་བཅས་ཀྱིས་གནམ་མེད་ས་མེད་སེལ་ཡང་འབད་མི་ཚུགས་ལགས། དེ་ལས་དེ་འབད་ནི་དེ་གིས་ང་བཅས་ལུ་གནམ་མེད་ས་མེད་ཨ་ཙི་སྟབས་མ་བདེཝ་རེ་ཐོན་མས་ལགས། हामीलाई एफेक्ट निकै छ। ཧེ་མ་འབད་བ་ཅིན་སློབ་གྲྭ་ཚུ་ནང་ལུ་སྒོ་ནོར་གྱི་མཐུན་རྐྱེན་ཚུ་ང་བཅས་ཀྱིས་བཀྲམ་ནི་ཡོད། ཨིན་རུང་ད་རེས་འབྲུག་སྒོ་ནོར་གོང་འཕེལ་ལས་འཛིན་གྱིས་བཀྲམ་ནི་འགོ་བཙུགས་པའི་གི་ཤུལ་ང་བཅས་ཀྱི་ཚོང་ལཱ་ལུ་ཐོ་སྦོམ་སྦེ་ར་ཕོག་ཅི། ཏེ་ང་བཅས་ཀྱི་ཚོང་ལཱ་འདི་བརྒྱ་ཆ་80དེ་ཅིག་གིས་ར་མར་ཕབ་ཅི། 70-80% नै छ। དེ་ལུ་ཐིམ་ཕུག་ལུ་ཡོད་པའི་འབྲུག་སྒོ་ནོར་གོང་འཕེལ་ལས་འཛིན་གྱི་ཡིག་ཚང་གིས་བཀོད་མི་ནང་ཁོང་གི་ཁ་ཐུག་ལས་སློབ་གྲྭ་ཁག་ཚུ་ནང་ཤ་ཚུ་བརྩིས་ཏེ་སྒོ་ནོར་གྱི་མཐུན་རྐྱེན་ཚུ་བཀྲམ་མི་དེ་ཡང་སྤྱི་ལོ་2019ལུ་ལྷན་རྒྱས་གཞུང་ཚོགས་ཀྱིས་བཏོན་མི་གྲོས་ཆོད་དང་འཁྲིལ་ཏེ་ཨིན་ཟེར་བཤད་ཅི། ཏེ་ལས་འཛིན་དེ་ཡང་སློབ་གྲྭའི་བཞེས་སྒོ་དང་བཟོ་བཅོས་ཀྱི་ལས་རིམ་དང་སྨན་ཁང་ཚུ་གི་བཞེས་སྒོ་ལས་རིམ་ནང་འབྲེལ་ཡོད་ལས་སྡེ་ཅིག་ཨིན་མས། དེ་འབདཝ་ལས་ལས་འཛིན་འདི་ལུ་ཞིང་ལཱ་འབད་མི་གི་སྡེ་ཚན་དང་མཉམ་ལས་ཚོགས་པ་ཚུ་གིས་སློབ་གྲྭ་ཚུ་ནང་སྒོ་ནོར་གྱི་ཐོན་སྐྱེད་ཚུ་བཀྲམ་ནི་ནང་དང་འདོད་མེད་མི་དང་ཡང་ཅིན་བཀྲམ་ཚུགས་པའི་གནས་སྟངས་མེད་ས་ལུ་ཐོན་སྐྱེད་ཚུ་བཀྲམ་ནི་གི་འགན་ཁུར་ཡོདཔ་ཨིན་མས། ཏེ་འབྲུག་སྒོ་ནོར་གོང་འཕེལ་ལས་འཛིན་གྱིས་ཟླཝ་རེ་ནང་གཞལམ་སྒང་གི་སློབ་གྲྭ་13ནང་ལུ་ཤ་ཀེ་ཇི་750ལྷགཔ་ཅིག་དང་སྒོ་ནོར་ཤོག་སྒྲོམ་30ལྷགཔ་ཅིག་བཀྲམ་དོ་ཡོདཔ་ཨིན་མས། ད་རུང་ལས་འཛིན་འདི་གི་འགོ་དཔོན་ཅིག་གིས་སླབ་མི་ནང་སློབ་གྲྭ་ཚུ་ནང་བཀྲམ་མི་སྒོ་ནོར་གྱི་ཐོན་སྐྱེད་ཚུ་ཡང་ནང་འཁོད་ལུ་ཐོན་མི་འབད་བའི་ཁར་གོང་ཚད་ཡར་མར་འགྱོ་མི་ལུ་མ་བལྟ་བར་སློབ་དུས་གཅིག་གི་རིང་བཀྲམ་དགོ་པའི་ཚད་གཞི་ཚུ་བཟོ་སྟེ་ཡོད་ཟེར་བཤད་ཅི། ཏེ་ལས་འཛིན་འདི་གིས་སློབ་གྲྭ་ཚུ་ནང་སྒོ་ནོར་གྱི་ཐོན་སྐྱེད་ཚུ་ཡང་སྤྱི་ལོ་2021ལས་བཀྲམ་ནི་འགོ་བཙུགས་ནུག། རྒྱང་བསྒྲགས་གནས་ཚུལ་གྱི་དོན་ལས་གཞལམ་སྒང་ལས་པདྨ་བསམ་གྲུབ་ཀྱི་གནས་ཚུལ་འདི་པདྨ་གསལ་སྒྲོན་ཚེ་རིང་གིས་བསྡུ་སྒྲིག་འབདཝ་ཨིན། བཀྲ་ཤིས་སྒང་ལུ་ཨི་ཀོ་ཊེལ་ཟེར་མི་རྐང་ལམ་འདི་མི་མང་གི་དོན་ལུ་སྒོ་ཕྱེ་སྟེ་འདུག། ཁྲོམ་འདི་ནང་གུ་རམ་དང་ཁྲག་ཤུགས་དེ་ལས་ཉམས་ཚད་ལས་བརྒལ་བཏང་ནི་བཟུམ་གྱི་འབུ་ཉེན་མེད་པའི་ནད་གཞི་ཐོབ་མི་འདི་ཡར་སེང་འགྱོ་དོ་ཡོདཔ་ལས་སྨན་ཁང་གིས་བཀོད་མི་ནང་རྐང་ལམ་འདི་ལས་བརྟེན་མི་ཚུ་ལུས་སྦྱོང་དང་འབྲེལ་བའི་ལས་རིམ་ཚུ་ནང་གྲལ་ཁར་གཏོགས་ཏེ་བཞག་ཚུགས་པའི་རེ་བ་བསྐྱེད་དོ་ཟེར་ཨིན་མས། བཀྲ་ཤིས་སྒང་ཁྲོམ་གྱི་ཉེ་འདབས་ལུ་ངལ་སངས་དང་སྤྲོ་སྟོན་གྱི་ས་གོ་འདི་ཤིང་ཏ་ལ་སྐལ་བཟང་ཨི་ཀོ་ཊེལ་ཟེར་མི་རྐང་ལམ་ལས་བརྒལ་མེདཔ་ཨིན་མས། དེ་འབདཝ་ལས་རྐང་ལམ་འདི་ཁ་ཙ་སྒོ་འབྱེད་འབད་མི་འདི་གིས་ཁྲོམ་འདི་ནང་གི་མི་སྟོང་ཕྲག་གསུམ་དང་བསམ་མཁར་བཟུམ་གྱི་ཉེ་འདབས་ཀྱི་རྒེད་འོག་གི་མི་ཚུ་སེམས་དགའ་སྟེ་འདུག། ད་ཧེ་མ་འབད་བ་ཅིན་ང་བཅས་བཀྲ་ཤིས་སྒང་རྫོང་ཁག་འདི་ས་གོ་རྡོག་རྡོག་ཅིག་འབད་ནི་འདི་གིས་ད་ཕར་ཚུར་བཤལ་འགྱོ་སའི་གི་ས་གོ་ཅིག་མེད་ནི་འདི་གིས་ཏེ་ཨ་ཙི་སྟབས་མ་བདེཝ་སྦོམ་འདུག་ཟེར་ཞུ་ནི་ལགས། སོ་ད་ལྟོ་འབདཝ་ད་ཨི་ཀོ་ཊེལ་འདི་གིས་ང་བཅས་ཏེ་ཞི་གཡོགཔ་འདི་ཚུ་དང་ཁྲོམ་ཁར་སྡོད་མི་གི་ང་བཅས་མི་འདི་ཚུ་གིས་སོ་དྲོ་པ་དང་ཕྱི་རུ་ཏེ་ཁོང་ར་ཏེ་ཇོ་གིང་རེ་འགྱོ་ནི་ད་ཨ་ནི་བཟུམ་སྟབས་བདེཝ་སྦོམ་གཏོང་ནི་མས་ཟེར་ཞུ་ནི་ལགས། ཏེ་མ་པ་གནམ་མེད་ས་མེད་ཕན་ཐོགས་སྦོམ་ཅིག་ར་འདུག་ཟེར་མནོཝ་མས་ལགས། ད་ལྟོ་མངམ་ར་ནཱ་ལས་ཕར་ལམ་འགྱོ་ནི་འདུག་ལགས། ཏེ་ང་བཅས་ད་རིས་ཞི་གཡོགཔ་ཚུ་གིས་དཔེ་བཟུམ་སྦེ་ད་རིས་ང་བཅས་ག་ར་གིས་ནཱ་ཨི་ཀོ་ཊེལ་ནང་ཝོཀ་འབད་འབད་ནཱ་འོང་སྦེ་ཏེ་ང་བཅས་ག་ར་སེམས་ཁམས་སྨོ་ལགས་རི་ཕྲེཤ་འབད་ནི་འདི་གི་དོན་ལུ་ཏེ་སེམས་དགའ་ཡི་ཟེར་ཞུ་ནི་ལགས། ཀི་ལོ་མི་ཊར་ཕྱེད་དང་བཞི་མ་ལམ་ཅིག་འབད་མི་རྐང་ལམ་འདི་བཀྲ་ཤིས་སྒང་ཁྲོམ་གྱི་ལྟག་ལུ་ཡོད་པའི་ནགས་ཚལ་འདི་བརྒྱུད་དེ་བསམ་མཁར་གཡུས་ཚན་གྱི་ཁྲོམ་ཁ་ཚུན་ཚོད་བསལ་ཏེ་འདུག། ཏེ་རྐང་ལམ་འདི་གིས་བཀྲ་ཤིས་སྒང་ཁྲོམ་དང་བསམ་མཁར་གཡུས་ཚན་གྱི་བར་ན་སོ་ནམ་ཞིང་ལམ་བདའ་སྟེ་འགྲོ་འགྲུལ་འབད་མི་དང་ཕྱདཔ་ད་དུས་ཡུན་ཆུ་ཚོད་ཕྱེད་དང་གཅིག་གིས་མར་ཕབ་འགྱོ་ནི་ཨིན་མས། མང་པོ་རང་ནི་འཆམ་འཆམ་ཁ་ནི་ཨའི། རྐང་ལམ་འདི་གིས་བསམ་མཁར་གྱི་མི་ཚུ་བཀྲ་ཤིས་སྒང་ཁྲོམ་ཁར་འགྱོ་ནི་ལུ་ཕན་ཐོགས་བྱུང་། ཞིང་ལམ་ལས་རྒྱུན་འགྲུལ་འཐབ་པའི་སྐབས་གླ་ཆ་སྤྲོད་དགོཔ་ལས་ད་རེས་ཕར་དུས་ཚོད་སྤྲོད་དགོཔ་མི་ཐོན། ག་རི་ག་འཐུས་འབད་ནི། ནི་ལ་བསམ་མཁར་གཡུས་སྒོ་ནི་བཀྲ་ཤིས་སྒང་རྫོང་ང་བཅས་ཀྱི་དངུལ་ཐོག་ཚུ་རྐང་ལམ་འདི་ཁ་ལས་སྦེ་བཀྲ་ཤིས་སྒང་ཁྲོམ་ཁ་ལུ་སྐྱེལ་ཚུགས་ནི་ཨིན་མས། སེར་བ་གི་ཐམས་ཅད་ཀྱིས་ར་མོམ་སེར་བ་ཏེ་ཕི་ནི་མོམ་སེར་བ་ཏེ་བཙོང་ནི། ཏེ་རྐང་ལམ་འདི་ཧིང་སངས་ས་སྦེ་བཞག་ནི་གི་དོན་ལུ་ལམ་བདའ་སྟེ་ས་གནས་ཁག་ཚུ་ནང་ཕྱགས་སྙིགས་བཀོ་སའི་གི་ཧོད་ཚུ་བཞག་སྟེ་ཡོདཔ་མ་ཚད་མི་ཚུ་ངལ་འཚོ་སྡོད་སའི་གི་ས་གོ་ཚུ་ཡང་བཟོ་སྟེ་ཡོདཔ་ཨིན་མས། བཀྲ་ཤིས་སྒང་གི་ཞི་གཡོགཔ་100ལྷགཔ་ཅིག་གིས་རྐང་སྟོང་སྦེ་འགྱོ་ནི་གི་ལས་རིམ་ནང་གྲལ་ཁར་གཏོགས་ཏེ་ཡོདཔ་ད་དེ་སྒང་རྫོང་ཁག་སྨན་ཁང་གིས་གསོ་བའི་བརྟག་དཔྱད་ཀྱི་ལས་རིམ་ཚུ་ཡང་འགོ་འདྲེན་འཐབ་ནུག། ཏེ་རྐང་ལམ་འདི་སོ་ནམ་ལྷན་ཁག་གི་འོག་ལུ་ཡོད་པའི་ནགས་ཚལ་གླིང་ག་ཞབས་ཏོག་ལས་ཁུངས་ཀྱིས་འགྲོ་སོང་དངུལ་ཀྲམ་ས་ཡ་2མ་ལམ་ཅིག་བཏང་སྟེ་བསལ་ནུག། ད་ལས་ཕར་རྐང་ལམ་འདི་བསམ་མཁར་གཡུས་ཚན་གྱི་མི་སྡེ་སྡེ་ཚན་གྱིས་འཛིན་སྐྱོང་འཐབ་ནི་མས། རྒྱང་བསྒྲགས་གནས་ཚུལ་གྱི་དོན་ལས་བཀྲ་ཤིས་སྒང་ལས་བསོད་ནམས་དར་རྒྱས་ཀྱི་གནས་ཚུལ་འདི་ཀརྨ་གིས་བསྡུ་ལེན་འབདཝ་ཨིན། ཀྲོང་གསར་ལུ་ད་རེས་འགོ་དང་པ་འགོ་འདྲེན་འཐབ་མི་International Black Mountain Cycling Challenge ཟེར་མི་རྐང་འཁོར་རྒྱུག་འགྲན་གྱི་ཏེ་ལས་རིམ་ནང་ལུ་མོང་སྒར་ལས་ཚེ་རིང་དོན་གྲུབ་ཀྱིས་ཨང་དང་པ་ཐོན་ནུག། འགྲན་བསྡུར་འདི་ནང་གྲལ་ཁར་གཏོགས་མི་ཚུ་གིས་ཀྲོང་གསར་ལས་དབང་འདུས་ཕོ་བྲང་ལྕགས་ཟམ་ཚུན་ཚོད་དང་ལོག་ཀྲོང་གསར་ཚུན་ཚོད་ཤར་དང་ནུབ་ཀྱི་གཞུང་ལམ་བདའ་སྟེ་ཀི་ལོ་མི་ཊར་100རྒྱུག་འགྲན་འབད་དོ་ཡོདཔ་ཨིན་མས། དེ་བཟུམ་སྦེ་ཨམ་སྲུ་གི་དབྱེ་ཁག་ནང་ལུ་ཐིམ་ཕུག་ལས་འཆི་མེད་སྒྲོལ་མ་གིས་ཨང་དང་པ་ཐོན་ཏེ་འདུག། ལས་རིམ་འདི་ནང་ཨམ་སྲུ་10བརྩིས་ཏེ་མི་78ཀྱིས་གྲལ་ཁར་གཏོགས་ནུག། རྫོང་ཁག་འདི་ནང་ས་གནས་ཀྱི་དཔལ་འབྱོར་དང་ལྟ་བཤལ་ཡར་དྲག་གཏང་ནི་གི་དོན་ལུ་ད་ལས་ཕར་ལས་རིམ་འདི་ལོ་ལྟར་བཞིན་དུ་ར་འགོ་འདྲེན་འཐབ་ནི་གི་ལཱ་འགོ་ཡོདཔ་ཨིན་མས། གནམ་གཤིས་འགྱུར་བ་གི་རྒྱུ་རྐྱེན་གཙོ་བོ་ཅིག་ཕྱགས་སྙིགས་ལེགས་ཤོམ་སྦེ་འཛིན་སྐྱོང་མ་འཐབ་མི་འདི་ཨིན་པས་བརྩི་དོ་ཡོདཔ་ད་གནད་དོན་འདི་གི་སྐོར་ལས་གོ་བ་བརྡ་སྤྲོད་འབད་ནི་གི་དོན་ལུ་མཐའ་འཁོར་གནས་སྟངས་བདག་འཛིན་འཐབ་ནི་ལུ་བརྩོན་ཤུགས་བསྐྱེད་མི་འཁྲབ་རྩེདཔ་འཇམ་དབྱངས་རྒྱ་མཚོ་དབང་ཕྱུག་གིས་ལས་རིམ་ཅིག་འགོ་བཙུགས་ནུག། ཁོ་གིས་ཟླཝ་གཅིག་གི་རིང་རྐང་འཁོར་སའི་ཀལ་བཏང་ཞིནམ་ལས་རྫོང་ཁག་14ནང་གི་སློབ་གྲྭ་ཚུ་ནང་ལྟ་སྐོར་འབད་ནི་ཨིནམ་ད་ལས་རིམ་འདི་ཁ་ཙ་པདྨ་དགའ་ཚལ་འབྲིང་རིམ་སློབ་གྲྭ་བར་མ་ནང་ལས་སྦེ་འགོ་བཙུགས་ནུག། ལས་རིམ་འགོ་འདྲེན་འཐབ་མི་འཇམ་དབྱངས་རྒྱ་མཚོ་དབང་ཕྱུག་འདི་པདྨ་དགའ་ཚལ་འབྲིང་རིམ་སློབ་གྲྭ་གོང་མའི་སློབ་ཕྲུག་བགྲེསཔ་ཅིག་ཨིན་མས། ཏེ་ཁ་ཙ་ལས་རིམ་འགོ་བཙུགསཔ་དང་འབྲེལ་ཏེ་སློབ་དཔོན་དང་སློབ་ཕྲུག་ཚུ་ཡང་གཅིག་ཁར་འཛོམས་ཞིནམ་ལས་ལས་རིམ་འདི་གྲུབ་འབྲས་ཅན་ཅིག་སྦེ་མཇུག་བསྡུ་ཚུགས་ནི་གི་དོན་ལུ་སྨོན་ལམ་ཚུ་བཏབ་ནུག། འཇམ་དབྱངས་ཀྱི་ལས་རིམ་འདི་ཡང་སློབ་གྲྭ་འདི་ནང་ལུ་བྱང་ཆུབ་ཤིང་ཅིག་བཙུགས་ཞིནམ་ལས་འགོ་བཙུགས་ཡོདཔ་ཨིན་མས། གནམ་གཤིས་གནས་སྟངས་འགྱུར་བ་གི་སྐོར་ལས་གཙོ་བོ་ར་ན་གཞོན་འདི་ཚུ་ལུ་ལགས། ཁོང་ལུ་གོ་བ་བརྡ་སྤྲོད་ཅིག་ཐོབ་ཚུགས་པ་ཅིན་ལེགས་ཤོམ་འོང་ནི་མས་ཟེར་ལགས། ཏེ་འདི་མ་ཚད་ན་གཞོན་དང་མི་ཡོངས་ག་ར་གིས་ཁོང་ར་ཁ་ཐུག་ལས་རང་བཞིན་གནས་སྟངས་ལུ་ཕན་མི་ལཱ་ཆུང་ཀུ་འབད་ཚུགསཔ་སྦེ་ཅིག་འགྱོཝ་མེན་ན་མནོ་སྟེ་རེ་བ་ཨ་ནི་བསྐྱེད་དེ་འབདཝ་ཨིན་ལགས། ལག་པ་ལུ་ཆུ་མི་ལི་ལི་ཊར་250འབད་མི་དམ་སྦྱིས་ཅིག་བཞེས་སྦེ་འཇམ་དབྱངས་ཀྱིས་སླབ་མི་ནང་དེ་གིས་གནམ་གཤིས་འགྱུར་བ་འདི་ག་ཅི་གིས་བྱུངམ་ཨིན་ན་དང་དེ་ལས་བརྟེན་པའི་གྲུབ་འབྲས་ཚུ་གི་སྐོར་ལས་དྲན་གསོ་འབདཝ་ཨིན་ཟེར་བཤད་ཅི། ཏེ་ཆུ་དེ་ཡང་ལུ་ན་ནང་གི་ཐོར་ཐོར་མི་མཚོ་ནང་ལས་འོག་འབག་འོང་ཡོདཔ་ཨིན་མས། ཆང་ངེ་གནམ་མེད་ས་མེད་མངམ་སྦེ་གང་མི་འདི་འགྱིབ་སྟེ་འབདཝ་མས་ལགས། ཨ་ནི་འབད་ནི་གིས་གཡོག་བཀོལ་དགོ་མི་འདི་ཨ་ནི་ལགས། ཏེ་མཚོ་གི་ཆུ་ཨ་ནི་ནང་ན་སྡོད་དགོ་མི་འདི་དོ་རུང་གནམ་གཤིས་གནས་སྟངས་འགྱུར་བ་ལས་བརྟེན་འཛམ་གླིང་མ་འདྲཝ་སྦེ་འགྱོ་ད་འབདཝ་ད་ང་བཅས་ཀྱི་ཁྱེགས་བཞུ་སྟེ་མཚོ་སྦོམ་འགྱོ། ཏེ་མཚོ་སྦེ་འགྱོ་ཞིནམ་ལས་ང་བཅས་གནོདཔ་སྦོམ་སྦེ་བཀལ་ནི་ཉེན་ཁ་འདུག་པ་ལགས། གོ་བ་བརྡ་སྤྲོད་ཚུ་ལེགས་ཤོམ་སྦེ་འབད་ཚུགས་ནི་གི་དོན་ལུ་འཇམ་དབྱངས་དང་ཁོ་གི་སྡེ་ཚན་དེ་གིས་གློག་ཤུགས་ཀྱི་གླ་འཁོར་ཅིག་ལག་ལེན་འཐབ་ཨིན་མས། ཏེ་ལས་རིམ་འདི་ད་རེས་ཀྱི་ཟླ་མཇུག་ལུ་ཐིམ་ཕུག་ལུ་སྦེ་མཇུག་བསྡུ་ནི་གི་རྩིས་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་པདྨ་དགའ་ཚལ་ལས་འཕྲིན་ལས་རྡོ་རྗེ་གི་སྙན་ཞུ་འདི་ཡེ་ཤེས་རྡོ་རྗེ་གིས་བསྡུ་ལེན་འབདཝ་ཨིན། ཁ་ཙ་ཕྱི་རུ་ཨིན་ཌོ་ནེ་ཤི་ཡ་ལུ་རྐང་རྩེད་འགྲན་བསྡུར་ཅིག་འགོ་འདྲེན་འཐབ་ས་ལུ་སྟབས་མ་བདེཝ་ཐོན་མི་ལུ་བརྟེན་རྐང་རྩེད་ལུ་དགའ་མི་ཉུང་ཤོས་ར་མི་125ལུ་ཤི་རྐྱེན་བྱུང་ནུག། ཏེ་སྟབས་མ་བདེཝ་དེ་ཨ་རི་མ་ཨེཕ་སི་སྡེ་ཚན་དང་པར་སི་བ་ཡ་སུ་ར་བ་ཡ་སྡེ་ཚན་ལུ་རྒྱབ་སྐྱོར་འབད་མི་ཚུ་གི་བར་ན་འུབ་ཅིག་ལངས་པའི་ཤུལ་མ་ཁྲིམས་སྲུང་འགག་སྡེ་གིས་ཊི་ཡར་གེསི་ཟེར་དུག་རླུང་བཏང་བའི་ཤུལ་ལུ་ཐོན་ཏེ་ཡོདཔ་ཨིན་མས། ཨིསི་ཇ་བ་གི་རྫོང་སྡེ་ནང་ལུ་འགོ་འདྲེན་འཐབ་མི་ཨིན་ཌོ་ནེ་ཤི་ཡ་ལུ་རྐང་རྩེད་ཀྱི་ལིག་མཐོ་ཤོས་ཅིག་ཨིན་མི་ནང་ལུ་ཨ་རི་མ་ཨེཕ་སི་སྡེ་ཚན་འདི་པར་སི་བ་ཡ་སུ་ར་བ་ཡ་སྡེ་ཚན་ལས་ཕམ་པའི་གི་ཤུལ་མི་180དེ་ཅིག་ལུ་རྨ་སྐྱོན་བྱུང་ནུག། རྒྱལ་ཁབ་ཀྱི་སྲུང་སྐྱོབ་གཙོ་འཛིན་བློན་པོ་དང་འཁྲིལ་བ་ཅིན་རྐང་རྩེད་ཐང་དེ་ནང་ལུ་མི་38000དེ་ཅིག་ལས་བརྒལ་མི་ཤོང་དོ་ཡོདཔ་ཨིན་རུང་མི་42000དེ་ཅིག་བཙུགས་ནུག་ཟེར་ཨིན་མས། ཏེ་ཨིན་ཌོ་ནེ་ཤི་ཡ་གི་སྲིད་འཛིན་གྱིས་ད་ལས་ཕར་ཞིབ་དཔྱད་འབད་མ་ཚརཝ་ཚུན་ཚོད་རྒྱལ་ཁབ་ནང་ལུ་ལིག་མཐོ་ཤོས་ཀྱི་འགྲན་བསྡུར་ཚུ་འགོ་འདྲེན་འཐབ་ནི་ལས་བཀག་ཆ་འབད་དགོཔ་སྦེ་སླབ་སྟེ་འདུག། གློག་བརྙན་ཚུ་ནང་མཐའ་དཔྱད་ཀྱི་བྱེ་ཟེགས་འཕུར་བའི་གི་ཤུལ་མ་མི་ཚུ་རྐང་རྩེད་ཐང་ནང་ལུ་ལེ་ཤ་སྦེ་སྤུངས་ས་མཐོངམ་ཨིན་མས། ཏེ་ཨིསི་ཇ་བ་རྫོང་སྡེ་གི་ཁྲིམས་སྲུང་གཙོ་འཛིན་གྱིས་སླབ་མི་ནང་ཁྲིམས་སྲུང་འགག་པ་ཚུ་གིས་དུག་རླུང་བཏང་མི་གི་ཤུལ་མ་མི་ཚུ་གི་ནང་འཁོད་སྟབས་མ་བདེཝ་ཐོན་མི་དང་བསྟུན་འགོ་དཔོན་ཚུ་ལུ་ཡང་གནོདཔ་བཀལ་ནི་འགོ་བཙུགས་ནུག་ཟེར་བཤད་ཅི། མི་ཚུ་ཤི་མི་གི་གྲངས་སུ་ཁྲིམས་སྲུང་འགོ་དཔོན་གཉིས་ཡང་ཡོདཔ་ཨིན་མས། ཏེ་ཕི་ཕ་ལས་སྡེ་དང་འཁྲིལ་བ་ཅིན་རྐང་རྩེད་ཀྱི་འགྲན་བསྡུར་ཚུ་ནང་ལུ་འགོ་དཔོན་དང་ཁྲིམས་སྲུང་འགག་པ་ཚུ་གིས་མི་ཚུ་ལེ་ཤ་སྦེ་སྤུངས་ནི་ལས་བཀག་ནི་གི་དོན་ལུ་དུག་རླུང་ཚུ་ལག་ལེན་འཐབ་ནི་མི་འོང་ཟེར་བཤད་ཅི། ཏེ་དེ་དང་གཅིག་ཁར་ཨིན་ཌོ་ནེ་ཤི་ཡ་གི་རྐང་རྩེད་ཚོགས་པ་གིས་བཀོད་མི་ནང་གནད་དོན་འདི་གི་ཐད་ཁར་ཁོང་གི་ཁ་ཐུག་ལས་ཞིབ་དཔྱད་འབད་ནི་འགོ་བཙུགས་ཅི་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་དངོས་གྲུབ་རྡོ་རྗེ་གིས་སྙན་ཞུ་འབདཝ་ཨིན། གནས་ཚུལ་གཙོ་དོན་འདི་ཚུ་ལོག་སྟེ་ར་ཚར་ཅིག་ཞུ་གེ། མི་དབང་མངའ་བདག་རིན་པོ་ཆེ་གིས་རྒྱལ་སྤྱིའི་གསང་སྔགས་རྡོ་རྗེ་ཐེག་པའི་གྲོས་འཛོམས་ཐེངས་བཞི་པའི་ནང་གྲལ་ཁར་གཏོགས་མི་ཚུ་ལུ་མཇལ་འཕྲད་གནང་ཡི། རྒྱལ་ཡོངས་དགའ་སྐྱིད་དཔལ་འཛོམས་ལྷན་ཚོགས་འདི་ད་རིས་ལས་གཞུང་འབྲེལ་དུ་ལྷམ་བཏང་སྟེ་ཡོདཔ་ཨིན། འཇམ་དབྱངས་རྒྱ་མཚོ་དབང་ཕྱུག་གིས་གནམ་གཤིས་འགྱུར་བ་གི་སྐོར་ལས་གོ་བ་སྤེལ་ནི་གི་དོན་ལུ་ཟླཝ་གཅིག་གི་རིང་རྐང་འཁོར་སའི་ཀལ་བཏང་སྟེ་རྫོང་ཁག་14གི་སློབ་གྲྭ་ཁག་ཚུ་ནང་ལུ་འགྱོ་ནི་ཨིན་མས། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་རྒྱལ་ཁབ་ཀྱི་ས་གནས་ཁག་ཚུ་ནང་ལུ་ས་སྨུག་སྤུབས་ཏེ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། གནངས་ཚེ་རྒྱལ་ཁབ་ཀྱི་ནུབ་དང་ལྷོ་ནུབ་དེ་ལས་དབུས་ཕྱོགས་དང་བྱང་ཁ་ཐུག་གི་ས་གནས་ལ་ལུ་ཅིག་ནང་ལུ་ས་སྨུག་སྤུབས་ཏེ་ཆརཔ་རན་ཏོག་ཏོ་རེ་རྐྱབ་ནི་བཟུམ་ཅིག་ཡོད་པའི་ཁར་གཞན་མི་ས་གནས་ཚུ་ནང་ལུ་ཆརཔ་དུམ་གྲ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། གཞེས་ཚེ་རྒྱལ་ཁབ་ཀྱི་ས་གནས་ཁག་ཚུ་ནང་ལུ་ས་སྨུག་སྤུབས་ཏེ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། དེ་བཟུམ་སྦེ་རྒྱལ་ཁབ་ཀྱི་དབུས་ཕྱོགས་དང་ལྷོ་ཁ་ཐུག་གི་ས་གནས་ཚུ་ནང་ལུ་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་ནུག། འཕྲོ་མཐུད་དེ་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་འདི་ཞུ་བ་ཅིན་ནངས་པ་རང་ཟླ་8པའི་ཚེས་8གཟའ་མིག་དམར་ལུ་གཟའ་སྐར་འཕྲོད་སྦྱོར་ངནམ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་རྟེན་གསུམ་གསརཔ་བཞེངས་ནི་དང་རབ་གནས་འབད་ནི་ཕྱྭ་འགུགས་རྐྱབ་ནི་དང་གོ་གནས་གསརཔ་བསྐོ་ནི་གཉེན་རྐྱབ་ནི་དང་རྟེན་འབྲེལ་བརྩི་ནི་ཁྱིམ་གསར་པའི་ནང་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་དང་ས་ཐག་རིང་སར་འགྲོ་འགྲུལ་འབད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ལྷོ་ནུབ་དང་ཉི་མ་ཆུ་ཚོད་12དང་སྐར་མ་25ལས་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་8པའི་ཚེས་9གཟའ་ལྷགཔ་ལུ་གཟའ་སྐར་འཕྲོད་སྦྱོར་བཟང་རུང་ཞག་དུས་ངན་པ་ཕོགཔ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་ཙམ་ཅིག་མ་གཏོགས་གོ་གནས་གསརཔ་བསྐོ་ནི་དང་རྟེན་འབྲེལ་བརྩི་ནི་ཡིག་ཚང་རྩིས་སྤྲོད་ལེན་འབད་ནི་ཚོང་ལཱ་གསརཔ་འགོ་བཙུགས་ནི་དང་ཤུན་པའི་ལཱ་འབད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་ཁ་ཐུག་དང་དྲོ་པ་ཆུ་ཚོད་10དང་སྐར་མ་1ལས་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་ལུ་ཕོགཔ་ཨིན་པས་ཟེར་ཞུ་ནི། འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་གནམ་བཟང་ངན་གཟའ་སྐར་འཕྲོད་སྦྱོར་འདི་ཚུ་དེ་ཅིག་སྦེ་ཞུ་ཚར་ཡི། ཏེ་ལས་རིམ་ནང་ལུ་ལས་རིམ་འཕྲོ་མཐུད་ནང་ལུ་ཏེ་ལྷན་ཁག་དང་ལས་ཁུངས་ལས་འཛིན་དང་དགེ་སྡེ་ཁག་ལས་ཡོད་པའི་མི་མང་གསལ་བསྒྲགས་དང་གཞན་ལས་རིམ་འདི་ཚུ་འཕྲོ་མཐུད་དེ་ཕུལ་འོང་གཟིགས་གནང་ཟེར་ཞུ་ནི། བཀའ་དྲིན་ཆེ། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཨེན་ཀོ་ཌར་དང་ཌི་ཀོ་ཌར་སེཊསི་བཀྲམ་སྤེལ་གྱི་རིན་བསྡུར་ནང་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་17གྱི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་མཁོ་སྒྲུབ་སྡེ་ཚན་ནང་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་23226000དང་གློག་འཕྲིན་ཁ་བྱང་procurement.bbs.bt@gmail.com གི་ཐོག་ལུ་འབྲེལ་བ་འཐབ་ནི་དང་ཡང་ན་ཡོངས་འབྲེལ་འཆར་སྒོ་www.bbs.bt ནང་གཟིགས་གནང་ཟེར་ཞུ་ནི། སྐུ་གཟུགས་བཟང་པོ་ལས་བྱེདཔ་ཀུན་ལེགས། ལེགས་ཤོམ་སྦེ་ར་ཡོད་ག། ལེགས་ཤོམ་སྦེ་ར་ཡོད་པས། ཏེ་ཁྱོད་ཕུན་ཚོགས་གླིང་ལུ་ཉོ་ཚོང་རྐྱབ་པར་ཨིན་ན། མེན་པས། ང་རའི་བཟའ་ཚང་ཚུ་འཁྱིད་དེ་ཤེལ་ལི་གུ་རི་ལུ་ངལ་གསོ་འགྱོ་དོ། ང་ལོག་འོངམ་ད་རོ་ཁྱི་རིགས་ལེགས་ཤོམ་ཅིག་ཉོ་འབག་འོང་ནི་སྦེ་ཨིན། དེ་ཚུ་འབྲུག་སོ་ནམ་དང་བཟའ་བཅའི་ཁྲིམས་དོན་དབང་འཛིན་གྱིས་མཚམས་འཛིན་འབད་འབད་ཟེར་གོ་ཡི། ཁྱོད་ཀྱིས་ཨ་ཙི་ཤེས་ན་མས། འབྲུག་གི་སྒོ་ནོར་བཅའ་ཡིག་དང་སྒྲིག་གཞི་2017ཅན་མ་དང་འཁྲིལཝ་ད་རོ་ཁྱི་དང་གཞན་སེམས་ཅན་གྱི་རིགས་ག་ཅི་ར་འབད་རུང་ནང་འདྲེན་མ་འབད་བའི་ཧེ་མ་འབྲུག་སོ་ནམ་དང་བཟའ་བཅའི་ཁྲིམས་དོན་དབང་འཛིན་ལས་ནང་འདྲེན་འབད་ཆོག་པའི་ཆོག་ཐམ་གྱི་གནང་བ་ལེན་དགོ། ཝའི། དེ་འབད་བ་ཅིན་རོ་ཁྱི་ནང་འདྲེན་འབད་ནི་གི་ཆོག་ཐམ་གྱི་གནང་བ་ཕུན་ཚོགས་གླིང་གི་སོ་ནམ་དང་བཟའ་བཅའི་ཁྲིམས་དོན་དབང་འཛིན་གྱི་ཡིག་ཚང་ནང་ལས་ཐོབ་ཚུགས་ག་སྨོ། འབབ་ར་ཡིག་ཚང་ཕུན་ཚོགས་གླིང་རྐྱངམ་ཅིག་མེན་པར་རྫོང་ཁག་20ནང་ཡོད་པའི་གི་འབབ་ར་ཡིག་ཚང་ག་ཏེ་ལས་ཐོབ་ཚུགས། པའོ། དེ་སྦེ་ར་ཨིན་པ་ཅིན་གནམ་མེད་ས་མེད་སྟབས་བདེ་ཏོག་ཏོ་ཨིན་མས། དེ་འབདཝ་ད་ལུ་ཡིག་ཆ་ག་ཅི་ར་དགོ་ག་སྨོ་ཁོ་རེ། ཁྱོད་ར་འབབ་ར་ཡིག་ཚང་ནང་འགྱོ་སྦེ་རོ་ཁྱི་ནང་འདྲེན་འབད་ནི་གི་ཞུ་ཚིག་གི་ཤོག་གུ་ནང་རོ་ཁྱི་གི་སྐོར་ལས་བཀོད་དགོ། དེ་འབདཝ་ད་རོ་ཁྱི་ནང་འདྲེན་འབདཝ་ད་རོ་ཁྱི་དང་གཅིག་ཁར་ཡིག་ཆ་དགོཔ་འདི། དང་པ་རོ་ཁྱི་འདི་འབྲུག་རྒྱལ་ཁབ་ནང་ལུ་མེད་པའི་ནད་གཞི་དང་སེམས་ཅན་ལས་མི་ལུ་འབོ་ཉེན་ཅན་གྱི་ནད་གཞི་མེད་ཟེར་འཕྲོད་བསྟེན་ལག་ཁྱེར་ངེས་པར་དུ་སྟོན་དགོཔ་ཨིན། གཉིས་པ་རོ་ཁྱི་གི་ནད་རེ་བིསི། ཀེ་ནའིན་ཌིས་ཊེམ་པར། ཨིན་ཕུ་ལུ་ཨེན་ཛ། ལེབ་ཊོ་སི་པི་ར། པར་བོ་བཱའི་རཱསི་དང་གཞན་མི་ནད་གཞི་ཚུ་ལས་མ་ཐོབ་ནི་སྨན་ཁབ་བཙུགས་ཅི་ཟེར་བའི་ལག་ཁྱེར་སྟོན་དགོཔ་ཨིན། གསུམ་པ་རོ་ཁྱི་ངོས་འཛིན་ངོ་རྟགས་དང་ངོས་འཛིན་འབད་འབད་བའི་ཡིག་ཆ་ཚུ་ཡང་དགོཔ་ཨིན། རོ་ཁྱི་ནང་འདྲེན་འབད་ནི་གི་ཆོག་ཐམ་གྱི་གནང་བ་དགོ་པའི་གི་རྒྱུ་མཚན་ག་ཅི་ཨིན་ན་སྨོ། སེམས་ཅན་ཚུ་ཁྲིམས་འགལ་སྦེ་ནང་འདྲེན་འབད་དེ་འབྲུག་རྒྱལ་ཁབ་ནང་རོ་ཁྱི་ལས་བརྟེན་མཆེན་ནད། བྱ་ལས་བརྟེན་བྱ་ནད་དང་ར་ལས་བརྟེན་པི་པི་ཨར་འདྲཝ་གཞན་ནད་གཞི་ལེ་ཤ་ར་འབག་འོང་སྟེ་ཡོདཔ་ལས་དེ་ཚུ་འབྱུང་མ་བཅུག་ནིའི་དོན་ལུ་ཨིན། དེ་སྦེ་ར་ཨིན་པ་ཅིན་ང་བཅས་འབྲུག་མི་ཚུ་གིས་འབད་ར་འབད་ཚུགས་པས། ང་གིས་ལེགས་ཤོམ་སྦེ་ར་ཧ་གོ་ཡི། བཀའ་དྲིན་ཆེ་བས། བཀྲ་ཤིས་ཨི་ལེག་ཊོ་ནིཀསི་སེམ་སུང་བྷུ་ཊཱན་གྱིས་ཐིམ་ཕུག་སྒྲོམ་ཆེན་དང་ཚེས་བཅུ་ཟླ་གསར་དེ་ལས་རྒྱལ་འཛིན་ཁབ་ཏུ་བཞེས་པའི་དུས་ཆེན་བརྩི་སྲུང་ཞུ་ཐབས་ལུ་སེམ་སུང་འགྲུལ་འཕྲིན་དང་ཊེབ་ལེཊ་ཚུ་བཀྲ་ཤིས་བརྒྱུད་འཕྲིན་གྱི་འབྲེལ་སྟེགས་ཡང་ན་རྒྱལ་ཁབ་ནང་འཁོད་ཀྱི་ངོས་འཛིན་ཅན་གྱི་ཚོང་ཁང་ཚུ་ནང་ལས་གོང་ཚད་མར་ཕབ་ཀྱི་ཐོག་ལས་ཞབས་ཏོག་ཚུ་ཐོབ་ཚུགས་ཟེར་ཨིན་མས། དེ་མ་ཚད་ལོ་ངོ་གཅིག་གི་རིང་འགན་ལེན་ཡུན་སྲིང་འབད་དེ་ཟླཝ་དྲུག་གི་རིང་ཟླ་རིམ་བཞིན་དུ་རྩིས་ཤོག་དང་འབྲེལ་སྒྲ་ཡང་བྱིན་ནི་ཟེར་ཨིནམ་ལས་སྤྱི་ཟླ་10པའི་སྤྱི་ཚེས་15ཚུན་ཞབས་ཏོག་ཚུ་ལེན་གནང་ཟེར་མས། ཁ་གསལ་གྱི་དོན་ལུ་ཐད་ཀར་ཨང་770000ནང་ལུ་འབྲེལ་བ་འཐབ་གནང་ཟེར་མས། ཇ་ལང་ཏ་ཡོད་འབྲུག་སྦྲུལ་རྟ་ལོ་ཏི་ཇ་ཁྱི་ཨ་ཅོ། ཕ་ཅིག། ད་རིས་ནངས་པ་འདི་ཐུན་ཆད་བཏང་ནི་འགོ་བཙུགས་ད་ནུག་སྟེ། ད་རེས་སྐབས་ཅིག་ལཱ་དང་བྱ་བ་ག་ཅི་ར་བརྩམ་རུང་རྩ་ལས་འགྱོ་མ་བཏུབ། ཡིག་ཚང་ག་ཏེ་འགྱོ་ད་རུང་ལ་ལུ་ཅིག་གིས་ཤོག་ར་ཟེར་སླབ་ཞིནམ་ལས་ཡར་ལྷོདཔ་ད་འབད་ཚུན་གོ་ཕན་མིན་ནུག། ལ་ལུ་ཅིག་ཁ་འདོན་གྱི་ཨེབ་ཞབས་ཞབས་བཟུམ་སྦེ་བློ་ལན་ཅིག་སླབ་ཚུགས་པ་ལུ་གནམ་མེད་ས་མེད་ཟུག་འདུག། ལ་ལུ་ཅིག་གིས་ཏི་རུ་སྐྱིད་པ་སྦེ་སྦེ་སྐྱིད་མ་མ་སྤྲོདཔ་བཟུམ་སྦེ་ཚོགས་བདག་གིས་འབད་ར་མི་ཚུགས་པས་ཏེ། རླུང་རྟ་དང་བར་ཆད་སེལ་ནི་གི་དོན་ལུ་རླུང་རྟ་དང་རྡོ་རྩི་རུབ་ཅིག་བསགས་པའི་བསྒང་ར་ཨིན་ཏེ། མ་པ་ཏེ་ད་རིས་ནངས་པ་ར་གཞུང་གི་ཁ་ཐུག་ལས་ཨ་ནི་བཟུམ་མའི་སྟབས་མ་བདེཝ་ཚུ་གི་སྐོར་ལས་བསམ་ཤེས་ཚུ་བསྡུ་ལེན་འབད་དེ་མེན་ན་ཏེ། ཝའི་ཨིན་ན། ཏན་ཏན་ཨིན་པས། གཞུང་གིས་ཞབས་ཏོག་ལེན་སའི་ས་གོ་དང་ཞབས་ཏོག་བྱིན་མི་ཚུ་གི་སྐོར་ལས་སྟབས་བདེ་སྡུག་གི་བསམ་འཆར་ཚུ་ལེན་དོ་ཡོདཔ་ཨིན། དེ་ཡང་བརྒྱུད་འཕྲིན་ཨང་ཚུ་ནང་བརྒྱུད་འཕྲིན་བཏང་ཞིནམ་ལས་དྲི་བ་དྲིས་ལན་འབད་དོ། ཨེསི་ཨེམ་ཨེསི་གི་ཐོག་ལུ་ཡི་གུ་ཚུ་བཏང་ཞིནམ་ལས་ལན་ཡང་ཨེསི་ཨེམ་ཨེསི་གི་ཐོག་ལུ་ལེན་དོ་ཡོདཔ་ཨིན། ཞི་གཡོག་ལྷན་ཚོགས་ཀྱི་ཝེབ་སའིཊ་ནང་ལུ་འགྱོ་ཞིནམ་ལས་ཞབས་ཏོག་ཚུ་གདམ་ཁ་རྐྱབ་སྟེ་རང་གི་ངོ་སྤྲོད་ལག་ཁྱེར་ཨང་དང་རང་གི་སྐྱེས་ཚེས་ཚུ་བཙུགས་ཞིནམ་ལས་བསམ་འཆར་ཚུ་བཀོད་ནི་གི་གོ་སྐབས་ཡོད། རང་སོའི་ཞབས་ཏོག་ཚུ་སྟབས་བདེ་ཏོག་ཏོ་སྦེ་ལེན་ནི་གི་དོན་ལུ་གཡང་ཟ་དང་ཐེ་ཚོམ་མེད་པར་མཉམ་འབྲེལ་མཛད་གནང་། ནངས་པ་གི་གནས་སྟངས་འདི་ད་རིས་ལས་དྲགཔ་བཟོ་གེ། ལགས། ཡང་བསྐྱར་དུ་སྐུ་གཟུགས་བཟང་པོ་དང་བྱོན་པ་ལེགས་སོ་ཞུ་གེ་ལགས། ད་ད་ཅི་ང་བཅས་གྲོས་བསྡུར་གྱི་ནང་ལུ་གཙོ་བོ་ར་ད་ང་བཅས་ཕུན་ཚོགས་གླིང་གི་ཏེ་ད་ལས་ཕར་གྱི་འཆར་གཞི་འདི་ཚུ་ག་དེ་སྦེ་ར་ཡོད་ག། ད་འདི་གུ་གཞི་བཞག་ཞིནམ་ལས་སྦེ་ཏེ་ང་བཅས་ཀྱིས་གྲོས་བསྡུར་གྱི་ལས་རིམ་འདི་ཕུལ་ཡི་ཞུ་ནི། ད་ལས་རིམ་འདི་ང་བཅས་འཕྲོ་མཐུད་ནི། ད་དེ་གི་དོན་ལུ་ཏེ་ང་གིས་ད་ངེའི་སྐུ་མགྲོན་ཚུ་ལོག་སྟེ་གིས་སྦེ་ངོ་སྤྲོད་མི་ཞུ་ལགས། ད་ཕྲང་ཕྲང་ས་ར་ཏེ་ང་གིས་ནཱ་ལས་མར་ཏེ་ལས་རིམ་འདི་འཕྲོ་མཐུད་གེ་ཞུ་ནི། ད་ལོག་སྟེ་ར་ནཱ་ད་རུང་ཁྲོམ་དཔོན་ལས་ར་འགོ་བཙུགས་གེ་ཞུ་ནི་ལགས། ད་ད་རེས་ང་བཅས་ད་ད་ལྟོ་ཚུན་ཚོད་ང་བཅས་གྲོས་བསྡུར་ནང་ལུ་གཙོ་བོ་ར་ད་ཕུན་ཚོགས་གླིང་གི་ད་ལས་ཕར་གྱི་འཆར་གཞི་གི་ལས་རིམ་འདི་ཚུ་ག་དེ་སྦེ་ར་ཡོད་ག། དེ་ལས་བརྟེན་ཏེ་གིས་སྟབས་བདེཝ་མ་བདེཝ་ཡོདཔ་ད་ཡོད་མི་གི་ཏེ་གྲོས་བསྡུར་འདི་ཚུ་རྒྱས་ཤིང་རྒྱས་སྦེ་ར་འབད་ཞུ་ནི། ད་ཅི་ད་རེས་ད་ང་བཅས་ཐད་ཀར་དུ་ད་ང་བཅས་ར་ཕུན་ཚོགས་གླིང་ལུ་ད་ལས་འགུལ་འདི་ཚུ་ག་དེ་སྦེ་ར་ཡོད་ག། ད་ག་ཅི་ག་ཅི་ར་གཞི་བཙུགས་འབད་ནི་གི་ཡོད་ག། ད་ང་བཅས་མི་སེར་འདི་ཚུ་གིས་ད་ད་རེས་ཕུན་ཚོགས་གླིང་གི་ཁྲོམ་སྡེ་འདི་ཚུ་ད་འགྱུར་བ་ཅིག་ག་དེ་སྦེ་མཐོང་ཚུགས་ག། ཨ་ནི་བཟུམ་གྱི་ལས་འགུལ་ད་སྦོམ་འདི་ཚུ་ཡོད་གི་མེན་ན། ཡང་ཅིན་ད་ང་བཅས་ར་མི་སེར་ཚུ་སེམས་དགའ་ཏོག་ཏོ་གི་ལས་འགུལ་འདི་ཚུ་ཅིག་ག་དེ་སྦེ་ཡོད་ག། ཨ་ནི་ཅིག་གསུང་གནང་ཞུ་ནི་སྦེ་ཨིན་ལགས། དང་པ་ར། ལགས། ཕུན་ཚོགས་གླིང་གི་འདི་ང་བཅས་ཀྱི་ནང་ལས་འབད་བ་ཅིན་འདི་ཧེ་བག་མེད་མི་འདི་མེན་པར་ཧེ་བག་འདི་གནམ་མེད་ས་མེད་འདུག་པ་ལགས། ཧེ་བག་འདི་ནང་ལས་འབད་བ་ཅིན་ཐད་ཀར་དུ་ང་བཅས་ཀྱིས་མ་དངུལ་ལས་ཐོབ་པ་ཅིན་ཌི་ཊེལ་ལས་འབད་ཚུགས་མི་འདི་ཅིག་འདི་ཨོམ་ཆུ་པྲོ་ཇེཀཊ་མས་པ་ལགས། ཨོམ་ཆུ་འདི་འབད་བ་ཅིན་འདི་ཁྲོམ་གྱི་ནང་ན་ལས་འབད་ནི་འདི་གིས་ལགས། ད་ལྟོ་འདི་བལྟ་བ་ཅིན་འདི་འདི་ནང་ག་ནི་ཡང་མིན་འདུག་ལགས། ཏེ་ཉེན་ཁ་ཆ་ཨ་ནི་གནམ་བྱཱར་གྱི་སྐབས་ལུ་འབད་བ་ཅིན་ཨེབ་རི་ཏེ་ས་མར་ནང་འབད་བ་ཅིན་ཉེན་ཁ་གནམ་མེད་ས་མེད་འདུག་ལགས། ཁྲོམ་གྱི་བར་ན་ལས་ཆུ་འདི་གནམ་མེད་ས་མེད་འདྲེ་ཆུ་བཟུམ་སྦེ་མས་པ་ལགས། ཆརཔ་རྐྱབ་ཞིནམ་ལས་འདྲོག་སི་སི་སྦེ་ཐོནམ་ལགས། ཨ་ནི་འབདཝ་ད་ལུ་ཧེ་མ་2000ནང་འབད་རུང་ཏེ་ག་ར་ཁྲོམ་ཆགས་པ་མེན་ན་ཨ་ནི་ཆུ་ར་མས་པ་ལགས། ད་ལྟོ་ར་ང་བཅས་ཀྱིས་འདི་ལུ་ལེགས་ཤོམ་སྦེ་ཏེ་ནི་པྲོ་ཊེག་ཤཱན་མ་འབད་བ་ཅིན་ཏེ་དོ་རུང་ནམ་ཅིག་གི་ཚེ་འདི་མ་པ་ལས་ཁྲོམ་འདི་ཉེན་ཁ་ནང་འོངམ་ལགས། ཏེ་ཆགས་པ་ནི་ཉེན་ཁ་ར་འདུག་པ་ལགས། ཨ་ནི་འབདཝ་ད་ང་བཅས་ཀྱིས་ད་ལྟོ་ཌི་པི་ཨར་འགྱོ་མི་འདི་ར་ཏེ་དེ་ལས་ང་བཅས་མ་དངུལ་གྱི་རྒྱབ་སྐྱོར་ལེན་མི་འདི་ར་ཨ་ནི་གི་དོན་ལས་མས་པ་ལགས། གཅིག་འདི་ཁྲོམ་གྱི་སྲུང་སྐྱོབ་ཀྱི་དོན་ལས་མས། གཅིག་འདི་ཁྲོམ་འབད་རུང་ནང་ཁྲོམ་གྱི་ནང་ན་ཆུ་ཡོད་པའི་སྒང་ལས་ཏེ་ཨ་ནི་འདི་ང་བཅས་ལེགས་ཤོམ་སྦེ་འཆར་གཞི་ར་བརྩམས་འབད་བ་ཅིན་འཇའ་ཆི་ཆི་མཐོང་པ་ལགས། ཁྲོམ་འདི་འབད་བ་ཅིན་མ་པ་ལས་ར་ང་བཅས་ཀྱིས་རྒྱ་སྐྱེད་བཏང་ཚུགས་ནི་མས་པ་ལགས། འཇའ་ཆི་ཆི་འགྱོ་ཕེསི་ཨཔ་ལིཕཊ་འབད་ཚུགས་ནི་མས་པ་ལགས། ཕྱི་རྒྱལ་ཁབ་ཀྱི་མི་ཕུན་ཚོགས་ནང་ལས་བཅར་དགོ་པས། ཏེ་འགྱོཝ་ད་ར་ནཱ་ལས་ཐོན་འགྱོ་དགོ་པས་ལགས། ཨ་ནི་འབདཝ་ད་ལུ་དཔེ་སྟོན་བཟུམ་སྦེ་འབད་བ་ཅིན་ཏེ་ཆུ་འདི་ཚུ་འདི་ག་ར་ཧིང་སངས་ས་བཞག་པ་ཅིན་ཏེ་ཨ་ནི་གིས་འདི་ཁྲོམ་འདི་གནམ་མེད་ས་མེད་ཧིང་སངས་འགྱོ་འོང་པ་ལགས། ཏེ་འོང་འབབ་ར་འབད་རུང་ཁྲོམ་སྡེ་ལུ་འབད་རུང་མི་སེར་ལུ་འབད་རུང་གནམ་མེད་ས་མེད་ཕན་ར་ཐོགས། འོང་འབབ་ར་འགྱོ་ཚུགས་ནི་མས། ཨ་ནི་འབདཝ་ད་ང་བཅས་ཀྱིས་ལས་འགུལ་ཌི་ཊེལ་ལས་རྐྱབ་མི་འདི་ཨ་ནི་མས་པ་ལགས། གཅིག་འདི་ང་བཅས་ད་ལྟོ་ཕྱི་ཁ་གི་ཌོ་ནར་ཕན་ཌིང་སླབ་པ་ཅིན་ཨེ་ཌི་བི་གཅིག་ཁར་ལགས། ཏེ་ཁོང་གཅིག་ཁར་ང་བཅས་བསྟུན་གྲོས་ཐོག་ལས་སྦེ་ཁོང་གིས་རྒྱབ་སྐྱོར་ཕུལ་ནི་སྦེ་ར་ཁ་ར་མཇལ་ཚར་ཡི་པ་ལགས། ཨ་ནི་འབདཝ་ད་ནཱ་གཞུང་གི་ཁ་ཐུག་ལས་ར་འབད་རུང་ང་བཅས་ཀྱིས་འདི་གནམ་མེད་ས་མེད་ཁག་ཆེ་འདུག། གནམ་མེད་ས་མེད་ཡང་ཏེ་ཕུན་ཚོགས་གླིང་ལུ་འབད་རུང་ཨ་ནི་གིས་འདི་ཕན་མ་པ་ལས་ཐོབ་ནི་མས་ལགས། ཨ་ནི་འབདཝ་ད་ཏེ་ཕུན་ཚོགས་གླིང་ལུ་ཁྲོམ་ཐོབ་ཕན་ཐོབ་ནི་རྐྱངམ་ཅིག་མ་ཡོད་ཀྱི་གོ་སྐབས་ར་གནམ་མེད་ས་མེད་ཐོབ་ནི་མས་པ་ལགས། ད་ལྟོ་དཔེ་འབད་བ་ཅིན་ད་ལྟོ་23rd སེབ་ཊེམ་བར་ནང་ལས་འབད་བ་ཅིན་ནཱ་གེམ་འདི་ཚུ་ར་འོང་ནི་འགོ་བཙུགས་ད་ཡི་པ་ལགས། ནཱ་སི་པེ་ཤལ་ཕོར་རི་ཇི་ནཱལ་ཊུ་རིསཊ་ལུ་འབད་རུང་ནང་ན་འགྱོ་བ་ཅིན་ཨ་ཙི་མ་འདྲཝ་ཅིག་ཕིལ་འབད་དགོ་པ་ལགས། འོ་ད་པིང་ ང་བཅས་ཨིང་སྐད་ནང་གསུངས་བཟུམ་སྦེ་ཨ་ནི་བཟུམ་སྦེ་ཏེ་ཕིལ་འབད་དགོ་པས། སོ་ཨ་ནི་བཟུམ་སྦེ་འབད་ནི་འབད་བ་ཅིན་ཏེ་ང་བཅས་འཆར་གཞི་ནང་འབད་བ་ཅིན་ཐད་ཀར་དུ་འབད་མི་ཅིག་ཨ་ནི་ཨིན་མས་ལགས། ཨོམ་ཆུ་གི། ཏེ་སོ་སོ་འདི་འབད་བ་ཅིན་ད་ལྟོ་པི་ཊི་ཌི་པི་གི་འདི་མ་པ་ལས་འགྱོ་སྟེ་ར་འདུག་པ་ལགས། ཏེ་པི་ཊི་ཌི་པི་གིས་རྐྱངམ་ཅིག་རྐྱབ་ད་མི་བཏུབ་པས་ལགས། ཨོམ་ཆུ་ར་རྐྱབ་དགོ་པས་ལགས། གཉིས་ཆ་ར་འབད་དེ་ལས་ཨ་མ་ཆུ་ལེབ་ག་ར་འབད་ད་པ་ཅིན་ང་བཅས་ཕུན་ཚོགས་གླིང་འདི་ང་བཅས་ཀྱིས་འབད་བ་ཅིན་ཏེ་གནམ་དགུན་གྱི་སྐབས་ལུ་འབད་བ་ཅིན་ཏེ་ཧོ་ལི་ཌེ་ཝེ་ཀེ་ཤཱན་བཟུམ་སྦེ་ང་བཅས་འགྱོ་ཚུགས་ནི་མས་ལགས། ཏེ་ཨ་ནི་བཟུམ་སྦེ་ཏེ་ཕྱི་ཁ་གི་མི་འདི་ཚུ་ར་འབད་རུང་ལུང་ཕྱོགས་ཀྱི་རྒནམ་འདི་ཚུ་ར་འབད་རུང་ནཱ་སྡོད་ཚུགས་ནི་མས་ལགས། ཨ་ནི་འབད་བ་ཅིན་ང་བཅས་དཔལ་འབྱོར་འདི་ཡར་བཏང་ཚུགས་ནི་མས་ལགས། དཔལ་འབྱོར་འདི་བཏང་ཚུགས་པ་ཅིན་ཏེ་མི་སེར་ལུ་ར་ཕན་ཐོགས་པས། ག་ར་ལུ་ཕན་ཐོགས་པས་ལགས། དེ་ལས་ཨ་ནི་བཟུམ་སྦེ་ར་ང་བཅས་དོ་རུང་ཨ་ནི་རྐྱངམ་ཅིག་གིས་མི་བཏུབ་པས་ལགས། དོ་རུང་ང་བཅས་ཕུན་ཚོགས་གླིང་འདི་འབད་བ་ཅིན་ཁྲོམ་ལྟེ་བ་བཟུམ་སྦེ་མས། ཁྲོམ་ལྟེ་བ་སླབ་ད་འདི་ང་བཅས་ཀྱི་ཨ་ནི་ཨི་ཀོ་ནོ་མི་ཧབ་ཨིན་མས་པ་ལགས། ཏེ་དཔལ་འབྱོར་གྱི་ལྟེ་བ་འབད་བའི་སྒང་ལས་འདི་ས་གོ་གཞན་ཁ་ལས་ར་དགོ་པས་ལགས། སོ་ང་བཅས་ཀྱི་པེ་ཀ་ཇིང་ནང་འབད་བ་ཅིན་ཨ་ནཱ་འདི་འབད་བ་ཅིན་ཏེ་I think 300 acres plus འདུག་པ་ལགས། ང་བཅས་ཀྱི་ནོན་པོ་ལུ་ཊིང་ཨིན་ཌསི་ཊི་འབད་བ་ཅིན་ཕར་ཆ་ནི་མས་པ་ལགས། ཨ་ནི་འབདཝ་ད་ད་རུང་ག་ར་ང་བཅས་ཀྱིས་ཨ་ནཱ་ལས་འདི་ཏེ་ཌི་ཝེ་ལོབ་འབད་ད་པ་ཅིན་ཏེ as per the DPR ལགས། DPR ག་ར་རེ་ཌི་ལགས། ཨ་ནི་ར་ང་བཅས་ཀྱིས་གཅིག་ཁར་སྦེ་ར་ཏེ་ཨེ་ཌི་བི་ལུ་ཕུལ་ཡི་ཟེར་ཞུ་ནི་ཨིན་ལགས། ཨ་ནི་གསུམ་འདི་ཐོན་པ་ཅིན་ཏེ་ཕུན་ཚོགས་གླིང་གི་གནས་སྟངས་དང་ཕུན་ཚོགས་གླིང་གི་དཀའ་ངལ་འདི་ག་ར་སེལ་ཚུགས་ལགས། གཅིག་འདི་ཕར་གྱི་འདི་ཁྱིམ་གྱི་དཀའ་ངལ་སེལ་ཚུགས་ནི་ས་གོ་སྦོམ་འབད་ནི་འདི་གིས་ལགས། དེ་ལས་ང་བཅས་ཇོ་དྲ་ཁང་སྡོད་ས་རྐྱངམ་ཅིག་དགོཔ་ད་མི་བཏུབ་པས། ད་ལཱ་འབད་ས་གི་ས་གོ་ར་དགོ་པས་ལགས། ལཱ་འབད་ས་གི་ས་གོ་སྡོད་ས་གི་ས་གོ་འབད་བའི་སྒང་ལས་ཏེ་གོ་སྐབས་འདི་སྦོམ་འདུག་པ་ལགས། ཨི་མི་ཌི་ཡེཊ་ལི་པ་ས་ཁར་དོ་རུང་བའི་པཱསི་རོཌ་ར་ཕར་ལས་ཡོད་མི་འདི་གིས་ཨི་ཀོ་ནོ་མི་ཧབ་ད་ཕར་འགྱོ་ནི། ཏེ་གོང་འཕེལ་གྱི་ཐད་ཁར་ཧེ་དེ་ར་འབད་རུང་ལུང་ཕྱོགས་གོང་འཕེལ་འདི་ནཱ་རྐྱངམ་ཅིག་མེན་པར་ཕར་ཚུ་ནང་ར་ང་བཅས་བཏང་ཚུགས་ནི་མས་པ་ལགས། ཨ་ནི་འབདཝ་ད་འདི་སྤྱིར་བཏང་ང་བཅས་ཀྱི་ལོ་ཀལ་ཨེ་རི་ཡ་པི་ལེན་ནང་འབད་བ་ཅིན་གོང་འཕེལ་བཏང་ཚུགས་ནི་མས་པ་ལགས། ད་ལྟོ་འདི་ག་ར་ཕར་ཁྱིམ་ཡོད་དེ་ར་འབད་རུང་ཏེ་པ་ས་ཁར་ཏོ་རི་བ་སྡོད་མ་ཚུགས་མི་མཐུན་རྐྱེན་ནི་ར་མེད་ལགས། ཏེ་གལ་སྲིད་ག་དེམ་ཅིག་སྦེ་ཨ་པ་འབད་རུང་ཡང་ཅིན་ཨའི་འབད་རུང་ཕར་ལཱ་འབད་དེ་ར་འབད་རུང་སི་ཀུལ་འདི་ཚུ་ག་ར་ནཱ་ཨིན་མས་པ་ལགས། སློབ་གྲྭ་འདི་ཚུ་ག་ར་འབད་རུང་ནཱ་ཨིན་མས། སྨན་ཁང་འབད་རུང་ནཱ་ཨིན་མས། དེ་ལས་ཕར་ཅིག་ལཱ་འབད་མི་གིས་དེ་ལས་ཕར་སྡོདཔ་ད་མི་བཏུབ་པས་ལགས། ཏེ་ཨ་ནི་འབད་ནི་འདི་ག་ར་ནཱ་ར་ཨ་ནི་ཁྱིམ་ཕྱེ་མི་སྡོད་ནི་མས་པ་ལགས། ཨ་ནི་འབདཝ་ད་ལུ་ང་བཅས་ཀྱི་གོང་འཕེལ་གྱི་ལཱ་འདི་ཚུ་ཕར་བཀལ་ད་པ་ཅིན་ཏེ་དེ་ལས་སོང་ཡང་འབད་ར་ཁ་དེ་ནི་ཁྱིམ་འདི་འགྱོ་ཚུགས་ནི་མས་པ། དེ་གོ་སྐབས་ལེན་ཚུགས་ནི། ཨ་ནི་འབདཝ་ད་ཏེ་ཁྱིམ་གྱི་དཀའ་ངལ་འདི་མི་ཐོན་ནི་མས་ཟེར་ཞུ་ནི་སྦེ་ལགས། འཆར་གཞི་འགོ་དཔོན་ཅིག་ཨ་ནི་ཞུ་ད་གེ་ལགས། ད་ནཱ་ང་བཅས་ཁྲོམ་དཔོན་གྱིས་གསུངས་དོ་བཟུམ་སྦེ་མས། ད་ང་བཅས་ར་ཁྲོམ་སྡེ་གི་འཆར་གཞི་འདི་ཚུ་འབདཝ་ད་ལུ་ད་ང་བཅས་མི་ལཱ་འབད་ས་སྡོད་ས་ཕར་འབད་རུང་ཨ་ལུ་གི་སློབ་གྲྭ་འདི་ཚུ་ག་ར་ནཱ་ཨིན་མས། ཕར་ལས་ཕར་གྱི་སློབ་གྲྭ་འདི་སྦེ་ཡོད་ར་མིན་ནུག་ལགས། ཨ་ནི་འབདཝ་ད་ཨ་ནི་བཟུམ་འདི་ཚུ་ཨ་ཙི་ཙི་འཆར་གཞི་འདི་ཚུ་ལེགས་ཤོམ་འགྱོ་མ་བཏུབ་བཟུམ་གྱི་ཏེ་ད་ལས་ཕར་མ་འོངས་པའི་གི་ད་ང་བཅས་པ་ས་ཁ་ལུ་ལཱ་འབད་དེ་གི་སྡོད་མི་མ་ཧེ་བཟུམ་ཅིག་འདུག་ལགས། ཕར་ལས་ཕར་ཁྲོམ་སྡེ་ནང་ལས་ཕར་ལགས། ཨ་ནི་འབདཝ་ཨ་ནི་ཚུ་གི་དོན་ལུ་ཡང་ཏེ་གཞན་མི་གི་དེ་ར་གི་གོང་འཕེལ་གྱི་ལས་སྣ་འདི་ཚུ་ད་འདི་ཚུ་འཆར་གཞི་འདི་ཚུ་ཅིག་ག་དེ་སྦེ་ར་ཡོད་ག་ཟེར་ལགས། ལགས་སོ། ད་ང་བཅས་ཀྱི་ད་འཆར་གཞི་ཨམ་དང་འཁྲིལ་འགྱོ་བ་ཅིན་ལགས། ད་ཕར་ང་བཅས་ཀྱི་ད་ས་གནས་ད་ནཱ་གིས་གསུངས་དོ་བཟུམ་སྦེ་ར་ད་ང་བཅས་ཀྱི་ད་ས་གོ་ས་གོ་ནང་ལས་ཕར་ད་ག་ཅི་ག་ཅི་མཐུན་རྐྱེན་ཚང་དགོ་ག་ལགས། ད་ཚོང་གི་རིགས་ད་འབད་རུང་ད་སློབ་གྲྭ་གི་ཐད་ཁར་ལས་འབད་རུང་ད་གཞན་མི་ད་སྨན་ཁང་གི་ཁ་ཐུག་ལས་འབད་རུང་ད་ང་བཅས་ཀྱི་ད་འཆར་གཞི་གི་ད་རོགས་སྤྱིར་བཏང་གི་འཆར་གཞི་དང་འཁྲིལཝ་ད་ལུ་ག་ཅི་ག་ཅི་ཚང་དགོ་ག་ཨ་ནི་འདི་ཚུ་ཧིང་སངས་ས་སྦེ་བཀོད་དེ་ར་ཡོད་པ་ལགས། ད་ཨ་ནི་དང་འཁྲིལཝ་ད་ལུ་ང་བཅས་ནཱ་ཕུན་ཚོགས་གླིང་ལུ་ཡང་ད་འཆར་གཞི་ཨམ་དང་འཁྲིལ་འབདཝ་ད་ལུ་ད་ང་བཅས་ཀྱི་ཕར་པ་ས་ཁ་ཁ་ཐུག་ད་པེ་ཀ་ཇིང་གི་ཁ་ཐུག་ལུ་ང་བཅས་ཀྱི་ད་སི་ཀུལ་གཉིས་དེ་ལས་སློབ་གྲྭ་གཉིས་ལགས། སློབ་གྲྭ་གཉིས་དེ་ལས་སྨན་ཁང་གི་ད་རོགས་ད་ཧོས་པི་ཊལ་རོགས་ཧེལཐ་གི་ཁ་ཐུག་ལས་འབད་བ་ཅིན་ལགས། ད་ནཱ་ད་BHU་Grade 1ཟེར་མས་ལགས། ད་ཨ་ནི་གི་ས་གོ་ཅིག་ང་བཅས་སྟོན་བཞག་སྟེ་ཡོད་ཟེར་ལགས། ད་གཙོ་བོ་ར་ང་བཅས་ཀྱིས་ད་ལྟོ་ད་ཕར་ལུ་ང་བཅས་རྐྱབ་མ་ཚུགས་ནི་འདི་གིས་ཨ་ཙི་ཅིག་སྟབས་མ་བདེཝ་འདི་ཨ་ནི་ཐོན། དེ་ལས་འདི་དང་བསྟུན་བསྟུན་གྱི་གཞན་མི་ད་ང་བཅས་ཀྱི་གཞན་མི་གི་ལཱ་འདི་ཚུ་ང་བཅས་ཀྱིས་ཚ་ག་མ་ཚུད་འབདཝ་ད་ལུ་ཨ་ཙི་ཅིག་ད་ལྟོ་ཕར་ལུ་མེན་པར་ད་ག་ར་ནཱ་ང་བཅས་ཁྲོམ་ལྟེ་བ་ནང་ལུ་འཛོམས་སྤུངས་ཏེ་སྡོད་དགོ་མི་འདི་ད་ཨ་ནི་ཅིག་ཨིན་པས་ཟེར་ཞུ་ནི་ལགས། ནཱ་གཙོ་འཛིན་ལུ་ཅིག་ད་ང་བཅས་ར་གོང་འཕེལ་གྱི་ལས་སྣ་འདི་ཚུ་གི་ཐད་ཁར་འབདཝ་ད་ལུ་ད་འདི་ད་གཞུང་གི་ངོ་ཚབ་བཟུམ་ཅིག་ནཱ་ཨིན་མས། ཨ་ནི་འབདཝ་ད་ལུ་ད་ཨ་ནི་ཚུ་ཡང་མ་པ་ད་རེས་ང་བཅས་ད་ཕུན་ཚོགས་གླིང་ད་ཨ་ནི་ཚུ་ནང་ལུ་ཕར་ཏེ་ཕར་གྱི་ས་གོ་ནང་ལུ་ཕར་ལེགས་ཤོམ་ཅིག་སྦེ་ཏེ་གོང་འཕེལ་འགྱོ་མ་ཚུགས། མི་འདི་ཚུ་གིས་ཕི་ནང་ལུ་གནམ་མེད་ས་མེད་སྤྲོ་བ་ཅིག་མ་ལེན་མི་འདི་མཐུན་རྐྱེན་འདི་ཚུ་མ་ཚངམ་ལས་བརྟེན་ཏེ་གིས་སྦེ་ཨ་ཙི་རེ་སྟབས་མ་བདེཝ་ཐོན་དོ་ཡོདཔ་འོང་ནི་མས། ཨ་ནི་འབདཝ་ད་ལུ་འདི་ཚུ་ཅིག་འཆར་གཞི་ག་དེ་སྦེ་ད་འདི་ང་བཅས་ར་གཞུང་གི་ཁ་ཐུག་ལས་ཡང་ཏེ་མགྱོགས་སུ་ཅིག་སྦེ་འདི་ཚུ་འབད་ཚུགས་ནི་གི་འོས་འབབ་ཅིག་ཡོད་ག་ལགས། ག་དེ་སྦེ་ཡོད་ལགས་འདི་ཚུ་ཅིག་ལགས། ལགས་སོ་ལགས། ད་འདི་གི་ཐད་ཁར་འདི་ད་ལྟོ་ནཱ་ངེའི་འཆར་གཞི་གི་འདི་འགོ་དཔོན་གྱིས་ཞུ་དོ་བཟུམ་སྦེ་ལགས། ང་བཅས་ཀྱི་ཧོངས་ལས་འདི་འཆར་གཞི་འདི་ཚུ་ག་ར་བརྩམས་ལགས། ཏེ་ད་ཞུ་ཡི་གསུངས་དོ་བཟུམ་སྦེ་ནཱ་DPR་བཟོ་ག་ར་གྲ་སྒྲིག་སྦེ་ཡོད་པས་ལགས། ངོ་མ་འདི་ད་ད་ཅི་ཞུ་དོ་བཟུམ་སྦེ་ད་ལོག་ཅི་ར་ཞུ་དགོ་པས། མ་དངུལ་འདི་སྨོ་ལགས། ག་ར་བརྩམས་ཏེ་ཡོད་པས། དེ་སྦེ་མ་དངུལ་འདི་ཐོབ་མི་འདི་ང་བཅས་ཀྱིས་ཕར་བཙུགས་ཏེ་སྦེ་ང་བཅས་ལཱ་འདི་འཕྲོ་མཐུད་དེ་ར་ཡོད་ཟེར་ཞུ་ནི་སྦེ་ཨིན་ལགས། ད་པེ་ཀར་ཤིང་བཟུམ་ཅིག་འབད་བ་ཅིན་ལམ་སྟོན་དགོ་མི་ཚུ་ལམ་སྟོན། ཆུ་གི་གཡོག་བཟོ་དགོ་མི་འདི་ཚུ་བཟོ་སྟེ་ར་ཡོད་ལགས། ད་ལ་ལུ་ཅིག་འདི་མ་ཚར་བར་ཡོད་ལགས། ད་མ་དངུལ་གྱི་དཀའ་ངལ་སྦེ་སྨོ་ལགས། འདི་འབད་ཚུགས་པའི་རེ་ཏེ་ང་བཅས་ཀྱིས་ནཱ་ལས་ཕར་འཕྲོ་མཐུད་དེ་ར་འབད་དེ་ར་ད་དོ་ཟེར་ཞུ་ནི་སྦེ་ལགས། མ་དངུལ་ཐོབ་དང་ཐོབ་དང་འདི་ལགས། ཏེ་ད་འདི་ཚུ་ནང་མི་སེར་འདི་ཚུ་ལུ་ད་ས་གོ་ཡོད་ས་ལུ་ཁྱིམ་རྐྱབ་ནི་གི་ སོ་ཨ་ནཱ་ལུ་ང་བཅས་ཀྱིས་ཌི་ཊེལ་སྦེ་ད་ང་བཅས་ཨ་ནཱ་ལུ་ད་རི་ཝར་ཕྲོནཊ་ཌི་ཝེ་ལོབ་མེནཊ་ཟེར་སྨོ་ལགས། སོ་ཨ་ནི་ཡོད་ལགས། གཅིག་འདི་ལགས་འཆར་གཞི་སྦོམ་འདི་ར་ལགས། ད་གཉིས་པམ་འདི་ནང་ལུ་ང་བཅས་ཀྱིས་ཡར་ད་ལྟོ་འབད་ས་ང་བཅས་ཀྱིས་ཡར་ད་ང་བཅས་སྨན་ཁང་འགྱོ་ས་གི་ལམ་ད་ནང་ལུ་ལགས། ད་ང་བཅས་ཨ་ཕི་ནང་ལུ་ཨ་ནི་ཁྲུས་ཁང་དང་ཨ་ནི་ཚུ་ལེ་ཤ་ཡོད་པ་ལགས། ད་ཨ་ནི་འདི་ང་བཅས་འཆར་གཞི་ཨ་ནེམ་དང་འཁྲིལ་འབདཝ་ད་ལུ་ཨ་ཕི་གི་ས་གོ་འདི་ད་ཁྲུས་ཁང་སྦེ་མི་བཏུབ་ཟེར་ཨིན་ལགས། ད་ང་བཅས་ད་ཁྲོམ་གྱི་ལྟེ་བ་གི་སྦུག་ན་ར་ཨིན་མས་ཟེར་འབད་ནི་འདི་གིས་ལགས། ད་ཨ་ཕི་ནང་ལུ་ང་བཅས་ཀྱིས་ད་རུང་ཐིམ་པཱརཀ་ཟེར་ལགས། ད་མི་ད་སྟབས་བདེ་བ་ཅིན་ང་བཅས་ཆུ་གི་རྩོད་སའི་ཆུ་གི་ངལ་གསོ་དང་ཨ་ནི་ཚུ་ས་གོ་སྦེ་ད་ཨ་ནི་བཟུམ་བཟོ་ནི་གི་ཡང་ང་བཅས་ཨེ་ཀར་བདུན་བརྒྱད་དེ་ཅིག་གི་ས་གོ་འདི་ཨ་ཕི་ནང་ལུ་བཏོན་ཏེ་ཡོད་ཟེར་ཞུ་ནི་ལགས། ད་ཨ་ནི་ནང་ཡང་ང་བཅས་ཀྱིས་ད་ག་ཅི་བཟོ་བ་ཅིན་དྲག་ག། ད་ན་ཧིང་དེ་ཅིག་ཁར་ང་བཅས་ཡར་རོགས་ CST, College of Science of Technology གི་ཨ་ལུ་འདི་ཚུ་གིས་སྦེ་ད་རུང་གྲོས་བསྡུར་གྱིས་སྦེ་རོགས་ཌི་ཛའིན་གྱི་ཀོན་སེཔཊ་ཅིག་ཡང་ང་བཅས་ཀྱིས་བཟོ་ཚར་ཡི་ཟེར་ཞུ་ནི་ལགས། ད་ཨ་ནི་ཅིག་ཡོད། དེ་ལས་གསུམ་པམ་འདི་ནང་ལུ་ད་ང་བཅས་ཀྱིས་ག་ཅི་ཡོད་ཟེར་བ་ཅིན་ད་ང་བཅས་ཁྲོམ་གྱི་ལྟེ་བ་གི་སྦུག་ན་ལུ་ལགས། ད་ང་བཅས་མར་ཟངས་མདོག་དཔལ་རི་གི་ས་གོ་འདི་ནང་ལུ་ད་ཨ་ནི་གི་སྐོར་ར་རྐྱབ་ད་ལམ་ད་འདི་ད་ང་བཅས་ཀྱིས་སྟབས་བདེ་བ་ཅིན་ད་ཉིནམ་ད་ང་བཅས་མི་རྐྱངམ་ཅིག་ད་འགྲོ་འགྲུལ་འབད་བཏུབ་སྦེ་དེ་ལས་ཕྱི་རུ་ད་དེ་ལས་ཨ་ནི་གི་དོན་ལས་རྐྱངམ་ཅིག་ད་རུང་ཕར་ཚོང་ཁང་དང་ཨ་ནི་ཚུ་གི་དོན་ལས་འབད་བ་ཅིན་ག་རི་དགོ་མི་འདི་ཚུ་ད་ཕྱི་རུ་ཕྱི་རུ་ཕྱི་རུ་སྦེ་སྦེ་སྟབས་བདེཝ་གིས་སྦེ་སྦེ་ད་ང་བཅས་མར་ཟངས་མདོག་དཔལ་རི་ལས་འགོ་བཙུགས་མར་ང་བཅས་ད་ལྟོ་པེ་རེ་སི་ཊོན་ཊར་མི་ནཱལ་གསརཔ་འདི་ནང་ལུ་ལགས། ད་ཨ་ནཱ་ཚུན་ཚོད་ར་ང་བཅས་ཀྱིས་ད་འགྲོ་འགྲུལ་གྱི་དོན་ལས་རྐྱངམ་ཅིག་སྦེ་ང་བཅས་བཟོ་ནི་གི་འཆར་གཞི་དང་དེ་ལས་བཟོ་བཀོད་ཀྱི་ད་ཨ་ནི་ཚུ་ག་ར་ཁ་གསལ་སྦེ་ང་བཅས་ཀྱིས་བཟོ་ཚར་ཡི་ཟེར་ཞུ་ནི་ལགས། ད་ཨ་ནི་འཆར་གཞི་འདི་ཚུ་ཡོད། ད་འདི་དང་བསྟུན་བསྟུན་གྱིས་དེ་ལས་ང་བཅས་མར་རོགས་ཊའུན་ཤིཔ་གི་ད་ད་ལྟོ་ལས་ར་རོགས་ཕར་ད་ཆུ་འཐབ་ད་འདི་ཨ་མོ་ཆུ་འཐབ་ད་འདི་རོགས་མི་འདི་ཚུ་ད་ལྟོ་ལས་ར་ཕར་བཤལ་འགྱོ་ནི་གི་ས་གོ་འདི་ཚུ་ག་ར་རྐྱབ་ཚུགས་ནུག་ལགས། ད་ཨ་ནི་འདི་ཚུ་གིས་འབདཝ་ད་ཨ་ཙི་ཙི་ང་བཅས་ད་ཁོ་ང་བཅས་ཁྲོམ་འདི་ག་ར་གཅིག་ཁར་སྟབས་གཅིག་གུ་སྦེ་ང་བཅས་ཨ་ཙི་ཙི་ཡར་རྒྱས་དང་དེ་ལས་ད་ལྟོ་ལས་རྒྱ་ཆེ་ཆེ་སྦེ་འགྱོ་ནི་གི་ས་གོ་འདི་ཚུ་འདི་ཡང་ད་ཨ་ནི་འདི་ཚུ་གིས་ཨ་ཙི་ཙི་ད་ཕན་ཐོགས་ནི་མས་ཟེར་ཅིག་མནོ་བསམ་བཏང་དོ་ལགས། ལགས། ལགས། ཁྲོམ་དཔོན་ལུ་ཅིག་ཞུ་ད་གེ་ལགས། ད་ང་བཅས་ཨ་ནི་བཟུམ་གྱི་འཆར་གཞི་འདི་ཚུ་བརྩམས་འབདཝ་ད་ལུ་ད་ང་བཅས་ར་གཞུང་གི་ཁ་ཐུག་ལས་བརྩམས་ནི་ཕྱག་ལཱ་གནང་མི་ཚུ་གིས་གནང་འབདཝ་ད་ལུ་ཨ་ནི་ང་བཅས་ར་ནཱ་ཕུན་ཚོགས་གླིང་ལུ་སྡོད་མི་གི་མི་སྡེ་འབད་རུང་མི་སེར་ཚུ་གི་ཁ་ཐུག་ལས་སྦེ་ཨ་ནི་བཟུམ་ནང་ལུ་མཉམ་འབྲེལ་དང་འདི་ཚུ་ཅིག་ག་དེ་སྦེ་དགོཔ་ཡོད་ག། ཨ་ནི་ཚུ་ད་ད་རེས་ང་བཅས་གཞུང་གི་ཁ་ཐུག་ལས་རྐྱབ་སྟེ་གིས་གནང་སྟེ་ར་འབད་རུང་བདག་མེད་སྦེ་མེདཔ་བཏང་ནི་དང་དེ་ལས་ཏེ་བདག་འཛིན་འབད་མི་མེད་པར་སྦེ་ཨ་ནི་བཟུམ་སྦེ་མེདཔ་འགྱོ་ས་གི་ག་ཅི་ལོ་ས་གནས་ས་གོ་ལེ་ཤ་ར་མཐོང་ཡི་ལགས། ང་བཅས་ཀྱི་འབྲུག་རྒྱལ་ཁབ་ནང་ལུ་ཨ་ནི་འབདཝ་ད་ག་དེ་སྦེ་ཡོད་ལགས་འདི་ཚུ་ཅིག། ཨ་ནི་འདི་མ་པ་ང་བཅས་ཀྱིས་ཆ་ཅིག་ལས་འགུལ་རྐྱངམ་ད་ར་ཆ་ཅིག་ཨ་ནི་ PPP མོ་ཌེལ་ལགས། Public Private Partnership སྦེ་ཨ་ནི་ར་ང་བཅས་ཀྱིས་ཨེགསི་པོར་འབད་ད་ཡི་ལགས། དེ་འབདཝ་ད་ལུ་མངམ་འདི་ར་ནཱ་ལས་འབད་བ་ཅིན་ང་བཅས་ཀྱིས་ཚོང་འབྲེལ་བཟུམ་སྦེ་ར་འདི་མི་འགྱོ་བས་ལགས། དེ་འབདཝ་ད་གཅིག་འདི་སྤྱིར་བཏང་མི་སེར་ལུ་འདི་ཕན་ཐོགས་པས་ལགས། ཏེ་ཨ་ནཱ་ལས་ཐོན་ཁུངས་འདི་གནམ་མེད་ས་མེད་རང་གི་ཏེ་པ་རའི་ཝེཊ་གི་བིཛ་ནེསི་འབད་དོ་བཟུམ་སྦེ་མ་ཐོན་མི་ག་ལས་སྤྲོ་བ་ལེན་མི་གནམ་མེད་ས་མེད་མི་འོང་པས་ལགས། ཨ་ནི་འབདཝ་ད་ལུ་གནམ་མེད་ས་མེད་སྤྲོ་བ་ལེན་མི་ར་མིན་འདུག། ང་བཅས་ཀྱིས་ར་ཏེ་ཨེགསི་པོར་མ་འབད་མས་ལགས། འབད་ཡི་ལགས། ཨ་ནི་འབདཝ་ད་ལུ་གནམ་མེད་ས་མེད་སྤྲོ་བ་ལེན་མི་འདི་མ་ཐོན་མི་འདི་གིས་ད་ལྟོ་འདི་ང་བཅས་ཀྱི་ཁ་ཐུག་ལས་འབད་བ་ཅིན་ཏེ་གཞུང་ཁ་ཐུག་ལས་ར་ཡང་ཅིན་ཏེ་ཕྱི་ཁ་གི་ཌོ་ནར་གྱི་ཁ་ཐུག་ལས་ར་འབད་དོ་བས་ལགས། ད་རུང་ཅིག་འདི་ནཱ་ཨོམ་ཆུ་གི་འདི་བཟུམ་སྦེ་འབད་བ་ཅིན་ལགས། མ་དངུལ་ར་ཧ་ལམ་ཅིག་སྦོམ་སུ་འགྱོ་འོང་པས་ལགས། ཨ་ནི་ནང་འབད་བ་ཅིན། དེ་ལས་ང་བཅས་ནཱ་ཧེ་མི་འདི་ཚུ་གིས་འབད་བ་ཅིན་ཨ་ཙི་ཅིག་ཧེ་བབ་འདི་འོང་ག་མི་འོང་ག་དེ་ནི་གནམ་མེད་ས་མེད་དོགས་པ་རེ་འདུག་པ་ལགས། དེ་ཨ་ནི་འབདཝ་ད་ལུ་ཆུ་གི་མཐའ་མ་འབད་ག་ལས་ཏེ་གནམ་མེད་ས་མེད་དེ་ནི་ཨའི་ཐིངཀ་པཱཊ་ནར་ཤིཔ་སྦེ་འོང་མི་འདི་གནམ་མེད་ས་མེད་མི་ཐོན་པས་ལགས། ཇོ་ར་ཁང་བཟུམ་སྦེ་མེན་པས་ལགས། It's a social entertainment འབད་ག་ལས་ཏེ་གནམ་མེད་ས་མེད་ཨ་ནི་ནང་འདི་ཏེ་མི་སེར་གྱི་སྤྲོ་བ་སྐྱེད་ནི་ནང་འདི་མི་འོང་ཐོན་མས་པ་ལགས། ཏེ་ཅོག་འདི་ར་ཏེ་མཉམ་འབྲེལ་གྱི་ཐོག་ལས་འབདཝ་ད་ལུ་ཏེ་ཁེ་ཕན་འདི་དགོ་པས་ལགས། ཏེ་ཁེ་ཕན་འདི་བལྟ་དགོ་པས་ལགས། ཏེ་ཁེ་ཕན་འདི་གནམ་མེད་ས་མེད་མི་འོང་། དེ་འབདཝ་ད་སྤྱིར་བཏང་མི་སེར་ལུ་ཕན་ཐོགས་མི་དང་ཁྲོམ་སྡེ་ཕན་ཐོགས་མི་ཨིན་མས་པ་ལགས། ཨ་ནི་འབདཝ་ད་ལུ་ར་ང་བཅས་ད་ལྟོ་ལས་འགུལ་འདི་ར་ཅོག་འདི་ར་ཏེ་མཉམ་འབྲེལ་གྱི་ཐོག་ལས་མེན་པར་ཡང་ཅིན་ཕྱི་ཁ་གི་གྲོགས་རམ་ཡང་ཅིན་གཞུང་གི་ཁ་ཐུག་ལས་ར་ཨ་ནི་འབད་དོ་ཅིག་ཞུ་ནི་སྦེ་ལགས། ཨ་ནི་འབད་ནི་འདི་གིས་ང་བཅས་ད་ལྟོ་PPP མོ་ཌེལ་ནང་འདི་ཆ་ཅིག་ཨེགསི་པོར་འབད་དེ་འབདཝ་ད་གནམ་མེད་ས་མེད་ལེགས་ཤོམ་འགྱོ་མ་བཏུབ་ལགས། ཨ་ནི་འབདཝ་ད་ད་ལྟོ་འདི་ང་བཅས་གནམ་མེད་ས་མེད་ཆ་གི་ནི་པི་པི་པི་ནང་འདི་ཨ་ནི་མ་ཚུད་ཟེར་ཞུ་ནི་སྦེ་ལགས། ད་ནཱ་ལུ་ཅིག་ཨ་ནི་ཞུ་ད་གེ་ལགས། ད་ང་བཅས་ཕུན་ཚོགས་གླིང་གི་ང་བཅས་ཨ་ནི་སྦེ་བལྟ་འབདཝ་ད་ཁྲོམ་སྡེ་གི་ས་གོ་མང་ཤོས་ཅིག་ཆུ་རུད་དང་བཟུམ་ཐོན་སའི་ཉེན་ཁ་ཡོད་པའི་གི་ས་གོ་བཟུམ་ཅིག་སྦེ་ཨ་ནི་སྦེ་མཇལ་འོང་མས་པ་ལགས། ད་ནཱ་ལས་ཕར་ས་ཁའི་ཁ་ཐུག་ཨིན་རུང་འདྲ་ནཱ་ལས་ཕར་འབད་དེ་འབད་རུང་འདྲ་ད་གནམ་བྱཱར་ཆར་ཆུ་འབད་གི་དུས་ཚོད་ལུ་ཆུ་གནམ་མེད་ས་མེད་འདྲོག་སོང་། ཨ་ནི་འབདཝ་ད་ཨ་ནི་ཚུ་གི་ཉེན་སྲུང་གི་དོན་ལུ་ཅིག་ཐབས་ལམ་ཅིག་ག་དེ་སྦེ་ར་བཏོན་ཏེ་གི་ཡོད་ག། ད་མ་པ་རང་བཞིན་ལས་ཐོན་མི་གི་ཨིན་མས། འདི་ཚུ་ང་བཅས་ཀྱིས་ཕོ་ཚོད་མི་མཐོང་མས་ལགས། ཨིན་དེ་འབད་ཟེར་ཨ་ཙི་ཙི་ད་ང་བཅས་ཐབས་ལམ་དང་འདི་ཚུ་ཅིག་འདི་འོས་འབབ་ཅིག་འདུག་པ་ལགས། ཨ་ནི་ཚུ་ཅིག་ད་ད་རེས་འཆར་གཞི་བརྩམ་ད་ར་ག་དེ་སྦེ་མཛད་གནང་དོ་ག་ཟེར་ལགས། ལགས་སོ་ལགས། ཨ་ནི་གི་ཐད་ཁར་ད་ཅི་འདི་ནཱ་ད་ཅི་ནཱ་དྲག་ཤོས་ཀྱིས་གསུངས་དོ་བཟུམ་སྦེ་ང་བཅས་ནཱ་ཨོམ་ཆུ་འདི་མས་ལགས། ཨོམ་ཆུ་འདི་ཁྲོམ་གྱི་སྦུག་ལུ་འབད་ནི་འདི་ཉེན་ཁ་ཆེ་ཤོས་ཅིག་ཨ་ནི་མས་ལགས། ཨ་ནི་གི་དོན་ལས་ཏེ་ང་བཅས་ཀྱིས་ད་འདི་གི་པི་ལཱན་ཟེར་ལགས། ཌི་པི་ཨར་འདི་ག་ར་བཟོ་སྟེ་ཡོད་ལགས། ཨ་ནཱ་ལུ་ག་བཟུམ་རྐྱབ་དགོཔ་ཨིན་ན་ཆུ་མར་ལས་ཀྱི་ཆུ་གི་ཉེན་ཁ་བཀག་ནི་གི་དོན་ལས་ག་བཟུམ་རྐྱབ་དགོཔ་ཨིན་ན་ལགས། ཕར་ཟུར་སའིཌ་གཉིས་ཆ་ལས་ཟུར་གཉིས་ཆ་ལས་ར་ང་བཅས་ར་ཝཱལ་རྐྱབ་སྟེ་སྦེ་བཏུབ་ཨིན་ན་ག་དེ་སྦེ་བཏུབ་ཨིན་ན་ཨ་ནི་འདི་ཚུ་ག་ར་འཆར་གཞི་བརྩམས་ཏེ་སྦེ་ཁ་ཙ་ཁ་ཉིནམ་ལས་ར་འཆར་གཞི་བརྩམས་ད་ནཱ་ལས་ག་ར་གྲུབ་སྟེ་སྦེ་ཡོད་ཟེར་ཞུ་ནི་སྦེ་ཨིན་ལགས། ཁག་ཆེ་ཤོས་འདི་ཅིག་ཨ་ནི་ཨོམ་ཆུ་འདི་མས་ལགས། ཏེ་དེ་བཟུམ་སྦེ་ད་ལྟོ་ཕར་ཨ་རྨ་ཆུ་གི་ཐད་ཁར་གྱི་འདི་ཏེ་རུང་མཁས་མཆོག་གིས་མ་བཏུབ་བཏུབ་སྦེ་ཞིབ་དཔྱད་འབད་དེ་ད་ལྟོ་ཡང་ནཱ་བུ་གིས་གཟིགས་གཟིགས་དོ་འོང་། ཟུར་ཁ་ལས་ཐོག་གཉིས་སྦེ་རྐྱབ་འདུག་ལགས། མར་ལས་ཆུ་གི་གུ་དང་པ་མར་ལས་ཚད་པ་ཅིན་མར་འོག་གི་ཐོག་འདི་ཁར་དེ་ལས་བརྒལ་བ་ཅིན་ཡར་ལྟག་ལུ་སྦེ་ལགས། ཏེ་ཨ་ནི་བཟུམ་སྦེ་ད་ང་བཅས་ར་ཊེཀ་ནི་ཀལ་གྱི་ཧོངས་ལས་མ་བཏུབ་བཏུབ་སྦེ་ཨ་ནི་སྦེ་ཞིབ་དཔྱད་འབད་དེ་སྦེ་ད་ལྟོ་ཨ་ནི་སྦེ་རྐྱབ་སྟེ་ཡོད་ལགས། དེ་འབད་དེ་འབད་རུང་ད་ཊེཀ་ནི་ཀལ་འབད་དེ་འབད་རུང་ང་བཅས་ཀྱིས་ཕོ་སི་ཁ་བཀལ་ད་ཧེ་མ་ལས་ཀྱི་ལས་འགུལ་འདི་ཚུ་ད་ཨ་ནི་སྦེ་ད་རྐྱབ་རྐྱབ་འབད་ནི་འདི་ཏེ་བརྒྱ་ཆ་ལས་བརྒྱ་ཆ་འདི་ད་འདི་བཀག་ཚུགས་ཟེར་ཞུ་ནི་མེད་ལགས། པ་ས་ཁ་ཁ་ཐུག་ལུ་འདི་བཟུམ་གྱི་འཆར་གཞི་མེད་ག་ལགས། ད་ང་བཅས་ཀྱིས་དང་ཞག་ཅིག་ཁར་ལུ་ཏེ་ཟམ་གྲུབ་ཅིན་ཟམ་ཡང་ཆུ་གིས་ཁྱབ་པའི་ལོ་རྒྱུས། དེ་ལས་ང་བཅས་ར་ཕར་གྱི་ཏེ་ས་མཚམས་ཀྱི་ཏེ་ང་བཅས་འཛུལ་སྒོ་འདི་ཚུ་དེ་སྦེ་གྲུབ་ཅིན་འདི་ཚུ་ཁྱབ་པའི་ལོ་རྒྱུས་འདི་ཚུ་གོ་ཡི་ལགས། ཨ་ནི་འབདཝ་ད་ལུ་ཨ་ནཱ་ཕར་ལུ་ཉེན་སྲུང་འབད་དོ་གི་ཐབས་ལམ་དང་འདི་ཚུ་ཅིག་ག་ནི་ཡང་མེད་ག་ལགས། འཆར་གཞི་འདྲཝ་ཅིག་ལགས། ད་པ་ས་ཁ་ཁ་ཐུག་ལུ་ཡང་ཏེ་ནཱ་གི་བཟུམ་སྦེ་ར་ཕར་ལས་ཀྱི་ང་བཅས་ཨ་ནི་ཟམ་འདི་ད་རུང་ལམ་སེལ་ལས་ཁུངས་ཧོངས་ལས་འདི་ད་ལྟོ་གི་བཟུམ་སྦེ་མེན་པར་ད་མར་འོག་ལས་འགྱོ་བཏུབ་སྦེ་ལགས། ག་རི་འདི་ནང་ན་ལས་འཛུལ་འགྱོ་བཏུབ། ཆུ་འདི་ཡར་ལྟག་ལས་ཕར་འགྱོ་བཏུབ་སྦེ་ད་འཆར་གཞི་གསརཔ་སྦེ་བརྩམས་ཏེ་ཨ་ནི་སྦེ་འདུག་ལགས། ཨ་ནི་བཟུམ་སྦེ་ཡར་དང་མར་གྱི་ཆུ་གི་ཕར་ཟུར་ཕར་ཁ་དང་ཚུར་ཁ་གཉིས་ཆ་ར་ཨ་ནི་པྲོ་ཊེག་ཤཱན་འབད་ནི་གི་འཆར་གཞི་ག་ར་འདུག་ཟེར་ཞུ་ནི་སྦེ་ཨིན་ལགས། ད་འཆར་གཞི་གོང་འཕེལ་ལུ་ཞུ་དགོ་པས། ད་ནཱ་ལས་ཕར་ཕུན་ཚོགས་གླིང་ད་ནཱ་ལས་ཕར་གནམ་ལོ་2013ལས་28ཀྱི་བར་ན་གི་འཆར་གཞི་ཨིན་མས། ད་ཨ་ནི་ཚུ་ཅིག་ད་ག་ཅི་འབྲུག་པའི་མི་སེར་ཚུ་གིས་འགྱུར་བ་ཅིག་འགྱོ་བ་ག་དེམ་ཅིག་མཐོང་ཚུགས་ག། ད་ངེའི་དྲི་བ་ནང་མ་ཚུདཔ་ནཱ་གིས་གསུང་ནི་རེ་ཡོད་པ་ཅིན་ལགས། ལགས་སོ་ལགས། ད་མ་པ་ང་བཅས་ད་ཞུ་དགོཔ་འདི་ཚུ་ཞུ་ཚར་ཡི་ཟེར་མནོ་ཡི་ལགས། ད་གཙོ་བོ་ར་ད་ང་བཅས་ད་ཅི་ནཱ་གི་ཨ་ནི་གསུང་མི་འདི་ནང་ལུ་ད་ང་བཅས་ཀྱི་ད་ད་ལྟོ་ཕུན་ཚོགས་གླིང་གི་ས་གནས་འདི་ད་ས་གཞི་རུང་ས་དབྱིབས་ལས་འབད་རུང་ཏེ་ས་གི་གནས་སྟངས་ད་ལྟོ་ས་གི་ནང་ན་ལུ་ད་གནས་སྟངས་འབད་རུང་ད་ཨ་ཙི་ཙི་རི་ཆེ་སུ་ཅིག་སྦེ་སྦེ་འདུག་པ་ལགས། ད་ཨ་ནི་གི་ཐད་ཁར་ལས་འབད་རུང་ད་ང་བཅས་ཀྱི་ད་མ་བདེཝ་འདི་ར་ད་ཅིག་འདི་ད་ང་བཅས་ཀྱི་ད་ཨིང་སྐད་ལས་འབད་བ་ཅིན་ད་གི་རིན་ཛོན་ཟེར་ད་ག་ར་ས་གནས་འདི་ཚུ་ག་ར་གི་རིན་ཛོན་ནང་ཚུད་ནི་གི་ད་ཡུདཔ་ཅིག་ད་ཅི་ཞུ་དོ་བཟུམ་སྦེ་ང་བཅས་ཡུདཔ་ཅིག་ས་3000གི་ས་གོ་མས་ལགས། 3000ཨེ་ཀར་3000དེ་ཅིག་གི་ས་གོ་མས་ལགས། ད་ཨ་ནི་ལས་1000ལས་བརྒལ་ང་བཅས་ཀྱི་ས་འདི་ད་འདི་ནང་ལུ་ད་རུང་3000འདི་ནང་ལས་ད་རུང་1000ཟེརཝ་ད་ལུ་གཅིག་འདི་ད་ང་བཅས་ལམ་དང་ད་ཨ་ནི་མཁོ་ཆས་འདི་ཚུ་གི་དོན་ལས་ས་གོ་དགོ་པས། ད་འདི་ནང་ལུ་ད་རུང་ད་ང་བཅས་ཀྱི་ད་ལཱ་ང་བཅས་ཀྱི་ཁྱིམ་རྐྱབ་ཌེ་ཝེ་ལོབ་འབད་ཚུགསཔ་གི་ས་གོ་འདི་ད་1000ལས་བརྒལ་མིན་ནུག། ད་ཨ་ནི་འདི་ཚུ་ནང་ལུ་ད་རུང་ད་ས་གོ་ད་སྦོམ་ཤོས་ཅིག་ང་བཅས་ཀྱི་ཕར་E1དང་གི་རིན་ཛོན་ཟེར་ད་ཨ་ནཱ་འཛུལ་འགྱོཝ་མས། ད་ཨ་ནི་འདི་ཚུ་གིས་ང་བཅས་ཀྱི་འབདཝ་ད་ལུ་ད་ཨ་ནི་འདི་ད་གཙོ་བོ་ར་ད་ཅི་གི་ཁ་སྐོང་སྦེ་ཞུ་ད་པ་ཅིན་ད་ཨ་ནི་ང་བཅས་ཀྱི་ད་འདི་གི་ས་གནས་ས་ཁོངས་ག་ར་ནང་ལུ་ང་བཅས་ད་ལྟོ་ད་ང་བསྐྱར་ཞིབ་སྦེ་ཞུ་མི་འདི་ནང་ལུ་ལགས། ད་བསྐྱར་ཞིབ་སྦེ་འབད་འབད་བ་གི་འདི་ནང་ལུ་ད་ང་བཅས་ཀྱི་རྩིས་འདི་གཅིག་འདི་ང་བཅས་ས་དབྱིབས་ཀྱི་སྐོར་ལས་ང་བཅས་ཀྱིས་ད་སི་ཊ་ཌི་འབད་དོ་ལགས། ཏེ་གཅིག་འདི་ང་བཅས་ཇི་ཨོ་ཊེཀ་ནི་ཀལ་སི་ཊ་ཌི་ཟེར་ལགས། ད་ཨ་ནི་ཚུ་འབད་འབདཝ་ད་ལུ་ས་གོ་སྟབས་བདེཝ་མ་བདེཝ་འདི་ཚུ་ཨ་ཙི་རེ་ཡར་དང་མར་འགྱོཝ་མས་ལགས། ད་ཨ་ནི་འདི་ཚུ་ང་བཅས་ད་མི་སེར་དང་རོགས་ས་ཡི་ཇོ་བདག་འདི་ཚུ་གིས་སྟབས་བདེཝ་མ་བདེཝ་འདི་ཚུ་དེ་ལས་ད་ངོས་ལེན་འབད་ཚུགས་མ་ཚུགས་འདི་ཚུ་ལོ་རྒྱུས་ལེ་ཤ་ཐོནམ་མས་ལགས། ད་ཨ་ནི་གི་སྟབས་བདེཝ་མ་བདེཝ་ཅིག་འདི་ད་ང་བཅས་ག་དེ་སྦེ་ད་གདོང་ལེན་ཅིག་འབད་ཚུགས་ག་ད་ཨ་ནི་ཅིག་ཞུ་ནི་སྦེ་ཨིན་ལགས། ལགས། ནཱ་ཁ་ཐུག་ལས་ངེའི་དྲི་བ་ནང་མ་ཚུདཔ་གསུང་དགོཔ་རེ་ཡོད་པ་ཅིན་ལགས། ལགས་སོ་ལགས། ད་མ་པ་ང་ར་གོང་འཕེལ་ཚད་འཛིན་གྱི་དེ་འབད་མི་འབད་ནི་འདི་ད་གོང་འཕེལ་ཚད་འཛིན་གྱི་ཧོངས་ལས་སྦེ་ཅིག་ཞུ་བ་ཅིན་ལགས། ང་བཅས་ར་ནཱ་ཕུན་ཚོགས་གླིང་གི་ཁྲོམ་ལྟེ་བ་འདི་ལགས། ཁྲོམ་ལྟེ་བ་འདི་དང་ཕུ་ལས་ར་ཨ་ནི་ང་བཅས་ར་ད་ལམ་ལུགས་རུལསི་ཨེནཌ་རེ་གུ་ལེ་ཤཱན་མེད་པའི་གི་ཧེ་མ་ལས་རྐྱབ་རྐྱབ་འབད་ནི་འདི་ད་ལྟོ་ཨ་ཙི་ཅིག་སྟབས་མ་བདེཝ་འདུག་ཟེར་ཞུ་ནི་སྦེ་ཨིན་ལགས། ཁྱིམ་གྱི་བར་ན་གི་སེཊ་བེཀ་ཟེར་སླབ་མི་སྨོ་ལགས། ས་གོ་འདི་ཚུ་ཡང་མེདཔ་སྦེ་ནཱ་བུ་གིས་གཟིགས་གཟིགསཔ་འོང་། ཁྱིམ་གཉིས་གཅིག་ཁར་བཞག་སྟེ་སྦེ་ལགས། གཅིག་གཅིག་གུ་བཞག་ཨ་ནི་སྦེ་སྟབས་མ་བདེཝ། ཡར་ལས་ཁྱིམ་ཐོག་བཀབ་སྟེ་འབད་རུང་ཧེ་མ་འདི་ཁྱིམ་ཐོག་འདི་ཚུ་ཡང་མིན་ནུག་སྨོ་ལགས། ཏེ་གཞུང་གི་བཀའ་རྒྱ་དང་འཁྲིལ་ཏེ་སྦེ་ཁྱིམ་ཐོག་བཀབ་ནི་འབདཝ་ད་ད་ཁྱིམ་ཐོག་གཅིག་གཅིག་གུ་ལགས་ཕར་ཨ་ནི་ཕར་ཨོ་ཝར་ལེབ་སྦེ་གཅིག་གཅིག་གུ་རེག་ཨ་ནི་འབད་ནི་སྟབས་མ་བདེཝ་འདུག་ལགས། ཏེ་དེ་བཟུམ་སྦེ་ད་ཁྱིམ་མང་ཤོས་ཅིག་ར་ད་འདི་ག་ གནམ་ལོ་1970གི་ཧེ་མ་རྐྱབ་རྐྱབ་ཀྱི་ཁྱིམ་འདི་ཚུ་འདུག་པ་ལགས། ཏེ་ང་བཅས་ཀྱིས་ཨ་ནི་སྦེ་བལྟ་སྦེ་འབདཝ་ད་ཁྱིམ་འདི་ཚུ་ག་ར་མངམ་ར་ད་ཨ་ནི་ག་འགྲམ་རེ་འཐེན། ཏེ་ག་ར་ནཱ་ཚོང་རྐྱབ་སའི་ས་གོ་མས་སྨོ་ལགས། ཏེ་ག་དེམ་ཅིག་སྦེ་འདི་ནང་ས་ཡོམ་རེ་འོང་འབད་བ་ཅིན་སྟབས་མ་བདེཝ་ཐོན་ནི་གི་ཉེན་ཁ་འདུག་པ་ལགས། ཨ་ནི་འབད་ནི་འདི་ང་བཅས་ཀྱི་ཧོངས་ལས་ང་བཅས་ནཱ་ཁྲོམ་སྡེ་གི་ཧོངས་ལས་ང་བཅས་ཀྱིས་ནཱ་ལས་ཨ་ནའུནསི་མེནཊ་ཅིག་འབད་ཡི་ལགས། ཏེ་ཨ་ནི་འབད་ནི་འདི་ཏེ་ང་བཅས་ར་ད་ཁྱིམ་གྱི་ཇོ་བདག་ཨིན་རུང་འདྲ་ནཱ་བཞུགས་མི་འདི་ཚུ་ཨིན་རུང་འདྲ་ག་ར་ཨ་ནི་ལུ་དེམ་འབད་དེ་སྦེ་ཚར་གཅིག་ཁྱིམ་འདི་ཁྱིམ་རྙིངམ་འདི་ཚུ་ག་ར་ཞིབ་དཔྱད་ལེགས་ཤོམ་སྦེ་འབད་འབད་བལྟ་དགོ་པས་ལགས། ཁོང་ར་གིས་བལྟ་དགོ་པས། ཏེ་འདི་དང་འཁྲིལ་ཏེ་སྦེ་ཁོང་ར་གིས་ད་འདི་ཞིབ་དཔྱད་འབད་འབད་འདི་བཏུབ་མི་བཏུབ་བཏུབ་མི་བཏུབ་མ་བཏུབ་པ་ཅིན་འདི་བཅོ་ཁ་ག་དེ་སྦེ་རྐྱབ་དགོཔ་ཨིན་ན། ཏེ་མཁས་མཆོག་བཙུགས་ཏེ་སྦེ་ཨ་ནི་སྦེ་བལྟ་སྟེ་སྦེ་ཏེ་ཨ་ནི་མཛད་གནང་ཟེར་ལགས། ངེ་གི་ཧོངས་ལས་གསོལ་འདེབས་བཟུམ་ཅིག་སྦེ་ཞུ་ནི་སྦེ་ཨིན་ལགས། ལགས་སོ། ལགས། མཇུག་ར་ལགས་ནཱ་ཁྲོམ་དཔོན་ཁ་ཐུག་ལས་ལགས། ལགས་སོ་ལགས། མ་པ་མ་དངུལ་འདི་མ་དགོ་མི་ག་ཡང་མིན་འདུག། མ་དངུལ་ལུ་བརྟེན་ཏེ་སྦེ་ང་བཅས་ག་ར་གོང་འཕེལ་གཏང་དགོཔ་འདི་འདི་མས་པ་ལགས། ཕུན་ཚོགས་གླིང་ཁྲོམ་སྡེ་རྐྱངམ་ཅིག་མེན་པར་ང་བཅས་རྫོང་ཁག་81་ཏེ་རྒེད་འོག་205་དེ་ཅིག་ནང་ར་ག་ཏེ་འབད་རུང་དེ་སྦེ་ར་ཨིན་མས་པ་ལགས། གཞུང་ལུ་ག་ར་གིས་དེ་སྦེ་ར་པེ་རེ་ཤར་ཡིཛ་འབད་དོ་འོང་ལགས། དེ་འབདཝ་ད་ང་བཅས་ཕུན་ཚོགས་གླིང་ཁྲོམ་སྡེ་འདི་འབད་བ་ཅིན་ཨ་ཙི་ཅིག་འདི་ནང་ལས་སོ་སོ་སྦེ་འདུག་པ་ལགས། སོ་སོ་སྦེ་འདུག་སླབ་ད་འདི་ང་བཅས་ཀམ་པེར་འབདཝ་ད་ལུ་ང་བཅས་ཀྱིས་འགྲན་བསྡུར་འབདཝ་ད་ལུ་ང་བཅས་ནང་འཁོད་ཀྱི་ཁྲོམ་དང་གཅིག་ཁར་མེན་པར་ང་བཅས་ཀྱི་འདི་ཕྱི་ཁ་གི་ཁྲོམ་གཅིག་ཁར་འབད་དགོཔ་ཐོནམ་མས་པ་ལགས། ཏེ་གདོང་འབད་རུང་ག་ཅི་ར་འབད་རུང་ཕུན་ཚོགས་ཁྲོམ་སྡེ་ར་ཨིན་མས་པ་ལགས། ནང་ན་ལས་འཛུལ་ཞིནམ་ཕུན་ཚོགས་གླིང་འབྲུག་རྒྱལ་ཁབ་འདི་ག་བཟུམ་ཅིག་ཡོདཔ་ཨིན་ན་ཨ་ནཱ་ལས་ཤེས་ནི་མས་པ་ལགས། ཨ་ནི་འབདཝ་ད་ཕུན་ཚོགས་གླིང་འདི་མ་བཏུབ་བཏུབ་སྦེ་ལེགས་ཤོམ་འགྱོ་དགོཔ་འདི་མ་པ་ལས་ར་འདི་ཨིམ་པོར་ཊེནཊ་འདུག་པ་ལགས། ཁག་ཆེ་ཏོག་ཏོ་འདུག་ལགས། ཨ་ནི་འབདཝ་ད་ར་ང་བཅས་ད་ལྟོ་ལོག་ལོག་ཅིག་ར་གཞུང་ལུ་ཏི་རུ་དགོ་པས་དགོ་པས་སླབ་མི་འདི་འདི་ཨིན་མས་པ་ལགས། འདི་མེན་པ་ཅིན་ང་བཅས་ར་ཤེས་ནི་འདི་ཤེས་པ་ལགས། མ་པ་ལས་ར་གཞུང་གི་རྒྱལ་ཁབ་ཀྱི་བང་མཛོད་ནང་ཏི་རུ་ར་མེད་མི་འདི་ག་ར་ཤེས་པ། དེ་འབད་རུང་འདི་ང་བཅས་ཕུན་ཚོགས་གླིང་འདི་འབད་བ་ཅིན་འདི་མ་བཏུབ་བཏུབ་སྦེ་ལེགས་ཤོམ་འགྱོ་དགོཔ་འདི་ཨ་ནཱ་ལས་ར་བཅར་དགོ་པ་ལགས། ཨ་ནི་འབདཝ་ད་ལུ་ར་ང་བཅས་མ་འོངས་པ་ནང་ད་ལྟོ་འབད་མ་ཚུགསཔ་དེ་འབད་རུང་ལས་འགུལ་ག་ར་འགྱོ་བཞག་མི་འདི་མ་དངུལ་ནམ་ཐོབ་སྟེ་ར་འབད་རུང་ང་བཅས་འབད་ཆོགཔ་སྦེ་ར་ཨིན་མས་པ། ཨ་ནི་འབདཝ་ད་ག་ར་འཆར་གཞི་འདི་ཚུ་ཌི་པི་ཨར་འདི་ཚུ་རྐྱབ་བཞག་མི་ཨ་ནི་ལགས། མི་སེར་གྱི་ཁ་ཐུག་ལས་ར་འབད་དེ་འབད་ས་ཅིག་རུང་ནཱ་གཞུང་ལུ་རྐྱངམ་ཅིག་རེ་སྡོད་ནི་མེན་ལགས། རང་ར་ར་འབད་རུང་ག་ར་ལཱ་འབད་དགོ་ལགས། ད་ལྟོ་གི་ཊེན་བཟུམ་སྦེ་འབད་བ་ཅིན་ལགས། ཉམས་བཀོ་བའི་གི་ཤུལ་ལས་འབད་བ་ཅིན་ཨ་རྟག་ར་ཁ་ག་ཡིག་ཆ་འོང་སྟེ་ར་སྐྱིད་སྡུག་སྐྱིད་སྡུག་སྐྱིད་སྡུག་ལས་སྐྱིད་སྡུག་མ་པ་ལས་ར་རྒྱལ་ཁབ་འདི་ཕྱུགཔོ་མི་འགྱོ་པ་ལགས། ཏེ་སྐྱིད་སྡུག་འདི་མེན་པར་ག་ར་ཏེ་ཁྱི་གུ་བསྟན་སྦྱིན་ནང་ལས་ལཱ་འབད་ད་པ་ཅིན་ཏེ་རྒྱལ་ཁབ་འདི་ཕྱུགཔོ་འགྱོ་ནི་མེན་པ་ལགས། ཨ་ནི་འབདཝ་ད་ག་ར་གཅིག་མཐུན་གྱི་ཐོག་ལས་ལཱ་གཞུང་གི་དེ་ལས་མི་སེར་གྱིས་ར་ལཱ་འབད་ད་པ་ཅིན་ཏེ་ཉམས་ཤིག་ཆེ་སྟེ་ཕྱུགཔོ་འདི་འགྱོ་ར་འགྱོཝ་མས་ལགས། ཨ་ནི་འབདཝ་ད་ལུ་གཞུང་ལུ་རྐྱངམ་ཅིག་བཀོད་ནི་མེན། ཏེ་དོ་རུང་ཏེ་རང་གིས་མ་འབད་བར་ཏེ་སྐྱིད་སྡུག་ར་ཞུ་སྡོད་ནི་མེན་པར་གཅིག་ཁར་སྦེ་ར་ལཱ་འབད་ད་པ་ཅིན་ང་བཅས་ཕུན་ཚོགས་གླིང་གི་ནང་སྐོར་ལས་འབད་བ་ཅིན་ལགས། ད་ལྟོ་ང་བཅས་ཀྱི་ཚོང་རྐྱབ་མི་གི་སྲིད་བྱུས་འདི་འབད་བ་ཅིན་འབད་ཐངས་འདི་འབད་བ་ཅིན་ཨ་ཙི་ཅིག་བསྒྱུར་བཅོས་འབད་དགོཔ་བཟུམ་མི་འདུག་ལགས། ང་བཅས་ཀྱིས་མ་གི་ཅོག་འཐདཔ་སྦེ་ནཱ་འབད་ད་པ་ཅིན་ང་བཅས་བདེན་དོན་འབད་མི་ཚུགས་ནི་མེན་པ་ལགས། ཨ་ནི་འབདཝ་ད་ཁོང་ལུ་མེད་མི་འདི་ང་བཅས་ནཱ་འབད་དགོ་པ་ལགས། ཏེ་ང་བཅས་མེད་མི་འདི་ཁོང་འབད་བ་ཅིན་གཅིག་གིས་གཅིག་ཕན་ར་ཐོགས་པ་ལགས། ཏེ་ཁོ་མ་རྗེ་གོང་ནང་ག་བཟུམ་ཅིག་ཕན་ཚུན་འདི་བཟུམ་སྦེ་ར་བཅུག་ད་པ་ཅིན་ཏེ་མ་པ་ལས་ང་བཅས་ཀྱིས་ཏེ་ཚོང་འདི་འབད་མི་ཚུགས་པ། ཕྱུགཔོ་ར་མ་པ་ལས་འབད་མི་ཚུགས་ནི་མེན་པ་ལགས། ཨ་ནི་འབདཝ་ད་ང་བཅས་ཀྱི་ད་ལྟོ་ནཱ་ལས་ཕར་གྱི་འཆར་གཞི་འདི་འབད་བ་ཅིན་ཏེ་ཁོང་ཅོག་འཐདཔ་སྦེ་ར་མེན་པར་ང་བཅས་ཀྱིས་འདི་མཐུན་རྐྱེན་འདི་ཚུ་ག་ར་བཅུག་ནི་མེན་པ་ལགས། ཁྲོམ་སྡེ་འགན་ཁུར་འདི་ལགས། དེ་འབདཝ་ད་མ་འདྲཝ་ཅིག་ཁོང་ནཱ་ལས་སོ་སོ་སྦེ་ག་དེ་སྦེ་འགྱོ་ནི་ན་འདི་ས་གི་སྦྱིན་བདག་འདི་ཚུ་གི་ཆ་ལུ་མེན་པ་ལགས། ཏེ་ཨ་ནཱ་ལས་ཁྱིམ་རྐྱབ་པའི་སྒང་ལས་ཏེ་མི་སེར་གྱིས་ཚོང་ག་དེ་སྦེ་རྐྱབ་ནི་ཁོ་གིས་ཨ་ནི་མེན་པ་ལགས། ཨ་ནི་ནང་ལས་འབད་བ་ཅིན་ང་བཅས་གཞུང་དང་ཏེ་གཞུང་གི་ཁ་ཐུག་ལས་གཞུང་དང་འབྲེལ་བ་ཡོད་མི་གི་ཡིག་ཚང་འདི་ཚུ་གིས་འབད་བ་ཅིན་རྒྱབ་སྐྱོར་འབད་དགོ་ལགས། བཀག་འཛིན་འབད་ནི་རྐྱངམ་ཅིག་མེན་པར་བཀག་འཛིན་རྐྱངམ་ཅིག་འབད་ད་པ་ཅིན་གོང་འཕེལ་མི་འགྱོ་ལགས། ཏེ་དཔལ་འབྱོར་འདི་ཡར་དྲག་གཏང་དགོ་པ་ཅིན་འདི་སྲིད་བྱུས་ལ་ལུ་འདི་ཚུ་ནང་འབད་བ་ཅིན་དམ་དམ་འདི་འབད་དགོ། དེ་འབདཝ་ད་དམ་དམ་ནམ་འབད་དགོཔ་ཨིན་ན་སྲུང་སྐྱོབ་ནམ་བཞག་དགོཔ་ཨིན་ན་དེ་འབདཝ་ད་ནང་ན་ཡོད་མི་མི་སེར་ལུ་འདི་གོ་སྐབས་ག་དེ་སྦེ་ཕུལ་ནི་ན་ཏེ་ག་དེ་སྦེ་ང་བཅས་གོང་འཕེལ་ཨ་ནི་དཔལ་འབྱོར་འདི་ཡར་གཏང་ཚུགསཔ་ཨིན་ན། ཨ་ནི་དཔལ་འབྱོར་འདི་ཡར་གཏང་ད་པ་ཅིན་ཉམས་ཅིག་མི་སེར་གྱིས་ར་འབད་རུང་ཁྲལ་འདི་ལེགས་ཤོམ་ཕུལ་ཚུགས་ནི་མས། ཨ་ནི་འབད་ད་པ་ཅིན་རྒྱལ་ཁབ་ཕྱུགཔོ་འགྱོ་ནི་གི་དོན་ལས་དུས་ཚོད་འདི་མི་འགོར་ཟེར་ཞུ་ནི་སྦེ་ལགས། ཨ་ནི་འབདཝ་ད་ག་ར་གིས་མི་སེར་གྱིས་ད་ལྟོ་ཚུན་ཚོད་ང་བཅས་ཁྲོམ་སྡེ་གི་ནད་ཡམས་ཀྱིས་འབད་མ་ཚུགས་མི་འདི་ད་ལས་ཕར་འདི་འབད་བ་ཅིན་འཆར་གཞི་དང་བསྟུན་ཏེ་གིས་སྦེ་མ་དངུལ་དང་ཐོབ་སྟེ་གིས་སྦེ་ང་བཅས་ལཱ་འདི་འབད་འོང་ཟེར་ཞུ་ནི་སྦེ་ལགས། གལ་སྲིད་ག་དེམ་ཅིག་འབད་མ་ཚུགས་པ་ཅིན་འཆར་གཞི་མེད་ལཱ་མ་འབདཝ་འདི་མེན་པར་མ་དངུལ་གྱིས་མ་ལང་མི་འདི་གིས་ཨ་ནི་འདི་ཐུགས་ཁར་གནང་གནང་ཟེར་ཞུ་ནི་སྦེ་ལགས། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། ད་ད་རེས་ནཱ་ཁྲོམ་དཔོན་གྱིས་གཙོས་པའི་གི་ཏེ་ནཱ་འགོ་དཔོན་གཉིས་ཁ་ཐུག་ལས་ཕུན་ཚོགས་གླིང་གི་མ་འོངས་འཆར་གཞིའི་སྐོར་ལས་ཏེ་མ་བཏུབ་བཏུབ་སྦེ་གསུང་གནངམ་ལུ་བཀའ་དྲིན་ཆེ་ཞུ་ནི། ད་འདི་དང་གཅིག་ཁར་ལུ་ང་བཅས་ལས་རིམ་ཕུལ་ནི་གི་དུས་ཚོད་དེ་ཅིག་སྦེ་ཚངམ་ཨིན་པས་ཞུ་ནི་ལགས། ད་ད་རེས་ང་བཅས་གྲོས་བསྡུར་གྱི་ལས་རིམ་ནང་ལུ་གཙོ་བོ་ར་ད་ད་ལས་ཕར་ཏེ་ང་བཅས་ར་ཕུན་ཚོགས་གླིང་གི་གནས་སྟངས་ཅིག་ག་དེ་སྦེ་འགྱུར་བཅོས་འགྱོ་ནི་ཨིན་ན། ད་རུང་ཁོང་ནཱ་ཕྱག་ལཱ་གནང་མི་ཚུ་གི་ཁ་ཐུག་ལས་འཆར་གཞི་འདི་ཚུ་ག་དེ་སྦེ་བཟོ་བཞག་སྟེ་ཡོད་ག། ཏེ་འཆར་གཞི་འདི་ག་དེམ་ཅིག་སྦེ་གྲུབ་སྟེ་ཡར་སོངམ་འདྲཝ་ཅིག་འབད་བ་ཅིན་དེ་ལས་བརྟེན་ཏེ་གིས་སྦེ་ང་བཅས་ར་ཕུན་ཚོགས་གླིང་གི་ཁྲོམ་སྡེ་འདི་ལུ་ཁེ་ཕན་ཅིག་ག་དེ་སྦེ་འོང་ག། དེ་གུ་གཞི་བཞག་ཞིནམ་ལས་སྦེ་གྲོས་བསྡུར་འབད་ཞུ་ནི། ད་འདི་ནང་ལུ་ཏེ་ལོ་རྒྱུས་གཙོ་བོ་ཅིག་ཏེ་ང་བཅས་ར་མ་དངུལ་འདི་ལས་བརྟེན་ཏེ་གིས་སྟབས་མ་བདེ་བའི་གི་གནས་སྟངས་འདི་ཚུ་ག་དེ་སྦེ་ཡོད་ག། ད་འདི་ཚུ་གུ་ཏེ་ལོ་རྒྱུས་ཤུགས་སྦེ་ར་ཐོན། ཨིན་རུང་ཡང་ད་ང་རའི་ཁ་ཐུག་ལས་གསོལ་འདེབས་ཟེར་རུང་ཏེ་མ་དངུལ་འདི་མགྱོགས་པ་ཐོབ་བཅུག་ནི་གི་རེ་བ་དང་གཅིག་ཁར་ལུ་ཏེ་ད་རེས་ཀྱི་ལས་རིམ་གཟིགས་གནང་མི་ག་ར་ལུ་ཏེ་བཀའ་དྲིན་ཆེ་ཞུ་གེ། སྤུ་ན་ཁ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་རང་ལུགས་གནམ་ལོ་ཆུ་ཕོ་སྟག་ལོ་སྤྱི་ཟླ་10པའི་སྤྱི་ཚེས་3ལས་5ཚུན་མི་དབང་ཡབ་མེས་སྲས་གསུམ་དང་སྐྱབས་རྗེ་རིན་པོ་ཆེས་གཙོས་སྐུ་འཁོར་རྣམས་སྐུ་ཚེ་ཞབས་པད་བརྟན་ཐབས་དང་ནད་ཡམས་ཞི་ནི་ལུ་སྤུངས་ཐང་གཞུང་གྲྭ་ཚང་དང་རྫོང་ཁག་གི་འགོ་འདྲེན་ཐོག་སློབ་མ་ཆེན་དང་སློབ་རྩེ་དབུ་བཞུགས་དབྱར་བཞུགས་དམངས་ཀྱིས་རང་ཟླ་8པའི་ཚེས་8ལས་10ཚུན་ཉིན་གྲངས་གསུམ་གྱི་རིང་ལུ་ཚེས་བཅུ་གནང་སྟེ་རང་ཟླ་8པའི་ཚེས་11ལུ་སློབ་མ་ཆེན་དང་སློབ་རྩེ་དབུ་བཞུགས་དབྱར་བཞུགས་ དམངས་དང་བཤད་གྲྭ་སློབ་གྲྭ་ཞལ་གྲངས་400ལྷག་ཙམ་གྱིས་ཞབས་དྲུང་དག་སྣང་གི་ཚོགས་འཁོར་གནང་སྟེ་ཉིན་མ་མི་སེར་ཚུ་ལུ་ཚེ་དབང་གནང་ནི་ཨིནམ་ལས་དད་ཅན་གྱི་མི་སེར་ག་ར་བྱོན་གནང་ཟེར་ཞུ་བ་ཕུལཝ་ཨིན་མས། བ་ནོར་གསོ་སྐྱོང་སྐྱེ་ལྡན་ཉེན་སྲུང་དང་ལྡནམ་སྦེ་བཞག་ཚུགས་པ་ཅིན་དེ་རང་ལུ་འོང་འབབ་འབོར་ཆེ་ཏོག་ཏོ་སྦེ་བཟོ་ཚུགས་པའི་ཉེན་བཅོལ་གྱི་ཐབས་ལམ་བཟུམ་ཅིག་ཨིན། དེ་འབདཝ་ལས་རང་གི་ཚོང་འབྲེལ་ཡར་དྲག་གི་དོན་ལུ་བ་ནོར་གསོ་སྐྱོང་ཁང་ནང་ག་ནི་བ་ཁག་ཆེ་བའི་སྐྱེ་ལྡན་ཉེན་སྲུང་གི་ཐབས་ལམ་ཚུ་ཚུལ་མཐུན་ལག་ལེན་འཐབ་དགོཔ་ཁག་ཆེ་དྲགས་ཨིན། གསོ་སྐྱོང་ཁང་གི་སྒོ་ཁར་འཛུལ་སྒོ་ཅིག་བཟོ་དགོཔ་ད་དེ་ཡང་མི་དང་སྤྱང་འཁྱམས་སྡོད་མི་སེམས་ཅན་དེ་ལས་སྣུམ་འཁོར་ཚུ་ནང་ན་འཛུལ་ནི་ལས་ཚད་འཛིན་འབད་ནི་དང་ནང་ན་འཛུལ་ནི་གི་དོན་ལུ་འཛུལ་སྒོ་ཡང་ག་དེ་ཉུང་ཉུང་སྦེ་བཞག་དགོཔ་ཨིན། གསོ་སྐྱོང་ཁང་གི་འཛུལ་སྒོའི་སྦོ་ལོགས་ཁར་དེ་ནང་འོང་མི་མི་ཚུ་གིས་གསོ་སྐྱོང་ཁང་གི་སྐྱེ་ལྡན་ཉེན་སྲུང་གི་ལམ་ལུགས་གུ་གནས་དགོ་པའི་བརྡ་བྱང་ཅིག་སྦྱར་དགོ། གསོ་སྐྱོང་ཁང་གི་ཟུར་ཁར་ནོར་ཁྱིམ་སོ་སོ་ཅིག་དགོཔ་ད་དེ་ཡང་ནོར་ན་མི་དང་ས་ཕུད་མི་དེ་ལས་ཞིང་ཁ་ལུ་བཏང་ནི་ཨིན་མི་ཚུ་སོ་སོ་སྦེ་ཕྱེ་ནི་གི་དོན་ལུ་ཨིན། བ་གསོ་སྐྱོང་ཁང་གི་འཛུལ་སྒོའི་རྩ་བར་ཆུ་འཁྱུ་ནིའི་ས་སྒོ་ཅིག་དང་ཆུ་དུང་ཅིག་དེ་ལས་སྣང་ལེབ་དབུ་ཆེ་ཚུ་དགོཔ་ད་དེ་ཡང་གསོ་སྐྱོང་ཁང་ནང་འོང་མི་མི་ཚུ་གི་ལགཔ་དང་ལྷམ་ཆས་དེ་ལས་ཕྱི་ཁ་ལས་ནང་ན་འབག་འོང་མི་གི་ཅ་ཆས་ཚུ་ནང་ན་མ་ཚུད་པའི་ཧེ་མ་ཆུ་འཁྱུ་ནི་གི་དོན་ལུ་ཨིན། གསོ་སྐྱོང་ཁང་དང་ཁང་མིག་དེ་ལས་ནོར་འཁྱམས་ས་ལུ་བཙོག་ཆུ་ཁེངས་མ་སྡོད་པར་ཤ་ར་ཆེམ་ཐོན་འགྱོ་སའི་གཡུར་བ་ལེགས་ཤོམ་སྦེ་སྟོན་དགོ། གསོ་སྐྱོང་ཁང་ལས་ཐག་རིང་ས་ཅིག་ཁར་ས་སྒོ་ཅིག་ངོས་འཛིན་འབད་དེ་ནོར་ཤི་ཤུགས་ཚུ་དོང་གཏིང་རིངམོ་སྦེ་བརྐོ་སྟེ་གཞན་སེམས་ཅན་གྱིས་སློང་མ་ཚུགསཔ་སྦེ་ཨེབ་བཞག་ས་ཅིག་དགོ། གསོ་སྐྱོང་ཁང་གི་ས་སྒོ་ལས་ཐག་རིང་ས་ཅིག་ཁར་ནོར་གྱི་ཕྱགས་དང་ཐོན་སྐྱེད་ཚུ་བཞག་སའི་མཛོད་ཁང་ཅིག་སོ་སོ་སྦེ་ར་དགོཔ་ད་ཨ་ནི་མཛོད་ཁང་འདི་ཧིང་སངས་ས་དང་སྐམ་ཀྲོག་ཀྲོ་དེ་ལས་བྱི་ཙི་འབུཔ་དང་སྦྱངམ་ཚུ་མ་ཁོག་པར་བཞག་དགོ། གསོ་སྐྱོང་ཁང་ནང་འོང་མི་མི་དང་ལཱ་འབད་མི་གི་གྱངས་ཁ་འདི་གྲངས་མ་ར་བ་ཚད་དང་ལྡནམ་སྦེ་བཞག་དགོ། སྣུམ་འཁོར་གཞན་ཚུ་གསོ་སྐྱོང་ཁང་ལས་ཐག་རིང་ས་ཅིག་ཁར་བཞག་དགོཔ་ད་ཐོན་སྐྱེད་སྐྱེལ་ལེན་འབད་མི་སྣུམ་འཁོར་ཚུ་མཛོད་ཁང་གི་རྩ་བར་ནོར་གྱི་ཁྱིམ་ལས་ཐག་རིང་ས་སྦེ་བཞག་དགོ། གསོ་སྐྱོང་ཁང་ནང་ལཱ་འབད་མི་ཚུ་ག་དེ་དྲག་དྲག་གཞན་གྱི་གསོ་སྐྱོང་ཁང་དང་ནོར་སེམས་ཅན་ཚུ་དང་འབྲེལ་བ་འཐབ་ནི་ལས་འཛེམ་དགོཔ་མ་ཚད་ཁོང་ར་ཡང་གསོ་སྐྱོང་ཁང་ནང་མ་འཛུལ་བའི་ཧེ་མ་གསོ་སྐྱོང་ཁང་གི་གོ་ལ་དང་ལྷམ་ཆས་ཧིང་སངས་ས་ཚུ་གྱོན་དགོ། ང་བཅས་རའི་ཐབ་ཚང་ནང་ལས་ཀྱི་བཞེས་སྒོ་ལྷག་འཕྲོ་ཚུ་ལས་བརྟེན་ཏེ་ཡང་སྒོ་ནོར་སེམས་ཅན་ཚུ་ལུ་ནད་གཞི་ཚུ་སྤེལཝ་ཨིན། དེ་འབདཝ་ལས་ག་དེམ་ཅིག་སྦེ་བཞེས་སྒོ་ལྷག་འཕྲོ་ཚུ་ནོར་ལུ་བྱིན་ནི་ཨིན་པ་ཅིན་མ་བྱིན་མི་ཧེ་མ་དུས་ཡུན་སྐར་མ་20དེ་ཅིག་གི་རིང་ལུ་བཙོ་ཞིནམ་ད་བྱིན་དགོ། གསོ་སྐྱོང་ཁང་ནང་ཡོད་པའི་བ་ནོར་ཚུ་སྤྱང་འཁྱམས་སྡོད་མི་སེམས་ཅན་དང་རི་དྭགས་སེམས་ཅན་ཚུ་དང་འབྲེལ་བ་འཐབ་མ་ཚུགས་པའི་ཐབས་ཤེས་ཚུ་སྟོན་དགོ། སེམས་ཅན་ཆེཝ་ཅནམ་དང་དཔེར་ན་བྱི་ཙི་ལ་སོགས་པ་ཚུ་ནོར་གྱི་བཞེས་སྒོ་བཞག་སའི་མཛོད་ཁང་ནང་མ་འཛུལ་ནི་ལས་བཀག་ཐབས་འབད་དགོ། རང་གི་བ་ནོར་སེམས་ཅན་ཚུ་ཉིནམ་རེ་ཆད་ར་ནད་གཞི་ཡོད་མེད་ཀྱི་བརྟག་དཔྱད་ཚུ་འབད་དགོཔ་ད་ག་དེམ་ཅིག་སྦེ་ནད་གཞི་གི་རྟགས་མཚན་རེ་སྟོན་པ་ཅིན་ཉེ་འདབས་ཀྱི་སྒོ་ནོར་བྱ་སྐྱེད་ཡིག་ཚང་ནང་འབད་རུང་འབྲུག་སོ་ནམ་དང་བཟའ་ཆས་ཁྲིམས་དོན་དབང་འཛིན་ནང་འབད་རུང་སྙན་ཞུ་འབད་དགོཔ་ཨིན། གསོ་སྐྱོང་ཁང་གི་བ་ནོར་ན་ཚ་ཁོག་ཡོད་མི་དང་ཤི་ཡོད་མི་དེ་ལས་བ་ནོར་གྱི་དོན་ལུ་བཞེས་སྒོ་དང་ཅ་ཆས་ཚུ་ག་ཏེ་ལས་ཉོ་དོ་ཡོདཔ་ཨིན་ན་གི་ཐོ་བཀོད་ཚུ་ལེགས་ཤོམ་སྦེ་བཞག་དགོ། གསོ་སྐྱོང་ཁང་གི་བ་ནོར་སེམས་ཅན་ཚུ་ལུ་སྨན་བཅོས་ནམ་འབད་ཡོདཔ་ཨིན་ན་དང་སྨན་ཁབ་ནམ་བཙུགས་ཡོདཔ་ཨིན་ན་གི་ཐོ་བཀོད་ཚུ་ཡང་བཞག་དགོ། བ་ནོར་གསོ་སྐྱོང་གི་ལཱ་ཚུ་ཚུལ་དང་མཐུནམ་སྦེ་འབད་བ་ཅིན་གསོ་སྐྱོང་ཁང་སྐྱེ་ལྡན་ཉེན་སྲུང་དང་ལྡནམ་སྦེ་བཞག་ནི་འདི་ལཱ་ཁག་དྲགས་ཅིག་ག་ནི་ཡང་མེདཔ་ཨིན། དེ་འབདཝ་ལས་ཁྱོད་རའི་གསོ་སྐྱོང་ཁང་འདི་བཙན་ཏོག་ཏོ་སྦེ་བཞག་སྟེ་ཁྱོད་རའི་མ་འོངས་བཙན་ཏོག་ཏོ་སྦེ་བཟོ་གནང་། རྫོང་ཁག་འདི་མཛེས་ཆ་དང་ལྡན་པའི་ཁར་གནས་རྩ་ཅན་དང་རྒྱལ་རབས་དང་ལྡན་པའི་རྫོང་གཞིས་དང་ལྷ་ཁང་ལེ་ཤ་ཅིག་ར་ཡོདཔ་ཨིན། འདི་དང་གཅིག་ཁར་མི་སེར་ཚུ་གི་འཚོ་བའི་གནས་སྟངས་ཡང་ཡར་དྲག་འགྱོ་དོ་ཡོད་པའི་ཁར་ནང་འཁོད་ཀྱི་མཁའ་འགྲུལ་གྱི་ཞབས་ཏོག་ཡང་ཡོདཔ་ལས་འདི་གིས་མི་སེར་གྱི་འཚོ་བའི་གནས་སྟངས་ལུ་ལྷན་ཐབས་བྱུང་སྟེ་ཡོདཔ་ཨིན། ཏེ་རྫོང་ཁག་འདི་གི་རྒེད་འོག་བཞི་ཆ་རའི་ནང་གོང་འཕེལ་གྱི་ལས་སྣ་ལེ་ཤ་ཅིག་ར་འབད་དོ་ཡོདཔ་ཨིན། བུམ་ཐང་གི་གནས་ཚུལ་དང་དུས་མཐུན་གྱི་སྙན་ཞུ་འདི་ཚུ་སྐྱིད་ཆུ་ང་གིས་སྦེ་སྙན་ཞུ་ཕུལཝ་ཨིན། དེ་འབདཝ་ལས་རྒྱང་བསྒྲགས་གཟིགས་ཏེ་ར་བཞུགས་གནང་། སྐུ་གཟུགས་བཟང་པོ། I'm Choni Suk Selden with the news in English. In the headlines. His Majesty the King grants audience to participants attending International Conference on Vajrayana Buddhism. Gross National Happiness Commission dissolves as part of RCSC civil service reorganization. And an environmentalist starts month-long cycling campaign to educate students on climate change. His Majesty the King granted an audience to the participant of the fourth International Conference on Vajrayana Buddhism at Shichengkar this morning. The conference, with participants and speakers from close to 40 countries, was organized by the Center for Bhutan and GNH Studies and the Central Monastic Body. The conference was inaugurated by the Prime Minister on Friday and will conclude on Tuesday. The price of diesel dropped by more than 10 ngultrum per litre. A litre of diesel at the Lhunden Zampa fuel station in Thimphu now cost over 19 ngultrum. However, the price of petrol increased by over 3 ngultrum. A litre of petrol in Thimphu will now cost about 82 ngultrum, an increase from 97 ngultrum. The Gross National Happiness Commission is officially dissolved. The move is part of the Royal Civil Service Commission's reorganization of civil service agencies. The former Central Coordinating Agency had been tasked with the overall planning of the country's policies and programs by incorporating the four pillars of GNH, namely good governance, sustainable socio-economic development, cultural preservation, and environmental conservation. The GNHC's dissolution came into effect from today. The Prime Minister, at the inaugural event of Black Mountain Festival and Cycling Challenge in Trongsa yesterday, said that the GNHC, which has six divisions, is better to be dissolved. འདི་སོ་སོ་ལུ་འགན་ཁུར་སྦོམ་སྦེ་བཀལ་ཏེ་འབད་བཅུག་དགོ་པས་ཟེར་འབད་ནི་འདི་གིས་ཏེ་ང་བཅས་རྒྱལ་ཡོངས་དགའ་སྐྱིད་དཔལ་འཛོམས་ལྷན་ཚོགས་འདི་མེདཔ་བཟོ་ཞིན་ན་ཁོང་གི་འགན་ཁུར་འདི་ང་བཅས་ཀྱིས་ཏེ་ལ་ལུ་ཅིག་ལྷན་རྒྱས་གཞུང་ཚོགས་ཀྱིས་སྦེ་མཛད། ལ་ལུ་ཅིག་མར་དངུལ་རྩིས་ལྷན་ཁག་གིས་སྦེ་མཛད། ལ་ལུ་ཅིག་བཙུགས་ཏེ་རང་ས་སོ་སོ་གི་ཏེ་འཆར་གཞི་འགོ་དཔོན་ཚུ་གིས་སྦེ་མཛད་ནི་སྦེ། The Commission's Prospective Planning Division and Research and Evaluation Division are integrated with Office of the Cabinet Affairs under the Cabinet Secretariat. According to the officials from the Cabinet Secretariat, the office will carry out the role of developing long-term plans and policies of national interests. The other four divisions are now clubbed with the Ministry of Finance. The divisions are Development Cooperation Division, Local Development Division, Planning Monitoring Coordinating Division, and Government Performance Management Division. Henceforth, anything to do with research on GNH will be done by the Center for Bhutan and GNH Studies. For Pasang in Trongsa, this is Pema Lhaden, BBS News. Over in Phuentsholing, more than 20 individuals of the town's residents have tested positive for dengue since the outbreak of the disease on 13th September. To curb any further spread of the disease, the Phuentsholing Thromde initiated a weekly advocacy program on dengue on Friday. The first case of dengue was reported on September 13th in a 28-year-old foreign worker at a construction site at the Dickey Line. ད་ཌེང་གི་དར་ཁྱབ་འདི་ག་ཏེ་ལས་བྱུང་ཡི་སླབ་པ་ཅིན་ང་བཅས་ལོ་མར་The dengue was spread in two places of Phuentsholing, namely Lower Market and Dickey Line area. The first case was detected in a foreign worker. As of today, we have detected about 21 dengue cases. There is every chance that the disease might get spread across the town. དེ་ཨ་ནི་གོ་བ་བརྡ་སྤྲོད་འབད་ད་པ་ཅིན་བཀག་ཐབས་འབད་ཚུགས་ནི་མས་པ། Phuentsholing Thromde, in collaboration with the Phuentsholing General Hospital, kick-started the door-to-door advocacy program on dengue. Under the new program, besides advocating public, the SUPs are checking items such as drums, drip pans of the refrigerator, flower vases, flower pots and saucers, and all other water holding items for mosquito larvae. ང་བཅས་སྨན་ཁང་དང་དེ་ལས་ང་བཅས་ཁྲོམ་སྡེ་གིས་རྐྱངམ་ཅིག་འབདཝ་ད་ལུ་འདི་བཀག་ཐབས། Hospital in Thromde alone cannot solve the dengue problem here in Phuentsholing. We need support from the general public. Since dengue is not a new disease here, everyone knows what one should do and should not. If we fail to help each other, dengue can become a serious public health concern and spread rapidly like in the past. གནམ་མེད་ས་མེད་དར་ཁྱབ་འགྱོ་ཡི་ག་ལས་འདི་མ་པ་ལས་ར་སྨན་ཁང་ནང་ར་མི་སོང་ནི་མས་ལགས། According to the hospital, they have prepared and trained staff on dengue management, installation of nets for patient beds, and use of mosquito repellents issued by the hospital management. As of today, all patients are reportedly doing fine. Symptoms of dengue fever include mild and high fever, severe headache, pain in the eyes, joint pains, and rashes. The symptoms occur 3 to 14 days after getting bitten by a mosquito. Although Phuentsholing Thromde did not register any dengue cases in the last 2.5 years, the town has a history of reporting severe dengue cases in the past. In 2019, Phuentsholing recorded over 4,000 dengue cases, which claimed eight lives. The team visited about 1,500 households in Pemaling, Tulsa, Phuentsholing Sports Association, the core town and the lower market areas. A similar program will be held next week. For Pasang Dorji in Phuentsholing, Kinley Dem, BBS News. In Zhemgang, meat vendors in the district are accusing the Bhutan Livestock Development Corporation of snatching their businesses. They say their business has been affected after the BLDC started doing business directly from the capital, capturing all the major consumers in Zhemgang. The corporation supplies meat to schools and hospitals in the district. These local meat vendors in Zhemgang hardly sell few kilograms of meat products in a day. There are six meat vendors in the district. Some of them said they are unhappy with the BLDC's marketing approach. They said although the sales outlet in the district is closed, BLDC directly supplies products to schools from Thimphu. In other districts such as Thimphu and bigger towns, BLDC did not supply meat directly or do not have sales outlet like here. Our business wasn't doing well already, given the limited population size, and the corporation's business is making it worse for us to thrive. ང་བཅས་ཧེ་མ་འབད་བ་ཅིན་འདི་སི་ཀུལ་ནང་ལས་ཕར་འབད་རུང་ཡང་ང་བཅས་ར། Before, we used to supply meat to the schools in the district, but now the corporation has captured our business and we are facing problem. On top of that, with a small population, we could hardly sell the produce, and BLDC is not doing us any good. It has affected our business a lot. In the past, it used to be us supplying meat to the schools, which is now taken over by the BLDC. Because of the corporation, our business shrunk by almost 80%. 70-80% नै छ। On the other hand, BLDC office in Thimphu said they are supplying dairy products, including meat, to the schools, as per the decision endorsed by the cabinet in 2019. The corporation is one of the stakeholders in school feeding and nutrition program and hospital feeding program. It is entrusted to supply local livestock products to schools where farmers group and cooperatives are either not interested or not in the position to supply. In a month, BLDC supplies more than 750 kilograms of meat and 30 cartons of eggs to 13 schools in Zhemgang. BLDC official added that the livestock products supplied to schools are generally locally aggregated and the rates are determined for one academic year, irrespective of price fluctuation in the market. BLDC started supplying livestock products to schools from 2021. For Pema Samdup in Zhemgang, Phupgim for BBS News. A gratifying news for the residents of Trashigang. An eco trail has opened for public. This has come as a respite for residents in the town, which otherwise lacks recreational facilities owing to its limited spaces. Since the town is seeing increasing cases of non-communicable diseases like diabetes, hypertension and obesity, the hospital hopes the eco trail will help residents engage in healthy outdoor activities. Named Shingtala Kezang Eco Trail, it is the only outdoor recreational facility near Trashigang town. Therefore, its opening yesterday has uplifted the mood of the town's 3,000 residents and people of the nearby gewogs like Samkhar. Trashigang is quite congested place and we don't have much open spaces for people to unwind after a hectic schedule. But now, with the opening of the trail, residents and civil servants in Trashigang can engage in healthy physical activities like jogging along the trail. ཏེ་མ་པ་གནམ་མེད་ས་མེད་ཕན་ཐོགས་སྦོམ་ཅིག་ར་འདུག་ཟེར་མནོཝ་མས་ལགས། ད་ལྟོ་མངམ་ར་ནཱ་ལས་ཕར་ལམ་འགྱོ། I'm happy that the trail is finally open. It will benefit us in promoting healthy lifestyles, and our Dzongkhag officials have led this today. རི་ཕྲེཤ་འབད་ནི་འདི་གི་དོན་ལུ་ཏེ་སེམས་དགའ་ཡི་ཟེར་ཞུ་ནི་ལགས། The 3.4 kilometer long eco trail passes through forests above Trashigang town and ends at the road point of Samkhar village in Samkhar Gewog. So it will cut short the travel distance between the village and Trashigang town by about half an hour than via farm road. It will benefit our villagers while traveling to Trashigang town via this eco trail. They will not have to pay taxi fares unlike commuting along the farm road. They can walk and reach the town in nick of time. We can bring our cash crops via this trail to the town and spur our farming incomes. To keep the trail clean, dustbins have been set up at different points along the trail. Some canopies have been built alongside the trail for people to rest. Over 100 civil servants in Trashigang also participated in a Walk for Health program. The district hospital also did health screenings for residents taking a walk along the trail. The trail was developed by the Agriculture Ministry's Department of Forests and Park Services at the cost of almost 2 million ngultrum. Its management is now handed over to the community group of Samkhar village. For Sonam Dorjee in Trashigang, this is Pema Lhaden, BBS News. Poor waste management is considered one of the leading causes of climate change. To convey this and educate the future citizens of the country about climate change, a man is on a mission. An actor and an environmentalist, Jamyang Gyamtsho Wangchuck started a month-long cycling campaign from Pema Gatshel Middle Secondary School yesterday. He'll visit schools in 14 districts. It was a proud moment for Pema Gatshel Middle Secondary School to see one of its former students fighting for a good cause. Students and staff gathered to pray and wish for his success early yesterday. Planting a Jangchub Shing or peepal tree on the school campus, Jamyang started his green campaign. The dusty and the bumpy ride of more than 20 kilometers did not deter his resolve to choose his former school as the starting point of his mission. It's titled The Messenger, Ride for Action, and it is not only aimed to raise awareness on the impacts of climate crisis, but we also hope that we can inspire the youth to take some form of action. It doesn't have to be big. We can all start small. Holding a 250 ml bottle filled with water, Jamyang says it's a grim reminder of what contributes to the climate crisis and the result thereof. The water is brought all the way from Thorthomi Glacier's lake at Lunana. The reason I used a discarded plastic bottle is so that it stands for plastic pollution, the waste problem that's rampant not only in Bhutan but all over the world. And the water, melt water inside, it represents the rapidly melting, fast receding glaciers in the Himalayas. To drive home his message, Jamyang and his team are using an electric taxi for the campaign. The long, rough ride is expected to complete at the end of this month in Thimphu. For Thinley Dorji and Pema Gatshel, Kinley Dem, BBS News. In sports, Tshering Dhendup from Mongar is the champion of the first ever 100-kilometer International Black Mountain Cycling Challenge held in Trongsa today. The cyclists raced along the east-west highway from Trongsa to Chazam in Wangdue and back to Trongsa. In the women's category, Chimi Dema from Thimphu was declared the winner. There were 78 participants, which included 10 women. The district is planning to organize the event annually to boost local economy and promote tourism and local products, among others, in the district. Thank you all, and we anticipate the same support. And in international news, at least 125 football fans have died in a stampede at an Indonesian football match last night. The officials described it as one of the world's worst stadium disasters. The stampede reportedly happened when police used tear gas following a brawl between supporters of the two rival teams. About 100 were injured in the crush after supporters of the losing team stormed the field when the match ended. The country's chief security minister said that the number of spectators exceeded the stadium's capacity by around 4,000 people. According to the minister, 42,000 tickets had been sold for the match at the stadium, which has a capacity of 38,000. The Indonesian president has ordered that all matches in the country's top league must be stopped until an investigation has been concluded. Videos show fans running onto the pitch after the final whistle. Police chief of East Java said the police then fired tear gas, leading to a crowd stampede and cases of suffocation. FIFA, the world's governing football body, states that no crowd control gas should be carried or used by stewards or police at matches. The Indonesian Football Association said it had launched an investigation, adding that the incident had tarnished the face of Indonesian football. Phup Gyem, BBS News. A reminder of the headlines. His Majesty the King grants audience to participants attending International Conference on Vajrayana Buddhism. Gross National Happiness Commission dissolves as part of RCSC's civil service reorganization. And an environmentalist starts month-long cycling campaign to educate students on climate change. And now the weather forecast from the National Center for Hydrology and Meteorology. Tomorrow will be partly to mostly cloudy with light rain over isolated places of the country. The weather on Tuesday will be cloudy with light to moderate rain over western, southwestern, and few places of central and northern parts of the country. The rest of the places can expect light rain during the same period. And on Wednesday, Wednesday will be partly to mostly cloudy with light rain over isolated places. There is forecast of thunderstorms over southern and central parts of the country during the same period. That is all we have for you today. Visit us at www.bbs.bt for more details and updates. We're also on Facebook, Twitter, YouTube, and Instagram. Thank you for watching. Take care and bye-bye. The Bhutan Broadcasting Service would like to invite sealed bids from the eligible firms for the supply of encoder/decoder sets. The tender documents must be submitted to the procurement section at the head office of BBS in Thimphu within the 17th of October 2022 before 10:30 a.m., and it will be opened on the same day at 11 a.m. For further information, please contact 02322600 during office hours, or you can email at procurementbbs.bt@gmail.com. ད་འབདན་ནཱ་བུ་གིས་ཕྱགས་སྙིགས་ཚུ་ཕྱགས་སྙིགས་བཀོ་སའི་གི་ལྟེ་བ་ལུ་སྟབས་བདེ་ཏོག་ཏོ་སྦེ་བཀོ་བཏུབ་ཟེར་ཞུ་ནི་སྦེ་ཨིན། ལྟེ་བ་འདི་ནང་ཕྱགས་སྙིགས་མ་འདྲཝ་ཡོད་མི་ཚུ་གནས་སྐབས་ཅིག་གི་རིང་ལུ་བསྡུ་འཇོམས་འབད་བཞག་སའི་མཐུན་རྐྱེན་ཅིག་ཨིན་ཟེར་ཞུ་ནི་སྦེ་ཨིན། ལྟེ་བ་འདི་གི་ཞབས་ཏོག་ཡང་ཁྲོམ་ཁ་ལས་ཕར་ཕྱགས་སྙིགས་བཀོ་ནི་གི་དུས་ཚོད་ལས་བརྒལ་ཕྱགས་སྙིགས་བཀོ་མ་ཚུགས་མི་ཚུ་ལུ་དང་ཕྱགས་སྙིགས་བསྡུ་ལེན་གྱི་ཞབས་ཏོག་མ་པ་ལས་མེད་སའི་ས་གོ་ནང་ལས་ཕར་ཕུལཝ་ཨིན། ཐིམ་ཕུག་ཁྲོམ་སྡེ་གི་ས་གོ་མ་འདྲཝ་ཚུ་ནང་ཕྱགས་སྙིགས་བཀོ་སའི་གི་ལྟེ་བ་དགུ་ཡོདཔ་ད་འདི་ཚུ་ཡང་དང་རེ་ནང་སྤམ་མཚོ་བེ་བི་ནང་མུ་སྟེགས་ཐང་ལྕང་ཟམ་ཏོག་ལྕང་བང་འབྲུག་ལུང་བསྟན་ཕུག་བ་བི་ས་ཆུ་བོ་སྒང་ལུ་ཡོདཔ་ཨིན། མཐུན་རྐྱེན་འདི་ཡང་དྲོ་པ་ཆུ་ཚོད་7ལས་ཕྱི་རུ་ཆུ་ཚོད་8ཚུན་འཐུས་ག་ནི་ཡང་སྤྲོད་མ་དགོ་པར་ལག་ལེན་འཐབ་ཚུགས། ལྟེ་བ་འདི་ནང་ལུ་ཕྱགས་སྙིགས་ཡང་རློནམ་དང་སྐམ་ཁྱིམ་ནང་ལས་ཐོན་པའི་གི་ཉེན་ཁ་ཅན་གྱི་ཕྱགས་སྙིགས་དང་ཕྱགས་སྙིགས་སྦོམ་ཅེ་པན་ནང་ཆས་དང་གློག་འཕྲུལ་གྱི་རིགས་བཞི་ལུ་དབྱེ་བ་ཕྱེ་སྟེ་ཡོདཔ་ལས་ཕྱགས་སྙིགས་ཚུ་སོ་སོ་སྦེ་ཕྱེ་སྟེ་བཀོ་ནི་ལུ་འཇམ་ཟེར་ཞུ་ནི། ཕྱགས་སྙིགས་ཚུ་ལེགས་ཤོམ་སྦེ་བསལ་ཞིནམ་ལས་བཀོ་ནི་གི་དོན་ལུ་སྦྱར་ཡིག་དང་གཅིག་ཁར་ཀིའུ་ཨར་ཀོཌ་ཡོད་པའི་ཁར་འདི་ནང་ལུ་ལམ་སྟོན་ཚུ་གསལ་རི་རི་སྦེ་ཡོདཔ་ཨིན། ཀོཌ་འདི་ཨིས་ཀེན་འབད་ཚར་བའི་ཤུལ་ལུ་དབྱེ་ཁག་རེ་རེ་བཞིན་དུ་གི་འོག་ལུ་ཕྱགས་སྙིགས་ཚུ་ག་ཅི་ར་ཚུདཔ་ཨིན་ན་གཟིགས་ཚུགས། སོ་སོ་ཕྱེ་ཡོད་པའི་གི་ཕྱགས་སྙིགས་ཚུ་སྒྲིམ་ཁམས་ལོག་སི་སི་བསྣམ་ནི་དང་ལེགས་ཤོམ་སྦེ་འཛིན་སྐྱོང་མ་འཐབ་པའི་གི་སྤྱོད་ལམ་ཚུ་བཀག་ནི་གི་དོན་ལུ་ཉིན་ལྟར་བཞིན་དུ་བཀོཝ་ཨིན། ག་ར་འབད་རུང་རང་རང་སོ་སོ་གི་ཕྱགས་སྙིགས་འདི་ནཱ་བུ་གི་གཟིམ་ཅུང་ནང་ལས་ར་སོ་སོ་སྦེ་དབྱེ་བ་ཕྱེ་སྟེ་གི་སྦེ་བཀོ་སའི་གི་ལྟེ་བ་ནང་ལུ་ལྷོདཔ་ད་འདི་དང་འཁྲིལ་ཏེ་གི་སྦེ་བཀོ་གནང་ཟེར་ཞུ་ནི་སྦེ་ཨིན། ཕྱགས་སྙིགས་དབྱེ་བ་མ་ཕྱེ་མི་ཚུ་ལྟེ་བ་འདི་དང་འདིའི་མཐའ་འཁོར་ལས་ཕར་བཀོ་མི་ཆོག་ཟེར་ཞུ་ནི་སྦེ་ཨིན། དེ་བཟུམ་སྦེ་བྱ་བ་ངན་པའི་གི་ལཱ་འདི་ཚུ་འབད་ས་མཐོང་པ་ཅིན་ཉེས་བྱ་ཡངས་ཆག་མེད་པར་ཕོག་ཟེར་ཞུ་ནི་སྦེ་ཨིན། ང་བཅས་ཚུ་གི་མི་སྡེ་ནང་ལུ་འགན་ཁག་ཅན་གྱི་མི་སེར་ཅིག་སྦེ་ཆ་བཞག་སྟེ་ཕྱགས་སྙིགས་འདི་ལེགས་ཤོམ་སྦེ་བསལ་ཞིནམ་ད་བཀོ་གེ་ཟེར་ཞུ་ནི་སྦེ་ཨིན། The National Pension and Provident Fund announces vacancies for the post of two legal officers to be placed in the Legal Services Unit in the head office in Thimphu. Please note that the interested candidates should meet the eligibility requirements for registration as JAPMI in line with the JAPMI Act of 2003. Interested Bhutanese candidates fulfilling the set criteria is required to fill in the NPPF online job application form available in their website within the 12th of October 2022 before 12 noon. For details, please log on to www.nppf.org.bt. Kuzuzangpo, welcome to Bhutan This Week with me, Sonam Pem. Our top stories this week. His Royal Highness Prince Jigyel Ugyen Wangchuck inaugurates a Trans-Bhutan Trail. BOB admits system failure and accepts over 6 million ngultrum fine. And parents and caregivers of students at Wangsel Institute for the Deaf plead community to learn sign language. His Royal Highness Prince Jigyel Ugyen Wangchuck, a representative of His Majesty the King and the President of Bhutan Olympic Committee, has formally inaugurated the Trans-Bhutan Trail. The inauguration ceremony was held at the historic Simtokha Dzong on Wednesday. The trail spans 403 kilometers across the country through nine districts, 27 gewogs and two national parks. As part of the launch, the Prime Minister led a hike from Simtokha Dzong to Punakha, covering over 35 kilometers of the Trans-Bhutan Trail section. The restoration of the Trans-Bhutan Trail was conceived by His Majesty the King to revive and promote Bhutan's ancient trail known as the Shunglam. The restoration was supported by the Bhutan Canada Foundation and its founder in partnership with the Tourism Council of Bhutan. We wanted to restore a cultural asset here in Bhutan and to get the young people in the country out onto the trail. We also wanted to promote development, economic development in the rural areas and bring in international tourists as well to help support that. Over 900 individuals, including Desuups, scouts, tourism sector professionals, members from the village communities, and various government institutions and corporate agencies contributed to the effort. The trail is considered an important symbol of national unity and a living cultural heritage. Most importantly, our monarchs have also traveled this trail where they met people and united them. So in a way, the Trans-Bhutan Trail is a trail of national unity la. It is symbolically important that the trail, Trans-Bhutan Trail, has actually helped to develop Bhutan as a nation state la. Besides, the Trans-Bhutan Trail is expected to contribute to the tourism sector. Recently, the trail was listed in Time magazine's World's Greatest Places to Visit in 2022, highlighting unique travel destinations to visit across the globe. It has also won awards for sustainability and community engagement. I think a lot of people from my home country, from Germany, would love this trail because it's very diverse and you learn a lot about the culture here, and because of the beautiful scenery and the friendly people, the great food. I think it's just a combination of everything. According to officials, the trail was revived to enhance the economic livelihood of communities starting from Haa through Trashigang. It can be beneficial to the communities and also for our youth la in Bhutan. They can walk the trail, experience nature. It's more of an experiential learning for the youth of Bhutan la. A group of 24 young scouts are also hiking the entire length of the trail, a feat that will take them 35 days. The scout walk will incorporate nature-based education experiences, develop leadership and teamwork skills, support local communities through voluntary activities, and contribute to nation building. We don't often get this type of opportunity to walk through the forest and enjoy the environment, because we have our road. Many of the people love traveling through vehicles because they don't want to get tired by just walking. And it also, like, through my experience till date, like, I feel very peace la, walking through the forest and listening to the bird chirping and all. This group of scouts, who have already covered about 200 kilometers, will reach Trashigang by the mid of next month. They will continue their journey tomorrow from Chendepji to Tsangkha in Trongsa. The Trans-Bhutan Trail also launched its membership program, which contributes directly to the sustainability of the trail and also gives an opportunity for all citizens to take ownership of this ancestral trail. For Karma Wangdi, this is Pema Lhaden, BBS News. Her Royal Highness Princess Sonam Dechen Wangchuck attended the state funeral of late former Prime Minister of Japan Shinzo Abe in Tokyo, Japan on Tuesday. Her Royal Highness is attending the state funeral as the representative of His Majesty the King. During the state funeral, Her Royal Highness took part in the memorial service, offered prayers and respects, and placed a white chrysanthemum flower at the memorial altar of the late Prime Minister as per the Japanese tradition. Her Royal Highness also met Japanese Prime Minister Fumio Kishida and Mrs. Akie Abe, wife of the late former Prime Minister of Japan. During the meeting, Her Royal Highness conveyed the deep condolences of His Majesty the King, the people and the royal government of Bhutan on the tragic passing of the former Prime Minister of Japan, Shinzo Abe, who was a good friend of Bhutan. The state funeral for the former Prime Minister of Japan was held in Nippon Budokan Arena in Tokyo. It was attended by the imperial family of Japan, representatives of the people and the government of Japan, state representatives from around the world, and the family of the late Prime Minister of Japan. With the reopening of the country's borders, 30 tourists have arrived paying the revised Sustainable Development Fee of 200 US dollars. They were among 90 tourists who entered the country through the Paro International Airport last Friday. The rest are on the old SDF of 65 US dollars. Soon after the landing of the day's first flight, the passengers were given a glimpse of Bhutanese hospitality. Welcome to Bhutan. Welcome to Bhutan. A grand reception by the Tourism Council of Bhutan, followed by the distribution of souvenirs and refreshments. There were four flights to Paro today. All the passengers were given grand receptions. The incoming travelers will no longer have to follow the strict procedures implemented during the COVID-19 pandemic. Only about one-third of the tourists who arrived today was on the revised SDF. མ་གཞི་ནད་ཡམས་ལས་བརྟེན་ཏེ་འབད་རུང་ཧེ་མ་གཞན་ནང་ Many had planned their travel to Bhutan before the pandemic. We closed our border gates to tourists in 2020, but the government said that we should allow them to come on the old SDF, as they have already planned and even made payments. So there are about 14,000 tourists on the old SDF. འབད་ད་ཟེར་གཞུང་ལས་བཀའ་ཡོད་ནི་དེ་གིས་ཨ་ནི་འབདཝ་ད་བསྡོམས་ཀྱིས་ཡོད་པ་ཅིན་ང་བཅས་ཀྱིས་14000དང་ཅིག་ཨ་ནི་ཡོད་ལགས། However, this group of tourists will have to visit Bhutan by the end of next year. Speaking to BBS, a few foreigners said the revised Sustainable Development Fee did not stop their dream of visiting Bhutan. So I actually feel okay with it, but I feel like I'm blessed because I can afford it. So that was my only thought, is for me, it doesn't, I was okay with it, so. But it does seem like it can limit the amount of people that can travel to Bhutan, but I think that that's part of the charm of it, right? To limit the amount of tourists that are coming and have it be less congested. So I think it's okay. We wanted to visit Bhutan, I think. It's been, like, more than 5 years when I was planning coming here. And then pandemic came, so all our plans were postponed. Until now, we were in touch in one of the agency here. It is too soon to say how the new tourism policy will take forward the industry. But there is reassurance that the revised SDF will not hold back people who really want to visit the country. For Namgay Wangchuk in Paro, Kinley Dem, BBS News. Tourists visiting Bhutan driving their own vehicles will have to pay a fee of 4,500 ngultrum per vehicle per night. This also includes two-wheelers. This is as per the revised Tourism Rules and Regulations 2022, which came into effect on Friday. Visitors driving their own vehicles will have to pay 4,500 ngultrum in addition to the Sustainable Development Fee. The Road Safety and Transport Authority will be collecting the fee. Before the pandemic, some visitors from India, Nepal, and Bangladesh used to enter and visit sites in Bhutan driving their own vehicles. Although the numbers were minimal, tourists from Europe and America also toured the country driving their own vehicles. The visiting vehicles were then levied a route permit fee of 100 ngultrum per day as per the road safety and transport regulations. This green fee of 4,500 is inclusive of all other fees. I mean, they don't have to pay any other fees like route permit and all. Based on our experiences in the past, since tourists do come with their own cars, we had to deal with this tourism. And similarly, there were also other categories of tourists coming with a very high-end vehicle also. So therefore, in this new tourism rules and regulations of 2022, this provision has been included mainly to facilitate la. A visitor driving a foreign tourist vehicle should adhere to all relevant rules and regulations like the carrying capacity and roadworthiness of the vehicle adopted by the Road Safety and Transport Authority. And their entry will be restricted if the vehicle doesn't meet these criteria even after paying the fee. However, visitors won't have to pay the fee if they do not drive their vehicles beyond the first designated point. For car also, if it is within that first interior designated check post, if they drive around with their own car, that fee is still not applicable for. And also, they enter our border town, let's say for example in Phuentsholing, and then they move around in their own car. And next day, if they were planning to go to Thimphu, they can still leave their car parked in Phuentsholing, wherever their, I mean, the accommodation or wherever is the designated parking place, they can park there, but there will be no fees charged. According to the TCB, the levy of the fee on tourists driving their own vehicles is to minimize the negative impacts of vehicle emission on the country's pristine environment and control traffic. Samten Dolkar, BBS News. Long queues at the pedestrian terminal in Phuentsholing continue to frustrate the general public. With an increasing number of visitors coming in and going out every day, the pedestrian terminal is overburdened with an overwhelming number of people. It takes a minimum of 30 minutes or more to cross the Phuentsholing and Jaigaon gateways. One will need a great amount of patience if one wants to visit Jaigaon today. Day three into the border gate reopening, and the line outside the pedestrian terminal seems to be growing longer and longer. Most public here is frustrated as they have to wait in long queues for hours. The scorching sun and a substantial amount of time to wait in an endless queue, you will have to bear it all. Unlike in the past, one might now have to spend at least half a day visiting and returning from Jaigaon. It has been around 1.5 hours that I am waiting here in line. The new system is good, but it is becoming very challenging for the general public. We have to wait in long queues every day to visit Jaigaon. It takes a minimum of 30 minutes to 1 hour to cross the terminal and visit Jaigaon. For a young person like me, it is not much of a problem. But for women who are pregnant, elders, and people with disabilities, it is very challenging to wait in long queues. རྒས་ཤོས་འདི་ཚུ་ཨ་ནི་ཚུ་འབདཝ་ད་འདི་གནམ་མེད་ས་མེད་དཀའ་ངལ་བྱུང་དོ་བཟུམ་སྦེ་མཐོངམ་མས་ལགས་ང་། In the past, we do not have to show our ID cards and were allowed to enter and exit the gate easily. Now things are different with new rules. I'm going to visit Jaigaon for the first after nearly 3 years. I just hope it won't take me a very long time. I tried to visit Jaigaon yesterday by showing the photo of the ID card that I took on my phone. But the officials here restricted my movement, saying that they need the document in hard copy. I had to go back to my home, bring the original ID card, and again wait in the long line. This in total took me nearly 3 hours. Despite registering with the pre-registration online system of the immigration office, one will have to produce an identity card as a supporting document, that too in the original copy. The officials do not accept any other documents. The Indian officials at the gate, however, accept a passport, voter card, and other documents as supporting documents to enter Jaigaon. And for Bhutanese who have lost their identity card or have not renewed their ID cards, looks like they will have to wait a little longer to enter Jirigong. For now, both Bhutanese and Indian officials are not accepting expired documents. As per sources, a few Bhutanese were not allowed to enter Jirigong yesterday as their ID cards had expired. Talking to the people waiting outside the pedestrian terminal, they suggested the immigration office introduce more exit routes and deploy more immigration officials at the terminal. With winter approaching, the number of people visiting Phuentsholing is only expected to increase. BBS contacted the immigration officials for comments. Since day one of the border gate reopening on Friday, a minimum of 15 to 16,000 people have passed through the pedestrian terminal. This is Pasang Dorji for BBS News, Phuentsholing. Admitting there was a system failure, the Bank of Bhutan says it accepts the penalty handed down by the central bank. The Royal Monetary Authority slapped a fine of more than 6 million ngultrum against the bank after BOB's system shut down completely for almost 3 days earlier this month. The bank has submitted a justification for the failure and is awaiting the final response from the central bank regarding the penalty. On the 6th of September, the Bank of Bhutan failed to provide both online and offline services. The problem continued the next day. Following this, the central bank issued a notice to the BOB imposing the penalty. As per the notice, the bank was penalized on the grounds of not doing timely corrective action and continuing the violation, repetition of similar violations, and impact on financial stability, among others. Apologizing to the clients, the bank admitted there was a failure and says it is accountable for the system errors. I would like to take this opportunity to apologize to all our valued clients for 2 days of service failure. On the penalty, in fact, I have no comments because they have penalized the bank based on the penalty rules and regulations that they have adopted long time back and revised in 2022 July. Looking at the severity of the impact, I think we are liable to be penalized. BOB was asked to submit explanations to the central bank within a 14-day notice period, which ended on 21st September. The BOB has submitted the report to the RMA. Our request was, because this was a one-off incident and not intentional, because systems, we never know what is going to happen, despite putting in so many measures in place. So based on that, we have submitted our justification, but we never know how the regulator would accept our explanation. So we need to wait and then see what happens. And penalty amount may not change because they have done this based on their policy. The central bank imposed the penalty based on its Penalty Rules and Regulations 2022. Samten Dolkar, BBS News. Bhutanese households across the country will soon be able to start orchid farming and enhance livelihoods. The Agriculture Ministry will start providing orchid seedlings from an orchid micropropagation laboratory at Serbithang in Thimphu. The lab was inaugurated recently. The newly inaugurated Orchid Micropropagation Laboratory will be able to produce thousands of seedlings from a single orchid seed pod without having to collect thousands of plants from the wild. According to a news release from the Agriculture Ministry, the orchid seedlings produced will then be distributed to the communities interested to pursue orchid farming. The seedlings will also be displayed and conserved at the Royal Botanical Garden for educational and awareness purposes. According to the ministry, some native orchids are threatened with over-harvesting and exploitation since they are considered a delicacy in Bhutanese cuisine. Meanwhile, a mushroom spawn laboratory at the National Mushroom Center was also inaugurated today. Besides producing and supplying mushroom seeds, the lab will conduct research on mushrooms. Both the laboratories were established with support from the European Union. The EU has supported the renewable natural resource sector in Bhutan since 1984. As per the ministry, over the last four decades, the support has evolved from a modest water supply project to the current budget support program, which aims to strengthen the food system resilience in the aftermath of the COVID-19 pandemic. Pup Kim, BBS News. From using firewood to liquefied petroleum gas or LPG to electric cooking stove, Bhutan has come a long way in terms of clean energy consumption. Although some rural households still use firewood, many have switched to better and healthier cooking options over the years. An increasing number of households are now using electric cooking stove, helping the country achieve its clean and affordable energy goal. One of the electric stove users is 73-year-old Kenchu Dem from Haa, who lives in Thimphu. She started using the infrared cooking stove since last year. According to her, using an electric stove is not only convenient but also safer for her health. She added, in the past, her son used to change LPG cylinders frequently every month, which is quite expensive. Electric cooking stove is very helpful and also convenient for me. We don't use gas much now. Once we change LPG cylinder, it lasts for almost a year now. Since I'm in the kitchen most of the time, I use it every day. Using LPG is quite dangerous as we might burn ourselves, but for the electric stove, we just have to switch on and turn off the electricity. Druk Garden Home Appliances, one of the country's main dealers, started the idea of supplying electric stove in the country in 2018. The company distributed more than 30,000 infrared stoves across the country over the last 5 years. Initially, due to lack of awareness, they could sell only about 30,000 stoves in a year. However, the numbers have increased to about 8,000 in a year now. སེལ་འདི་ཧེ་མ་དང་ཕྱདཔ་ད་ད་ལྟོ་ཨ་ཙི་མངམ་འགྱོ་དོ་བཟུམ་ཚོར་མས། ག་ཅི་སླབ་པ་ཅིན་ཅིག Now I think the users have increased since they are aware of the advantages. It can be a substitute for LPG gas. It is cost saving and it is a one-time investment as the electricity consumption is very less. ད་ཡུསི་འབདཝ་མས་ཟེར་མནོཝ་མས། According to the Department of Renewable Energy, using an electric stove emit almost zero carbon compared to firewood and LPG. Moreover, it is a sustainable option for the long run. The LPG is a fossil fuel. While it can be considered as a cleaner option compared to using fuel wood or even coal, it is still a fossil fuel and has associated emission, carbon emission, and because it is fossil fuel, it has limited supply. And if our use of LPG keeps increasing, eventually the source will run out. So that's why we feel that switching to electric cook stove is a better option. The department initiates various advocacy programs across the country to reduce their reliance on fossil fuels. As per the Bhutan Trade Statistics 2021, the country imported about 9 million LPG cylinders worth more than 450 million ngultrum, mostly from India last year. Gyalzang Choden, BBS News. Observing the International Week for the Deaf, parents and caregivers of students studying at the Wangsel Institute for the Deaf in Paro pleaded with the community to learn sign language. They said, for the deaf community, sign language is not simply a means of communication, but it is a part of belonging to a community. Parents and caregivers of more than 100 deaf students of the institute took part in the week-long observation last week. Amongst them was a 60-year-old Tsering from Chanangka in Paro. She has rented a house near the institute to take care of her 11-year-old grandson, who is a student of the institute. When deaf children try to communicate with sign language, we laugh and do not respond properly. But we must not do that. We must learn the language. If we do so, then this will solve most of the problems. They can also understand what we are trying to say. When we were small, there were people who cannot talk or hear. They are mostly sent as herders or are mostly ignored by the community. But as I came here and saw how the children are being engaged, I was taken aback. They are doing much better than most of us. I am proud of the teachers and the students here. ཨ་ནི་འབད་ས་གནམ་མེད་ས་མེད་ངལ་རངས་མས་ལགས། ཁ་སླབ་ནི་མེད་པའི་སྒང་ལས་ག་ར་ལགཔ་གི་ཐོག་ལས་སྦེ་འབད་དགོ་ནི་འདི་ལགས། ལག་འདི་འདི་ནང་Since they cannot hear, the hands become their ears and mouth. But the sign languages we use at home are different from the ones the children learn in school. So we all must take part in learning sign languages. ང་བཅས་ཨ་ལུ་དང་གཅིག་ཁར་འབྲེལ་བ་འཐབ་སྟེ་གནམ་མེད་ས་མེད་ཕན་ཐོགས་པས་ཟེར་ཞུ་ནི། Sign language allows children who are deaf to enjoy learning and socializing. People around can also learn sign language, whereby including deaf people within and making us as one community. Similarly, like, if we are to speak Dzongkha and if somebody doesn't know how to speak Dzongkha, there will be a communication gap. So these things happen with the students who are deaf. Their language is sign language. We were excited to perform in front of our parents and other spectators. We also had a chance to socialize with them and share our experiences. They understood how important our language is for inclusivity. I'm happy. To equip parents and caregivers with the skills, the institute started a special class for parents to learn sign language beginning this year. And according to the institute, on average, 15 parents and caregivers come to attend the class every Friday. For Namgay Wangchuk in Paro, Sonam Pem for BBS News. That's all we have for you this week. Thank you for joining us. The Bhutan Broadcasting Service would like to invite sealed bids from the eligible firms for the supply of encoder/decoder sets. The tender documents must be submitted to the procurement section at the head office of BBS in Thimphu within the 17th of October 2022 before 10:30 a.m., and it will be opened on the same day at 11 a.m. For further information, please contact 02322600 during office hours, or you can email at procurementbbs.bt@gmail.com. ད་འབདན་ནཱ་བུ་གིས་ཕྱགས་སྙིགས་ཚུ་ཕྱགས་སྙིགས་བཀོ་ས་གི་ལྟེ་བ་ལུ་སྟབས་བདེ་ཏོག་ཏོ་སྦེ་བཀོ་བཏུབ་ཟེར་ཞུ་ནི་སྦེ་ཨིན། ལྟེ་བ་འདི་ནང་ཕྱགས་སྙིགས་མ་འདྲཝ་ཡོད་མི་ཚུ་གནས་སྐབས་ཅིག་གི་རིང་ལུ་བསྡུ་འཇོམས་འབད་བཞག་སའི་མཐུན་རྐྱེན་ཅིག་ཨིན་ཟེར་ཞུ་ནི་སྦེ་ཨིན། ལྟེ་བ་འདི་གི་ཞབས་ཏོག་ཡང་ཁྲོམ་ཁ་ལས་ཕར་ཕྱགས་སྙིགས་བཀོ་ནི་གི་དུས་ཚོད་ལས་བརྒལ་ཕྱགས་སྙིགས་བཀོ་མ་ཚུགས་མི་ཚུ་ལུ་དང་ཕྱགས་སྙིགས་བསྡུ་ལེན་གྱི་ཞབས་ཏོག་མ་པ་ལས་མེད་སའི་ས་གོ་ནང་ལས་ཕར་ཕུལཝ་ཨིན། ཐིམ་ཕུག་ཁྲོམ་སྡེ་གི་ས་གོ་མ་འདྲཝ་ཚུ་ནང་ཕྱགས་སྙིགས་བཀོ་ས་གི་ལྟེ་བ་དགུ་ཡོདཔ་ད་འདི་ཚུ་ཡང་དང་རེ་ནང་སྤམ་མཚོ་བེ་བི་ནང་མུ་སྟེགས་ཐང་ལྕང་ཟམ་ཏོག་ལྕང་བང་འབྲུག་ལུང་བསྟན་ཕུག་བ་བི་ས་ཆུ་བོ་སྒང་ལུ་ཡོདཔ་ཨིན། མཐུན་རྐྱེན་འདི་ཡང་དྲོ་པ་ཆུ་ཚོད་7ལས་ཕྱི་རུ་ཆུ་ཚོད་8ཚུན་འཐུས་ག་ནི་ཡང་སྤྲོད་མ་དགོ་པར་ལག་ལེན་འཐབ་ཚུགས། ལྟེ་བ་འདི་ནང་ལུ་ཕྱགས་སྙིགས་ཡང་རློནམ་དང་སྐམ་ཁྱིམ་ནང་ལས་ཐོན་པའི་གི་ཉེན་ཁ་ཅན་གྱི་ཕྱགས་སྙིགས་དང་ཕྱགས་སྙིགས་སྦོམ་ཅེ་པན་ནང་ཆས་དང་གློག་འཕྲུལ་གྱི་རིགས་བཞི་ལུ་དབྱེ་བ་ཕྱེ་སྟེ་ཡོདཔ་ལས་ཕྱགས་སྙིགས་ཚུ་སོ་སོ་སྦེ་ཕྱེ་སྟེ་བཀོ་ནི་ལུ་འཇམ་ཟེར་ཞུ་ནི། ཕྱགས་སྙིགས་ཚུ་ལེགས་ཤོམ་སྦེ་བསལ་ཞིནམ་ལས་བཀོ་ནི་གི་དོན་ལུ་ ཇ་ཡིག་དང་གཅིག་ཁར་ཀིའུ་ཨར་ཀོཌ་ཡོད་པའི་ཁར་དེ་ནང་ལུ་ལམ་སྟོན་ཚུ་གསལ་རི་རི་སྦེ་ཡོདཔ་ཨིན། ཀོཌ་འདི་ཨིས་ཀེན་འབད་ཚར་བའི་ཤུལ་ལུ་དབྱེ་ཁག་རེ་རེ་བཞིན་དུ་གི་འོག་ལུ་ཕྱགས་སྙིགས་ཚུ་ག་ཅི་ར་ཚུདཔ་ཨིན་ན་གཟིགས་ཚུགས། སོ་སོ་ཁྱད་ཡོད་པའི་གི་ཕྱགས་སྙིགས་ཚུ་དྲིམ་ཁམས་ལོག་སི་སི་མནམ་ནི་དང་ལེགས་ཤོམ་སྦེ་འཛིན་སྐྱོང་མ་འཐབ་པའི་གི་སྤྱོད་ལམ་ཚུ་བཀག་ནི་གི་དོན་ལུ་ཉིན་ལྟར་བཞིན་དུ་བཀོཝ་ཨིན། ག་ར་འབད་རུང་རང་རང་སོ་སོ་གི་ཕྱགས་སྙིགས་འདི་ནཱ་བུ་གི་གཟིམ་ཅུང་ནང་ལས་ར་སོ་སོ་སྦེ་དབྱེ་བ་ཕྱེ་སྟེ་གི་སྦེ་བཀོ་སའི་གི་ལྟེ་བ་ནང་ལུ་ལྷོདཔ་ད་འདི་དང་འཁྲིལ་ཏེ་གི་སྦེ་བཀོ་གནང་ཟེར་ཞུ་ནི་སྦེ་ཨིན། ཕྱགས་སྙིགས་དབྱེ་བ་མ་ཕྱེ་མི་ཚུ་ལྟེ་བ་འདི་དང་འདིའི་མཐའ་འཁོར་ལས་ཕར་བཀོ་མི་ཆོག་ཟེར་ཞུ་ནི་སྦེ་ཨིན། དེ་བཟུམ་སྦེ་བྱ་བ་ངན་པའི་གི་ལཱ་འདི་ཚུ་འབད་ས་མཐོང་པ་ཅིན་ཉེས་བྱ་ཡངས་ཆག་མེད་པར་ཕོག་ཟེར་ཞུ་ནི་སྦེ་ཨིན། ང་བཅས་ཚུ་གི་མི་སྡེ་ནང་ལུ་འགན་ཁག་ཅན་གྱི་མི་སེར་ཅིག་སྦེ་ཆ་བཞག་སྟེ་ཕྱགས་སྙིགས་འདི་ལེགས་ཤོམ་སྦེ་སེལ་ཞིནམ་ད་བཀོ་གེ་ཟེར་ཞུ་ནི་སྦེ་ཨིན། The National Pension and Provident Fund announces vacancies for the post of two legal officers to be placed in the Legal Services Unit in the head office in Thimphu. Please note that the interested candidates should meet the eligibility requirements for registration as JAPMI in line with the JAPMI Act of 2003. Interested Bhutanese candidates fulfilling the set criteria is required to fill in the NPPF online job application form available in their website within the 12th of October 2022 before 12 noon. For details, please log on to www.nppf.org.bt. Wangdue Phodrang Dzongkhag is one of the biggest dzongkhags in western Bhutan. It has 15 gewogs and all are connected with motorable road. The construction of Punatsangchhu hydropower plants 1 and 2 is nearing completion. Although delayed, once complete, the hydropower plants are going to bring in huge revenue for the country. The reconstruction of Wangdue Phodrang Dzong is on track and will soon return to its former grandeur and glory. With economic development, the living condition of its people has improved over the years. The Dzongkhag also boasts many unique religious and cultural sites. For any news updates from Wangdue Phodrang and also from Punakha and Gasa, follow me, Chenga Dorji, on BBS News. Communication, it's talking to a neighbor, catching up with the news. We depend on giving and receiving information. To share our experiences and feelings. The right and credible information at the right time. This is BBS. སྐུ་གཟུགས་བཟང་པོ། I'm Chuni Zuk Selden with the news in English. In the headlines. His Majesty the King grants audience to participants attending International Conference on Vajrayana Buddhism. Gross National Happiness Commission dissolves as part of RCSC civil service reorganization. And an environmentalist starts month-long cycling campaign to educate students on climate change. His Majesty the King granted an audience to the participants of the fourth International Conference on Vajrayana Buddhism at Shicheng Khar this morning. The conference, with participants and speakers from close to 40 countries, was organized by the Center for Bhutan and GNH Studies and the Central Monastic Body. The conference was inaugurated by the Prime Minister on Friday and will conclude on Tuesday. The price of diesel dropped by more than 10 ngultrum per litre. A litre of diesel at the Lungtensampa fuel station in Thimphu now cost over 90 ngultrum. However, the price of petrol increased by over 3 ngultrum. A litre of petrol in Thimphu will now cost about 82 ngultrum, an increase from 79 ngultrum yesterday. The Gross National Happiness Commission is officially dissolved. The move is part of the Royal Civil Service Commission's reorganization of civil service agencies. The former Central Coordinating Agency had been tasked with overall planning of the country's policies and programs by incorporating the four pillars of GNH, namely good governance, sustainable socio-economic development, cultural preservation, and environmental conservation. The GNHC's dissolution came into